ལྟོ་ལོ་ན་ཚོད་ལས་འབད་དེ་འབད་རུང་རྒས་ཏེ་ཡར་མ་ཐལ་གཞོན་ཏེ་མར་མ་ལུས་པར་ཚད་གཞི་ཁར་ཡོདཔ་ལས་བརྟེན་ཏེ་སྦེ་ཏེ་མི་སེར་གྱིས་ཕྱག་ཞུ་ནི་སྦེ་སྐུ་མདུན་ལུ་བཅར་མི་འདི་ཏེ་ང་བཅས་ང་རའི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ལྷག་བསམ་རྣམ་དག་གི་ཐོག་ལས་སྦེ་ར་ཏེ་ད་ག་དེ་དྲག་དྲག་མི་སེར་གྱི་སྐུ་ཡི་སྐུ་ཚབ་དང་གསུང་གི་གསུང་ཚབ་སྦེ་ཕྱག་ཞུ་ནི་གི་ཏེ་ཕྱག་ཞུ་སྟེ་སྦེ་ཏེ་ཅི་ལྕོགས་ག་ལྕོགས་ཐོག་ལས་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། སྤྱིར་བཏང་འབྲུག་མི་ཡོངས་དང་ལྷག་པར་དུ་ང་བཅས་ར་ལམ་འགོ་དབང་ཆ་བར་སྐོར་ཚོ་དྲུག་གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་འགོ་ཐོག་བཙག་འཐུ་ནང་ལུ་ཏེ་ང་བཅས་ལུ་བློ་གཏད་དང་ཡིད་ཆེས་བསྐྱེད་དེ་གིས་སྦེ་ཏེ་རྒྱབ་སྐྱོར་མཛད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། དེ་དང་ཅོག་ར་གཅིག་སྦེ་ཏེ་ང་བཅས་ར་སྤྱིར་བཏང་བཙག་འཐུ་ནང་ཡང་ནཱ་བུ་གིས་འཕྲོ་མཐུད་དེ་ར་ཏེ་རྒྱབ་སྐྱོར་མཛད་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ད་ད་རེས་སྤྱིར་བཏང་བཙག་འཐུ་འདི་ཨིན་པ་ཅིན་ཏེ་ང་བཅས་ར་འདེམས་ངོ་གཞི་བཞག་ཐོག་ལས་རྐྱབ་ནི་ཨིན་པ་ལས་བརྟེན་ཏེ་ད་ང་གིས་ང་ར་གི་ངོ་སྤྲོད་ཅིག་དང་དེ་བཟུམ་སྦེ་ལཱ་གི་ཉམས་མྱོང་སྐོར་ལས་དུམ་གྲ་ཅིག་ཞུ་བ་ཅིན་ཏེ་ང་ར་གི་མིང་ཀུན་བཟང་རྡོ་རྗེ་ཏེ་ང་ར་བཙན་ཏོ་རྒེད་འོག་གཡུས་འབྲུག་རྒྱལ་ལས་ཨིན་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་ར་གི་ལཱ་གི་ཉམས་མྱོང་སྐོར་ལས་ཞུ་བ་ཅིན་ཏེ་ང་གིས་ལོ་བདུན་དེ་ཅིག་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། དེ་དང་ཅོག་ར་གཅིག་སྦེ་ཏེ་ང་སྒེར་སྡེ་ནང་ལུ་ཡང་ཏེ་ད་ལོ་ངོ་བརྒྱད་དེ་ཅིག་ལཱ་འབད་ཡི་ཟེར་ཞུ་ནི་ལགས། ཏེ་ང་ར་ད་སོ་ནམ་པའི་བུ་ཚ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་སོ་ནམ་གྱི་ལཱ་ཚུ་འབད། ཏེ་དེ་དང་གཅིག་ཁར་ལུ་ང་ར་གི་སྒེར་སྡེ་གི་ཏེ་ཚོང་ལས་འདི་འཐབ་སྦེ་སྡོད་པའི་ནམ་དུས་ལུ་ཏེ་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་ཏེ་ང་ལུ་ཏེ་ད་འདེམས་ངོ་སྦེ་ཐོན་དགོ་པས་གསུངས་པ་ལས་བརྟེན་ཏེ་ང་གིས་ཏེ་རྒྱབ་བཤུད་རྐྱབ་མ་ནུམ་ཟེར་ཞུ་ནི་ལགས། དང་པ་ང་གིས་ཚོགས་པའི་གི་ལྟ་བ་དང་གཞི་རྩ་ལུ་ཏེ་ཉེ་རང་དང་ཡིད་ཆེས་ཡོད་པའི་ཁར་ལུ་དེ་བཟུམ་སྦེ་ཏེ་བྷུ་ཊཱན་རྟེན་འབྲེལ་པར་ཊི་ཚོགས་པའི་ནང་ལུ་ཏེ་འདེམས་ངོ་ག་ར་གཙོ་འཛིན་ལས་འགོ་བཟུང་སྟེ་གཞུང་རྩ་བ་གསུམ་ལུ་ཏེ་ཐ་དམ་ཚིག་ལྡན་ཏེ་ཕྱག་ཞུ་མི་ཙང་ཙང་ཨིན་པ་ལས་བརྟེན་ང་ར་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་དུམ་གྲ་ཅིག་འབད་རུང་གཞུང་ཞབས་ལུ་ཕྱག་ཕྱིད་ཅིག་འགྱོ་ཚུགས་པ་ཅིན་ཟེར་ཏེ་མནོ་བསམ་བཏང་སྟེ་ནཱ་བུ་ཡོངས་ཀྱི་སྐུ་མདུན་ལུ་བཅར་དོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་དང་ང་རའི་ཁ་ཐུག་ལས་ཏེ་ད་དམིགས་བསལ་གྱིས་ང་བཅས་ར་ལམ་འགོ་དབང་ཆ་གི་འདེམས་ཁོངས་ནང་ལུ་ཏེ་ད་ལས་རིམ་འདི་ཚུ་ག་དེ་སྦེ་སྒྲིག་སྟེ་ཡོད་ག་དུམ་གྲ་ཅིག་ཞུ་བ་ཅིན་ཏེ་ང་བཅས་ར་སྤྱིར་བཏང་གི་འདི་སྤ་རོ་རྫོང་ཁག་འདི་ཏེ་ཡར་རྒྱས་འགྱོ་ཚར་ཚར་བའི་རྫོང་ཁག་སྦེ་ཏེ་རྩིས་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ཏེ་ང་བཅས་ར་ཕར་ས་གོ་ནང་འགྱོ་སྟེ་སྦེ་བལྟ་བ་ཅིན་ཏེ་ཐ་ན་གཞི་རྟེན་གྱི་མཁོ་ཆས་འཐུང་ཆུ་དང་ཏེ་ཞིང་ཆུ་དེ་བཟུམ་སྦེ་ལམ་འདི་ཚུ་ཏེ་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་དེ་ཚུ་སེལ་ནི་གི་དོན་དག་ལས་ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་མ་ཚང་ཚངམ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་འདེམས་ངོ་ང་ར་དང་ཚོགས་པའི་ཁ་ཐུག་ལས་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་མི་ཚུ་ཏེ་ང་བཅས་ཀྱིས་སྒྲུབ་ར་སྒྲུབ་ཚུགས་ཟེར་ལགས། ཏེ་མཇུག་ར་ཏེ་ནཱ་བུ་ཡོངས་ཀྱིས་ཁ་ཙ་མི་ང་བཅས་ལུ་རྒྱབ་སྐྱོར་གནང་ཡི། ཏེ་ནཱ་ལས་ཕར་འབད་དེ་འབད་ཟེར་ཅི་རུང་ཏེ་ད་འདེམས་ངོ་ང་ར་དང་ཏེ་ཨ་ནི་བཟུམ་སྦེ་ཏེ་ཚོགས་པ་ལུ་ཏེ་ནཱ་བུ་ཡོངས་ཀྱིས་རྒྱབ་སྐྱོར་ཅིག་ག་དེ་དྲག་དྲག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ཏེ་ངེ་གི་མིང་འབད་བ་ཅིན་ཡེ་ཤེས་རྒྱ་མཚོ། ཏེ་ང་ར་ན་ནོང་ཤུ་མར་གཙོ་དཔལ་གྱི་འདེམས་ངོ་སྦེ་ད་རེས་ཏེ་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ལགས། ང་ར་གི་ཤེས་ཚད་ཀྱི་དབང་དུ་བཏང་པ་ཅིན་གཙུག་ལག་ཤེས་ཡོན་འདི་དངུལ་ཁང་དང་དངུལ་རྩིས་ཀྱི་གཙུག་ལག་ཤེས་ཡོན་སྦྱངས་ཡི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ང་གི་ལཱ་གཡོག་གི་ཉམས་མྱོང་འབད་བ་ཅིན་ལོ་ངོ་25ཟེར་མི་འདི་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་ཕྱག་ཞུ་སྟེ་གིས་སྦེ་མཇུག་ར་ལོ་ངོ་བཞི་དེ་ཅིག་ང་ར་པདྨ་དགའ་ཚལ་ཡན་ལག་ཡིག་ཚང་ནང་ལུ་སྦེ་ཕྱག་ཞུ་ཡི་ཟེར་ཞུ་ནི། ཏེ་དེ་དང་འདྲཝ་སྦེ་ཏེ་ད་རེས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་མང་རབས་ཅིག་ཡོད་པའི་ནང་ན་ལས་ཏེ་ད་རེས་ང་བཅས་ན་ནོང་ཤུ་མར་གཙོ་དཔལ་གྱི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ཅིག་ནཱ་བུ་ལུ་ཞུ་བ་ཅིན་ཏེ་ང་གི་གཙོ་རིམ་དང་པ་འདི་ཏེ་ང་བཅས་ར་དོན་ཅི་ཁྲོམ་དང་ཏེ་ཡར་གྲངས་མེད་ཟམ་འདི་མཐུད་ནི་གི་ཁས་བླངས་གསལ་བསྒྲགས་དང་གཅིག་ཁར་དེ་དག་ལུ་ཟམ་ཅིག་ཡང་རྐྱབ་སྟེ་སྦེ་ཏེ་ང་བཅས་སྐྱེངས་མཁར་ལས་སྦེ་བརྒྱུད་དེ་སྦེ་ཡར་མོང་སྒར་ལུ་འཕུལ་ཚུགས་པའི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་གི་ཁེ་ཕན་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་པདྨ་དགའ་ཚལ་མི་སེར་ཡོངས་ཀྱི་ཏེ་ང་བཅས་ར་བྱེམ་འདི་ནཱ་ལས་བཏོན་ཚུགས་པའི་གི་ཁས་བླངས་དང་ཏེ་ང་བཅས་ར་ན་ཚ་འབདཝ་ད་ལུ་ཡར་མོང་སྒར་སྨན་ཁང་ལྟེ་བ་ལུ་འཕུལ་ཚུགས་པའི་གི་དེ་དམིགས་ཏེ་གིས་སྦེ་ཏེ་ཁས་བླངས་དེ་སྦེ་ཕུལ་དོ་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ཅིག་ང་བཅས་ར་ནཱ་པདྨ་དགའ་ཚལ་ལུ་རྒྱུ་དངུལ་ངོ་མ་ཅིག་ཅེ་ཅིག་བསམ་རྡོ་དཀར་འདི་ཐོན་ཏེ་ཡོད་ཟེར་ཡ་ལ་གིས་མཁྱེན་ཟེར་ཞུ་ནི། ཏེ་དེ་འབདཝ་ད་ང་བཅས་ར་ཏེ་སྐྱེལ་འདྲེན་འབདཝ་ད་ལུ་ཏེ་ང་བཅས་ར་དེད་གཡོགཔ་དང་སྦྱིན་བདག་ཚུ་ཏེ་དེ་ལུ་དཀའ་ངལ་མང་རབས་ཅིག་བྱུང་སྟེ་ང་གིས་མཇལ་ཡི་ཟེར་ཞུ་ནི་ལགས། ཏེ་དེའི་དཀའ་ངལ་ག་ཅི་སྨོ་ཟེར་བ་ཅིན་ཏེ་ཡར་མར་ཁུར་ཆ་བཀལཝ་ད་གི་ལྗིད་ཚད་ཀྱི་དཀའ་ངལ། དེ་ལས་ཁུར་ཆ་བཀལཝ་ད་ཚར་15བཀལ་དགོ་པའི་གི་སྒྲིག་གཞི། དེ་ལས་ལམ་རྒྱ་སྐྱེད་འབད་དགོ་པའི་གི་ཏེ་དེ་ཚུ་ང་གིས་ཁས་བླངས་ཡོད་ཟེར་ཞུ་ནི། དེ་དང་གཅིག་ཁར་ར་གཡུས་སྒོ་སྤྱི་འོག་ལ་ལུ་ནང་ལུ་འཐུང་ཆུ་གི་དཀའ་ངལ་མང་རབས་ཅིག་མཇལ་ཡི་ཟེར་ཞུ་ནི། དེ་ཡང་ང་གིས་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི། ཏེ་ད་རེས་མཇུག་ར་ཏེ་ང་ར་མི་སེར་མཐའ་དབུས་མེད་པ་གིས་ཏེ་རྒྱབ་སྐྱོར་གནང་སྟེ་གིས་སྦེ་སྤྱིར་བཏང་བཙག་འཐུ་ནང་ལུ་བཀོད་གནང་མི་འདི་ཏེ་ང་གི་ཧོངས་ཏོ་དང་ཏེ་ང་ར་ ཊཱན་རྟེན་འབྲེལ་པར་ཊི་དང་ཟས་གཙང་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་དེ་དང་འཕྲོ་མཐུད་དེ་ར་ཏེ་ང་བཅས་ར་ན་ནོང་ཤུ་མར་མཛོ་སྦལ་གྱི་མི་སེར་ཚུ་གིས་ཏེ་ག་ར་གིས་མཁྱེན་ས་ཨིན། ཏེ་ང་གིས་ནཱ་ལོ་ངོ་བཞི་དེ་ཅིག་ནཱ་ལུ་དངུལ་ཁང་ནང་ལུ་ཕྱག་ཞུ་བའི་ནམ་དུས་ལུ་ཏེ་ང་གིས་ནཱ་བུ་ལུ་ཕྱག་ག་དེ་སྦེ་ཞུ་ཡི་ག། ང་གིས་འབད་བཞག་བཅའ་བཞག་ག་དེ་སྦེ་ཡོད་ག། བསམ་པ་སེམས་པའི་གི་ག་དེ་ཡོད་ག། ཏེ་འདི་ཚུ་ག་ར་ནཱ་བུ་གིས་མཁྱེན་ས་ཨིན། འདི་མཁྱེན་བཞིན་དུ་ཏེ་ནཱ་བུ་གིས་ང་ལུ་རྒྱབ་སྐྱོར་ཁྲི་འབུམ་སྦེ་གནང་སྟེ་གིས་སྦེ་ཏེ་ནཱ་གིས་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་གི་གོ་སྐབས་ཅིག་གནང་འོང་ཟེར་བའི་རེ་བ་དང་ཏེ་འདེམས་ངོ་ང་ར་ཁ་ཐུག་ལས་ཏེ་ནཱ་བུ་གིས་ག་ཅི་འབད་རུང་ལྷག་བསམ་རྣམ་དག་གི་ཐོག་ལས་ཅི་ལྕོགས་གང་ལྕོགས་སྦེ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། སྐུ་གཟུགས་བཟང་ཟེར་ཞུ་ནི་ལགས། ད་རིས་གོ་སྒྲིག་མི་བསོད་ནམས་ཅན། ལྷག་པར་དུ་ངང་ལམ་འདེམས་ཁོངས་ཀྱི་ཕམ་སྤུན་ཆ་ཉེཝ་ཉེ་ཚན་ལྟ་རྟོག་ས་ག་ར་ལུ་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་ལམ་དགྲ་དབང་འདུས་ཀྱི་ཁ་ཐུག་ལས་སྐུ་གཟུགས་བཟང་ཟེར་ཞུ་ནི་ལགས། ད་རིས་ནཱ་བུ་གི་སྐུ་མདུན་ལུ་བཅར་དགོ་མི་འདི་ངེ་གི་སྐོར་ལས་ངོ་སྤྲོད་དང་ཏེ་ཚོགས་པ་གི་སྐོར་ལས་ངོ་སྤྲོད་མདོར་བསྡུས་སྦེ་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། ངེའི་མིང་ལམ་དགྲ་དབང་འདུས། གཡུས་ནོར་བུ་སྒང་ངང་ལམ་འདེམས་ཁོངས་ལས་ཨིན་ཟེར་ཞུ་ནི་ལགས། ཉམས་མྱོང་གི་སྐོར་ལས་ཞུ་དགོཔ་འབད་བ་ཅིན་ལོ་ངོ་28དེ་ཅིག་ཏེ་གཞུང་གཡོག་ནང་ལུ་བཞུགས་ཡི། མཇུག་ར་ཏེ་དྲུང་པ་དང་རྫོང་རབ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་སྒང་ཏེ་མི་སེར་དང་གཅིག་ཁར་ལུ་འབྲེལ་བ་འཐབ་འཐབ་ས་སྡོད་ནི་དེ་གིས་ཏེ་མི་སེར་གྱི་དཀའ་ཐུབ་དང་དཀའ་ངལ་ཚུ་ཡང་ག་དེ་སྦེ་ཡོདཔ་ཨིན་ན་འཛིན་སྐྱོང་བདག་སྐྱོང་ག་དེ་སྦེ་འབད་དགོཔ་ཨིན་ན་ཕྱག་བཞེས་བརྩམ་དགོ་མི་གི་ཉམས་མྱོང་ཡང་ཡོད་ཟེར་ཞུ་ནི་ལགས། ཏེ་ངེའི་ཤེས་ཚད་ཀྱི་སྐོར་ལས་ཞུ་དགོཔ་འབད་བ་གཙུག་ལག་ཤེས་ཡོན་འཛིན་སྐྱོང་དང་བདག་སྐྱོང་ནང་ལུ་མཐར་འཁྱོལ་ཏེ་ཡོད་ཟེར་ཞུ་ནི་ལགས། ཏེ་བྷུ་ཊཱན་རྟེན་འབྲེལ་པར་ཊི་ནང་ལུ་ག་ཅི་སྦེ་ང་ར་འཛུལ་ཞུགས་འབད་ཡི་ག་ཟེར་བ་ཅིན་དམ་ཟེརཝ་ད་ལུ་ལྟ་བ་དང་གཞི་རྩ་ལུ་གཞི་བཞག་སྟེ་སྦེ་ཁྱེད་རའི་བསམ་སྤྱོད་ཁྱེད་རའི་རེ་འདོད་ཟེར་མི་འདི་ང་ར་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་དོན་དག་གཏིང་ཟབ་ཡོདཔ་ལས་བརྟེན་ཏེ་སྦེ་ཏེ་མི་སེར་ཚུ་ལུ་ཐད་ཀར་དུ་ཕན་པའི་གི་ལྟ་བ་དང་གཞི་རྩ་ཅིག་ཨིན་མས་ཟེར་ངེ་རང་ཡིད་ཆེས་འདྲོངས་ཏེ་སྦེ་འཛུལ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལྷག་པར་དུ་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་གཙོ་འཛིན་པདྨ་ཚེ་དབང་འདི་མི་ཉམ་ཆུང་ཉམས་མྱོང་ཅན་རིག་པ་ཅན་མཁས་མཆོག་ཅན་ཁོ་ར་གི་ཉམས་མྱོང་དང་ཤེས་ཚད་ག་ཏེ་ལས་བལྟ་སྟེ་འབད་རུང་འབྲུག་གི་བློན་ཆེན་མཛད་ནི་གི་ཡིད་གཉིས་ཐེ་ཚོམ་ག་ནི་ཡང་མེད་པར་ཡིད་ཆེས་ལས་བརྟེན་ཏེ་སྦེ་འཛུལ་ཡི་ཟེར་ཞུ་ནི། དེ་ཅོག་ར་འཐདཔ་སྦེ་ཏེ་འདེམས་ངོ་ཚུ་ཡང་གནམ་མེད་ས་མེད་མཁས་མཆོག་ཏེ་ཉམས་མྱོང་ཅན་ག་ར་ཡོདཔ་ལས་བརྟེན་ཏེ་སྦེ་ཁོང་དང་གཅིག་ཁར་ཕྱག་ཞུ་ཚུགས་པ་ཅིན་ཏེ་རང་ཡང་གཅིག་ཁར་སྦེ་ར་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་ཅིག་ཨིན་མས་ཟེར་མནོ་སྟེ་སྦེ་ཏེ་འཛུལ་ཞུགས་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་གཞི་རྩ་འདི་ཁྱེད་རའི་བསམ་སྤྱོད་ཏེ་མིག་ལྟོས་འདི་དཔལ་འབྱོར་ལྡན་པའི་རྒྱལ་ཁབ་ཟེར་འདི་ཡང་ཏེ་དཔལ་འབྱོར་ལྡན་པའི་རྒྱལ་ཁབ་འདི་སོ་ནམ་ལྟ་བཤལ་ནུས་ཤུགས་ས་གཏེར་རྡོ་གཏེར་ཚུ་ལུ་གཞི་བཞག་སྟེ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་མར་ཉམས་འགྱོ་མི་འདི་གོང་འཕེལ་བཏང་ནི་གི་དེ་ཅོག་ར་འཐདཔ་སྦེ་ཏེ་ངང་ལམ་འདེམས་ཁོངས་ཡང་ཏེ་དཔལ་འབྱོར་ལྡན་པའི་རྒྱལ་ཁབ་འདི་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་གཞི་རྩ་ལུ་བཞག་སྟེ་སྦེ་སྤུས་ཚད་དང་ལྡན་པའི་ཏེ་ཡན་ལག་ཁྲོམ་འདི་ངང་ལམ་གྱི་ཡན་ལག་ཁྲོམ་ཡང་ག་དེ་དྲག་དྲག་ཡར་རྒྱས་བཏང་ནི་གི་ཁས་བླངས་ཕུལཝ་ཨིན་ཟེར་ཞུ་ནི་ལགས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་སེར་ཡོངས་ལུ་ང་ར་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་རི་ཏུ་རཱཇ་ཤེ་ཊི་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ང་ར་ཧེ་མ་སྤྱི་ཚོགས་ནང་ཡང་ལོ་ལྔ་ཕྱག་ཞུ་ནི་གི་གོ་སྐབས་ཐོབ་ཅི། དེ་མ་གཏོགས་ཏེ་ང་ར་ཡང་དྲང་ཁྲིམས་ལྷན་སྡེ་དང་གཞུང་གཡོག་ལྷན་ཚོགས་ནང་ཡང་ཏེ་ང་ར་གིས་ལཱ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ང་ར་གཞུང་གཡོག་ནང་ལོ་16ཕྱག་ཞུ་སྦེ་ཏེ་དགོངས་ཞུ་སྦེ་མང་ཚོགས་ཀྱི་རིང་ལུགས་དང་འགོ་ཐོག་འགོ་བཙུགསཔ་ད་ལས་ར་སྤྱི་ཚོགས་ནང་བཅའ་མར་གཏོགས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ང་ར་གིས་ཡང་ག་དེ་དྲག་དྲག་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ཡི་ཟེར་ཞུ་ནི་ལགས། ད་རིས་འབད་རུང་ཏེ་མི་སེར་ཡོངས་ལུ་ད་ང་བཅས་ཀྱི་ལྷག་པར་དུ་ང་བཅས་ཀྱི་བཀྲ་ཤིས་ཆོས་གླིང་གི་མི་སེར་ལུ་གདམ་ཁ་རྐྱབ་ནི་གི་གོ་སྐབས་ཕུལ་དོ་ཟེར་ཞུ་ནི་ལགས། དེ་ཕུལ་དགོ་མི་འདི་ཡང་ཏེ་ང་ར་གིས་ཡང་ཏེ་ལེགས་ཤོམ་སྦེ་མི་སེར་འདི་ཚུ་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ཧེ་མ་ཡང་ཏེ་ང་ར་ད་རུང་ཕྱག་ཕྱི་གོ་སྐབས་ཐོབ་པ་ཅིན་ད་རུང་གནམ་མེད་ས་མེད་ལེགས་ཤོམ་སྦེ་ཕྱག་ཞུ་ཚུགས་མནོ་བའི་གི་རེ་བ་སྦོམ་བསྐྱེད་དོ་ལགས། དེ་ཞུ་དགོ་མི་འདི་ཡང་ ང་ལུ་ཉམས་མྱོང་གཞུང་གཡོག་ནང་ལཱ་འབད་མི་ཏེ་སྤྱི་ཚོགས་ནང་ག་ཏེ་ཡང་ཉམས་མྱོང་ཡོད་ཟེར་ཞུ་ནི་ལགས། ང་སྒེར་སྡེ་ནང་ཡང་ང་ར་གིས་ལཱ་འབད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་ར་གིས་གོ་སྐབས་ཐོབ་འདྲཝ་འབད་བ་ཅིན་ཏེ་ང་བཅས་ཀྱི་འདེམས་ཁོངས་ནང་ཅོག་ར་ང་བཅས་ཀྱི་སོ་ནམ་པ་མང་ཤོས་ཀྱིས་ཨ་ལན་ཤི་གི་ཚོང་རྐྱབ་ཨིན་མས་ལགས། འདི་ནང་ཡང་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་cradle to grave theory ཟེར་སླབ་མས་ལགས། ཏེ་ཕར་སོན་བཅུད་ཆགས་ཞིནམ་ལས་ཏེ་ཤུལ་ལས་ང་བཅས་ཀྱིས་ཚོང་རྐྱབ་ཚུན་ཚོད་ཏེ་ག་ར་གཞུང་གི་ཞབས་ཞུ་ག་དེ་སྦེ་གནངམ་ཨིན་ན་འདི་ག་ར་ང་བཅས་ཀྱིས་ཅིག་ཅོག་རིམ་བརྒྱུད་དེ་གིས་ཡོད་ཟེར་ཞུ་ནི་ལགས། ད་ང་བཅས་ཅོག་ར་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་མི་སེར་ཡོངས་ལུ་ང་ར་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་ཟེར་གསོལ་འདེབས་ཞུ་ནི་ལགས། ཏེ་འདི་ང་ལུ་ཏེ་ཚོགས་རྒྱན་བཙུགས་འདྲཝ་འབད་བ་ཅིན་ཏེ་ང་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་འོང་ཟེར་ཏེ་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི་ལགས། ཟམ་ཆི་རྫོང་ཁག་བྷུ་ཊཱན་རྟེན་འབྲེལ་པར་ཊི་ཨོ་རྒྱན་ཚེ་ཡེ་ཤེས་ཀྱི་འདེམས་ཁོངས་ཀྱི་འདེམས་ངོ་པུཤྤ་རཱཇ་ཧུ་མ་གན་ང་གིས་འབྲུག་རྒྱལ་ཁབ་ཀྱི་བཟང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན། ང་ར་སྤྱི་ཚོགས་ནང་བཅའ་མར་གཏོགས་དགོ་མི་དམིགས་དོན་ངོ་མ་ར་མི་དབང་ཡབ་སྲས་གཉིས་ཀྱི་ཐུགས་དོན་སྒྲུབ་ནི་དང་སྤྱི་ཚོགས་འགོ་བཙུགས་ཏེ་ལོ་15་འགྱོ་རུང་མི་སེར་གྱི་མཐའ་དོན་སྒྲུབ་མ་ཚུགས་པར་ཡོདཔ་ལས་བརྟེན་གཞུང་དང་མི་སེར་ལུ་ཞབས་ཏོག་གང་དྲག་ཞུ་ནིའི་དོན་ལས་བཅའ་མར་གཏོགསཔ་ཨིན། ནཱ་མི་སེར་ཚུ་གིས་འབད་རུང་ཐུགས་བསམ་ནང་འཐེན་མཛད་དེ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་དགོཔ་གནམ་མེད་ས་མེད་ཁག་ཆེ་ཨིན་ཟེར་ཞུ་ནི་ཨིན། བཀའ་དྲིན་ཆེ། ད་རིས་རྒྱང་མཐོང་ནང་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་སྤྱི་ཚོགས་གསརཔ་འབད་དེ་འབད་རུང་ད་ནཱ་བུ་ཚུ་གི་རྒྱབ་སྐྱོར་འདི་གིས་སྦེ་ས་གོ་ཨ་ནེམ་ཅིག་ནང་བསྐྱལ་གནང་མི་འདི་ལུ་བྷུ་ཊཱན་རྟེན་འབྲེལ་པར་ཊི་གི་བྱང་ཐིམ་ཕུག་གི་འདེམས་ངོ་བསོད་ནམས་དཔལ་འབྱོར་གྱི་ཁ་ཐུག་ལས་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་དམིགས་བསལ་གྱི་བཀའ་དྲིན་ཆེ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ད་ང་བཅས་ཚོགསམ་འདི་ང་བཅས་ཚོགསམ་འདི་ཁས་བླངས་ཨིན་ལགས། ད་ཁས་བླངས་འདི་ལེ་ཤ་ཡོད་དེ་འབད་རུང་ད་ང་བཅས་མི་སེར་གྱི་ཁེ་ཕན་ལུ་བལྟ་སྟེ་གིས་སྦེ་ང་དག་པ་ཅིག་ཞུ་གེ་ཟེར་ཞུ་ནི་ལགས། ད་ཚོགསམ་དང་པ་ར་འབད་བ་ཅིན་ད་ཁྲལ་ཨིན་མས་ལགས། ད་ག་ར་གིས་དེ་སྦེ་སླབ་མས། ད་ང་བཅས་ཁྲལ་འདི་ཊེགསི་འདི་གནམ་མེད་ས་མེད་ཡར་བཀལ་ནུག་ཟེར། དེ་ང་བཅས་ཀྱིས་ལེགས་ཤོམ་སྦེ་ཞིབ་འཚོལ་འབད་དེ་གིས་སྦེ་བསྐྱར་ཞིབ་འབད་ནི་ཟེར་ཞུ་ནི་ལགས། ང་བཅས་ཀྱི་ནཱ་ལྟ་བཤལ་འདི་ཚུ་ནང་བྱོནམ་ད་ཟ་ཁང་འདི་ཚུ་ནང་ཏེ་རེསི་ཊོ་རེནཊ་འདི་ཚུ་ནང་སྟབས་མ་བདེཝ་སྦོམ་སྦེ་ར་པེ་མེནཊ་གི་གེཊ་ཝེ་ཨིན་མས་ལགས། ད་ཨ་ནི་འདི་ཚུ་ད་ཀེ་རེ་ཌིཊ་ཀཱཌ་འབད་རུང་ད་ཀེ་རེ་ཌིཊ་ཀཱཌ་འབད་རུང་ད་ཨ་ནི་འདི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་སྒྲིང་སྒྲིང་བཟོ་ནི་ལགས། དེ་དང་གཅིག་ཁར་ང་བཅས་ཀྱི་འོང་འབབ་ཁེ་ཆེན་ལགས། ང་བཅས་ཌིས་ཨེ་བཱལ་ཕེ་རེནཌ་ལི་ང་བཅས་ནཱ་རྒྱལ་ས་ལྟེ་བ་ནང་ད་ལགཔ་བཤེད་ནི་གི་ས་གོ་དང་རེམཔ་འདི་ཚུ་ཨིན་མས་ལགས། ད་ཨ་ནི་འདི་ཚུ་ང་བཅས་མ་བཏུབ་བཏུབ་སྦེ་ལེགས་ཤོམ་སྦེ་བཟོ་སྟེ་གིས་སྦེ་ང་བཅས་ནཱ་ཌིས་ཨེ་བཱལ་ཕེ་རེནཌ་ལི་སི་ཊི་ཟེར་བཟོ་ནི་ལགས། དེ་བཟུམ་སྦེ་ར་ང་བཅས་ནཱ་རྒྱལ་ས་ལྟེ་བ་གི་སྨན་ཁང་འཇིགས་མེད་རྡོ་རྗེ་དབང་ཕྱུག་ནེ་ཤ་ནཱལ་རི་ཕ་རཱལ་ཧོསི་པི་ཊལ་ནང་ང་བཅས་ཀྱིས་ད་པར་ཀིང་ཕིསི་མེདཔ་སྦེ་ར་བཟོ་ནི་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ང་བཅས་མི་ཉམ་ཆུང་གི་དོན་ལུ་ད་འདི་གནམ་མེད་ས་མེད་སྟབས་མ་བདེཝ་ཨིན་མས། དེ་འབད་ནི་འདི་གིས་འདི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ཞིབ་འཚོལ་འབད་དེ་གིས་སྦེ་ཧ་གོ་སྟེ་གིས་སྦེ་ང་བཅས་མེདཔ་སྦེ་བཟོ་ནི་ཟེར་ཞུ་ནི་ལགས། ད་མཇུག་ར་ནཱ་བུ་ཚུ་གི་རྒྱབ་སྐྱོར་འདི་གིས་སྦེ་འགོ་ཐོག་བཙག་འཐུ་ནང་ང་བཅས་ཀྱིས་ད་ས་གོ་ཨ་ནེམ་ཅིག་ནང་བསྐྱལ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྤྱིར་བཏང་གི་བཙག་འཐུ་ནང་ཡང་ནཱ་བུ་ཚུ་གིས་ག་དེ་དྲག་དྲག་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ལུ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ངོ་མིང་བཀྲ་ཤིས་རྡོ་རྗེ། ཡུལ་ལའུ་ཤོང་། རྒེད་འོག་ནུ་སྦིས། རྫོང་ཁག་ཀྲོང་གསར། འདེམས་ཁོངས་འབད་བ་ཅིན་ནུ་སྦིས་ཊའུན་ཤིཔ་ནང་ལས་ཨིན་ཟེར་ཞུ་དོ་ལགས། ང་བཅས་འབྲུག་མི་བསོད་ནམས་ཅན་ག་ར་ལུ་ད་རིས་བཀའ་དྲིན་དགའ་ཚོར་ཅིག་བསམ་དགོ་པས་ལགས། དེ་ཡང་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འགོ་ཐོག་བཙག་འཐུ་ནང་ལས་སྤྱིར་བཏང་བཙག་འཐུ་ནང་བསྐྱལ་གནང་མི་འདི་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་དོ་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཧོངས་ལས་སྦེ་ང་བཅས་ར་མི་སེར་ཚུ་ལུ་ཕན་རླབས་ཆེ་བའི་གི་ཁག་ཆེ་ཏོག་ཏོ་ག་ཅི་ཨིན་ཟེར་བ་ཅིན་མི་མང་ཞབས་ཏོག་འདི་ཨིན་ཟེར་ཞུ་དོ་ལགས། དེ་ཡང་དུས་ཚོད་ཁར་སྤྲོད་ནི་དང་དུས་ཚོད་ཁར་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། དེ་ཡང་ག་དེ་སྦེ་སྒྲུབ་ནུག་སྨོ་ཟེར་བ་ཅིན་མི་མང་ཞབས་ཏོག་བཅའ་ཡིག་ཟེར་སླབ་པའི་བཅའ་ཡིག་ཅིག་ར་ཆ་འཇོག་སྒྲུབ་ནི་གི་དེ་སྦེ་ཡོད་ཟེར་ཞུ་ནི་ལགས། དེ་ནང་ཁ་གསལ་སྦེ་མ་བཏུབ་བཏུབ་སྦེ་བཀོད་དེ་སྡོད་འོང་ཟེར་ཞུ་ནི་ལགས། དུས་ཚོད་ནམ་དང་ནམ་སྤྲོད་དགོཔ་ཨིན་ན་ག་ལུ་ག་དེ་སྦེ་འགན་ཁུར་ཕོག་དགོཔ་ཨིན་ན་འདི་ཚུ་ཡོད་པ་ཅིན་ཏེ་ང་བཅས་ར་མི་སེར་ཚུ་ལུ་ཏེ་གནམ་མེད་ས་མེད་ཕན་རླབས་ཆེ་ཟེར་ཞུ་ནི་ལགས། ད་དེ་བ་ཁག་ཆེཝ་འདི་ཏེ་ང་བཅས་ར་གི་ས་གོ་ནང་ལས་ཕར་ལགས་ནོར་བུའི་སྟག་གཟིག་གི་འདེམས་ཁོངས་ནང་ལས་ཕར་ལམ་ཡོད་རེ་ཡོད་སྲིདཔ་འདི་ཚུ་ཏེ་རྩི་ནག་བཏང་ནི་འདི་ཁག་ཆེ་ལགས། ང་བཅས་ར་མི་སེར་འོང་འབབ་བཟོ་ནི་བཟའ་ཚང་འོང་འབབ་བཟོ་ནི་འདི་ཏེ་ལམ་ལེགས་ཤོམ་ཡོད་པ་ཅིན་དང་པ་ཟད་འགྲོ་ཉུང་སུ་ནང་ལས་ཏེ་འོང་འབབ་སྦོམ་བཟོ་ཚུགས་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་གི་ལམ་འདི་ཚུ་ཏེ་རྩི་ནག་བཏང་ནི་ཏེ་ལམ་གསརཔ་དགོཔ་འདི་ཚུ་ལམ་གསརཔ་བཏོན་ནི་ཏེ་ཡོད་པའི་ལམ་འདི་ཚུ་ཏེ་སོ་ལིང་དང་ཇེ་ཨེསི་བི་བླུག་ནི་འདི་ཚུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་ར་གི་ས་གོ་ནང་ལས་ཏེ་ཁག་ཆེཝ་འདི་འདི་ཚུ་ཡོདཔ་བཟོ་བ་ཅིན་ང་བཅས་ར་མི་སེར་ཚུ་དཀའ་ངལ་དང་དཀའ་སྡུག་ཏེ་བརྒྱ་ཆ་ལས་བྱས་པ་ཅིན་90ལྷགཔ་ཅིག་སེལ་ནི་གི་ཏེ་གནམ་མེད་ས་མེད་མཇལ་ཡི་ལགས། ཨ་ནི་འབདཝ་ལས་བརྟེན་ང་ར་གི་འདེམས་ཁོངས་ནོར་བུ་དང་སྟག་གཟིག་ཅིག་ཚུ་གིས་ག་དེ་དྲག་དྲག་རྒྱབ་སྐྱོར་དང་ཏེ་ཚོགས་རྒྱན་གྱི་རྒྱབ་སྐྱོར་ཚུ་ལྷག་བསམ་རྣམ་དག་གི་སྒོ་ལས་ཏེ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ། འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་རའི་མིང་འདི་འབད་བ་ཅིན་ཨོ་རྒྱན་ཟེར་སླབ་ཨིན། ཏེ་ང་ར་སྐྱེས་ས་སྦོམ་ས་གཡུས་འདི་དབུ་མ་ཁ་ཐུག་ཏེ་དབང་འདུས་རྫོང་ཁག་ནང་ལས་ཨིན་ཟེར་ཞུ་ནི་ལགས། ཏེ་ང་ར་འདས་པའི་གི་ལོ་ཕྱེད་དང་བརྒྱད་དེ་ཅིག་ཏེ་དབང་འདུས་རྫོང་ཁག་གི་སྒོ་ནོར་གཙོ་འཛིན་འགོ་དཔོན་སྦེ་ཕྱག་ཞུ་སྦེ་ཏེ་ད་ལྟོ་འབད་བ་ཅིན་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཨ་རྟག་འཐུས་ཚོགས་ཀྱི་ཏེ་འདེམས་ངོ་སྦེ་ཏེ་ཐོན་ཏེ་གི་ཡོད་ཟེར་ཞུ་ནི་ལགས། ད་འབྲུག་མི་ཡོངས་དང་ཏེ་ལྷག་པར་དུ་ང་ར་ཨ་རྟག་འཐུས་ཚོགས་ཀྱི་འདེམས་ཁོངས་ནང་ཡོད་པའི་གི་ཏེ་ད་དམ་ཚིག་ཅན་གྱི་རྒྱབ་སྐྱོར་པ་ག་ར་ལུ་ཏེ་བཀའ་དྲིན་དགའ་ཚོར་ཅིག་བསམ་དགོ་པས་ཟེར་ཞུ་ནི་ལགས། ཏེ་ནཱ་ཆ་ཁྱབ་ཀྱི་བཀའ་དྲིན་ལས་བརྟེན་ཏེ་གི་ཏེ་ད་འགོ་ཐོག་བཙག་འཐུ་ནང་ལས་བཏོན་ཏེ་གི་ཏེ་ཡར་མཐའ་ཆེ་གི་བཙག་འཐུ་ནང་ལུ་བསྐྱལ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བྷུ་ཊཱན་རྟེན་འབྲེལ་པར་ཊི་དང་ཏེ་འདེམས་ངོ་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་ཕར་ཡང་ཏེ་ད་ཁག་ཆེ་ཤོས་ཆེ་ཤོས་འདི་ར་ཏེ་ད་ནཱ་ཆ་ཁྱབ་ཀྱི་རྒྱབ་སྐྱོར་འདི་ཏེ་ད་སྦོམ་སྦེ་ར་མཛད་དགོཔ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་ད་ང་བཅས་ར་གི་ད་སྤྱིར་བཏང་གི་བཙག་འཐུ་འདི་ཏེ་རྡོ་སྦིས་གཙོ་བོ་ར་འབག་ཞིནམ་ཨ་ནི་འབདཝ་ད་ལུ་ཏེ་ང་བཅས་ར་ཨ་རྟག་འཐུས་ཚོགས་ཀྱི་འདེམས་ཁོངས་ནང་ཡོད་པའི་གི་ཏེ་ད་དམ་ཚིག་ཅན་གྱི་རྒྱབ་སྐྱོར་པ་ཡོངས་ག་ར་གིས་ཏེ་ང་ལུ་ད་ཏེ་ང་ར་འདེམས་ངོ་ང་ར་དང་ཏེ་ང་ར་གི་ཏེ་སྲིད་ཚོགས་བྷུ་ཊཱན་རྟེན་འབྲེལ་པར་ཊི་ལུ་ག་དེ་དྲག་དྲག་གི་རྒྱབ་སྐྱོར་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་འདི་ཏེ་མཉམ་ཞུགས་ཀྱི་ཏེ་སྲིད་དོན་ཚོགས་པ་ཅིག་ཨིན་ཟེར་ཞུ་ནི་ལགས། ཏེ་དེ་གི་ནང་དོན་ནི་ལས་ཏེ་ང་བཅས་ར་དགའ་སྐྱིད་དང་ཞི་བདེ་ལུ་ཏེ་གཙོ་བོ་བཏོན་མི་གི་ཏེ་སྲིད་ཚོགས་ཅིག་ཨིན་ཟེར་ཞུ་ནི་ལགས། ང་བཅས་ལུ་རྒྱུ་སྟོབས་དང་ཏེ་མ་དངུལ་དེ་ལས་ཏེ་ད་ཁ་ཤས་འདི་ཚུ་མེད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་ཏེ་ང་བཅས་ལུ་ཏེ་ད་ལྕོགས་གྲུབ་ཡོད་མེདཔ་ཟེར་རུང་ཏེ་ང་བཅས་ཀྱིས་མི་མང་གི་ཞབས་ཏོག་འདི་ཏེ་ག་དེ་དྲག་དྲག་ཞུ་ནི་ལུ་གཙོ་བོ་བཏོན་ཏེ་གི་སྦེ་ཏེ་དེ་ལུ་ལྕོགས་གྲུབ་འདི་ང་བཅས་ནང་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་ཏེ་ང་བཅས་ཀྱི་ཏེ་ད་ལྟ་བ་དང་གཞི་རྩ་ལུ་ཏེ་ནཱ་ཆ་ཁྱབ་ཀྱིས་གཟིགས་ཏེ་དེ་གི་ནང་དོན་ནི་ལས་འདེམས་ངོ་ང་ར་གིས་ཏེ་ཁ་དང་གདོང་བལྟ་སྟེ་གི་ནཱ་ཆ་ཁྱབ་ཀྱིས་རྒྱབ་སྐྱོར་འདི་ག་དེ་དྲག་དྲག་མཛད་གནང་ཟེར་ཏེ་ང་རའི་ཁ་ཐུག་ལས་གསོལ་འདེབས་ཞུ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་མཉེན་ཆས་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་སྤྱི་ཚེས་31ཚུན་ཉིན་གྲངས་17གྱི་རིང་བོདྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་17ལས་སྤྱི་ཚེས་28ཚུན་ཉིན་གྲངས་12ཀྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1163135དང་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་མཉེན་ཆས་ཚུ་ཡང་ཡོད་ཟེར་ཨིན་མས། བཟོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཨིན་ཕུ་ལུ་ཨེན་ཛ་གི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ནང་ལུ་བྱོན་ཏེ་སྨན་ཁབ་ཚུ་བཙུགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ལུ་ཚུ་གི་རིག་པ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོདཔ་ཨིན། ཁོང་གི་ཀླདཔ་ནང་ལུ་ནིའུ་རོན་ཟེར་རྩ་ཐེར་འབུམ་བརྒྱ་གཅིག་གིས་ཤེས་ཡོན་སྦྱང་ནི་གི་གཞི་རྟེན་བཟོ་དོ་ཡོདཔ་མ་ཚད་སྐར་ཆ་གཅིག་གི་ནང་དེ་བཟུམ་མའི་རྩ་གི་འབྲེལ་བ་གསརཔ་ས་ཡ་གཅིག་བཟོ་སྟེ་འགོ་ཐོག་ལས་མཁས་པའི་སྦྱང་བ་འབད་ཚུགསཔ་ཨིན་པས། ཨིན་རུང་དཀའ་ངལ་མ་འདྲཝ་ཅིག་འབད་བ་ཅིན་ངན་སྤྱོད་དང་ཨ་ལུ་བདག་འཛིན་མ་འབད་བར་སྣང་བ་མེད་པར་བཞག་ནི་དེ་ལས་དབུལ་ཕོངས་ཀྱི་དཀའ་ངལ་ཚུ་གི་ཞོར་ལས་ཨ་ལུའི་རིག་པ་གོང་འཕེལ་ལུ་གནོདཔ་ཨིན་པས། ཞིབ་འཚོལ་དང་འཁྲིལཝ་ད་ཨ་ལུ་ཚུ་ལོ་ཆུང་བའི་སྐབས་ལས་ར་སྤྲོ་བ་ཅན་གྱི་གཅེས་སྐྱོང་འབད་མི་དང་ཉེན་སྲུང་ཅན་གྱི་ཁྱིམ་དང་འབྲེལ་བ་འཐབ་ནིའི་གོ་སྐབས་བྱིནམ་ད་ལུ་དེ་བཟུམ་མའི་དཀའ་ངལ་གྱི་གནོད་པ་ཚུ་མ་འབྱུངམ་སྦེ་བཟོ་ཚུགསཔ་མ་ཚད་ཤེས་ཡོན་དང་སྤྱོད་ལམ་དེ་ལས་ཨ་ལུ་ཁོང་རའི་གཟུགས་ཁམས་ལུ་ཡང་ཕན་ཐོགས་འབྱུངམ་ཨིན་པས། འབྲུག་རྒྱལ་ཁབ་ནང་ཨ་ལུ་གཅེས་སྐྱོང་འབད་མི་བཅུ་ཐམ་ལས་བདུན་གྱིས་ཁོང་རའི་ཨ་ལུ་ལུ་སྲུང་བཏང་དོ་མེདཔ་མ་ཚད་ད་རུང་བདུན་གྱིས་དཔེ་དེབ་ལྷག་བྱིན་དོ་མེདཔ་ཨིན་པས། ཟླཝ་17ཚུན་གྱི་ཨ་ལུ་གཉིས་ལས་གཅིག་འདི་ཨུབ་གུ་ཐལ་ཚ་དྲངམ་ཨིན་པས། 10ལས་འབད་བ་ཅིན་གསུམ་འདི་སྐྱོན་བཏགས་དོ་ཡོདཔ་ཨིན་པས། དེ་ལས་ལྔ་ལས་འབད་བ་ཅིན་གཅིག་གཟུགས་བསིལ་བཏང་དོ་ཡོདཔ་ཨིན་པས། C4CD པླས་ལས་བྱུང་བའི་ཕན་ཐོགས་ཚུ་ནཱ་ལས་ཕར་གཟིགས་གནང་། གསོ་བའི་ལྷན་ཁག་དང་གེ་སར་རྒྱལ་པོའི་གསོ་རིག་གཙུག་ལག་སློབ་སྡེའི་འོག་ལུ་ཡོད་པའི་སྨན་གཡོག་དང་མི་མང་གསོ་བའི་སློབ་ཚོགས་གཉིས་སེབ་ད་ཅིལ་ཌེན་ཡིག་ཚང་ནང་ལས་ཁྱད་རིག་དང་དངུལ་འབྲེལ་གྱི་རྒྱབ་སྐྱོར་དང་གཅིག་ཁར་སྦེ་ཨ་ལོ་ཚུ་གི་གོང་འཕེལ་གྱི་དོན་ལུ་C4CD པླས་ལས་འགུལ་འདི་སྤྱི་ལོ་2019ལས་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ཨིན། ལས་འགུལ་འདི་གི་དམིགས་ཡུལ་དང་འབྲས་བུ་ག་ཅི་སྨོ་ཟེར་བ་ཅིན། དམིགས་ཡུལ། ཨ་ལོ་མངལ་སྐྱེས་ལས་ལོ་3མན་ཆད་ག་ར་རིག་པ་གོང་འཕེལ་གྱི་འོས་འབབ་དང་ལྡནམ་བཟོ་སྟེ་གོང་ལས་གོང་ལུ་འཕེལ་ཚུགསཔ་བཟོ་ནི། གྲུབ་འབྲས། དང་པ། གཅེས་སྐྱོང་འབད་མི་དང་ཁོང་གི་ཨ་ལོ་ཚུ་གི་བར་ན་རྩེདམོ་རྩེ་བའི་འབྲེལ་བ་འདི་ཡར་དྲག་བཏང་ནི། གཉིས་པ། གཅེས་སྐྱོང་འབད་མི་དང་ཁོང་གི་ཨ་ལོ་ཚུ་གི་བར་ན་རྩེད་རིགས་ཀྱི་འབྲེལ་བ་ཡར་དྲག་བཏང་ཐབས་ལུ་ལག་གཡོག་དཔེར་ན་གསོ་བའི་ལག་གཡོག་ཚུ་གི་སྦྱང་བ་ལེགས་ཤོམ་བཟོ་ནི། གསུམ་པ། བདེན་ཁུངས་ཡོད་པའི་ཕན་ཐོགས་འབྱུང་ནིའི་ཐབས་ལམ་ཚུ་གཞི་བཙུགས་འབད་ནིའི་དོན་ལུ་གཞུང་ལས་རྒྱབ་སྐྱོར་ལེན་ནི། C4CD པླས་ཀྱི་ལས་དོན་གཙོ་བོ་ཚུ་ག་ཅི་ར་སྨོ་ཟེར་བ་ཅིན། གྲོང་གསེབ་ཞབས་ཏོག་སྨན་ཁང་ཚུ་ནང་ཟླ་རིམ་བཞིན་དུ་ལོ་3གྱི་འོག་གི་ཨ་ལོ་ཚུ་ལུ་རྩེདམོ་རྩེ་ནི་དང་ལྡན་པའི་ཨ་ལོ་གསོ་སྐྱོང་འབད་ཐངས་ཀྱི་སྐོར་ལས་ཨ་ལོ་གཅེས་སྐྱོང་འབད་མི་ཚུ་དང་ཚོགས་ཐེངས་འགོ་འདྲེན་འཐབ་ནི། ཨ་ལོ་ཚུ་གི་གོང་འཕེལ་ཤེས་ཐབས་ལུ་རེ་རེ་བཞིན་དུ་བརྟག་ཞིབ་འབད་ནི། C4CD པླས་ལས་འགུལ་འདི་རྫོང་ཁག་20ག་རའི་ནང་འཁོད་ལུ་ཨ་ལོ་12118་གཅེས་སྐྱོང་འབད་མི་18177། དེ་ལས་གསོ་བའི་ལས་བྱེདཔ་612ལུ་ཕན་ཐོགས་བྱུང་ཡོདཔ་མ་ཚད་མི་མང་གསོ་བའི་ལྟེ་བ་239དང་གྲོང་གསེབ་སྨན་ཁང་473ནང་ལུ་ལྷོད་ཡོདཔ་ཨིན། C4CD པླས་ལས་འགུལ་འདི་འཕྲོ་མཐུད་དེ་ར་ཞབས་ཏོག་ཞུ་ཚུགས་ནི་འདི་གལ་ཅན་ཨིན། འདི་ག་ཅི་སྦེ་སྨོ་ཟེར་བ་ཅིན་བཟའ་ཚང་ཚུ་ལུ་ང་བཅས་རའི་ཨ་ལོ་ཚུ་གི་གོང་འཕེལ་ལུ་ཕན་ཐོགས་འབྱུང་ནི་གི་དགོས་མཁོ་ཅན་གྱི་རྩེད་རིགས་དང་རྒྱབ་སྐྱོར་གྱི་གནས་སྟངས་བྱིན་ནི་གི་དབང་ཤུགས་བྱིནམ་ཨིན། ཨ་ལོའི་རིག་པ་གོང་འཕེལ་གྱི་དུས་ཚོད་ཕྱིས་མ་ཕྱིས་དང་གསོ་བའི་དཀའ་ངལ་ཚུ་ཧེ་མ་ལས་ངོས་འཛིན་འབད་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་སློབ་གྲྭ་ནང་འགྱོ་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་གི་མི་ཚེ་ནང་ལུ་འགྱུར་བཅོས་ངེས་པར་དུ་འབག་ནི་གི་དོན་ལུ་C4CD པླས་ལས་འགུལ་ལུ་རྒྱབ་སྐྱོར་མཛད་གནང་། ཤུལ་མ་བདེ་བའི་ལམ་བཟོ་ཐབས་ལུ་ད་ལྟོ་འབྲུག་གི་ཨ་ལོ་ཚུ་ཁོང་རའི་ལྕོགས་གྲུབ་བཏོན་ནིའི་དོན་ལུ་བརྩོན་ཤུགས་བསྐྱེད་གནང་། འབྲུག་གི་ཨ་ལོ། འབྲུག་གི་མ་འོངས་པ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་དེ་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གློག་མེ་ལུ་བརྟེན་པའི་གླ་འཁོར་བཏང་མི་དེད་གཡོགཔ་མཚོ་གིས་ཏེ་ཀུན་ཕན་མོ་ཊརསི་ལས་རྒྱུན་མཐུད་དགོ་པའི་གླ་མི་དེ་ཆ་མེད་བཏང་ཡོད་པའི་འཁྲུན་ཆོད་གནང་ནུག། མོང་སྒར་ནཱ་གོར་འབྲིང་རིམ་སློབ་གྲྭ་བར་མའི་བུམོ་ཚུ་གིས་ཉལ་ཁྱིམ་དང་བདག་སྐྱོང་གི་ཁྱིམ་རྐྱབ་ནི་གི་ལཱ་དེ་འགོ་བཙུགས་ཏེ་ལོ་བཞི་དེ་ཅིག་ལང་དོ་ཡོད་རུང་ད་ལྟོ་ཡང་མཇུག་བསྡུ་མ་ཚུགས་པར་ཡོདཔ་ཨིན་པས། ད་གནས་ཚུལ་ཁ་གསལ། ཀུན་ཕན་མོ་ཊརསི་དང་ནེ་ཊ་དང་ཏེ་ཨེམ་ཇི་ཛེཌ་ཨེསི་ཟེར་མི་ཏེ་གློག་མེ་ལུ་བརྟེན་པའི་གླ་འཁོར་བཏང་མི་དེད་གཡོགཔ་ཚུ་གི་བར་ན་ལུ་ཏེ་སྣུམ་འཁོར་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ཡོདཔ་ཨིན་པས། ཨིན་རུང་བཟའ་དཔོན་གྱིས་ཟེར་ཏེ་ཁྲིམས་ཀྱི་འདུན་ས་ལས་གླ་འཁོར་བཏང་མི་ཚུ་གིས་ཀུན་ཕན་མོ་ཊརསི་ལས་ཏེ་རྒྱུན་མཐུད་དགོ་པའི་གླ་མི་དེ་ཆ་མེད་བཏང་ཡོད་པའི་གི་ཏེ་འཁྲུན་ཆོད་གནང་ནུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་གླ་འཁོར་དེད་གཡོགཔ་ཚུ་གིས་ཉོགས་བཤད་བཀོད་མི་དེ་ཏེ་དུས་ཚོད་བྱིན་ཡོད་མི་གི་ནང་འཁོད་ལུ་མེནམ་ལས་ཀུན་ཕན་མོ་ཊརསི་གིས་ཏེ་རྒྱུན་མཐུད་སྤྲོད་ནི་གི་འོས་འབབ་མིན་འདུག་ཟེར་ཨིན་མས། འཁྲུན་ཆོད་དང་འཁྲིལ་བ་ཅིན་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བློན་ཆེན་ཡིག་ཚང་དེ་ལས་ཀུན་ཕན་མོ་ཊརསི་ནང་ལས་མཁས་མཆོག་ཚུ་གིས་གླ་འཁོར་དེད་གཡོགཔ་ཚུ་ལུ་སྣུམ་འཁོར་གྱི་འཕྲུལ་རྟོག་གི་སྐོར་ལས་རྒྱལ་ཁབ་ཀྱི་ས་ཆའི་གནས་སྟངས་དང་བསྟུན་སྟབས་མ་བདེཝ་ཡོད་པའི་སྐོར་ལས་གོ་བརྡ་སྤྲོད་ནུག་ཟེར་ཨིན་མས། ད་རུང་འཁྲུན་ཆོད་ནང་ལུ་གློག་མེ་ལས་བརྟེན་པའི་གླ་འཁོར་བཏང་མི་དེད་གཡོགཔ་ཚུ་གིས་འཕྲུལ་རྟོག་དང་འབྲེལ་བའི་སྟབས་མ་བདེཝ་ཡོད་པའི་ཉོགས་བཤད་དེ་དུས་ཚོད་བྱིན་ཡོད་མི་གི་ནང་འཁོད་ལུ་མ་འབད་བས་ཟེར་བཀོད་ནུག། དེ་ཡང་གླ་འཁོར་དེད་གཡོགཔ་ལ་ལུ་ཅིག་གིས་ཉོགས་བཤད་དེ་ཟླཝ་དྲུག་གི་རྒྱབ་ལས་དང་དག་པ་ཅིག་གིས་ལོ་གཅིག་གི་རྒྱབ་ལས་བཀོད་དེ་ཡོདཔ་ཨིན་མས། དེ་གིས་སྦེ་ཀུན་ཕན་མོ་ཊརསི་གིས་གློག་མེ་ལུ་བརྟེན་པའི་གླ་འཁོར་གྱི་ཇོ་བདག་ཚུ་ལུ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཧེ་མ་ལས་རྒྱུན་མཐུད་དངུལ་ཀྲམ་30000་སྤྲོད་དགོ་པའི་བཀོད་རྒྱ་བྱིན་མི་དེ་འོས་འབབ་མིན་འདུག་ཟེར་ཨིན་མས། ཏེ་གནད་དོན་དེ་ཡང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གྲོས་ཐག་བཅད་མི་དེ་ལུ་ཀུན་ཕན་མོ་ཊརསི་དང་གླ་འཁོར་གྱི་དེད་གཡོགཔ་ཚུ་བསམ་པ་མ་རྫོགས་པར་དུས་ཅི་སྤྱི་ཟླ་8པའི་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་མཐོ་གཏུགས་འབད་ནུག། དེ་སྒང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གླ་འཁོར་དེད་གཡོགཔ་ཚུ་གིས་སྣུམ་འཁོར་ཚབ་མ་དང་ཡང་ཅིན་སྣུམ་འཁོར་ནང་གི་ཅ་ཆས་དང་བསྟུན་པའི་གནས་གོང་དེ་སྤྲོད་དགོ་པའི་ཞུ་བ་འབད་མི་དེ་ཆ་མེད་བཏང་སྟེ་ཀུན་ཕན་མོ་ཊརསི་ལུ་གློག་མེ་ལུ་བརྟེན་པའི་གླ་འཁོར་གྱི་ཇོ་བདག་ག་ར་ལུ་རྒྱུན་མཐུད་དངུལ་ཀྲམ་30000་བྱིན་དགོ་པའི་གྲོས་ཐག་བཅད་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་4པའི་ནང་ཨེམ་ཇི་ཛེཌ་ཨེསི་དང་ནེ་ཊ་གི་སྣུམ་འཁོར་བཏང་མི་གླ་འཁོར་དེད་གཡོགཔ་90་དེ་ཅིག་གིས་སྣུམ་འཁོར་འགྲུལ་སྐྱེལ་གྱི་ཐག་རིང་ཐུང་གི་ཚད་གཞི་དང་བསྟུན་པའི་སྟབས་མ་བདེཝ་ཡོད་མི་ལུ་བརྟེན་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོགས་བཤད་བཀོད་ནུག། དེ་ཡང་ཨེམ་ཇི་ཛེཌ་ཨེསི་གི་སྣུམ་འཁོར་བཏང་མི་ཚུ་གིས་སྣུམ་འཁོར་དེ་གིས་ཀི་ལོ་མི་ཊར་419་གི་ས་ཁར་ལྷོད་ཚུགས་ཟེར་ཁས་བླངས་འབད་མི་དང་བསྟུན་སྣུམ་འཁོར་དེ་གིས་དེ་ཅིག་གི་ས་ཁར་ལྷོད་མི་ཚུགས་དོ་ཡོད་པའི་ཉོགས་བཤད་བཀོད་ཡོདཔ་ཨིན་མས། ད་རུང་གློག་མེ་ལུ་བརྟེན་པའི་ཨེམ་ཇི་ཛེཌ་ཨེསི་གི་སྣུམ་འཁོར་ལྷམ་པ་མ་འདྲཝ་ཡོད་པའི་སྐོར་ལས་ཉོགས་བཤད་བཀོད་ནུག། དེ་ཡང་སྣུམ་འཁོར་ཉོ་ནི་སྦེ་མཁོ་མངགས་འབད་བའི་སྐབས་ལུ་ཨེམ་ཇི་ཛེཌ་ཨེསི་ཡུ་ཀེ་ཟེར་མི་དེ་བཏོན་ཡོད་རུང་ཤུལ་ལས་སྣུམ་འཁོར་བྱིན་པའི་སྐབས་ལུ་ཤྲི་ལང་ཀ་ལས་ཨིནམ་སྦེ་བཤད་ཅི། དེ་དང་གཅིག་ཁར་ནེ་ཊ་གིས་སྣུམ་འཁོར་དེ་ཉོ་ནི་སྦེ་མཁོ་མངགས་མ་འབད་བའི་ཧེ་མ་སྣུམ་འཁོར་དེ་གི་སྒྲིག་ཤོག་ནང་ཀི་ལོ་མི་ཊར་401་གི་ས་ཁར་འགྱོ་ཚུགསཔ་སྦེ་བཀོད་དེ་ཡོད་རུང་སྣུམ་འཁོར་དེ་གིས་ཀི་ལོ་མི་ཊར་384་ལས་བརྒལ་ལྷོད་མི་ཚུགས་དོ་ཡོདཔ་ཨིན་མས། དེའི་ཁར་སྣུམ་འཁོར་གྱི་ཁ་གསལ་ཚུ་ཧེ་མ་བཏོན་མི་དང་ཕྱདཔ་ད་སོ་སོ་ཡོདཔ་ཨིན་མས། ཏེ་ཀུན་ཕན་མོ་ཊརསི་གིས་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་ལུ་བསམ་པ་རྫོགས་ཡི་ཟེར་ཨིན་རུང་གླ་འཁོར་དེད་གཡོགཔ་ཚུ་གིས་གནད་དོན་དེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མོང་སྒར་རྫོང་ཁག་ཤར་མུ་ཧུམ་རྒེད་འོག་གི་ཏེ་ཙུག་ཙུག་ཤིང་དང་རོལ་པ་གཡུས་ཚན་ནང་གི་ཏེ་མི་སེར་ཚུ་སོ་ནམ་ཞིང་ལམ་ཅིག་ཏེ་རེ་བ་བསྐྱེད་བསྐྱེད་ས་ཡོད་མི་དེ་མཐའ་མཇུག་ཁར་ལུ་གྲུབ་ཚུགས་ནི་ཨིན་པས། ཏེ་མི་སེར་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་ཏེ་ས་གནས་གཞུང་དང་པའི་སྐབས་ལས་ར་སོ་ནམ་ཞིང་ལམ་ཅིག་དགོ་པའི་ཞུ་བ་ཕུལ་ཏེ་ཡོད་ཟེར་ཨིན་པས། ཏེ་ད་རེས་ཙུག་ཙུག་ཤིང་གཡུས་ཚན་གྱི་ནང་ལུ་ཏེ་ལམ་སེལ་ནི་གི་ལཱ་ཚུ་འབད་དོ་ཡོདཔ་ད་རོལ་པ་གཡུས་ཁ་ལུ་འབད་བ་ཅིན་ཏེ་ལམ་དེ་སེལ་ཚར་ཏེ་ཡོདཔ་ཨིན་མས། ཙུག་ཙུག་ཤིང་གི་སོ་ནམ་ཞིང་ལམ་འདི་ཤར་མོང་རྒེད་འོག་གི་མ་ལང་གསེར་གཞུང་སྤྱི་འོག་ནང་སོ་ནམ་ཞིང་ལམ་སེལ་མི་ཚུ་གི་གྲས་ལས་མཇུག་ཨིན་མས། ཏེ་ཀི་ལོ་མི་ཊར་ཕྱེད་དང་གཉིས་འབད་མི་སོ་ནམ་ཞིང་ལམ་འདི་གིས་གཡུས་འདི་ནང་གི་ཁྱིམ་གུང་པ་བདུན་ལུ་ཕན་ཐོགས་ནི་ཨིན་མས། ལམ་སེལ་ནིའི་ལཱ་ཚུ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ཡོདཔ་ད་འདི་གི་དོན་ལུ་དངུལ་ཀྲམ་ས་ཡ་གཅིག་དང་འབུམ་བཞི་འགྲོ་སོང་བཏང་དོ་ཡོདཔ་ཨིན་མས། ལམ་འདི་ཟླཝ་གཉིས་ཀྱི་ནང་འཁོད་སེལ་ཚར་བའི་རྩིས་རྐྱབ་ཨིན་མས། Puma gapo theng thur ga ka shurok te yigu shatsuk pa tha kor be ma shek chi. ས་གནས་གཞུང་དང་པ་སྐབས་ལས་ར་སོ་ནམ་ཞིང་ལམ་ཅིག་སེལ་དགོ་པའི་གྲོས་འཆར་ཕུལ་ཡི། ཨིན་རུང་རྒཔོ་འདི་གིས་ང་བཅས་གཡུས་ཁ་ལུ་འོང་མ་བཏུབ། དེ་ལས་ས་གནས་གཞུང་རྙིང་པའི་སྐབས་རྒཔོ་འདི་ང་བཅས་གཡུས་ཁར་འོང་སྟེ་འབད་རུང་ཤུལ་ལས་ག་ཅི་འབད་ཡི་ག་མི་ཤེས་པས། སྐྱེལ་འདྲེན་གྱི་དོན་ལས་འཁོར་ལམ་ཡོད་ས་ཚུན་ཚོད་དངུལ་ཀྲམ་2000 བྱིན་དགོ་པས། དེ་ལས་རྡོ་ཚུ་འབག་ནི་གི་དོན་ལུ་ལས་མི་ཚུ་ལུ་དངུལ་ཀྲམ་7800 དེ་ཅིག་སྤྲོད་དགོ་པས། ད་རེས་ལམ་འདི་བསལ་དོ་ཡོདཔ་ལས་ང་བཅས་ཆ་ཁྱབ་བཀའ་དྲིན་བསམ་དོ། ཧེ་མ་ལས་ལམ་ཅིག་དགོཔ་སྦེ་ཞུ་བ་འབད་ཡོད་རུང་བསལ་མ་ཚུགས་མི་འདི་ག་ཅི་སྦེ་ཨིན་ན་ཧ་མ་གོ། ང་བཅས་འཚོ་བ་སོ་ནམ་ལུ་བརྟེན་སྡོད་དོ་ཡོདཔ་ལས་སོ་ནམ་ཞིང་ལམ་འདི་ཁག་ཆེ་བས། ཚལ་ལུ་དང་ཨ་ལན་ཅི་ཚུ་སྐྱེ་དགོཔ་ལས་ལམ་འདི་མེད་ཐབས་མེདཔ་ཅིག་ཨིན། ད་ལྟོ་ཚུན་ཚོད་རྡོ་ཚུ་ང་བཅས་རའི་སྒལ་པར་འབག་སྟེ་སྐྱེལ་ཡི། ད་ལམ་འདི་གིས་ཕན་སྦོམ་སྦེ་ཐོགས་པའི་རེ་བ་ཡོད། དེ་བཟུམ་སྦེ་སེ་ན་མཁར་ཡ་རབ་སྤྱི་འོག་གི་རོད་པ་གཡུས་ཚན་ནང་ཀི་ལོ་མི་ཊར་ཕྱེད་དང་གཉིས་མ་ལམ་ཅིག་འབད་མི་ལམ་འདི་བསལ་ཚར་ཏེ་སྦེ་མི་རློབས་60 དེ་ཅིག་ལུ་ཕན་ཐོགས་དོ་ཡོདཔ་ཨིན་མས། ལམ་འདི་བསལ་ཏེ་ཟླཝ་ལྷགཔ་ཅིག་ཡར་སོ་ཡི། ལམ་འདི་ལུ་བརྟེན་ཅ་ལ་ཚུ་ག་ར་སྒོའི་རྩ་བར་ར་སྐྱེལ་ཚུགསཔ་ལས་སེམས་དགའ་སྟེ་ཡོད། ཧེ་མ་ལམ་ཅིག་མེད་ནི་དེ་གིས་ནཝ་ཚཝ་རེ་ཐོནམ་ད་ནདཔ་ཚུ་འཁོར་ལམ་ཡོད་ས་ཚུན་ཚོད་འབག་སྐྱེལ་དགོཔ་ལས་ལཱ་ཁག་བཏང་སྡོད་ཡི། ང་བཅས་ཀྱི་གཡུས་ཁ་ལུ་ལམ་ཅིག་བསལ་ཡོདཔ་ལས་སེམས་དགའ་སྟེ་ཡོད། ཧེ་མ་ནོར་གྱི་ཆས་འབག་སྐྱེལཝ་ད་ལུ་ལཱ་ཁག་བཏངམ་ཨིན། དེ་གུ་ཚོད་བསྲེ་ཚུ་སློབ་གྲྭ་ནང་བཙོངམ་ད་སྒལ་པར་འབག་སྐྱེལ་དོ། ང་བཅས་མི་སེར་ཚུ་འདི་སོ་ནམ་དང་སྒོ་ནོར་ལུ་བརྟེནམ་ལས་བརྟེན་ཏེ་ན་ད་ག་ཅི་ར་འབག་སྟེ་ར་འབད་རུང་ག་ལམ་ཅིག་སྒོ་ཁར་མེདཔ་འདྲཝ་ཅིག་འབད་བ་ཅིན་མ་པ་ལས་ཏེ་ཡ་གི་ཅིག་འགྱོ་ནི་གི་ལམ་ཅིག་མིན་འདུག་ཟེར་མནོ་སྦེ་ང་བཅས་ར་རྒེད་འོག་ཐོག་དེ་གིས་སྦེ་ཆ་འཇོག་གྲུབ་སྟེ་སྦེ། སོ་ནམ་ཞིང་ལམ་འདི་ཚུ་ལས་བརྟེན་གཡུས་ཚན་གཉིས་ནང་གི་མི་སེར་ཚུ་ལུ་ཁོང་རའི་སོ་ནམ་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་གི་ཐད་ལུ་ཕན་སྦོམ་སྦེ་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། མོང་སྒར་རྫོང་ཁག་སི་ལམ་བི་རྒེད་འོག་གི་ནཱ་གོ་འབྲིང་རིམ་སློབ་གྲྭ་བར་མའི་གི་ཏེ་སློབ་ཕྲུག་བུམོ་120 ཤོང་པའི་གི་ཉལ་ཁྱིམ་དང་ཏེ་བདག་སྐྱོང་གི་ཁྱིམ་རྐྱབ་ནི་གི་ལཱ་འདི་འགོ་བཙུགས་ཏེ་ལོ་བཞི་དེ་ཅིག་ལང་དོ་ཡོདཔ་ཨིན་པས། དེ་དང་གཅིག་ཁར་ལུ་ཏེ་ཁག་འབག་འདི་ལུ་ལཱ་འབད་ནི་གི་ཞག་དུས་འདི་ཚར་ལེ་ཤ་ར་ཏེ་ཕར་འཕུལ་རྐྱབ་སྟེ་ཡོད་རུང་ད་ལྟོ་ཡང་ལཱ་ཚུ་མཇུག་བསྡུ་མ་ཚུགས་པར་འདུག། དེ་གིས་སྦེ་ཏེ་རྫོང་ཁག་རིན་བསྡུར་ཚོགས་ཆུང་གིས་ཁག་འབག་འདི་ལུ་ལཱ་དུས་ཚོད་ཁར་ལུ་མཇུག་བསྡུ་མ་ཚུགས་མི་ལུ་ཏེ་ཉེས་བྱ་དངུལ་ཀྲམ་ས་ཡ་གསུམ་ལྷགཔ་ཅིག་བཀལ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ལས་འགུལ་འདི་གི་ལཱ་བརྒྱ་ཆ་80 དེ་ཅིག་ལས་བརྒལ་མཇུག་བསྡུ་མ་ཚུགསཔ་ཨིན་མས། སློབ་ཕྲུག་བུམོ་120 ཤོང་པའི་ཉལ་ཁྱིམ་དང་གཅིག་ཁར་བུམོ་ཚུ་བདག་འཛིན་འཐབ་མི་གི་ཁྱིམ་རྐྱབ་ནི་གི་ལས་འགུལ་འདི་སྤྱི་ལོ་2021 འགོ་བཙུགས་ཁམས་ཅིག་ལས་འགོ་བཙུགས་ཏེ་ལོ་གཅིག་དང་ཟླཝ་དྲུག་ནང་གྲུབ་དགོཔ་སྦེ་ཡོདཔ་ཨིན་མས། དེ་བཟུམ་སྦེ་བདག་སྐྱོང་དང་གཅིག་ཁར་ཁང་མིག་བརྒྱད་འབད་མི་སློབ་ཁང་ཚུ་ཡང་སྤྱི་ལོ་2021 སྤྱི་ཟླ་བཞི་པའི་ནང་ལས་འགོ་བཙུགས་ཏེ་ལོ་གཅིག་དང་ཟླཝ་གསུམ་ནང་གྲུབ་དགོཔ་ཨིན་མས། ཏེ་དངུལ་ཀྲམ་ས་ཡ་32 ལྷགཔ་ཅིག་གནས་པའི་ལས་འགུལ་འདི་སྤྱི་ལོ་2021 སྤྱི་ཟླ་བདུན་པའི་ནང་མཇུག་བསྡུ་དགོཔ་སྦེ་ཨིནམ་ད་ཁག་འབག་གི་ལཱ་ཚུ་ཡང་སྒེར་གྱི་བཟོ་སྐྲུན་ལས་སྡེ་ཅིག་ལུ་སྤྲོད་ནུག། ཨིན་རུང་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་རྫོང་ཁག་རིན་བསྡུར་ཚོགས་ཆུང་གིས་ལཱ་ཚུ་དུས་ཅི་སྤྱི་ཟླ་བཞི་པའི་ནང་མཇུག་བསྡུ་དགོཔ་སྦེ་ཞག་དུས་འདི་ཕར་འཕུལ་རྐྱབ་ནུག། ཏེ་ཁག་འབག་འདི་གིས་ཞག་དུས་ཚར་གསུམ་ཕར་འཕུལ་རྐྱབ་སྟེ་འབད་རུང་ལཱ་ཚུ་མཇུག་བསྡུ་མ་ཚུགསཔ་ལས་ལས་སྡེ་འདི་ལུ་ཉེས་བྱ་ས་ཡ་གསུམ་ལྷགཔ་ཅིག་བཀལ་དོ་ཡོདཔ་ཨིན་མས། ད་རུང་རྫོང་ཁག་རིན་བསྡུར་ཚོགས་ཆུང་གིས་སྒེར་གྱི་ཁག་འབག་ལས་སྡེ་འདི་དང་གཅིག་ཁར་མཉམ་འབྲེལ་གྱི་ཞལ་འཛོམས་འབད་བའི་ཤུལ་ལཱ་ཚུ་ལོག་སྟེ་ར་ཧེ་མའི་ཟླཝ་ནང་ལས་འབད་ནི་འགོ་བཙུགས་ནུག། ཏེ་ཁག་འབག་འདི་དང་འཁྲིལ་བ་ཅིན་དེ་སྦེ་ལཱ་དུས་ཚོད་ཁར་མཇུག་བསྡུ་མ་ཚུགས་མི་འདི་ཡང་རྒྱལ་ཁབ་ནང་འགྲོ་འགྲུལ་བཀག་དམ་དང་འཕྲལ་འཕྲལ་ར་འཁོར་ལམ་ཚུ་བསུབ་མི་འདི་གིས་བཟོ་སྐྲུན་གྱི་ཅ་ཆས་ཚུ་སྐྱེལ་འདྲེན་འབད་ནི་ནང་ཐོ་ཕོག་ཡི་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཁྱིམ་གཉིས་ཆ་རའི་དོན་ལུ་ཆུ་དུང་དང་གློག་མེ་བཙུགས་ནི་གི་ལཱ་ཚུ་འབད་དགོཔ་ཡོད་ཟེར་བཤད་ཅི། དེ་དང་གཅིག་ཁར་རྒེད་འོག་བདག་སྐྱོང་གིས་ལཱ་དེ་སྦེ་ཐོ་ལུས་མི་དེ་གིས་སློབ་གྲྭ་དེ་འབྲིང་རིམ་སློབ་གྲྭ་གོང་མ་ལུ་ཡར་སེང་འབད་ནི་སྦེ་ཡོད་མི་དེ་ལུ་བར་ཆད་རྐྱབ་ཅི་ཟེར་ཨིན་མས། ཨིན་རུང་ད་ལས་ཕར་ལཱ་ཚུ་ཟླ་ངོ་གསུམ་གྱི་ནང་འཁོད་ལུ་མཇུག་བསྡུ་ཚུགས་པའི་རེ་བ་ཡོདཔ་སྦེ་བཤད་ཅི། འཕྲལ་འཕྲལ་ཏེ་ཉིནམ་རེ་རེ་ནང་ས་རིས་འོང་སྦེ་ལྟ་རྟོག་འདི་ཚུ་པ་གི་དོ་སྣང་འདི་ཚུ་རྫོང་ཁག་བདག་སྐྱོང་ལུ་ཨིན་ཇི་ནར་འདི་ཚུ་ལུ་ཨ་ནི་སྙན་ཞུ་འབད་རོགས་ནཱ་སློབ་གྲྭ་ཁ་ཐུག་ལས་སྙན་ཞུ་འབད་སྦེ་ཨ་བཟུམ་བཀོད་འབདཝ་ད་ལུ་ཏེ་ད་རིས་ནངས་པ་འདི་ད་ནཱ་བདག་སྐྱོང་གི་ནཱ་ཡིག་ཚང་འདི་ད་གྲུབ་ས་ས་སྦེ་ར་ཁོང་གིས་ད་གནམ་མེད་ས་མེད་གི་ཨ་ལུ་གི་ཉེས་ཁྲིམས་འབད་ནི་ཨ་ཙི་ད་ལྟོ་མང་སྦེ་ར་ཡོད་པས་ལགས། ཏེ་བཟོ་སྐྲུན་གྱི་ལཱ་ཚུ་ནང་སློབ་གྲྭ་འདི་ནང་སློབ་ཁང་དང་ཉལ་ཁྱིམ་ལངམ་སྦེ་མེདཔ་ལས་འདི་གི་དཀའ་ངལ་སེལ་ནིའི་དོན་ལུ་རྐྱབ་ནི་འགོ་བཙུགས་ཡོདཔ་ཨིན་མས། གི་ཨ་ལུ་འདི་ཚུ་ཨ་ཙི་ཅིག་ཡོདཔ་ཅིག་རུམ་ཆུང་ཀུ་ཅིག་ནང་ལུ་ར་མི་བརྒྱད་བརྒྱད་དགུ་དགུ་10་རེ་དེ་སྦེ་བཙུགས་དགོཔ་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་གི་སྟབས་མ་བདེཝ་མ་གཏོགས་ང་བཅས་ཀྱི་ཨ་ལུ་འདི་ཚུ་གི་གྱངས་ཁ་མར་ཕབ་འགྱོ་ནི་འདི་གིས་ཏེ་ཨ་ཙི་ཅིག་ད་ང་བཅས་ལུ་ཨེམ་ཅིག་དཀའ་ངལ་འདི་མེད་ཟེར་ཞུ་ནི་ལགས། ཨིན་ཏེ་འབད་ཟེར་ད་སློབ་ཁང་གི་གནས་སྟངས་ལུ་ཞུ་དོ་ཅིག་འབད་བ་ཅིན་ང་བཅས་ལུ་15་དེ་ཅིག་སློབ་ད་སེཀ་ཤཱནསི་ད་ག་ར་ནང་ལུ་ཡོད་ཟེར་ཞུ་ནི་ལགས། ག་ར་ལངམ་མེད། ད་ལྟོ་འདི་ད་ང་བཅས་སློབ་དཔོན་འདི་ཚུ་སྡོད་ས་དང་ཨ་ནི་ཚུ་ག་ར་རོགས་ཨ་ཙི་ཅིག་འདི་ནང་ལུ་ཏེ་ཇེ་ནེ་རལ་ཨོ་ཕིསི་དང་གཅིག་ཁར་ལུ་སི་ཊོར་ག་ར་སྟབས་གཅིག་ཁར་ལུ་འབདཝ་ད་ཨ་ཙི་ཅིག་སྟབས་མ་བདེཝ་འདི་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་རུང་སློབ་གྲྭའི་དབུ་འཛིན་གྱིས་སླབ་མིའི་ནང་ག་དེམ་ཅིག་སྦེ་སློབ་གྲྭ་འདི་འབྲིང་རིམ་སློབ་གྲྭ་གོང་མ་ལུ་ཡར་སེང་འབད་ད་པ་ཅིན་དཀའ་ངལ་འདི་ཧེང་སྐལ་ར་ཐོན་ནི་མས་ཟེར་ཨིན་མས། ཏེ་སློབ་གྲྭ་འདི་སྤྱི་ལོ་1988་ལུ་གཞི་བཙུགས་འབད་ཡོདཔ་ད་ད་རེས་སློབ་གྲྭ་འདི་ནང་ལུ་སློབ་ཕྲུག་355་ཡོདཔ་ཨིན་མས། མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གློག་མེ་ལུ་བརྟེན་པའི་གླ་འཁོར་བཏང་མི་དེད་གཡོགཔ་ཚུ་གིས་ཀུན་ཕན་མོ་ཊཱསི་ལས་རྒུད་འཐུས་དགོ་པའི་སླབ་མི་དེ་ཆ་མེད་བཏང་ཡོད་པའི་འཁྲུན་ཆོད་གནང་ནུག། མོང་སྒར་ན་གོ་འབྲིང་རིམ་སློབ་གྲྭ་བར་མའི་གི་ཏེ་བུམོ་ཚུ་གི་ཉལ་ཁྱིམ་དང་བདག་སྐྱོང་གི་ཁྱིམ་རྐྱབ་ནི་གི་ལཱ་འདི་འགོ་བཙུགས་ཏེ་ལོ་བཞི་དེ་ཅིག་ལང་དོ་ཡོད་རུང་ད་ལྟོ་ཡང་མཇུག་བསྡུ་མ་ཚུགས་པར་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་དགོངསམ་མ་ཁྲེལ། ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཏེ་ས་ཁ་མཐོ་ས་ལས་ཕར་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཨིན་རུང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཏེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་གཞི་རྩའི་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ཏེ་ས་གནས་ལ་ལུ་ཅིག་ནང་ལུ་ས་ཁ་མཐོ་ས་ལས་ཕར་མང་སུ་ཅིག་ས་སྨུག་སྤུབ་ཞིནམ་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དུས་དུམ་གྲ་ཅིག་གི་རྒྱབ་ཁ་ལས་ཏེ་ཨིང་སྐད་ཀྱི་གནས་ཚུལ་དང་དེ་གི་ཤུལ་ལུ་ད་རིས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་ནང་ལུ་ཏེ་ཇོ་མོ་གཙང་ཁ་མར་ཚ་ལ་གིས་འདེམས་ངོ་གཉིས་ཀྱི་བར་ན་གི་མི་མང་རྩོད་འགྲན་གྱི་ལས་རིམ་འདི་ཕུལ་འོང་། ཏེ་དེ་དང་གཅིག་ཁར་ནངས་པ་ཏེ་སྤྱི་ལོ་གསར་ཚེས་ཀྱི་ཉིནམ་ལུ་ག་ར་ལུ་བཀྲ་ཤིས་བདེ་ལེགས་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱེད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། འདི་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་ཚོགས་པའི་ངོ་རྟགས་ཡོད་མི་ཡིག་ཤོག་ཁ་པ་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། འདི་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱེད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱེད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱེད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་འདི་ནང་ཁྱེད་རའི་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་པར་དང་མིང་གསལ་དེ་ལས་ཚོགས་པའི་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱེད་རའི་བློ་འདོད་དང་འཁྲིལ་འདེམས་ངོ་གཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཕྲེང་གུ་ཨིན་རྟགས་བཀོད་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀོད་ཞིནམ་ལས་འདེམས་ངོ་གཞན་མི་དགོ་ཟེར་བའི་བརྡ་མཚོན་ལུ་ མེན་ཏོག་ཚུ་ག་ནི་ཡང་མ་བཀལ་བར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པར་ནང་བཙུགས་ཏེ་ཡིག་ཤོག་ཁ་པར་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོ་རྒྱན་ཤོག་བསྐྱུར་མི་ཚུ་གིས་ཕོ་མོ་ཟེར་བཀལ་མི་ཚུ་ཡང་དོན་ཅིག་མཛད་དེ་བཀའ་དྲིན་བསྐྱང་གནང་། ད་འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པར་འདི་ལོག་སྟེ་ར་ཡིག་ཤོག་ཁ་པར་ནང་བཙུགས་དགོ། ད་ཡིག་ཤོག་ཁ་པར་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པར་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཁ་པར་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཁ་པར་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཁ་པར་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་དེ་མགྱོགས་མགྱོགས་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོ་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འགྲེམས་ཐོ་རྒྱན་ཤོག་བསྐྱུར་མི་ཚུ་གིས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་བཀང་པའི་སྐབས་སུ་གཤམ་འཁོད་ཀྱི་གནད་དོན་གལ་ཆེན་ཚུ་ཐུགས་ཁར་བསྣམ་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་ནང་ཚོགས་རྒྱན་བསྐྱུར་མི་ཁ་གསལ་གྱི་ནང་གསེས་རང་སོའི་མིང་ངོ་སྤྲོད་ལག་ཁྱེར་ཨང་དང་མིང་རྟགས་ཚུ་བཀོད་དགོ། འདེམས་ཁོངས་ཀྱི་མིང་འབྲི་ནིའི་དོན་ལུ་ས་སྟོང་བཞག་མི་འདི་ནང་སྲིད་དོན་ཚོགས་པ་དང་འདེམས་ངོ་གི་མིང་མེན་པར་རང་སོའི་འདེམས་ཁོངས་ཀྱི་མིང་འདི་མ་འཛོལ་བར་འབྲི་དགོ། ཚོགས་རྒྱན་བསྐྱུར་མི་དང་དབང་ཚད་ཅན་གྱི་དཔང་པོ་གི་ཚེས་གྲངས་འབྲི་ནིའི་ས་སྟོང་བཞག་མི་འདི་ནང་རང་གི་སྐྱེ་བའི་ཟླ་ཚེས་མེན་པར་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནམ་བཀང་ཡོདཔ་ཨིན་ན་གི་ཟླ་ཚེས་འབྲི་དགོ། དབང་ཚད་ཅན་གྱི་དཔང་པོ་འདི་ཐོ་བཀོད་གྲུབ་པའི་ཚོགས་རྒྱན་བསྐྱུར་མི་ཅིག་དགོ། ཕོ་མོ་སྐྱེས་ལོ་18ལས་མན་ཆད་འབད་མི་དང་ཡང་ན་ཆོས་སྒོར་ཞུགས་མི་མེན་མི་ཅིག་དགོ། དབང་ཚད་ཅན་གྱི་དཔང་པོའི་གསལ་བསྒྲགས་ཚུ་ཡང་ཆ་ཚང་སྦེ་བཀང་དགོ། དབང་ཚད་ཅན་གྱི་དཔང་པོ་གིས་ཁོ་ཡང་ན་མོ་རའི་མིང་མིང་རྟགས་དང་ངོ་སྤྲོད་ལག་ཁྱེར་ཨང་ཚུ་བཀོད་དགོ། ཚོགས་རྒྱན་བསྐྱུར་མི་རང་གིས་རང་སོའི་དབང་ཚད་ཅན་གྱི་དཔང་པོ་འབད་མི་བཏུབ། ཚོགས་རྒྱན་བསྐྱུར་མི་དབང་ཚད་ཅན་གྱི་དཔང་པོ་གིས་ལས་གཡོགཔ་གི་ངོ་རྟགས་ཨང་མེན་པར་རང་སོའི་ངོ་སྤྲོད་ལག་ཁྱེར་གྱི་ཨང་འདི་འབྲི་དགོ། གལ་སྲིད་ལས་གཡོགཔ་གི་ངོ་རྟགས་ཨང་འདི་འབྲི་བ་ཅིན་འགྲེམས་ཐོ་རྒྱན་ཤོག་འདི་ཆ་མེད་འགྱོཝ་ཨིན། ཁ་གསལ་གྱི་དོན་ལུ་འབྲེལ་ཡོད་གཟུངས་སྔགས་བཙག་འཐུའི་ཡིག་ཚང་ཡང་ན་ལྷན་ཚོགས་ཀྱི་ཡིག་ཚང་ལྟེ་བའི་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཤེས་རིག་གི་ཚོགས་སྡེ་ཚུ་དང་མཐོ་རིམ་སློབ་གྲྭ་ཁག་དེ་ལས་སློབ་གྲྭ་ཁག་གི་སློབ་ཕྲུག་དང་སློབ་དཔོན་ཚུ་གིས་འགོ་ཐོག་བཙག་འཐུའི་ནང་འགྲེམས་ཐོ་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབད་དེ་ད་རུང་ཡང་སྤྱིར་བཏང་བཙག་འཐུའི་ནང་ལུ་འགྲེམས་ཐོ་ཚོགས་རྒྱན་བཙུགས་ནི་ཨིན་མི་ཚུ་གི་ཁ་བྱང་ཚུ་དུས་མཐུན་མ་བཟོ་བར་ཡོདཔ་ཨིན་མས། དེ་འབདཝ་ལས་རང་སོའི་ཁ་བྱང་དང་འགྲུལ་འཕྲིན་ཨང་ཚུ་འཛོལ་མི་ལུ་བརྟེན་ལོག་འབྲུག་འགྲེམས་ཡིག་ཚང་ནང་ལུ་བཏང་དོ་ཡོདཔ་ད་འབྲེལ་ཡོད་མི་ངོམ་ཚུ་གནམ་དགུན་ངལ་གསོ་ནང་ལུ་འགྱོ་ཡོདཔ་ལས་འགྲེམས་ཐོ་ཚོགས་རྒྱན་ཚུ་ཁ་བྱང་དང་བསྟུན་བཏང་མ་ཚུགས་པར་ལཱ་ཁག་བཏང་ཡོད་ཟེར་མས། འབྲེལ་ཡོད་ཐོ་བཀོད་འབད་ཡོད་པའི་མི་ངོམ་ཚུ་གིས་རང་སོའི་འགྲེམས་ཐོ་ཚོགས་རྒྱན་ཚུ་རང་སོའི་ཉེ་འདབས་ཀྱི་འབྲུག་འགྲེམས་ཡིག་ཚང་ཚུ་ནང་ལས་ལེན་གནང་ཟེར་མས། འགྲེམས་ཐོ་ཚོགས་རྒྱན་ཚུ་རང་སོའི་འདེམས་ཁོངས་ཚུ་ནང་ལུ་དུས་ཚོད་ཁར་ལྷོད་ཚུགས་ཐབས་ལུ་ཚོགས་རྒྱན་བཙུགས་ཚརཝ་ཅིག་དུས་འཕྲལ་ལས་ལོག་སྟེ་འབྲེལ་ཡོད་ངོས་ལེན་འགོ་དཔོན་ཚུ་ལུ་བཏང་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་ཆའི་དབང་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་བསམ་གྲུབ་ལྗོངས་མཁར་རྫོང་ཁག་ནང་གི་སྔོ་ལྗང་དང་ལས་སྡེ་ཚུ་གིས་བཀྲ་ཤིས་སྒང་རང་གཞུང་ལུ་ཡོད་པའི་ཀུན་བཟང་ཆོས་སྒྲོན་ཤིང་འབྲས་འཕྲུལ་ཁང་ལས་སྤྱི་ལོ་2022སྤྱི་ཟླ་དང་པ་ལས་སྤྱི་ལོ་2023སྤྱི་ཟླ་གཉིས་པ་ཚུན་ཤིང་ཉོ་སྟེ་ཡོད་པ་ཅིན་དངུལ་ཐེབས་སྤྲོད་མི་འདི་ལོག་ལེན་གནང་ཟེར་མས། དངུལ་ལྷག་ལུས་ཐོབ་ནི་ལུ་འོས་འབབ་ཡོད་མི་ཚུ་ཡི་མིང་ཐོ་ཚུ་www.ccaa.gov.bt ནང་ལུ་བཀོད་དེ་ཡོདཔ་ད་ག་ར་གིས་སྤྱི་ཟླ་དང་པའི་སྤྱི་ཚེས་31གི་ནང་འཁོད་ལེན་པར་འོང་དགོཔ་ད་དེ་གི་ཤུལ་ལས་ཨིན་པ་ཅིན་ལོག་མི་བྱིན་ཟེར་མས། ཁ་གསལ་གྱི་དོན་ལུ་མོང་སྒར་ལུང་ཕྱོགས་ཡིག་ཚང་གི་ཨོ་རྒྱན་བསམ་གྲུབ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17637451དང་ཡང་ན་ཀླད་ཀོར་464162ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་17860004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, a warm welcome to BBS News. I'm Samten Dolkar and these are the headlines. Kinphen Motors not liable to pay compensation to Neta and MG EV owners, according to Thimphu District Court's judgment. And Mongar District Tender Committee fines contractor for failing to complete Nagor School construction works on time. In the ongoing dispute between Kinphen Motors and taxi drivers owning Neta and MG ZS model electric vehicles, the Thimphu District Court has dismissed the compensation claim against Kinphen Motors. The judgment passed on Friday stated that Kinphen Motors is not liable to pay any compensation. The judgment specified that the taxi drivers did not lodge a complaint within a reasonable time. According to the judgment, UNDP, the Prime Minister's Office and experts from Kinphen Motors have provided the taxi drivers with awareness program on the impact of Bhutan's geographical and weather conditions on the car's battery. The judgment also stated that the drivers of both the EV brands did not lodge a complaint within a reasonable time. While some complained only after 6 months, a few of them did it only after more than a year. According to the judgment, Kinphen Motors is now not liable to even pay 30,000 ngultrum to the EV owners as initially directed by the Competition and Consumer Affairs Authority, CCAA. Unhappy with this decision of the CCAA, Kinphen Motors and EV drivers appealed the case to the district court in August this year. While CCAA dismissed the drivers' request for vehicle replacement or a refund equivalent to the cost of components that were missing, the authority had asked Kinphen Motors to pay 30,000 ngultrum each to all the EV owners as compensation for failing to deliver the vehicles as initially advertised. Around 90 electric vehicle taxi drivers filed a complaint with the CCAA against Kinphen Motors in April this year for mileage range issues with the two brands of electric vehicle models, MG ZS and Neta. With regard to MG ZS model, the complainants alleged that Kinphen Motors had marketed MG electric cars can provide a total mileage of 419 kilometer. The complainants had accused that the electric cars failed to deliver the promised mileage range. Further, the complainant also alleged that there are differences between the variants of the MG ZS EV. During the time of order, they were shown the MG ZS UK version. However, they were delivered the Sri Lanka version with different features. As for the Neta EV model, the pre-booking form showed a mileage range of 401 kilometer, while the car delivered could run only up to 384 kilometer. There were also differences between specifications. While Kinphen Motors said that they acknowledged the judgment passed by the Thimphu District Court, the taxi drivers claimed that they will appeal the case to the High Court soon. Samten Dolkar, BBS News. The long-awaited dream of having a farm road for the residents of Tsutsushing and Rotpa villages at Shermung Gewog in Mongar is finally becoming a reality. Residents say they have been proposing for the farm roads since the first local government's tenure. The road construction in Tsutsushing is currently underway, while the Rotpa farm road has already been completed. The Tsutsushing Farm Road construction is the last road to be constructed in Malang Sershung Chiwog in Shermung Gewog. The 1.5 kilometer farm road will benefit seven households in the village. The construction work started earlier this month by spending about 1.4 million ngultrum. The ongoing farm road construction work is expected to complete within 2 months. We submitted the proposal to construct a farm road during the first Gup's tenure, but the Gup did not visit the village. During the second Gup's tenure, the Gup visited the village, but we were unaware of what happened after that. We had to pay about 2,000 ngultrum till the road point of transportation, and from the road point, we have to pay almost 7,000 to 8,000 ngultrum to laborers to carry the loads. We are thankful as the road construction is ongoing. We have proposed the road in the past, but we do not know why it was not materialized. The farm road connectivity is important as we depend on agriculture. We need to transport the oranges and cardamom, so a road is necessary. Until today, we had to carry on our backs, but we hope the road will benefit us a lot. Similarly, the construction of the 1.4-kilometer farm road in Rotpa village in Sonakar Yarab Gewog has been completed, benefiting about 60 residents. It has been over a month since the construction of the road was completed. We are happy that we can bring everything to our doorsteps after the construction of the road. In absence of a road in the past, it was difficult, especially when we had to carry patients till road point. We are happy that our village is connected with the road. In the past, it was difficult for us to carry fodders for cattle. Moreover, we used to sell vegetables to the schools and we had to carry it on our backs. The farmers here depend on agriculture and livestock, so there is no way to boost the economy without a road. The Gewog Tshogdi prioritized the road construction as it will benefit them. The road connectivity in these two villages is expected to transform the lives of the villagers, especially in transporting their farm produces. For Karma Wangdi in Mongar, this is Sonam Yuden for BBS News. It has been about 4 years since works to construct a 120-bed girls' hostel and administrative block started at Nagur Middle Secondary School in Silambi Gewog of Mongar. Despite extending the contract duration several times, the works have yet to complete. The district tender committee is now penalizing the contractor by imposing a fine of more than 3 million ngultrum for failing to complete the works. As of now, about 80% of the construction work has been completed. The works to construct 120-bed girls' hostel with a cottage for matron, which began in the beginning of 2020, was initially supposed to be completed in 18 months. Similarly, the construction of an administrative block with eight unit classrooms started in April 2020 to be completed in 15 months. The works worth more than 32 million ngultrum in total were awarded to a private construction company to be completed by July 2021. Unable to complete the works on time, the district tender committee extended the duration till April this year. However, the contractor failed to complete the works on time even after extending the deadline three times. The contractor will now have to pay 10% of the total work cost, which amounts to over 3 million ngultrum, as fine. The district tender committee held a coordination meeting with the construction company and subsequently works resumed last month. According to the contractor, the works got delayed because of the frequent roadblocks and lockdowns in the country due to the pandemic, which affected in transporting construction materials. He added that he has yet to complete plumbing and electrical works for both the structure. According to the Silambi Gewog administration, the delay has also affected the Gewog's plans to upgrade the school to a higher secondary school. The work is now expected to be completed within 3 months. We visit the site almost every day and send the report of the work progress to the district administration and the engineer. They are working hard to complete the structure on time. The administrative block is about to complete, while hostel construction work is a little behind. The district administration approved the construction works to address the issue of classroom and hostel shortage in the school. ཨ་ལུ་ཚུ་ཨ་ཙི་ཅིག་ཡོདཔ་ཅིག་རུམ་ཆུང་ཀུ་ཅིག་ནང་ལུ་ར་མི་བརྒྱད་བརྒྱད་དགུ་དགུ་བཅུ་ཐམ་རེ། We have to keep about eight to 10 students in a small room. Other than that, we don't have much problem. Currently, we have enough classrooms to accommodate 15 sections in the school, but we have some problem as teachers' quarters, general office and store are together in the same building. དེ་ཅིག་སློབ་ད་སེཀ་ཤཱནསི་ད་ག་ར་ནང་ལུ་ཡོད་ཟེར་ཞུ་ནི་ལགས། ག་ར་ལངམ་མས་ད་ལྟོ་འདི། He added that the shortage of classroom and hostel will become severe when the school gets upgraded to a higher secondary school. Established in 1988, the school has more than 350 students. If the works do not complete before the schools reopen for the next academic session, the students will have to continue to study and sleep in cramped spaces. For Karma Wangdi in Mongar, this is Sonam Yuden for BBS News. A reminder of the headlines. Kinphen Motors not liable to pay compensation to NETA and MG EV owners, according to Thimphu District Court's judgment. And Mongar District Tender Committee fines contractor for failing to complete Nagor School construction works on time. And now in weather forecast from the National Centre for Hydrology and Meteorology, the next 2 days will be partly to mostly cloudy over the country with light rainfall and snowfall in high altitude regions. Southern and southeastern parts of the country can expect mostly sunny weather. The weather on Wednesday will remain partly cloudy over the country, with mostly cloudy weather with light rainfall and snowfall likely over western, central and northern parts of the country and high altitude regions. And that's all we have for today. Visit bbs.bt to read our stories. We are also on other socials. Thanks and goodbye. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་འབྲུག་གི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་སྤྱིར་བཏང་བཙག་འཐུ་གི་མི་མང་རྩོད་འགྲན་གྱི་ལས་རིམ་འདི་ཚུ་ད་རེས་ཀྱི་ལྟོ་བ་ཉིན་གྲངས་14འགྱོཝ་ཨིན་ཟེར་ཞུ་ནི། ད་རེས་ཉིན་གྲངས་14འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་འདེམས་ཁོངས་ལས་བཅད་སོང་པ་ཅིན་47འདུག། 41ཚུན་ཚོད་ཕུལ་ཚར་ཡི་ཟེར་ཞུ་ནི། 42པ་འདི་ཨིན་པ་ཅིན་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་འདེམས་ཁོངས་གཉིས་ཡོད་པའི་གི་ནང་ལས་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་མི་མང་རྩོད་འགྲན་འདི་ད་ལྟོ་ཕུལ་ནི་སྦེ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འགྲན་ཚོགས་ཁག་ཆེ་ཏོག་ཏོ་ཅིག་ད་འགོ་བཙུགསཔ་ད་ར་ཞུ་དགོ་ནི་ཨིན་པས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ང་བཅས་ཉིནམ་རེ་ནང་ལུ་མི་མང་རྩོད་འགྲན་གསུམ་གསུམ་འོ་བརྒྱལ་ཕུལ་མ་ཚུགས། ད་རེས་ད་ནངས་པ་ཏེ་ད་རེས་ནངས་པ་ཉིནམ་གཉིས་ཀྱི་རིང་ལུ་ང་བཅས་མི་མང་རྩོད་འགྲན་ཁག་བཞི་བཞི་དེ་རེ་ཕུལ་དོ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཆུ་ཚོད་ཕྱེད་དང་དགུ་ཚུན་ཚོད་སྒུག་སྡོད་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་འདེམས་ཁོངས་42པ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་མི་མང་རྩོད་འགྲན་ཕུལ་ས་གི་ས་གོ་འདི་ཨིན་པ་ཅིན་བསམ་གྲུབ་ལྗོངས་མཁར་རྫོང་ཁག་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། དེ་ནང་ལུ་བྱོན་གནང་མི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་སྐུ་མགྲོན་ལེ་ཤ་ཅིག་བྱོན་པ་གིས་མ་ཚད་ད་རེས་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་མི་ལེ་ཤ་ཅིག་གིས་འདི་ནང་ལུ་གྲལ་གཏོགས་གནང་མི་ཨིན་པས། སྐུ་གཟུགས་བཟང་པོ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ནམ་ར་འབད་རུང་ང་ར་གི་ཁ་ཐུག་ལས་འདེམས་ངོ་གཉིས་ཀྱི་རྒྱལ་གྱི་གོ་རིམ་འདི་ཞུ་དོ། ད་རེས་བཟུམ་ཅིག་འབད་བ་ཅིན་ཁག་ཅིག་གདམ་འཐུ་ལུ་གཞི་བཞགཔ་ད་ལུ་རྒྱལ་གྱི་གོ་རིམ་དང་པའི་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ། རྒྱལ་གྱི་གོ་རིམ་གཉིས་པའི་ནང་ལུ་མི་སེར་དམངས་ཚོགས་པའི་གི་འདེམས་ངོ་ཚུད་དེ་གི་སྦེ་ཡོད་ཟེར་ཞུ་ནི། ད་ལས་རིམ་གྱི་སྒྲིག་བཀོད་དང་འཁྲིལཝ་ད་ང་ར་གི་ཁ་ཐུག་ལས་ཞུ་དགོཔ་ཅིག་འདེམས་ངོ་གཉིས་ཀྱི་ངོ་སྤྲོད་འདི་ཨིན་ལགས། ཨ་ནི་འབདཝ་ད་དང་པ་ར་ནཱ་གོ་རིམ་དང་པའི་ནང་ལུ་ཡོད་མི་བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་གི་མཚན་འདི་ཨིན་པ་ཅིན་འཇིགས་མེད་དབང་ཕྱུག་ཟེར་ཞུཝ་ཨིན་པས། ཤེས་ཚད་འདི་ཨིན་པ་ཅིན་ཤེས་རིག་ནང་ལུ་གཙུག་ལག་ཤེས་ཚད་སྦྱངས་ནུག། ཉམས་མྱོང་འདི་ཨིན་པ་ཅིན་སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་འོགམ་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གོ་རིམ་གཉིས་པའི་གི་ནང་ལུ་ཨིན་པ་ཅིན་མི་སེར་དམངས་གཙོ་ཚོགས་པའི་གི་འདེམས་ངོ་བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་མར་ཚ་ལ་མི་སེར་དམངས་ཚོགས་པའི་གི་འདེམས་ངོ་གི་མཚན་འདི་ཨིན་པ་ཅིན་ཡོན་ཏན་ཕུན་ཚོགས་ཟེར་ཞུཝ་ཨིན་པས། ཉམས་མྱོང་ཤེས་ཚད་འདི་ཨིན་པ་ཅིན་མཐའ་འཁོར་འཛིན་སྐྱོང་ནང་གཙུག་ལག་གོང་མའི་གི་ཤེས་ཚད་སྦྱངས་ནུག། ཉམས་མྱོང་འདི་ཨིན་པ་ཅིན་འཛམ་གླིང་རི་དྭགས་མ་དངུལ་ཡིག་ཚང་ནང་ལས་རིམ་འཛིན་སྐྱོང་པ་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། ད་ང་ར་གི་ཁ་ཐུག་ལས་འདེམས་ངོ་གཉིས་ཀྱི་ངོ་སྤྲོད་ཀྱི་རིམ་པ་དེམ་ཅིག་སྦེ་ཕུལ་ཚརཝ་ཨིན། ད་དེ་འཕྲོ་ལས་ར་ང་བཅས་ལས་རིམ་དངོས་གཞི་ནང་འགྱོཝ་འདྲཝ་ཅིག་འབད་བ་ཅིན་དང་པ་ར་གོ་རིམ་དང་པའི་ནང་ལུ་བཞུགས་མི་འདེམས་ངོ་གི་ཁ་ཐུག་ལས་སྐར་མ་7གྱི་གོ་ཐོས་གསལ་བཤད་གནང་ནི་གི་གོ་སྐབས་ལགས། སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ནཱ་ སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་ཏེ་སྤྱིར་བཏང་གི་བཙག་འཐུ་ནང་ལུ་ཏེ་རྩོད་བསྡུར་འགོ་འདྲེན་འཐབ་གནང་མི་འབྲུག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན་ལགས། ཨ་ནི་དང་འདྲཝ་སྦེ་ད་རེས་ནཱ་ང་བཅས་ཀྱི་རྩོད་བསྡུར་ནང་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་གཞན་སྐུ་མགྲོན་ཡོངས་དང་ཏེ་རྒྱང་མཐོང་ནང་ལུ་གཟིགས་མི་དེ་ལས་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་ལྷག་པར་དུ་ཇོ་མོ་གཙང་ཁ་མར་ཚ་ལ་གི་འདེམས་ཁོངས་ནང་གི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དང་པ་ར་ལགས་ད་འདི་ཅིག་ཞུ་དགོ་པས་ལགས། ད་ང་ར་བསམ་གྲུབ་ལྗོངས་མཁར་གྱི་རྫོང་ཁག་གི་མི་སེར་ཡོངས་ཀྱིས་ཏེ་ལོ་15་གི་རིང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་ཧིང་དང་པ་དཀྱིལ་ལས་ར་བཀའ་དྲིན་ཆེ་ཞུ་ནི་ཨིན་ལགས། ཨ་ནི་དང་འདྲཝ་སྦེ་མདང་ཞག་ང་བཅས་ཀྱི་འགོ་ཐོག་བཙག་འཐུ་ནང་ལུ་ཏེ་འབྲུག་པའི་མི་སེར་ཡོངས་ཀྱིས་རྒྱབ་སྐྱོར་གནང་སྟེ་གིས་སྦེ་སྤྱིར་བཏང་བཙག་འཐུ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་འབྲུག་པའི་མི་སེར་ཡོངས་ལུ་བཀའ་དྲིན་ཆེ་ཞུ་ནི་ཨིན་ལགས། ད་ད་རིས་ལགས་ང་བཅས་ཀྱི་2023་གྱི་ཏ་རིག་མཇུག་མས་ལགས། ཏ་རིག་31་ལགས། ཧེ་མ་2007་གྱི་ལོ་ལུ་ལགས་ང་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་བཅའ་མར་གཏོགསཔ་ད་ལུ་2007་གྱི་དབྱིན་ཟླ་12་པའི་གི་ཏ་རིག་31་ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་དམངས་གཙོ་རིང་ལུགས་ཀྱི་བཙག་འཐུ་ཐེངས་དང་པ་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་གིས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་དབྱིན་ཟླ་འདི་གི་ཏ་རིག་31་ལུ་ད་རིས་ཀྱི་ཉིནམ་འདི་ལུ་ལོ་16་གི་ཧེ་མ་ལུ་བཙག་འཐུ་གྲུབ་ཅི་ཞུ་ནི་ལགས། ཨ་ནི་དང་འདྲཝ་སྦེ་ད་རིས་ཀྱི་རྩོད་བསྡུར་ཡང་ད་ང་ར་ཧེ་མ་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་གྲུབ་པའི་གི་ཉིནམ་དང་ཏེ་གནམ་མེད་ས་མེད་ཏག་ཏག་རྟེན་འབྲེལ་སྦེ་འགྲིགཔ་ད་ལུ་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཡར་སོ་ཡི། ཏེ་ང་བཅས་ཀྱི་པར་ཊི་གི་མཚན་ཡང་ཏེ་རྟེན་འབྲེལ་ཚོགས་པ་ཟེར་སླབ་ད་ལུ་གནམ་མེད་ས་མེད་ཏག་ཏག་རྟེན་འབྲེལ་ལེགས་ཤོམ་ཡར་སོ་ཡི་ཞུ་ནི་ཨིན་ལགས། ད་ང་གིས་ནཱ་ལུ་ང་བཅས་ཀྱི་མ་པ་ང་བཅས་ཀྱི་ཁས་བླངས་འབད་བ་ཅིན་ཏེ་མང་ཤོས་ར་ད་འདེམས་ངོ་ཚུ་གིས་ངེ་གི་མཉམ་རོགས་ཚུ་གིས་ད་མང་ཤོས་ཀྱིས་ར་ཞུ་ཚར་ཡི་ལགས། ཨིན་ད་ར་འབད་རུང་ང་གིས་ནཱ་ལུ་ཐད་ཀར་གྱིས་ལགས་ང་བཅས་ཀྱི་རྫོང་ཁག་ལུ་གནོད་པའི་གི་གནོད་ཉེན་ཆེ་བའི་གི་ཏེ་དོན་ཚན་ཚུ་ང་གིས་ཁས་བླངས་དག་པ་ཅིག་ཞུ་ཕུལ་གེ་ཞུ་ནི་ལགས། ད་ང་བཅས་ར་གི་སྤྱི་ཚོགས་ནང་ལུ་ཁྲིམས་བརྩམ་ད་ལུ་ལགས་ཏེ་ཁྲིམས་འདི་དམིགས་གཏད་འདི་རྒྱལ་ཁབ་དང་གཞུང་ལུ་ཕན་ཐོགས་པའི་གི་མི་སེར་ལུ་ཕན་ཐོགས་པའི་གི་ཁྲིམས་བརྩམ་ཨིན་ལགས། བརྩམ་ད་ལུ་ཏེ་ང་བཅས་ཀྱི་ཁྲིམས་ཀྱི་དམིགས་གཏད་འདི་ལེགས་ཤོམ་བརྩམ་སྟེ་ར་འབད་རུང་མི་སྡེ་ནང་ལུ་སྟབས་མ་བདེཝ་འབྱུངམ་ཨིན་མས་ལགས། ཨ་ནི་འབདཝ་ད་ལུ་ད་ང་ར་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ལོ་15་གི་ཏེ་ཕྱག་ཞུ་བའི་ནང་ད་ལུ་ཏེ་ཁྲིམས་གཅིག་འདི་ང་བཅས་ཀྱི་གཏམ་ཁུག་དམ་འཛིན་གྱི་བཅའ་ཁྲིམས་ཀྱི་གཅིག་དང་ཏེ་སྨྱོ་རྫས་དང་སེམས་ཁམས་འཁྲུག་རྫས་རྫས་རིགས་གློག་ཆས་ཀྱི་བཅའ་ཁྲིམས་གཉིས་ཀྱིས་འདི་ང་བཅས་ཀྱི་མི་སྡེ་ནང་ལུ་སྟབས་མ་བདེཝ་འབྱུང་ས་ཐོན་ཡི་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཁས་བླངས་དང་པ་འདི་ལགས་ཁྲིམས་བསྐྱར་ཞིབ་ཀྱི་ནང་ལས་ཏེ་སྨྱོ་རྫས་ཀྱི་བཅའ་ཁྲིམས་འདི་ཏེ་འཕྲལ་མགྱོགས་ར་ག་དེམ་ཅིག་སྦེ་བྷུ་ཊཱན་རྟེན་འབྲེལ་པར་ཊི་འདི་བཙག་འཐུ་གྲུབ་པ་ཅིན་ཏེ་ང་བཅས་ཀྱིས་འཕྲི་སྣོན་མཛད་ནི་སྦེ་འདི་ནང་ལུ་ཁས་བླངས་ཡོད་ཞུ་ནི་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་མ་པ་ང་བཅས་ཀྱིས་ག་དེ་ཁས་བླངས་འབད་དོ་ལགས། མ་པ་ད་ཅི་ང་བཅས་ཀྱི་གཙོ་འཛིན་གྱིས་གསུངས་ཡི་ལགས། ད་ང་བཅས་ཀྱི་མི་སྡེ་དཔལ་འབྱོར་འགྱོ་དགོ་པ་ཅིན་ཏེ་ང་བཅས་ཚོང་འབྲེལ་འཐབ་ས་འདི་མར་རྒྱ་གར་ར་མས་ལགས། ཏེ་ཕར་བསམ་གྲུབ་ཆོས་གླིང་དྲུང་ཁག་དང་ང་བཅས་ཕར་ཇོ་མོ་གཙང་ཁ་གི་དྲུང་ཁག་ནང་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཡོད་ལགས། དེ་ག་ཅི་སྦེ་ཟེར་བ་ཅིན་ཏེ་བསམ་གྲུབ་ཆོས་གླིང་གི་དྲུང་ཁག་ནང་གི་རྒེད་འོག་བཞི་གི་ཏེ་ང་བཅས་ཁོ་ར་གི་ཚོང་འབྲེལ་འཐབ་ས་གི་ས་གནས་འདི་བསམ་རང་མས་ལགས། འདི་ནང་ལུ་ཏེ་ང་བཅས་ཀྱི་ཏེ་གཞུང་འབྲེལ་གྱི་ཚོང་ལམ་མེད་ལགས། ཨ་ནི་དང་འདྲཝ་སྦེ་ང་བཅས་ཕར་ཇོ་མོ་གཙང་ཁ་འབད་དེ་ར་འབད་རུང་ཏེ་གཞུང་འབྲེལ་གྱི་ཚོང་ལམ་མེད་ལགས། མར་རྒེད་འོག་གསུམ་ལུ། ཨ་ནི་མེདཔ་ད་ར་མི་སེར་ཚུ་འཚོ་བ་གི་གནས་སྟངས་ཀྱི་དོན་ལས་ཚོང་འབྲེལ་འཐབ་ད་ལུ་ཕྱིར་ཚོང་འབད་རུང་ཏེ་ནང་འདྲེན་འབད་རུང་གནམ་མེད་ས་མེད་སྟབས་མ་བདེཝ་སྦོམ་འབྱུངམ་མས། ཨ་ནི་ཡང་ང་བཅས་ཀྱིས་ཚོང་ལམ་བཟོ་ནི་གི་ཁས་བླངས་དམ་བཅའ་ཕུལ་ཡི་ཞུ་ནི་ལགས། ད་གཅིག་འདི་ང་བཅས་ཀྱི་ད་ནཱ་བུ་གི་ག་ར་གིས་མཁྱེན་ས་ཨིན་ལགས། ད་ད་རེས་ནཱ་འཕྲལ་ཁམས་ཅིག་ལུ་ང་བཅས་ཀྱི་ཧེ་མ་ཏེ་ཧེ་མ་འབད་བ་ཅིན་ཏེ་ང་བཅས་ཀྱི་རྒེད་འོག་ལམ་ཚུ་ཏེ་མང་ཤོས་ར་ཏེ་ལམ་སེལ་ལས་ཁུངས་ཀྱིས་སྦེ་བདག་འཛིན་འཐབ་སྟེ་སྡོད་ཅི་ལགས། དེ་འབདཝ་ད་ལུ་ཏེ་འཕྲལ་ཁམས་ཅིག་ལས་ང་བཅས་ཀྱི་རྒེད་འོག་ལམ་ཚུ་ག་ར་ཏེ་རྒེད་འོག་ལུ་རྩིས་སྤྲོདཔ་ད་ལུ་རྒེད་འོག་གི་བདག་སྐྱོང་ཚུ་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་བྱུངམ་མས་ལགས། ག་ཅི་སྦེ་ཟེར་བ་ཅིན་ཏེ་དཔྱེ་འབད་བ་ཅིན་ཏེ་ཕར་ལའོ་རི་གི་ལམ་མས་ལགས། ཀི་ལོ་མི་ཊར་60་ལྷག་ཙམ་ཅིག་འདུག་ལགས། འདི་ནང་ལུ་གནམ་བྱཱར་ལུ་ཆུ་རུད་ཆད་དེ་ལམ་བཀགཔ་ད་ལུ་ཏེ་རྒེད་འོག་ནང་ལས་ཁོ་ར་གི་མཐུན་རྐྱེན་དང་ཏེ་མ་དངུལ་མེད་པར་ལམ་སེལ་ནི་གི་གནམ་མེད་ས་མེད་སྟབས་མ་བདེཝ་བྱུངམ་མས་ལགས། ཕར་དཔྱེ་འབད་བ་ཅིན་ད་ཕར་ལའོ་རི་འདི་ན་ཧིང་གི་ལོ་ལུ་ཟླཝ་ཟླཝ་སྦེ་ར་ཏེ་ལམ་མེད་པར་གནམ་མེད་ས་མེད་ལཱ་ཁག་བཏང་ཡི་ཞུ་ནི་ལགས། ཨ་ནི་བཟུམ་སྦེ་ར་ང་བཅས་ཀྱི་རྒེད་འོག་ག་ཏེ་འབད་དེ་ར་འབད་རུང་ཏེ་ང་བཅས་ཀྱི་རྒེད་འོག་གི་ལམ་འདི་ལམ་སེལ་ལས་ཁུངས་ལུ་རྩིས་སྤྲོད་པ་ཅིན་ཏེ་ཁོང་གིས་བདག་འཛིན་འཐབ་ནི་དང་ཉམས་བཅོས་རྒྱ་སྐྱེད་འབད་རུང་ག་ར་ཁོང་གིས་འབད་ཚུགས་པས་ཞུ་ནི་ལགས། ད་གཅིག་འདི་ལགས་ང་བཅས་ད་ངན་ལས་ད་གཅིག་འདི་ད་མ་པ་ཕར་ང་བཅས་ཀྱི་ད་ ཏེ་ཇོ་མོ་གཙང་ཁ་ར་ཞུ་དགོ་པས་ལགས། ད་ག་ཅི་སྨོ་ཟེར་བ་ཅིན་ཕར་ས་གནས་འདི་མཐའ་ཟུར་འབད་ནི་དེ་གིས་ལགས། ཕར་གྱི་ས་གནས་ནང་ལུ་ཏེ་ང་བཅས་ཀྱིས་གནམ་བྱཱར་ཆར་ཆུ་དང་ལམ་བཀབ་ད་ལུ་ཏེ་ང་བཅས་ཀྱིས་དེ་ནང་ལུ་སྟབས་བདེཝ་མ་བདེཝ་ཏེ་སྦོམ་སྦེ་ར་ཐོནམ་མས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ཏེ་ཕར་མར་གྱི་ཇོ་མོ་གཙང་ཁ་དང་ཏེ་ང་བཅས་ཀྱི་ལའུ་རི་གི་ལམ་འདི་ཏེ་ཆུ་རུད་ཀྱིས་དང་ལམ་བཀབ་ད་ལུ་ཏེ་ང་བཅས་ཀྱི་ཕར་གྱི་རྒེད་འོག་གི་མི་སེར་ཚུ་གནམ་མེད་ས་མེད་སྟབས་མ་བདེཝ་བྱུངམ་མས་ལགས། བྱུངམ་ད་ལུ་དཔྱེ་འབད་བ་ཅིན་ཏེ་ནཝ་ཚཝ་སྦེ་བྱུང་པ་ཅིན་ཏེ་མར་ལས་འོང་ནི་གི་གནམ་མེད་ས་མེད་ལཱ་ཁག་རྐྱབ་མས་ལགས། དེ་ལས་ནཱ་བསམ་གྲུབ་ལྗོངས་མཁར་འོང་དགོ་པས། དེ་ལས་ཕར་མོང་སྒར་འགྱོཝ་ད་ལུ་གནམ་མེད་ས་མེད་ཟད་འགྲོ་ཡང་ཅིག་སྦེ་གནསཔ་ཚུ་ཡང་གནམ་མེད་ས་མེད་ལཱ་ཁག་བཏངམ་མས་ལགས། ད་ག་དེམ་ཅིག་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་དེ་ནང་ལུ་མ་པ་རོགས་ཡར་བཀྲ་ཤིས་སྒང་གི་ལས་ཡང་ཁོང་གིས་ཁས་བླངས་ད་འདུག་ལགས། ཏེ་ང་བཅས་ཀྱི་མེ་རག་དང་ལའུ་རི་གི་ལམ་མཐུད་པ་ཅིན་ཏེ་ཏེ་མི་སེར་ཚུ་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཏེ་གནམ་བྱཱར་ལུ་ཏེ་ཆར་ཆུ་གིས་ལམ་བཀབ་ད་ལུ་ཏེ་ང་བཅས་ཀྱི་མར་ཇོ་མོ་གཙང་ཁ་གི་དྲུང་ཁག་གི་མི་སེར་ཚུ་འདི་རྒེད་འོག་གསུམ་གྱི་མི་སེར་ཚུ་འདི་ཕར་ཏེ་ནཱ་ལས་འགྱོ་མ་དགོ་པར་སྦེ་ང་བཅས་ཀྱིས་ཕྲང་ཕྲང་ར་ཕར་མེ་རག་གི་འདི་ཕར་འགྱོ་བ་ཅིན་ཏེ་ཕར་མོང་སྒར་དང་གཞན་ང་བཅས་ཀྱི་རྫོང་ཁག་ནང་ལས་ཕར་ལྷོད་ཚུགས་པའི་གི་ཏེ་གོ་སྐབས་སྦོམ་སྦེ་ར་འདུག་ཞུ་ནི་ལགས། ད་ཅི་འདི་ང་བཅས་ཀྱིས་ད་ག་ར་གིས་མཁྱེན་ས་ཨིན་ལགས། ད་ད་རེས་ནངས་པ་ང་བཅས་ཀྱིས་དང་ཞག་ཞུ་ཡི་ལགས། ཏེ་ང་བཅས་ཀྱི་ཊར་ཀར་ཟེར་ལགས། སྣུམ་འཁོར་ཆེ་བ་བཏང་མི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་འདུག་ཟེར་དང་ཞག་ང་གིས་ཏེ་འགོ་ཐོག་གི་བཙག་འཐུ་ནང་ཡང་ཞུ་ཡི། ད་རེས་ནངས་པ་འབད་རུང་ནེ་པ་ར་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ད་རེས་དེང་སང་གི་ད་དུས་དང་མཐུནམ་ད་ལུ་ད་རེས་ནངས་པ་ཁོང་ར་གི་སྣུམ་འཁོར་སྦོམ་ཚུ་འདི་གནམ་མེད་ས་མེད་སྣུམ་འཁོར་གྱི་རྒྱ་ཚད་འབད་རུང་སྣུམ་འཁོར་གྱི་ཏེ་ཤུགས་ཚད་འབད་རུང་གནམ་མེད་ས་མེད་སྦོམ་འདུག་ལགས། ཁེ་ཀོ་འདུག་ལགས། དེ་འབདཝ་ད་ལུ་ད་རེས་ཀྱི་ཁོང་ར་གི་ཁུར་ཆ་འབག་ནི་གི་ཏེ་ཚད་གཞི་འདི་ཏེ་ཧེ་མ་བཟུམ་སྦེ་ཅིག་ར་མེན་ལགས། ཁོང་དངུལ་ཁང་ལས་ལོན་འགྱོ་དེ་ལས་ཨ་ཙི་རེ་ཐེབས་འབག་པ་ཅིན་ཕའིན་ཕོགཔ་མས་ལགས། ཨ་ནི་འབདཝ་ད་ལུ་ཁོང་ཚུ་གིས་དེ་ལས་ང་བཅས་ཀྱིས་ཏེ་ལམ་ལུགས་ལྟར་དུ་སྦེ་ང་བཅས་ཀྱིས་ཁོང་གི་ཁུར་ཆ་གི་ལྗིད་ཚད་ཨ་ཙི་ཡར་སེང་འབད་བ་ཅིན་ཏེ་ཁོང་ལུ་གནམ་མེད་ས་མེད་སྟབས་བདེཝ་སྦོམ་སྦེ་ར་འགྱོ་ནི་མས་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་གཉིས་ཀྱི་ནང་འཁོད་ནང་སྐར་མ་5་གི་གོ་སྐབས་ཐོབ་ལགས། ལགས་སོ་ལགས། ད་ནཱ་གི་ད་འདེམས་ངོ་ཁྱོད་ར་གིས་ད་ལོ་ངོ་15་གི་རིང་ལུ་ང་བཅས་ར་བསམ་གྲུབ་ལྗོངས་མཁར་རྫོང་ཁག་གི་མི་སེར་གྱི་འཐུས་མི་སྦེ་ཕྱག་ཞུ་གནང་མི་འདི་ལུ་ངེའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ངེ་གི་དྲི་བ་འདི་འབད་བ་ཅིན་དང་པ་ར་ནཱ་གིས་ཁས་བླངས་ཟེར་ར་དང་པམ་ད་ད་དྲང་སྟེ་སྦེ་ཨིན་ཟེར་ཞུ་ནི་ལགས། གཙོ་བོ་ར་ནཱ་གིས་ད་ང་བཅས་ར་གི་འབྲུག་གི་སྨྱོ་རྫས་དང་ཏེ་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་འཕྲི་སྣོན་མཛད་ནི་ཟེར་བའི་གི་ད་ནཱ་གིས་ཁས་བླངས་མཛད་གནང་སྟེ་ད་དེ་བཟུམ་སྦེ་ད་ང་ར་གིས་གོ་དོ་བཟུམ་སྦེ་དེ་འབད་རུང་ར་ད་ནཱ་གི་ཁ་ཐུག་ལས་དམིགས་བསལ་གྱིས་ང་བཅས་ར་ཕར་ཇོ་མོ་གཙང་ཁ་གི་རྒེད་འོག་ལྔ་གི་ནང་ལུ་ང་བཅས་ར་སྤྱི་སྙོམས་འཛོམས་འདུ་ཚོགས་པའི་གི་སྐབས་ལུ་ནཱ་གི་ཁ་ཐུག་ལས་ཏེ་གཙོ་བོ་ར་ང་བཅས་ར་གི་ཕར་གྱི་གནས་སྟངས་དང་འབྲེལ་བ་ཡོད་མི་ད་སྐྱེ་ནག་གི་ཚོང་འབྲེལ་འདི་ཨིན་པས་ལགས། ད་འདི་ང་བཅས་ཁྲིམས་མཐུན་བཟོ་ནི་ཨིན་ཟེར་ནཱ་གིས་ཁས་བླངས་མཛད་གནང་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ངེ་གི་དྲི་བ་འདི་ལགས། ད་སྐྱེ་ནག་འདི་ང་བཅས་ཀྱི་སྨྱོ་རྫས་ཀྱི་གྲངས་སུ་འབྲུག་རྒྱལ་ཁབ་ནང་ལུ་རྐྱངམ་ཅིག་མེན། མ་གཞི་ནཱ་ཏེ་རྒྱ་གར་གྱི་རྒྱལ་ཁབ་ནང་ལུ་འབད་དེ་འབད་རུང་ར་འདི་ཏེ་སྨྱོ་རྫས་དང་ཁྲིམས་འགལ་སྦེ་ཨིན་པས་ཟེར་ཞུ་ནི་ལགས། ད་སྐྱེ་ནག་གི་ཐད་ཁར་ལྷོདཔ་ད་ལུ་ཨིན་ནི་འདི་ཨིན་ལགས། ང་བཅས་ཕར་གྱི་ད་མི་སེར་འདི་ཚུ་ལུ་འདི་གང་ཧེ་མ་འབད་བ་ཅིན་འདི་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་ཁྲིམས་འགལ་ཨིན་མས། ད་ཁྲིམས་མཐུན་སྦེ་བཟོ་ནི་ཟེརཝ་ད་ལུ་ངེའི་ཁ་ཐུག་ལས་རྒྱབ་སྐྱོར་ཡོད་ལགས། ཨིནམ་ད་ལུ་འདི་འོས་འབབ་ཡོད་ག་མེད་ག་ཅིག་ང་བཅས་ཀྱིས་གཟིགས་དགོཔ་ཅིག་མིན་འདུག་ག་ཟེར་ད་ངེ་གི་དྲི་བ་འདི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་འབྲུག་ནང་འཁོད་ལུ་འདི་ང་བཅས་ཀྱི་བཅའ་ཁྲིམས་འདི་ཚུ་ང་བཅས་ཀྱིས་འཕྲི་སྣོན་འབད་ཚུགས་པས་ལགས། དེ་འབདཝ་ད་ལུ་ད་སྐྱེ་ནག་འདི་ཚོང་འབྲེལ་འཐབ་ས་ཏེ་གཙོ་བོ་ར་རྒྱ་གར་གྱི་རྒྱལ་ཁབ་ནང་ལུ་ཨིན་པས་ཟེར་ཞུ་ནི་ལགས། ཨིན་ལགས། ད་ཨ་ནི་འབདཝ་ད་ལུ་རྒྱ་གར་གྱི་རྒྱལ་ཁབ་ནང་ལུ་ཏེ་ད་ཁྲིམས་འགལ་སྦེ་ར་སྡོད་འོང་འདི་འོས་འབབ་ཅིག་ཡོད་པའི་གི་ཁས་བླངས་ཅིག་ཨིན་ན་ཟེར་འདི་ང་བཅས་ར་ཚོགས་རྒྱན་གྱི་དོན་ལུ་རྐྱངམ་ཅིག་ཏེ་ནཱ་ར་གིས་ཏེ་ཁས་བླངས་འབདཝ་མེན་ན་ཟེར་བའི་གི་དོགས་པ་ཅིག་ལགས། ལགས་བཀའ་དྲིན་ཆེ་ལགས། ཁས་བླངས་འདི་ག་ར་གི་ཚོགས་རྒྱན་འདི་ལས་ཨིན་ལགས། ནཱ་གི་ཁས་བླངས་ཚུ་ཨ་ནི་སྦེ་ར་ཏེ་ཨ་ནི་འོང་ཟེར་ཞུ་ནི་ཨིན་ལགས། ད་ཁྲིམས་ཟེརཝ་ད་ལུ་མ་པ་ནཱ་གི་ཁྲིམས་འདི་འགྱུར་མ་བཏུབ་པའི་གི་བཟུམ་བློ་སླབ་མས་ལགས། ང་བཅས་ཨ་ནི་རྩ་ཁྲིམས་ཆེན་མོ་འབད་དེ་ར་འབད་རུང་ཁྲིམས་བཞེངས་མི་འདི་སྤྱི་ཚོགས་ཀྱི་འཐུས་མི་ཚུ་ཨིན་ལགས། ཁྲིམས་འདི་མི་གིས་བརྩམས་ཨིན་ལགས། སྤྱི་ཚོགས་ཀྱི་འཐུས་མི་ཚུ་གིས་བརྩམས་ཨིན་ལགས། རྒྱལ་ཁབ་ནང་ལུ་མི་སྡེ་ལུ་སྟབས་མ་བདེ་བ་ཐོན་པ་ཅིན་མི་སེར་ལུ་སྟབས་མ་བདེ་བ་ཐོན་པ་ཅིན་ཏེ་ཁྲིམས་འདི་ང་བཅས་རྡོ་གུ་རི་མོ་འབྲི་དོ་བཟུམ་མེན་ལགས། བསྒྱུར་བཅོས་འབད་ཚུགས་ལགས། ད་ཨ་ནི་སྐྱེ་ཧན་གྱི་སྐོར་ལས་མེན་ལགས། ད་ང་བཅས་ཀྱི་སྐྱེ་ནག་འདི་སྨྱོ་རྫས་ཀྱི་བཅའ་ཁྲིམས་བསྒྱུར་བཅོས་འབདཝ་ད་ལུ་གཙོ་བོ་ར་ནཱ་གིས་ག་དེམ་ཅིག་མཁྱེན་ལགས། ཨ་ནི་བཅའ་ཁྲིམས་ལུ་བརྟེན་ཏེ་གིས་སྦེ་ང་བཅས་ཕར་ལའུ་རི་དང་གསེར་ཐིག་གི་མི་སེར་ཚུ་ལགས་ག་དེམ་ཅིག་བཙན་ན་ཕོག་ཅི་གོ་ལགས། ཁྲིམས་ཨ་ནི་ཁྲིམས་འདི་ནམ་བརྩམས་ཅི་གོ་ཟེར་བ་ཅིན་ཏེ་2015་ལུ་ལགས། མི་སེར་མང་གཙོ་ཚོགས་པ་གཞུང་སྐྱོང་བའི་གི་ནམ་དུས་ལུ་བརྩམས་བརྩམསམ་ཨིན་ལགས། ཧེ་མ་འབད་བ་ཅིན་ཁྲིམས་འདི་ཨ་ཙི་རེ་ཡོད། དེ་འབདཝ་ད་ལུ་ཨ་ནི་བཟུམ་གྱི་གནས་སྐབས་འདི་ཧེ་མ་མེད་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཁྲིམས་འདི་ནཱ་གིས་གསུངམ་ཨིན་མས། ང་བཅས་ཀྱི་ད་ཚོང་འབྲེལ་འཐབ་ས་འདི་རྒྱ་གར་མས་ཟེར། རྒྱ་གར་ལུ་ཁྲིམས་འགལ་མེད་ཟེར་ལགས། ཏེ་ཚོང་འབྲེལ་འདི་ང་བཅས་རྒྱ་གར་གཅིག་ཁར་འཐབ་དགོཔ་ཟེར་མེད་པ་ལགས། རོགས་ད་ཕྱི་ཁ་ལས་ཕར་ཨ་མི་རི་ཀ་ལུ་མོ་རོ་ཀོ་ཟེར་མི་འདི་ཚུ་ལས་ཕར་རྒྱལ་ཁབ་མང་ཤོས་ཅིག་ཁར་ལུ་ད་རེས་ནངས་པ་ཨ་ནི་འདི་ག་ར་གིས་ད་ཁྲིམས་མཐུན་བཟོ་ཚར་ནུག་ལགས། ཁྲིམས་མཐུན་བཟོཝ་ད་ལུ་ང་བཅས་ཀྱིས་ཏེ་ཚོང་འབྲེལ་འདི་མར་རྒྱ་གར་མེན་པར་གཞན་མི་རྒྱལ་ཁབ་ནང་ལས་ཕར་ལགས། ང་བཅས་ཀྱིས་ད་ད་རེས་རོ་མེ་ཊི་རིཡལསི་མེན་པར་ཕི་ནིཤ་གུཌ་སྦེ་ལགས། ཡང་ཅིན་ཕྱི་ཁ་ལས་སྦེ་ཁོང་དེ་ནང་ལུ་སྤྲོ་བ་ཡོད་མི་ཚུ་ཏེ་ཕྱིའི་མ་རྩ་གཞི་བཙུགས་ནང་བཙུགས་ཏེ་གིས་སྦེ་ང་བཅས་ཀྱིས་དེ་ནང་ལུ་ཏེ་ང་བཅས་ཀྱིས་ཨ་ནི་ཀེ་ཧང་ཟེར་མི་འདི་ལགས། སྨྱོ་རྫས་ཙམ་ཅིག་མེན་པར་ལགས། སྨན་ཨིན་ལགས། ཀེན་སར་གྱི་སྨན། ད་རེས་ནངས་པ་རྒྱལ་ཁབ་ག་ཏེ་ལུ་འབད་དེ་ར་འབད་རུང་ཀེ་ཧང་གིས་སྦེ་གནམ་མེད་ས་མེད་སྨན་བཟོ་བཏུབ་པའི་གི་ཅིག་དང་དེ་ལས་ཁོ་ར་གི་མི་སྡེ་དཔལ་འབྱོར་གོང་འཕེལ་ལུ་གནམ་མེད་ས་མེད་འོང་འབབ་སྦོམ་ཐོབ་པའི་གི་ལས་སྣ་ཅིག། ཨ་ནི་འབདཝ་ད་ལུ་ནཱ་ག་དེམ་ཅིག་མཁྱེན་ལགས། ཕར་བསམ་རྩེ་ལས་ཕར་འབད་རུང་ཏེ་ལས་སྡེ་ཅིག་ལུ་ཏེ་དེ་ནང་ལུ་ལཱ་འབད་བཙུགས་ཅི་ལགས། ཨ་ནི་འབདཝ་ད་ལུ་ང་བཅས་ནཱ་རྒེད་འོག་ནང་འབད་དེ་ར་འབད་རུང་འདི་གི་ཁྲིམས་བསྒྱུར་བཅོས་འབད་བ་ལུ་དཀའ་ངལ་མེད། ཏེ་མི་སེར་ཚུ་འབད་དེ་ར་འབད་རུང་འདི་གིས་འདི་ཏེ་ཁེ་ཕན་སྦོམ་སྦེ་ར་ཐོན་ཚུགས་ཞུ་ནི་ཨིན་ལགས། ལགས་ལགས། ད་ནཱ་གི་བསམ་རྩེ་གི་ད་རུང་ད་ཞིབ་འཚོལ་གྱི་དོན་ལས་སྦེ་ཏེ་རུང་གཞུང་གི་ཁ་ཐུག་ལས་གནང་བ་གནང་ནུག་ཟེར་ཞུ་ནི་ལགས། འདི་ཚོང་འབྲེལ་གྱི་དོན་ལས་མེན་མས་ཟེར་ངེའི་ཁ་ཐུག་ལས་འདི་ཅིག་ཞུ་ནི་ལགས། ད་གཉིས་པ་སོངམ་ད་ལུ་ནཱ་གིས་ད་ཕར་ང་བཅས་ར་ད་ཡུ་ཨེསི་ལུ་འབད་བ་ཅིན་ཏེ་ཁྲིམས་མཐུན་ཨིན་ཟེར་འདི་ག་ར་ནང་མེན་ཟེར་ཞུ་ནི་ལགས། འདི་ད་རུང་གི་མངའ་སྡེ་དག་པ་ཅིག་ནང་རྐྱངམ་ཅིག་ཨིན་ཟེར་ལགས། གཙོ་བོ་ར་ང་བཅས་ཀྱི་ད་ངེ་གི་དྲི་བ་འདི་རྒྱ་གར་གྱི་ཁྲིམས་འདི་ང་བཅས་ཀྱིས་འཕྲི་སྣོན་འབད་ཚུགསཔ་ག་ཟེར། གཙོ་བོ་ང་བཅས་ཚོང་འབྲེལ་འཐབ་ས་འདི་རྒྱ་གར་གྱི་གཡུས་ཁ་ལུ་ཨིན་པས་ཟེར་ཞུ་ནི་ལགས། ད་ང་གིས་གོང་ལས་ཞུ་ཡི་ལགས། ཚོང་འབྲེལ་འཐབ་ས་འདི་རྒྱ་གར་རྐྱངམ་ཅིག་མེན་ཟེར་ལགས། ཁོང་གི་ཁྲིམས་འདི་ང་བཅས་དཀྲོག་མི་ཆོག་ལགས། དཀྲོག་ནི་སྤྲོ་བ་ཡང་མེད་ལགས། དེ་འབདཝ་ད་ལུ་ཚོང་འབྲེལ་འདི་ང་བཅས་ཕར་གཞན་གྱི་རྒྱལ་ཁབ་ནང་ལས་ཕར་ག་ཏེ་འཐབ་ས་གི་ཐབས་ལམ་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ར་མ་པ་ནཱ་གིས་གསུངམ་ཨིན་མས། ཨ་མི་རི་ཀ་མངའ་སྡེ་ཟེར། དེ་འབདཝ་ད་ལུ་ཚོང་ལམ་འདི་ཏེ་ང་གིས་སྔོན་ལས་ཞུ་ཡི་ལགས། སྨྱོ་རྫས་མེན་ཟེར་ལགས། སྨྱོ་རྫས་འདི་འདི་ལུ་ཁེ་ཕན་བལྟ་ནི་ང་བཅས་ལུ་གནོད་ངན་ལུ་བལྟ་ནི་མེན་པར་ཞིན་ན་ང་བཅས་ཀྱི་སྨན་གྱི་རིགས་ལགས། མི་སེར་གྱི་སྟབས་བདེ་སྡུག་ལགས། མི་སེར་གྱི་འོང་འབབ་ལགས། མི་སྡེ་དཔལ་འབྱོར་གྱི་འོང་འབབ་ལུ་ང་བཅས་ཀྱིས་གཟིགས་ཏེ་གིས་སྦེ་ཁྲིམས་ཨ་ནི་བཟུམ་གྱི་མི་སྡེ་ལུ་སྟབས་མ་བདེཝ་ཐོན་པ་ཅིན་འདི་ང་བཅས་ཀྱིས་རྒྱབ་སྐྱོར་འབད་དེ་གིས་སྦེ་ཁྲིམས་འདི་འཕྲི་སྣོན་མཛད་ར་མཛད་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་ནི་གི་ནང་འཁོད་ནང་གི་སྐར་མ་5་འདི་ཨ་ནེམ་ཅིག་སྦེ་ཚང་མི་ང་ར་དང་གཅིག་ཁར་ཡང་སྐར་མ་5་གི་གོ་སྐབས་ཐོབ་ལགས། ང་ར་གི་དྲི་བ་འདི་སྨྱོ་རྫས་དགོ་པས་མེན་པར་སོ་སོ་ཅིག་སྦེ་ཞུ་དགོ་པས་ཟེར། ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་པས་ཟེར། འཛམ་གླིང་རྒྱལ་ཁབ་གཞན་གྱིས་ང་བཅས་ར་གི་རྒྱལ་ཁབ་ལུ་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཟེར་སླབ་ཨིན་པས་ཟེར། དེ་བ་ཁག་ཆེཝ་སྦེ་ང་བཅས་ར་རྒྱལ་ཁབ་ཀྱི་ཆབ་སྲིད་འཛིན་སྐྱོང་དང་གོང་འཕེལ་གྱི་ལྟ་བ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གྲལ་ཁར་ལུ་ཀ་ཆེན་ཅིག་ཆོས་དང་ལམ་སྲོལ་རྒྱུན་སྐྱོང་དང་གོང་འཕེལ་བཏང་ནི་འདི་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཟེར། ཆོས་ཀྱི་བྱིན་རླབས་ཡང་སྲིད་ལུ་ཞུགས་དགོ་པས། སྲིད་ཀྱི་ལམ་སྟོན་ཡང་ཆོས་ཀྱིས་མཛད་དེ་གིས་སྦེ་ལག་ལེན་འཐབ་དགོཔ་ཅིག་ཨིན་པས་ཟེར། ཨིནམ་ད་ལུ་ངེ་གི་དྲི་བ་འདི་བཙག་འཐུ་གི་རིམ་པ་ནང་ལུ་ཆོས་དང་སྲིད་གཉིས་སླ་བསྲེ་གོ་བསྲེ་ཚར་གཅིག་སྦེ་ལག་ལེན་འཐབ་སྟེ་ཡར་སོང་པ་ཅིན་དེ་གིས་མ་འོངས་པ་ནང་ང་བཅས་རྒྱལ་ཁབ་ལུ་ཉེན་ཁ་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ཟེར། མ་པ་དྲི་བ་འདི་གནད་དོན་དང་འབྲེལ་བ་མེདཔ་ཅིག་ཚོར་ཡི་ལགས། ཨིན་དེ་ར་འབད་རུང་ང་གིས་ནཱ་ལུ་ལན་ཞུ་གེ་ལགས། ད་སྲིད་དང་ཆོས་དང་སྲིད་འདི་ཐ་དད་ཨིན་ཟེར་མ་པ་ག་ར་གིས་མཁྱེན་ལགས། ཏེ་ཆོས་སྡེ་གི་ཚོགས་འཁོར་ཞུ་མི་ཚུ་གིས་ང་བཅས་ཀྱིས་ད་རེས་ནངས་པ་བསྐུལ་ད་ནཱ་འབད་དེ་ར་འབད་རུང་བཅའ་མར་གཏོགས་ཏེ་མི་ཆོག་ལགས། ད་ག་དེམ་ཅིག་སྦེ་ཆོས་དང་སྲིད་འདི་ང་བཅས་མ་པ་ཆོས་དང་ལམ་སྲོལ་སྐོར་ལས་ང་བཅས་ཁས་ལེན་འབད་ནི་མེད་ལགས། ཏེ་འདི་ད་ང་བཅས་ཁྲིམས་འགལ་སྦེ་བརྩིཝ་ཨིན་ལགས། ཨིནམ་ད་ལུ་ད་ལྟོ་ནཱ་གིས་གསུངམ་ཨིན་མས། ཏེ་ཆོས་དང་སྲིད་སླ་བསྲེ་གོ་བསྲེ་འབད་བ་ཅིན་ག་དེ་སྦེ་འབྱུང་ག་ཟེར། དཔྱེ་ག་ཏེ་བལྟ་མ་དགོ་ལགས། ཡར་བོད་ལུ་བལྟ་དགོ་ལགས། བོད་རྒྱལ་ཁབ་སྟོར་འགྱོ་མི་འདི་ཆོས་ཀྱི་དབུ་ཁྲིདཔ་ཡང་ཏེ་སྲིད་ཀྱི་དབུ་ཁྲིདཔ་ག་ར་སླ་བསྲེ་གོ་བསྲེ་རྐྱབ་ད་ལུ་ཏེ་ཨ་ནི་གི་རྟེན་ལས་བརྟེན་ཏེ་གིས་སྦེ་ཏེ་བྱུངམ་མེན་ན་ཟེར་གྱི་ང་ར་གི་བསམ་འཆར་ཨིན། ཨིནམ་ད་ལུ་ང་བཅས་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཏེ་ཁོ་རའི་བཀའ་དྲིན་ཁོ་ན་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ཆོས་དང་སྲིད་འདི་ཐ་དད་ཨིན་ཟེར་ལགས། ཆོས་ཟེར་མི་འདི་སྲིད་ལས་ཐ་དད་སྦེ་འགྱོ་དགོ་ཟེར་ལགས། ཆོས་སྐོར་ཞུ་མི་ཚུ་ལས་ང་བཅས་བརྩི་བཀུར་ཡོད། དེ་འབདཝ་ད་ལུ་ཏེ་ཨ་ནི་སྲིད་ཟེར་མི་འདི་སྲིད་དཀྲུག་ཕུང་དཀྲུག་མེན་པ་ལགས། མི་སྡེ་ལུ་སྟབས་མ་བདེཝ་ཐོན་མི་ཨ་ནི་ནང་ལུ་ཆོས་འཛུལ་ནི་མི་འོང་། ཆོས་ཟེར་མི་འདི་གཙང་ཏོག་ཏོ་དང་དེ་ནང་ལུ་ཏེ་སྲིད་དཀྲུག་ཕུང་དཀྲུག་ནང་ལུ་ལགཔ་མ་རྐྱབ་པར་བཞུགས་པ་ཅིན་ཏེ་བླམ་ཚུ་འབད་དེ་ར་འབད་རུང་ཏེ་ཆོས་སྐོར་ཞུ་མི་ཚུ་འབད་དེ་ར་འབད་རུང་ང་བཅས་ཀྱི་མི་སེར་ཚུ་ལུ་དད་པ་སྐྱེ་ནི་མས་ལགས། ག་དེམ་ཅིག་སྦེ་དེ་ནང་ལུ་བཅའ་མར་གཏོགས་ཆོས་དང་སྲིད་སླ་བསྲེ་གོ་བསྲེ་རྐྱབ་པ་ཅིན་ཏེ་བླམ་ལུ་དད་པ་སྐྱེ་མི་མི་འོང་ལགས། ཆོས་ལུ་ཡང་ང་བཅས་ཀྱི་ཏེ་མ་པ་རྙིང་མ་ཚུ་ཏེ་བཀའ་བརྒྱུད་ཚུ་ང་བཅས་ཀྱི་ཨ་ནི་ཚུ་ཡང་ང་ནི་གནམ་མེད་ས་མེད་དབྱེ་བ་ཕྱེ་སྟེ་སྦེ་ཏེ་ མཐའ་མཇུག་ལུ་ཆོས་ཀྱིས་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་འབྱུང་ནི་གི་སྲིད་པས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཆོས་དང་སྲིད་ཟེར་མི་འདི་ང་བཅས་ཀྱི་རྒྱལ་ཁབ་ནང་ལུ་ནམ་ཅིག་ར་འབད་རུང་ཐ་དད་སྦེ་ར་བཞུགས་དགོ་ལགས། དོན་ཚན་དང་འབྲེལ་བ་ཡོད་རུང་མེད་རུང་འདི་གུ་ར་ཞུ་དགོ་ནི་ཨིན་པས་ཟེར། མ་གཞི་ནཱ་གིས་གསུངམ་ཨིན་པས། ཆོས་འདི་སྲིད་ཀྱི་གོང་ལུ་བཀུར་ཏེ་གིས་སྦེ་གུས་བཏུད་ཞུ་དགོ་ཟེར་འདི་གསུངས་དེས་པས། བཀའ་དྲིན་ཆེ་ཟེར། དེ་འབདཝ་ད་ལུ་ཁྲིམས་འགལ་ཨིན་ཟེར། ཆོས་དང་ལམ་སྲོལ་འདི་ཁས་བླངས་ནང་ཡང་བཙུགས་མི་ཆོག་འདི་ཁྲིམས་འགལ་ཨིན་ཟེར་མི་གི་དོགས་སེལ་ཅིག་ཞུ་དགོ་ནི་མས་ལགས། བཀའ་དྲིན་ཆེ་ལགས། མདང་ཞག་ང་བཅས་ཀྱི་བཙག་འཐུ་གི་རིམ་པ་འོངམ་ད་ལུ་ཡང་བཙག་འཐུ་ལྷན་ཚོགས་ལུ་ར་བཀའ་རྒྱ་ཡོད་པས་ལགས། ང་བཅས་ཀྱི་རོ་ཡལ་ང་བཅས་ཀྱི་གཅིག་ང་བཅས་རི་ལི་ཇན་ཏེ་ང་བཅས་ཀྱི་ཆོས་དད་མེད་པ། གཅིག་འདི་སྐུ་འཁོར་མེད་པ་ལགས། ཏེ་ང་བཅས་ཀྱིས་བཙག་འཐུ་འབདཝ་ད་ལུ་ཆོས་ཀྱི་ཆོས་བཟུང་སྟེ་གིས་སྦེ་ང་བཅས་ཀྱིས་བསྐུལ་བསྒྲགས་འབད་ད་མི་ཆོག་ཟེར་ལགས། ཏེ་ང་བཅས་ཀྱིས་ག་ཏེ་འགྱོ་སྟེ་ར་འབད་རུང་ང་གིས་ཨ་ནི་སྦེ་ལྷ་ཁང་རྐྱབ་བྱིན་ནི་ལོ། ཆོས་འཁོར་ང་བཅས་ཀྱིས་བཤད་གྲྭ་རྐྱབ་བྱིན་ནི་ལོ་ཟེར་ང་བཅས་ཀྱིས་བཙག་འཐུ་ནང་ལུ་ང་བཅས་ཀྱིས་བསྐུལ་བསྒྲགས་འབད་ད་མི་ཆོག་ལགས། ཨ་ནི་དང་འདྲཝ་སྦེ་ཏེ་ང་བཅས་ཀྱི་ཡར་གོང་མའི་གི་ལགས་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ཚུ་གིས་འབད་དེ་ར་འབད་རུང་འདི་ནང་ལུ་མཚན་བརྗེད་མ་བཏུབ་པའི་གི་ཏེ་ཡར་ལས་བཀའ་རྒྱ་དང་ཁྲིམས་སྒྲིང་སྒྲིང་ཡོད་པས་ལགས། ཨ་ནི་འབདཝ་ད་ལུ་ནཱ་གིས་ག་དེམ་ཅིག་མཁྱེན་ལགས། མདང་ཞག་ཏེ་སྲིད་ཚོགས་ཚུ་གིས་ཏེ་ཡར་གྱི་མཚན་ཚུ་བཙོང་སྟེ་འབདཝ་ད་ལུ་ཏེ་ཉེས་བྱ་ག་དེམ་ཅིག་ཕོགཔ་ཨིན་ན་ཨ་ནི་ཚུ་ཏེ་ང་བཅས་ཨ་ནི་སྦེ་ཨིན་ཞུ་ནི་ལགས། སྲིད་ཚོགས་གཅིག་གིས་མི་སེར་ལུ་གདམ་ཁ་ཕུལཝ་ད་ལུ་རང་གི་ལྟ་བ་དང་གཞི་རྩ་ཁས་བླངས་གུ་གཞི་བཞག་སྟེ་གིས་སྦེ་ཕུལ་དགོ་པས་ལགས། ལྟ་བ་དང་གཞི་རྩ་ངོ་མ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་ར་བཞག་དགོ་པས་ལགས། འདི་ཀ་ཆེན་བཞི་གི་གྲལ་ཁར་ཆོས་དང་ལམ་སྲོལ་ཡོད་སྨོ་ལགས། ཡོད་ནཱ་གིས་མཁྱེན། ཆོས་དང་ལམ་སྲོལ་མེད། ཆོས་དང་ལམ་སྲོལ་དང་འབྲེལ་བའི་གི་ཁས་བླངས་མེད་མི་གི་སྲིད་ཚོགས་གཅིག་གིས་མི་སེར་ལུ་གདམ་ཁ་ཕུལ་འབདཝ་ད་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་བཞི་ཆ་ར་འདི་སྒྲུབ་དགོཔ་མེད། ང་བཅས་གསུམ་གྱིས་སྒྲུབ་ད་པ་ཅིན་བཏུབ་ཟེར་ཟེར་དོ་བཟུམ་སྦེ་མི་འགྱོ་ཡི་ག་ཟེར། མ་པ་ནཱ་གིས་གསུང་དོ་བཟུམ་སྦེ་ར་ང་བཅས་བློ་ཕམ་ཅི་ལགས། ག་ཅི་སྨོ་ཟེར་བ་ཅིན་འདི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་ལགས། དེ་འབདཝ་ད་ལུ་ད་ཅི་ལས་ལོགས་སུ་ལས་བལྟ་བ་ཅིན་འདི་ཆོས་དང་སྲིད་འདི་ཐ་དད་ཨིན་ཟེར་ལགས། ཏེ་མ་པ་གཞུང་འདི་སྲིད་ཀྱིས་ར་སྐྱོང་དགོ་ལགས། སྐྱོངམ་ད་ང་བཅས་ཆོས་དང་སྲིད་འདི་ལག་ཆ་བཀོལ་ས་ར་འགྱོ་དགོ་ལགས། དེ་འབདཝ་ད་ལུ་བཙག་འཐུ་གི་རིམ་པ་འདི་ད་བཙག་འཐུ་ནང་ལྷོདཔ་ད་བཙག་འཐུ་ར་རིམ་པ་ནང་ར་འཁྲིད་དགོ་པས་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་སྲིད་དང་ཏེ་མ་པ་ནངས་པ་གནངས་ཚེ་ཏེ་གཞུང་ག་སྐྱོང་སྟེ་ར་འབད་རུང་ཆོས་སྡེ་ཚུ་ལུ་རྒྱབ་སྐྱོར་མེད་ཟེར་མི་འདི་ག་ཏེ་བཀོད་ཀྱི་མེད་ལགས། དེ་འབདཝ་ད་ལུ་བཙག་འཐུ་གི་རིམ་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱི་ཆོས་དང་ང་བཅས་ཀྱི་ལམ་སྲོལ་གྱི་ཧོངས་ལས་འབད་དེ་ང་བཅས་བསྐུལ་བསྒྲགས་འབད་ད་མི་ཆོག། དེ་ནང་ལུ་ཏེ་ཆོས་འཁོར་ཞུ་མི་ཚུ་བླམ་དང་སློབ་དཔོན་རིན་པོ་ཆེ་ག་འབད་དེ་ར་འབད་རུང་དེ་ནང་ལུ་བཙག་འཐུ་གི་རིམ་པ་ནང་ལུ་ཚོགས་རྒྱན་བཙུགས་ད་མི་ཆོག། དེ་མ་ཚད་ང་བཅས་ཀྱི་བསྐུལ་བསྒྲགས་ཀྱི་རིམ་པ་ནང་ལུ་ཏེ་ཁོང་ར་གི་ཞལ་འཛོམས་ནང་ཡང་བཅའ་མར་གཏོགས་ད་མི་ཆོག་ཞུ་ནི་ཨིན་ལགས། དུས་ཚོད་ཆུང་ཀུ་ཅིག་འདུག། ད་དམངས་གཙོའི་རིང་ལུགས་འདི་བཙག་འཐུ་གི་རིམ་པ་འགོ་འདྲེན་འཐབ་ད་རང་མོས་རྣམ་དག་གི་སྒོ་ལས་འཐབ་དགོ་པས་ལགས། ཆོས་སྲིད་ཐ་དད་ཀྱི་དགོངས་དོན་སོ་སོ་འདུག། ཆོས་དང་སྲིད་ནི་གོ་མ་ཁྲེལ། ངེའི་དྲི་བ་རིང་སུ་ཅིག་འགྱོ། ནཱ་གིས་ལན་རིང་སུ་འབད་བ་ཅིན་དུས་ཚོད་གནམ་མེད་ས་མེད་ཐེབས་ཕུལ་དགོ་ནི་མས་ཟེར། ནམ་ཅིག་སྦེ་བཞག་དགོ་ནི་མས་ལགས། ད་མར་ལོག་གོ་སྐབས་ཐོབ་པ་ཅིན་ང་ད་མར་འཕྲོ་མཐུད་དེ་ཞུ་གེ། ད་གོ་སྐབས་གཉིས་པ་འདི་མི་སེར་དམངས་གཙོ་ཚོགས་པའི་འདེམས་ངོ་ལུ་ཡང་འགོ་བཙུགས་ནི་གི་དོན་ལུ་སྐར་མ་7གྱི་གོ་སྐབས་ཐོབ་ལགས། ལགས་སོ་ལགས། སྐྱབས་རྗེ་གིས་དབུ་གཙོས་པའི་གི་གྲྭ་ཚང་འཕགས་པའི་དགེ་འདུན་དང་དེ་ལས་ང་བཅས་ར་འབྲུག་རྒྱལ་ཁབ་ཀྱི་ཆོས་སྡེ་ཁག་གི་བླ་སློབ་རྣམས་དང་ལྷག་པར་དུ་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་ཕུལཝ་དང་གཅིག་ཁར་ལུ་ད་རེས་ང་བཅས་ར་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་སྤྱི་ཚོགས་བཞི་པའི་གི་ད་སྤྱིར་བཏང་བཙག་འཐུ་གི་དོན་ལས་མི་མང་རྩོད་འགྲན་དངོས་མཐོང་སྦེ་གཟིགས་གནང་མི་དང་སྙན་གསན་གནང་མི་འབྲུག་རྒྱལ་ཁབ་ནང་ཡོད་མི་དང་ཕྱི་ཁར་ཡོད་མི་གི་སྤྱིར་བཏང་འབྲུག་པའི་མི་སེར་ཡོངས་དང་ལྷག་པར་དུ་ཏེ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་ཕམ་སྤུན་ཆ་ག་ར་ལུ་ད་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ཡོན་ཏན་ཕུན་ཚོགས་ང་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་རེས་ད་སྐུ་ངོ་སྦེ་ནཱ་ད་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་གི་ཏེ་འགོ་དཔོན་ཡོངས་ནཱ་བྱོན་གནང་མི་འདི་ལུ་ཡང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་རེས་མདང་ཞག་འགོ་ཐོག་བཙག་འཐུ་གི་སྐབས་ལུ་ང་བཅས་ར་སྤྱིར་བཏང་འབྲུག་པའི་མི་སེར་ཡོངས་ལྷག་པར་དུ་ཏེ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་ཏེ་ཕམ་སྤུན་ཆ་ཚུ་གི་ཁ་ཐུག་ལས་མི་སེར་དམངས་གཙོ་ཚོགས་པ་ལུ་ཐུགས་སྦོམ་སྦེ་བཏེགས་ཏེ་གིས་སྦེ་རྒྱབ་སྐྱོར་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་ལུ་ཡང་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་ར་འབྲུག་ཕུན་སུམ་ཚོགས་པ་མཉམ་རུབ་དང་དེ་ལས་མཐུན་སྒྲིལ་གྱི་བཟའ་ཚང་དང་དེ་ལས་རྒྱབ་སྐྱོར་པ་ཡོངས་ལུ་ཡང་ཏེ་ངེའི་ཁ་ཐུག་ལས་ཐུགས་གསོ་ཅིག་ཕུལ་དོ་ཟེར་ཐུགས་མ་ཕམ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ད་རེས་ང་བཅས་ར་གི་དུས་ཅི་གི་བཙག་འཐུ་འདི་འབད་བ་ཅིན་རྒྱལ་རབས་ཅན་གྱི་བཙག་འཐུ་ཟེར་ཏེ་ཧེ་མ་གི་བཙག་འཐུ་དང་མི་འདྲ་ཟེར་ང་བཅས་ག་ར་གིས་ཁས་ལེནམ་མས་ཟེར་ཞུ་ནི་ལགས། དེ་སྦེ་ང་བཅས་ཀྱི་ད་གཞན་དང་མ་འདྲ་བའི་གི་བཙག་འཐུ་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ད་ཁས་བླངས་གསལ་བསྒྲགས་འདི་བརྩམས་པའི་གི་ནམ་དུས་ལུ་གཞི་ག་ཅི་གུ་བཞག་ཅི་གོ་ཟེར་བ་ཅིན་ད་རེས་ང་བཅས་རའི་རྒྱལ་ཁབ་ཀྱི་གནས་སྟངས་ད་མི་སེར་གྱི་སྐྱིད་སྡུག་དང་དཀའ་ངལ་ མི་སེར་གྱི་རེ་བ་དང་ཏེ་མ་འོངས་བུ་གཞི་གི་ཏེ་མཐའ་དོན་ལྷག་པར་དུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཚུ་སྒྲུབ་ཐབས་ལུ་དམིགས་ཏེ་གིས་སྦེ་དམིགས་གཏད་ཡང་སྦོམ་སྦེ་བསྐྱེད་དེ་གིས་སྦེ་ཁས་བླངས་གསལ་བསྒྲགས་འདི་བཟོ་སྟེ་ང་བཅས་ར་མི་སེར་ལུ་ཕུལ་དོ་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་འདི་བཟོ་བའི་གི་ནམ་དུས་ལུ་ང་བཅས་ཀྱི་ཁ་ཐུག་ལས་ད་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་དང་གཅིག་ཁར་ཏེ་བསྟུན་གྲོས་འབད་དེ་གིས་སྦེ་དཔེ་ཅིག་སྦེ་ཞུ་བ་ཅིན་སོ་ནམ་པ་མས། སོ་ནམ་པ་འདི་ཚུ་ཡང་ཏེ་གཅིག་ཁར་ཡང་བསྟུན་གྲོས་འབད། ཏེ་ན་གཞོན་འདི་ཚུ་དང་གཅིག་ཁར་བསྟུན་གྲོས་འབད། དེ་བཟུམ་སྦེ་ང་བཅས་ར་ཞི་གཡོག་ནང་ལཱ་འབད་མི་མཁས་མཆོག་འདི་ཚུ་དང་གཅིག་ཁར་ཡང་ཏེ་བསྟུན་གྲོས་འབད་བའི་གི་མཐའ་མ་ང་བཅས་ཀྱིས་ཁས་བླངས་གསལ་བསྒྲགས་འདི་བཟོ་སྟེ་གིས་སྦེ་ད་གོང་ལུ་ཞུ་དོ་བཟུམ་སྦེ་མི་སེར་ལུ་གན་ཡིག་ཅིག་སྦེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ཀྱིས་ཁས་བླངས་གསལ་བསྒྲགས་འདི་བཟོ་བའི་སྐབས་ལུ་ག་ར་དང་གཅིག་ཁར་བསྟུན་གྲོས་འབད་བའི་གི་ཁས་བླངས་ཅིག་འབད་བ་ལས་བརྟེན་ཏེ་གིས་སྦེ་འབྲུག་མི་ཆེ་འབྲིང་ཆུང་གསུམ་ག་ར་དང་འབྲེལ་བ་ཡོད་པའི་གི་ཁས་བླངས་གསལ་བསྒྲགས་ཅིག་ཨིན་ཟེར་ཞུ་ནི་ལགས། དཔེ་ཅིག་སྦེ་ཞུ་སྟེ་འབད་བ་ཅིན་དང་པ་ང་བཅས་ན་གཞོན་མས་ལགས། ད་ན་གཞོན་འདི་ཚུ་གི་འབྲེལ་བ་ཡོད་པའི་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ལགས། ད་ན་གཞོན་འདི་ཚུ་ལུ་ད་ལཱ་གཡོག་གི་དཀའ་ངལ་མས་ལགས། ད་ལཱ་གཡོག་མེད་ཏེ་ང་བཅས་ཀྱི་ཁ་ཐུག་ལས་ལཱ་གཡོག་ཁོང་གི་ལཱ་གཡོག་གི་གོ་སྐབས་འདི་བཟོ་སྟེ་གིས་སྦེ་ཕུལ་ནི་གི་གཅིག་དང་ཏེ་ང་བཅས་ར་གི་རྫོང་ཁག་21ནང་ལུ་རྫོང་ཁག་རེ་རེ་ནང་ཏེ་ན་གཞོན་གྱི་ལྟེ་བ་འདི་ཚུ་གཞི་བཙུགས་འབད་དེ་གིས་སྦེ་ཕུལ་ནི་དང་ཏེ་ལྟེ་བ་འདི་ཚུ་ནང་ལས་ཕར་ང་བཅས་ར་ན་གཞོན་དང་འབྲེལ་བའི་གི་ཞབས་ཏོག་དང་དཔེ་འབད་བ་ཅིན་རིག་རྩལ་དང་ལག་རྩལ་གྱི་ཞབས་ཏོག་དེ་བཟུམ་སྦེ་ཏེ་ན་གཞོན་དང་འབྲེལ་བའི་གི་དངུལ་འབྲེལ་གྱི་ཞབས་ཏོག་འདི་ཚུ་ཕུལ་ནི་གི་ཁས་བླངས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཏེ་དེ་ལས་གཅིག་འདི་ང་བཅས་ཀྱི་ད་གྲོང་གསེབ་ཀྱི་སོ་ནམ་པ་འདི་ཚུ་ཨིན་པས་ཟེར་ཞུ་ནི་ལགས། སོ་ནམ་པ་འདི་ཚུ་གི་ཐད་ཁར་ལྷོདཔ་ད་ལུ་གཙོ་བོ་ར་གྲོང་གསེབ་དང་ཏེ་ང་བཅས་ཀྱི་ད་སོ་ནམ་འདི་གོང་འཕེལ་བཏང་ནི་འདི་ཨིན་པས་ཟེར་ཞུ་ནི་ལགས། ད་གྲོང་གསེབ་ཟེར་སྒང་ལས་གཙོ་བོ་མཐུན་རྐྱེན་མཁོ་ཆེ་ཤོས་འདི་ང་བཅས་རའི་སྣུམ་འཁོར་གྱི་ལམ་འདི་ཚུ་ཨིན་པས་ཟེར་ཞུ་ནི་ལགས། ད་སྣུམ་འཁོར་གྱི་ལམ་གྱི་ཐད་ཁར་ལྷོདཔ་ད་ལུ་ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་འབད་བ་ཅིན་ད་རྒེད་འོག་ལྟེ་བའི་གི་ལམ་དང་སྤྱི་འོག་སྦོམ་འདི་ཚུ་གི་ལམ་འདི་ཚུ་འབད་བ་ཅིན་བཙུགས་གནང་བཏང་སྟེ་གིས་སྦེ་ཕུལ་ནི་དང་དེ་ལས་སྤྱི་འོག་ཆུང་ཀུ་དང་དེ་ལས་སོ་ནམ་ཞིང་ལམ་འདི་ཚུ་འབད་བ་ཅིན་ང་བཅས་ཀྱིས་བེསི་ཀོར་སི་ལེགས་ཤོམ་སྦེ་རྐྱབ་སྟེ་གིས་སྦེ་ཆུའི་ཡུར་བ་འདི་ཚུ་ཡང་ལེགས་ཤོམ་སྦེ་བསལ་ཏེ་སྦེ་ཕུལ་ནི་གི་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ལམ་མེད་ས་ལུ་ལམ་གསརཔ་བཟོ་ནི་དང་ཏེ་ཟམ་མེད་ས་ལུ་ཟམ་རྐྱབ་ནི་གི་ཁས་བླངས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཏེ་ད་ཅོག་ར་འཐདཔ་སྦེ་ང་བཅས་སོ་ནམ་གོང་འཕེལ་དང་སྒོ་ནོར་གོང་འཕེལ་བཏང་ནི་གི་དོན་ལུ་ཏེ་སྐྱེད་མེད་པའི་གི་སྐྱིན་འགྲུལ་འདི་ཚུ་ཡང་གཞི་བཙུགས་འབད་དེ་གིས་སྦེ་ཞབས་ཏོག་སྦེ་ཕུལ་ནི་དང་ས་གཞི་འཛིན་སྐྱོང་དང་དེ་ལས་ང་བཅས་ར་རི་དྭགས་སེམས་ཅན་དང་འབྲེལ་འཛིང་མར་ཕབ་འབད་ནི་གི་དོན་ལས་ལྕགས་ཀྱི་དྲ་མིག་འདི་ཚུ་ཡང་ཕུལ་ནི་གི་ཁས་བླངས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། དེ་ལས་ད་དབྱེ་རིམ་གསུམ་པ་གི་ནང་ལུ་ང་བཅས་ཞི་གཡོགཔ་དང་སྤྱི་གཡོགཔ་དེ་ལས་ད་ས་གནས་གཞུང་གི་ལས་བྱེདཔ་འདི་ཚུ་ཨིན་པས་ཟེར་ཞུ་ནི་ལགས། ད་དུས་རབས་21པའི་གི་ནང་ལུ་མི་སྟོབས་གོང་འཕེལ་བཏང་ནི་གི་དོན་ལས་ང་བཅས་ཀྱི་ཁ་ཐུག་ལུ་དམིགས་གཏད་ཡང་སྦོམ་སྦེ་བསྐྱེད་དེ་གིས་སྦེ་ད་ཞི་གཡོགཔ་དང་སྤྱི་གཡོགཔ་འདི་ཚུ་གི་ཏེ་ལྕོགས་གྲུབ་འདི་ཚུ་ཡར་རྒྱས་བཏང་ནི་དང་དེ་བཟུམ་སྦེ་ཁོང་གི་ཁྱིམ་གྱི་བདག་དབང་གི་ཏེ་གོ་སྐབས་ཡང་ཕུལ་ནི། དེ་དང་ཅོག་ར་འཐདཔ་སྦེ་ང་བཅས་ཀྱི་ད་ཁག་འབག་གི་ད་ལས་བྱེདཔ་འདི་ཚུ་འབད་བ་ཅིན་ད་ལྟོ་ད་གཏན་འཇགས་ཀྱི་ལས་བྱེདཔ་ཅིག་ལུ་ང་བཅས་ཀྱིས་བསྒྱུར་བཅོས་འབད་ཞིནམ་ལས་ཏེ་ཞབས་ཏོག་འདི་ཏེ་ཁོང་ལུ་ཐོབ་ཐང་འདི་ཚུ་ཡང་མ་བཏུབ་བཏུབ་སྦེ་ཕུལ་ནི་གི་ཁས་བླངས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ལགས་ང་བཅས་ཀྱི་ད་སྤྱིར་བཏང་སྒེར་སྡེ་དང་དེ་ལས་ཚོང་ལཱ་འབད་མི་འདི་ཚུ་ཨིན་པས་ཟེར་ཞུ་ནི་ལགས། ད་དབྱེ་རིམ་གཅིག་འདི་ལགས། ད་ཁོང་གི་དོན་ལས་འབད་བ་ཅིན་ད་རེས་ང་བཅས་ཀྱི་ད་ལྷན་ཐབས་མ་དངུལ་གྱི་འཆར་གཞི་དཔལ་འབྱོར་གྱི་ལྷན་ཐབས་མ་དངུལ་འཆར་གཞི་ཨིང་སྐད་ནང་འབད་བ་ཅིན་Economic Stimulus Plan ལགས། ཏི་རུ་གི་ཡོངས་བསྡོམས་འབད་བ་ཅིན་ཐེར་འབུམ་15དེ་ཅིག་ང་བཅས་ཁ་ཐུག་ལས་ཏེ་ཕུལ་ཏེ་གིས་སྦེ་ཏེ་ཏི་རུ་འདི་ཚུ་ཡང་མ་ལང་ལངམ་སྦེ་རྒྱལ་ཁབ་ནང་ལུ་ཏེ་བཟོ་སྟེ་གིས་སྦེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་ད་ཚོང་ལཱ་དང་སྒེར་སྡེ་ནང་ལཱ་འབད་མི་འདི་ཚུ་གི་སྟབས་མ་བདེཝ་སྦོམ་འདི་ར་ཏེ་ང་བཅས་ཀྱི་ལམ་ལུགས་དང་སྒྲིག་གཞི་ལས་བརྟེན་ཏེ་ཨིན་མས། འདི་ཚུ་ཡང་ང་བཅས་ཁ་ཐུག་ལས་བསྐྱར་ཞིབ་འབད་དེ་གིས་སྦེ་ལེགས་བཅོས་འབད་དེ་གིས་སྦེ་བདེ་སྒྲིག་འབད་དེ་གིས་སྦེ་ཕུལ་ནི་གི་ཏེ་ཁས་བླངས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ད་སྤྱིར་བཏང་ང་བཅས་འབྲུག་མི་ཡོངས་ལུ་ཕན་ཐོགས་པའི་གི་ཁས་བླངས་གསལ་བསྒྲགས་ཅིག་འདི་ད་གཙོ་བོ་ར་ད་རེས་རྒྱལ་ཁབ་ཀྱི་གནས་སྟངས་འདི་གཞི་བཞག་སྟེ་མ་འོངས་པ་ང་བཅས་ར་གི་བུ་གཞི་གི་ད་མཐའ་དོན་གཟིགསཔ་འདྲཝ་ཅིག་འབད་བ་ཅིན་ད་གཙོ་བོ་ར་དཔལ་འབྱོར་འདི་ཨིན་པས་ཟེར་ཞུ་ནི། ད་དཔལ་འབྱོར་འདི་གོང་འཕེལ་བཅོ་ཁ་རྐྱབ་སྟེ་གིས་སྦེ་གོང་འཕེལ་བཏང་ནི་གི་དོན་ལུ་གོང་ལུ་ཞུ་དོ་བཟུམ་སྦེ་གཅིག་འདི་དཔལ་འབྱོར་ལྷན་ཐབས་མ་དངུལ་ཨིན་པས་ལགས། ཏེ་དེ་བཟུམ་སྦེ་ང་བཅས་ར་ཕྱིའི་མ་རྩ་གཞི་བཙུགས་འདི་ཚུ་ཡང་ཏེ་གོང་འཕེལ་བཏང་ནི་གི་ཁས་བླངས་ནང་ལུ་ཚུད་དེ་ཡོདཔ་མ་ཚད་ང་བཅས་ཀྱི་ཁ་ཐུག་ལས་ད་ལས་འགུལ་གསརཔ་སྦོམ་འདི་ཚུ་ད་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་ས་གནས་ནང་བཟུམ་ཅིག་འབད་བ་ཅིན་ད་གློག་མེ་གི་ལས་འགུལ་གཉིས་དེ་ཅིག་གཞི་བཙུགས་འབད་དེ་གིས་སྦེ་ཕུལ་ནི་གི་ཁས་བླངས་ནང་ལུ་ཚུད་དེ་ཡོད། གཅིག་འདི་ཇོ་མོ་གཙང་ཁ་ཁ་ཐུག་གི་ཏེ་ཇོ་མོ་རི་གི་ལས་འགུལ་ཨིན་མས་ཟེར་ཞུ་ནི་ལགས། ད་འགོ་ཡང་བཙུགས་ཚར་ནུག་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གི་གོ་སྐབས་གནང་པ་ཅིན་ང་བཅས་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་འདི་ཕུལ་ཏེ་གིས་སྦེ་འདི་ཏེ་སྒྲུབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་ང་བཅས་བསམ་གྲུབ་ཆོས་གླིང་གི་ཁ་ཐུག་བཟུམ་ཅིག་འབད་བ་ཅིན་ཉེ་རང་ཨ་མ་གི་གློག་མེ་ལས་འགུལ་འདི་ཨིན་པས་ལགས། འདི་ཡང་ང་བཅས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ནི་གི་གཅིག་དང་ གཅིག་འདི་ང་བཅས་ར་འབྲུག་མི་ཡོངས་ལུ་ཏེ་དགོ་མི་འདི་ག་ཅི་སྨོ་ཟེར་བ་ཅིན་ལྕོགས་གྲུབ་ཡོད་པའི་གི་གཞུང་ཅིག་ཨིན་པས་ཟེར་ཞུ་ནི་ལགས། དམངས་གཙོ་ཚོགས་པ་བཟུམ་ཅིག་འབད་བ་ཅིན་གྲ་སྒྲིག་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་འབད་དེ་འབད་རུང་མཇུག་མཇུག་གི་ཁས་བླངས་གསལ་བསྒྲགས་ཁས་བླངས་13པ་ནང་ལུ་ཉིནམ་དང་པའི་གི་ནང་ལུ་ང་བཅས་ཀྱིས་སྒྲུབ་ནི་གི་ཁས་བླངས་13དེ་ཅིག་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་ནི་གི་ནང་འཁོད་ལགས་སྐར་མ་5གི་གོ་སྐབས་ཐོབ་ལགས། ལགས་བཀའ་དྲིན་ཆེ་ལགས། ད་གློག་མེ་ལས་འགུལ་གུ་ཞུ་དགོ་པས་ལགས། ད་གློག་མེ་ཕར་ཇོ་མོ་རི་དང་ཉི་ར་ཨ་མ་རི་འདི་མི་སེར་དམངས་གཙོ་ཚོགས་པའི་གི་ཁས་བླངས་ནང་ཡོད་ཟེར་མས་ལགས། དེ་འབདཝ་ད་ལུ་ང་གིས་ཤེས་དོ་བཟུམ་འབད་བ་ཅིན་འདི་ལགས། ཇོ་མོ་རི་གི་ལས་འགུལ་འདི་སྲིད་ཚོགས་ག་ལུ་ཡང་ཁས་བླངས་དགོཔ་མེད་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ལས་འགུལ་འདི་འདི་ན་ཧིང་གཞེས་ཧིང་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གིས་ར་བརྩམས་བརྩམས་པའི་གི་ལས་འགུལ་ཅིག་ཨིན་ལགས། ད་ང་བཅས་ཀྱི་གློག་མེ་ལས་འགུལ་ཆུང་བ་ཟེར་ལགས་རྒྱལ་ཁབ་ནང་ལུ་བཞི་ལགས། གཅིག་ཕར་ལྷུན་རྩེ་ཧཱ་དེ་ལས་གཅིག་ཕར་གཞལམ་སྒང་དེ་ལས་བཞི་པམ་འདི་ང་བཅས་ནཱ་ཇོ་མོ་གཙང་ཁ་ཨིན་ལགས། ང་བཅས་ནཱ་ཇོ་མོ་གཙང་ཁ་ཇོ་མོ་རི་གི་ལས་འགུལ་འདི་ལགས་ཧེ་མ་འབད་བ་ཅིན་ཏེ་སྟག་ཚང་རི་ཟེར་སླབ་ཨིན་ལགས། ཨ་ནཱ་ལུ་ཚར་གཅིག་བརྩམས་ཅི་ལགས། དེ་འབདཝ་ད་ལུ་ཆུང་བས་ཟེར་མནོ་སྟེ་གིས་སྦེ་ཇོ་མོ་རི་ལུ་ཏེ་སྤོ་བཤུད་འབད་དེ་གིས་སྦེ་རོགས་གློག་མེ་སླར་འབྱུང་གི་སྦེ་འདི་ནང་ལུ་འཆར་གཞི་བརྩམས་ཅི། དེ་འབདཝ་ད་ལུ་ཏེ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གིས་མཛད་མཛད་པའི་གི་ཕྱག་ལཱ་ཅིག་ལུ་ནཱ་བུ་གི་ཁས་བླངས་ནང་ལུ་ག་དེ་སྦེ་ཚུད་ཅི་ག་ཟེར་བའི་གི་ང་ལུ་ང་གི་དྲི་བ་ཅིག་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་གིས་དབྱེ་བ་གཉིས་སྦེ་ཏེ་ལན་འདི་ཕུལ་གེ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་གྲུབ་པའི་གི་ལས་འགུལ་ཅིག་ཨིན་པས་ལགས། འདི་ཨིན་པ་ལས་བརྟེན་ཏེ་གིས་སྦེ་ཧེང་སྐལ་ར་ང་བཅས་ཀྱི་མི་ད་སྲིད་ཚོགས་འདི་ཚུ་གིས་ད་ཁས་བླངས་གསལ་བསྒྲགས་ནང་ལུ་བཙུགས་ཏེ་གིས་སྦེ་མ་བཏུབ་བཏུབ་སྦེ་རྒྱབ་སྐྱོར་ཕུལ་དགོཔ་འདུག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁ་ཐུག་ལས་འབད་བ་ཅིན་དེ་ལས་བརྟེན་ཏེ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། དོན་ཚན་དང་པ་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ད་མ་པ་ནཱ་གིས་ཡང་ག་དེམ་ཅིག་མཁྱེན་དོ་འོང་ཟེར་ཞུ་ནི་ལགས། ད་ལྟོ་མ་དངུལ་གྱི་མཁོ་སྒྲུབ་ཀྱི་ཐད་ཁར་འབད་བ་ཅིན་ད་ལྟོ་མ་དངུལ་ལངམ་སྦེ་མིན་ནུག་ཟེར་ཞུ་ནི་ལགས། དེ་ཚེ་གཅིག་ཁར་ད་ལས་འགུལ་ཕར་འཛིན་སྐྱོང་འཐབ་མི་གི་འགོ་དཔོན་ཆ་ཁྱབ་དང་གཅིག་ཁར་ང་གི་ཁ་ཐུག་ལས་ད་རང་གི་འདེམས་ཁོངས་ཅིག་ནང་ལུ་ཕོག་པ་ལས་བརྟེན་ཏེ་གིས་སྦེ་ཚ་གྱང་སེམས་ཁ་ལུ་ཚ་གྱང་ཅིག་ཡང་ལང་། ད་ང་གིས་ཁོང་དང་གཅིག་ཁར་འབྲེལ་བ་ཅིག་འཐབ་སྦེ་འབདཝ་ད་ལུ་ད་ལྟོ་ཏི་རུ་འདི་ཚུ་ག་ར་མཁོ་སྒྲུབ་འབད་དེ་ལངམ་སྦེ་མེད་ཟེར་ཨིན་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་སྒྲིང་སྒྲིང་ཅིག་ད་ཏི་རུ་འདི་ཚུ་མཁོ་སྒྲུབ་འབད་ཚུགས་མི་ཅིག་མ་དངུལ་འདི་ཚུ་རྒྱབ་སྐྱོར་འབད་ཚུགས་མི་ཅིག་དགོ་ཟེར་ཁོང་གིས་གསུངས་པ་ལས་བརྟེན་ཏེ་གིས་སྦེ་ང་བཅས་ཁ་ཐུག་ལས་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཟེར་ཏེ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཅི་འདི་ནཱ་གི་གྲོང་གསེབ་ཀྱི་དོན་ལས་ཏེ་མི་སྡེ་དཔལ་འབྱོར་གྱི་དོན་ལས་ཏེ་སྐྱེད་མེད་པའི་གི་ལོན་ལགས། Without interest ལགས། ཏེ་ལོན་འབད་བའི་སྒང་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ང་གིས་འདི་ཏེ་ཨིན་ཊ་རེསཊ་མེད་པའི་གི་ལོན་ཟེར་མི་འདི་མ་གོ་ལགས། ད་ཨ་ནི་འདི་ནཱ་བུ་གིས་ད་སྐྱེད་འབད་བའི་སྒང་ལས་ཏེ་འདི་ནང་ལུ་ཡང་མི་སེར་ཚུ་ལུ་མ་དངུལ་གྱི་རྒྱབ་སྐྱོར་ཨིན་ན་ཡང་ཐད་རི་བ་རི་ར་སྐྱེད་མེད་པའི་གི་ལོན་ཟེར་མི་འདི་ག་བཟུམ་ལུ་གཞི་བཞགཔ་ཨིན་ན་ཟེར་དྲི་བ་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། འདི་ཡང་ད་ང་ར་ལུ་འདི་གོ་སྐབས་ཅིག་ཨིན་པས་ཟེར་ཞུ་ནི་ལགས། ཟེར་ཏེ་གིས་སྦེ་ཞུ་ནི་གི་ལགས། ད་ལོན་ཟེརཝ་ད་ལུ་ད་ཨིན་ཅི་མིན་ཅི་སྐྱེད་དགོཔ་སྦེ་འབད་དེ་ང་གིས་འདི་མ་བརྗེད་ཟེར་ཞུ་ནི་ལགས། དང་པ། གཉིས་པ་གསུངམ་ད་ལུ་ད་མི་སེར་ལུ་ཏི་རུ་སྦེ་དེ་སྦེ་ར་སྟོངམ་སྦེ་སྦེ་ཕུལཝ་མེན་ཟེར་ཞུ་ནི་ལགས། ད་ཏི་རུ་འདི་མ་རྩ་འདི་ཁོང་ལུ་སྤྲོད་ཞིནམ་ལས་སྐྱེད་འདི་མེདཔ་སྦེ་སྦེ་ཁོང་གིས་ད་ལས་འགུལ་འདི་ཚུ་གཞི་བཙུགས་འབད་ནི་གི་ཁོང་གི་ཚོང་ལཱ་འདི་ཚུ་འབད་ནི་གི་དོན་ལས་རྒྱབ་སྐྱོར་མ་གཏོགས་ཅིག་པོ་ད་མ་རྩ་འདི་ལོག་སྟེ་ཏེ་གཞུང་ལུ་ཕུལ་དགོཔ་སྦེ་ཨིན་ཟེར་འདི་ཁ་གསལ་དེ་སྦེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ཧེ་མ་དམངས་གཙོ་ཚོགས་པ་གཞུང་སྐྱོང་བའི་སྐབས་སུ་ལུ་BOIC ཟེར་ལོན་ཅིག་བྱིན་ཡི་ལགས། བྱིནམ་ད་ལུ་ད་རེས་ནངས་པ་ང་བཅས་ཀྱི་མི་སྡེ་ང་བཅས་ཀྱི་འབྲུག་གོང་འཕེལ་དངུལ་ཁང་ནང་ལས་ད་རེས་ནངས་པ་ང་བཅས་ཀྱི་ཏེ་NPL གནམ་མེད་ས་མེད་ཐོན་མི་འདི་གཙོ་བོ་ར་BOIC ལས་བརྟེན་ཏེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ཤེས་ཅི་མཐོང་ཅི་ར་ད་རུང་NPL ཐོནམ་ད་ལུ་ནཱ་བུ་གིས་ཨ་ནི་བཟུམ་གྱི་ལས་འགུལ་བཙུགསཔ་ད་ལུ་མ་འོངས་པ་ལུ་ཨ་ནི་བཟུམ་གྱི་NPL ཚུ་མི་ཐོན་ཟེར་བའི་གི་ག་དེ་སྦེ་ནཱ་བུ་གིས་ཐུགས་བཞེད་གནངམ་སྨོ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་ང་ར་རེ་བ་བསྐྱེད་པའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། མདང་ཞག་ང་བཅས་འགོ་ཐོག་བཙག་འཐུ་གི་ད་རྩོད་འགྲན་ནང་ལས་ཏེ་ནཱ་ལུ་ཡང་འདི་དྲི་བ་འདི་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཨིན་ལགས། ནཱ་གིས་གསུང་དོ་བཟུམ་སྦེ་ད་NPL གི་སྟབས་བདེ་མ་བདེ་སྐྱིན་འགྲུལ་འདི་ཚུ་ལོག་སྟེ་ཚབ་བཏབ་མ་ཚུགས་པའི་གི་དཀའ་ངལ་འདི་ཐོན་ཏེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱི་ཁ་ཐུག་ལས་ད་གཟིགས་དགོཔ་ག་ཅི་འདུག་གོ་ཟེར་བ་ཅིན་དེ་གིས་ད་མ་དངུལ་འདི་གིས་མི་སེར་ལུ་ཕན་ཅིག་ཐོགས་ནུག་ག་མ་ཐོགས་ནུག་ག་འདི་ཅིག་ཡང་གཟིགས་དགོཔ་འདུག་ཟེར། ད་ང་བཅས་ཀྱིས་རྩ་བ་ར་ཁེ་སང་དང་རྒྱུད་ལུ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ལྟ་མ་མི་སེར་ལུ་ཏེ་ཕན་ཅིག་ མི་ཐོན་ནི་འདྲས་ཟེར་བའི་གི་ཏེ་སེམས་ཁར་ཚ་གྱང་ཡང་འོངམ་མས་ཟེར་ཞུ་ནི་ལགས། གཙོ་བོ་ར་ང་བཅས་ར་མི་སེར་ལུ་ཏེ་ཕན་ཐོགས་ཚུགསཔ་ཅིག་ཡོད་པ་ཅིན་ང་བཅས་ཀྱི་ཁ་ཐུག་ལས་ད་ནཱ་གིས་གསུང་དོ་བཟུམ་སྦེ་ཧེ་མ་གི་ད་འདི་ལམ་ལུགས་འདི་ཚུ་ཏེ་སྟབས་མ་བདེཝ་སྦེ་ཐོན་སོང་པ་ཅིན་འདི་ཚུ་ལེགས་བཅོས་འབད་དེ་གིས་སྦེ་བསྒྱུར་བཅོས་འབད་དེ་གིས་སྦེ་རིག་པ་གསརཔ་ང་བཅས་ཀྱི་ཧེ་མ་གི་ཏེ་ཉམས་མྱོང་ལས་བརྟེན་ཏེ་གིས་སྦེ་རིག་པ་གསརཔ་ཚུར་ལེན་མི་ཤུལ་ང་བཅས་ཀྱིས་ད་བདེ་སྒྲིག་འབད་དེ་གིས་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་ཕུལ་ནི་གི་ཏེ་ང་བཅས་ཀྱི་ད་ཁས་བླངས་ནང་ལུ་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ལཱ་འགོ་ཡང་དེ་སྦེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དུས་ཚོད་དེམ་ཅིག་སྦེ་ཚངམ་ཨིན་པས། ང་ར་དང་གཅིག་ཁར་སྐར་མ་5གི་གོ་སྐབས་ཞུ་དགོ་ནི་མས་ལགས། ད་ཅི་ནཱ་གོ་རིམ་དང་པའི་ནང་ལུ་ཆོས་ཀྱི་དང་སྲིད་ཀྱི་གཏམ་ཞུ་སྦེ་དེ་གུ་རིགས་བསྒྲེས་ཏེ་མ་ཞུ་བ་ཅིན་འདྲ་མཉམ་སྦེ་མི་འགྱོ་ནི་མས། ཁས་བླངས་ནང་ཡོད་ག་མེད་ག་ང་ཞུ་ནི་མེད། ཨིནམ་ད་ལུ་ངེ་གི་དྲི་བ་འདི་ལམ་སྲོལ་གུ་སྦེ་ཞུ་ནི་ཨིན་ལགས། ཆོས་དང་ལམ་སྲོལ་རིག་གཞུང་དང་སྐད་ཡིག་འདི་ཚུ་ང་བཅས་རྒྱལ་ཁབ་རང་དབང་གི་ངོ་རྟགས་ཨིན་པས་ཟེར་ཞུ་ནི་ལགས། ཨིན་རུང་ད་རེས་དེང་སང་གི་དུས་ཚོད་ཨ་ནི་བཟུམ་ཅིག་ཁར་ལུ་ན་གཞོན་ཟེརཝ་འབད་ནི་མིན་འདུག། རྒས་ཤོས་ཟེརཝ་འབད་ནི་མིན་འདུག། བར་ན་སྐོམ་ཟེརཝ་འབད་ནི་མིན་འདུག་ལགས། རང་གི་ལམ་སྲོལ་དང་སྐད་ཡིག་བ་གཞན་མི་འདི་ཚུ་གུ་དམ་སུ་ཅིག་སྦེ་འགྱོ་དོ་བཟུམ་མའི་གི་ཚོར་སྣང་མི་ག་ར་གིས་འབྱུངམ་ཨིན་པས་ཟེར། འདི་ག་ཅི་སྦེ་ཨིན་པས་ག་ཟེར་མི་ཅིག་དང་པ་ར་ཨ་ནི་ཅིག། ལགས་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ཀྱི་ཁས་བླངས་ལམ་སྲོལ་གྱི་འབྲེལ་བ་ཡོད་པའི་གི་ཁས་བླངས་གསལ་བསྒྲགས་ནང་ཡོད་ག་མེད་ག་ཅིག་ནཱ་གིས་གསུངས་གནང་དེ་ལགས། ང་བཅས་ཀྱི་ནང་ལུ་ཡོད་ཟེར་ཞུ་ནི་ལགས། ད་ཀལ་ཅར་ཟེར་ཨིང་སྐད་ནང་འབད་བ་ཅིན་ད་ཁས་བླངས་གསལ་བསྒྲགས་འདི་ཨང་གྲངས་འབད་བ་ཅིན་11པའི་ནང་ལུ་ཡོད་ཟེར་ཞུ་ནི་ལགས། ད་མ་པ་མི་ང་ར་གི་རང་རྐྱང་གི་བསམ་འཆར་ཨིན་པས་ཟེར་ཞུ་ནི་ལགས། ད་རུང་ཕྱི་རྒྱལ་ཁབ་ཀྱི་ལམ་སྲོལ་ལུ་སྤྲོ་བ་མང་སུ་ཅིག་སྐྱེ་མི་འདི་ད་ཁོང་གི་ལམ་སྲོལ་འདི་ཚུ་ཅིག་ལས་འབདན་ཏེ་གུ་ཡངས་ཏོག་ཏོ་སྦེ་སྟབས་བདེ་ཏོག་ཏོ་སྦེ་ཡོད་པའི་གི་ཅིག་མེན་ན་ཟེར་བའི་གི་ང་ར་གི་དོགས་པ་ཨིན་ལགས། རང་རྐྱང་གི་བསམ་འཆར་ཨིན་ལགས། གཉིས་པ་སོངམ་ད་ལུ་ཁོང་གི་ད་ལམ་སྲོལ་ལམ་དང་ལུགས་སྲོལ་འདི་ཚུ་འདི་ད་ང་བཅས་ར་ད་ཐབས་ལམ་ལེ་ཤ་གི་ཐོག་ལས་ང་བཅས་ཀྱིས་མིག་གིས་མཐོང་ལག་པས་བཟུང་ས་ཡོད་མི་ལས་བརྟེན་ཏེ་མེན་ན་ཟེར་ལགས། དཔེ་འབད་བ་ཅིན་ད་ཕྱི་ཁ་གི་རུང་ཞབས་ཁྲ་ཐོན་ནི་གི་འདི་ཚུ་ད་ང་བཅས་འབྲུག་པའི་གི་ད་ཧེ་མ་གི་ལམ་དང་ལུགས་སྲོལ་གྱི་དང་བསྟུན་པའི་གི་ང་བཅས་ཀྱིས་ཞབས་ཁྲ་རྐྱབ་ནི་གི་འདི་ཚུ་འབད་བ་ཅིན་ད་ལྟོ་ང་བཅས་ཀྱིས་ཐོབ་ཆོག་ཆོག་སྦེ་མིན་འདུག་ཟེར་ཞུ་ནི་ལགས། ད་ཁོང་གི་ནང་བཟུམ་ཅིག་འབད་བ་ཅིན་རྒྱང་མཐོང་ཊེ་ལི་བི་ཞཱན་དང་ད་རེས་ནངས་པ་ད་དེང་སང་གི་ད་ང་བཅས་ཀྱི་ཡར་རྒྱས་དང་བསྟུན་ཏེ་གིས་སྦེ་ཨིན་ཊར་ནེཊ་གི་ཐོག་ལས་ག་ཏེ་ལས་ག་ཏེ་ཐོབ་ཚུགས་པས་ཟེར་ཁོང་ལུ་ཏེ་གོ་སྐབས་ཡང་ཏེ་མང་སུ་སྦེ་ཏེ་ཐོབ་ཚུགསཔ་ལས་བརྟེན་ཏེ་མེན་ན་ཟེར་བའི་གི་ང་ར་གི་ད་བསམ་འཆར་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་རང་དབང་གི་ངོ་རྟགས་འབདཝ་ལས་བརྟེན་ཏེ་གིས་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འགན་ཁུར་ཁ་བར་ཧྲིལ་བ་ཅིག་གཞུང་གུ་ཕོགཔ་མས་པ་ལགས། ཨ་ནི་འབདཝ་ད་སྲིད་བྱུས་འདི་ཚུ་ལེགས་བཅོས་འབད་དེ་གིས་སྦེ་ང་བཅས་ར་གི་ལམ་སྲོལ་རྒྱུན་སྐྱོང་འབད་ནི་ལམ་སྲོལ་གོང་འཕེལ་བཏང་ནི་སྒྲིག་ལམ་ཆོས་གསུམ་འདྲཝ་ཕ་མ་གིས་འབད་མི་གི་བཟའ་བཅའ་འགྲོ་གསུམ་འདྲཝ་ཨ་ནི་ཚུ་གི་རིགས་འདི་ཚུ་སྲིད་བྱུས་ཀྱི་ཐོག་ལས་སྦེ་ལག་ལེན་འཐབ་ཚུགས་པའི་གི་གོ་སྐབས་ཅིག་བཟོ་ཚུགསཔ་སྦེ་གཟིགསཔ་མས་ག་ལགས། ལགས། འདི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། འདི་ཐད་རི་བ་རི་ཨིན་ཟེར་ཞུ་ནི་ལགས། ད་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་རྒྱལ་ཁབ་རང་དབང་གི་སྲུང་སྐྱོབ་ཀྱི་དོན་ལས་གཅིག་འདི་ང་བཅས་ཀྱིས་ལམ་སྲོལ་བདག་འཛིན་འབད་དགོཔ་འདི་ཨིན་པས་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ད་ད་རེས་ང་བཅས་ར་ཡར་རྒྱལ་གཞུང་འཆམ་དང་ཟློས་གར་ལྟེ་བ་ལུ་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ཞིནམ་ལས་ཏེ་ཁོང་གི་འཛིན་སྐྱོང་སྤེལ་ཁང་འདི་ང་བཅས་ཁ་ཐུག་ལས་ད་སྦྱོང་བརྡར་འབད་ས་དང་དེ་ལས་ཞིབ་འཚོལ་འབད་ས་གི་ཏེ་གཙུག་སྡེ་ཅིག་སྦེ་བཟོ་ནི་གི་ཁས་བླངས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ཁ་ཐུག་ལས་ད་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཏེ་ང་བཅས་ཀྱི་སྟོབས་ཤུགས་དམག་གི་སྟོབས་ཤུགས་ལས་འབད་དོ་རུང་འབད་དེ་འབད་རུང་ཁོང་དང་གཅིག་ཁར་དོ་འགྲན་འབད་མི་ཚུགས་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཀྱི་ལམ་དང་ལུགས་སྲོལ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སྲུང་སྐྱོབ་དང་རང་དབང་འདི་འབད་བདག་འཛིན་འཐབ་ཚུགས་ནི་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཁས་བླངས་གསལ་བསྒྲགས་ནང་ལུ་གཅིག་འདི་ག་ཅི་ཚུད་དེ་ཡོད་ཟེར་བ་ཅིན་ང་བཅས་ཀྱི་འབྲུག་གློག་བརྙན་ཚོགས་པ་ག་ཅི་སྨོ་ཟེར་བ་ཅིན་ད་གློག་བརྙན་གྱི་ཐོག་ལས་སྦེ་ང་བཅས་ཀྱི་ལམ་དང་ལུགས་སྲོལ་འདི་ཚུ་ཡང་ཏེ་བདག་འཛིན་འཐབ་ཚུགས་པས། ཏེ་འཛིན་སྐྱོང་ང་བཅས་ཀྱིས་སྤེལ་ཚུགས་པས་ཟེར་ཞུ་ནི་ལགས། དེ་འབད་ནི་འདི་གིས་འདི་ཚུ་ཡང་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ད་རང་རང་གི་ལམ་སྲོལ་འདི་རྒྱུན་སྐྱོང་རང་གིས་འབད་དགོ་ཟེར་མི་འདི་འདི་རང་བཞིན་གྱི་འགན་ཁུར་ཨིན་པས་པ་ལགས། དེ་འབདཝ་ད་རང་བཞིན་གྱི་འགན་ཁུར་འདི་ཁྲིམས་ཀྱི་དགོངས་དོན་ནང་འབདཝ་ལས་བརྟེན་ཏེ་ཁྲིམས་ནང་ར་ལུསཔ་ཨིན་པས་ཟེར། ཏེ་སྲིད་བྱུས་ཀྱི་ཐབས་ལམ་བཏོན་ཏེ་གིས་སྦེ་ཕྱག་ལཱ་གནང་ཚུགས་པ་ཅིན་འདི་རབ་ཨིན་པས་ཟེར། ཨིནམ་ད་ལུ་ད་རེས་དུས་ཚོད་དང་བསྟུནམ་ད་ལུ་གཞན་རྒྱལ་ཁབ་ཚུ་གི་ལམ་སྲོལ་ཡང་ང་བཅས་ར་ཤེས་དགོ་པས། འཛམ་གླིང་གཅིག་གྱུར་གྱི་དུས་ཚོད་འབདཝ་ལས་བརྟེན་ཏེ་གིས། དེ་འབདཝ་ད་རང་གི་ལམ་སྲོལ་ལས་རྒྱབ་ཁར་མ་ལུསཔ་ཅིག་སྦེ་འབད་དགོ་པས་ལགས། ཨ་ནི་འབདཝ་ད་རྒྱལ་ཁབ་གཞན་གྱི་ལམ་སྲོལ་དང་ང་བཅས་ར་གི་ལམ་སྲོལ་ནི་མཐུན་འགྲིག་འབད་ཚུགསཔ་སྦེ་དུས་ཚོད་སྟབས་གཅིག་ཁར་ལུ་ལག་ལེན་འཐབ་ཚུགསཔ་སྦེ་རོགས་གུ་བརྩི་མཐོང་བསྐྱེད་དོ་བཟུམ་སྦེ་རང་གུ་ར་ཡང་གུས་ཞབས་དང་བརྩི་མཐོང་ཡོདཔ་སྦེ་བཟོ་ཚུགསཔ་སྦེ་གཟིགསཔ་མས་ག་ལགས། ང་གིས་འདི་ཐད་རི་བ་རི་གོ་སྐབས་ཅིག་འདི་ང་གིས་འདི་བྱོག་མས་ཟེར་ཞུ་ནི་ལགས། ད་དཔེ་ཅིག་སྦེ་ཞུ་བ་ཅིན་ལགས། ད་རུང་ཕྱི་རྒྱལ་ཁབ་ལས་ཕར་གཟིགསཔ་འདྲཝ་ཅིག་འབད་བ་ཅིན་ད་རེས་ནངས་པ་ད་གསུང་སྐད་འགྲན་བསྡུར་ཁོང་གིས་ཡང་ལགས་གོ་སྐབས་ལེན་སྦེ་ཁོང་གིས་ཡང་འགོ་འདྲེན་འཐབ་ནི་འདུག། དེ་བཟུམ་སྦེ་ང་བཅས་ད་རེས་ནངས་པ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་གསུང་སྐད་འགྲན་བསྡུར་འདི་ཚུ་གི་ལས་རིམ་ཚུ་གི་ཐོག་ལས་སྦེ་ང་བཅས་ཀྱིས་ད་ཧེ་མ་གི་ད་གཞུང་སྒྲ་དང་འབོད་སྒྲ་དཔེ་ཅིག་སྦེ་ཨིན་ལགས། ད་གཞུང་སྒྲ་དང་འབོད་སྒྲ་འདི་ཚུ་ཡང་ཏེ་ང་བཅས་ཁ་ཐུག་ལས་ང་བཅས་ཀྱི་ན་གཞོན་འདི་ཚུ་གིས་ ལོགས་སུ་སྦེ་སྤྲོ་བ་དང་དག་སྣང་འདི་ཚུ་བསྐྱེད་དེ་གིས་སྦེ་ཏེ་ང་བཅས་ཀྱི་ད་ཧེ་མ་གི་ལམ་དང་ལུགས་སྲོལ་འདི་ཚུ་བདག་འཛིན་འབད་ས་ང་གིས་ཏེ་མཇལཝ་མས། ཏེ་ཨ་ནི་འབད་ནི་འདི་གིས་ཏེ་གོ་སྐབས་འདི་འདུག་ཟེར་ཞུ་ནི་ལགས། ད་གོ་སྐབས་འདི་ཡོད་པ་ཅིན་གོ་སྐབས་འདི་ཆུང་ཀུ་སྒང་ལས་ར་སྤྱོད་ཚུགསཔ་སྦེ་འོང་དགོ་ནི་མས་པ་ལགས། ད་རེས་ང་བཅས་ར་གི་རྒྱལ་ཁབ་ནང་ལས་ཕམ་འདི་ཚུ་ཕྱི་རྒྱལ་ཁབ་འགྱོ་བའི་སྒང་ལས་རང་གི་ཨ་ལུ་ཚུ་ཡང་གཅིག་ཁར་འཁྱིད་འགྱོཝ་མས་ལགས། ཕྱི་རྒྱལ་ཁབ་ནང་ལུ་འབད་བའི་སྒང་ལས་ཁྲེ་ཁྲེ་ཅིག་མ་གཏོགས་རང་གི་ལམ་སྲོལ་འདི་མིག་གིས་མཐོང་ས་མིན་འདུག་ཟེར། ཁ་སླབ་ནི་འདི་རོགས་ཀྱིས་ཁ་སླབ་ད་སྦེ་ཨ་ནི་འབདཝ་ད་ལུ་ན་གཞོན་ཚུ་གི་དོན་ལུ་མ་འོངས་པའི་ན་གཞོན་ཚུ་གི་དོན་ལུ་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ལམ་སྲོལ་རྒྱུན་སྐྱོང་འབད་ནི་གི་དོན་ལུ་གྲ་སྒྲིག་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གི་འབྲེལ་བ་ཡོད་པའི་གི་ད་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རེས་ནངས་པ་ང་བཅས་ར་གི་འབྲུག་པའི་གི་ན་གཞོན་ཏེ་ཕམ་གཞོནམ་འདི་ཚུ་ཕྱི་ཁ་ལས་ཕར་བྱོན་ཏེ་ཕྱི་ཁ་ལས་ཕར་གོ་སྐབས་ལེན་ཕར་ཕྱག་ལཱ་གནང་སྦེ་བཞུགསཔ་ད་ལུ་ཁོང་གི་ད་བུ་གཞི་འདི་ཚུ་གི་དོན་ལས་ཏེ་ང་བཅས་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་སློབ་དཔོན་འདི་ཚུ་ཕྱི་ཁར་བཏང་ཁོང་ལུ་གོ་སྐབས་ཕུལ་ནི་གི་ཏེ་གོ་སྐབས་ཅིག་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་མ་གོ་སྐབས་ཐོབ་པ་ཅིན་འདི་གི་ལོ་རྒྱུས་འཕྲོ་མཐུད་དེ་ཞུ་ནི་གི་གོ་སྐབས་ཕུལ་འོང་ལགས། ད་ལྟོ་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་པས། ད་སྐོར་ཐེངས་དང་པ་འདི་ཨིན་པ་ཅིན་ནང་འཁོད་ནང་ཧེ་མ་ར་དང་པ་ར་གསལ་ཞིནམ་ལས་དེ་ལས་ནང་འཁོད་ཀྱི་གྲོས་བསྡུར་ཚུ་མཇུག་བསྡུ་སྟེ་གིས་སྦེ་དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་པས། སྐོར་ཐེངས་གཉིས་པའི་གི་དོན་ལུ་དོན་ཚན་གསལ་སྟོན་གནང་དགོ་ནི་མས་ལགས། སྐོར་ཐེངས་གཉིས་པའི་ནང་ལུ་ང་བཅས་དོན་ཚན་གཅིག་གསལ་སྟོན་འབད། དོན་ཚན་གུ་སྐར་མ་5་གིས་གསལ་བཤད་གནང་ནི་གི་གོ་སྐབས་ཐོབ། དེ་གུ་ང་ར་དང་གཅིག་ཁར་སྐར་མ་5། འདེམས་ངོ་གཉིས་ཀྱི་ནང་འཁོད་ནང་སྐར་མ་5་འབདཝ་ད་ལུ་སྐར་མ་15་དེ་རེ་གི་རྩིས་ནང་ལུ་ཤོ་མཉམ་སྦེ་ཐོབ་ལགས། ཨ་ནི་འབདཝ་ད་དོན་ཚན་འདི་དོན་ཚན་གཅིག་གདམ་ཁ། ལགས། ལགས་སོ། དོན་ཚན་གདམ་ཁ་རྐྱབ་ནི་འདི་གོ་རིམ་དང་པའི་ནང་ལུ། དང་པ་ལགས། དོན་ཚན་དང་པ་འདི་གསལ་སྟོན་གནང་དགོ་ནི་མས་ལགས། དོན་ཚན་དང་པ་འདི་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་གིས་དོན་ཚན་དང་པ་འདི་གདམ་ཁ་གནང་ཡི། བསམ་གྲུབ་ལྗོངས་མཁར་ལུ་གློག་མེ་ལས་འགུལ་ཟེརཝ་མས་ལགས། ལགས་སོ། ཨ་ནི་གུ་སྐར་མ་5་གིས་གསལ་བཤད་གནང་ནི་གི་གོ་སྐབས་ལགས། ལགས་སོ། བཀའ་དྲིན་ཆེ་ལགས། ད་གློག་མེ་ལས་འགུལ་འདི་ང་བཅས་ར་གི་རྒྱལ་ཁབ་ནང་ལུ་མེད་ཐབས་མེད་པའི་གི་ལས་འགུལ་ཅིག་ཨིན་ལགས། རྒྱལ་ཁབ་ནང་ལུ་ང་བཅས་ཀྱི་ཏེ་འོང་འབབ་མཐོ་ཤོས་བཟོ་ཚུགས་པའི་གི་ཏེ་ལས་འགུལ་འདི་ཏེ་གློག་མེ་ལས་འགུལ་ལུ་བརྟེན་ཏེ་ཨིན་ཞུ་ནི་ཨིན་ལགས། ད་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ཀྱི་ཏེ་གློག་མེ་ལས་འགུལ་ཚུ་ཏེ་ས་གྲུབ་སྟེ་གིས་སྦེ་ཨ་ནི་དུས་ཚོད་ཨ་ནེམ་ཅིག་འགྱོ་སྟེ་ར་འབད་རུང་ང་བཅས་ར་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་འདི་ཏེ་ལས་འགུལ་ཅིག་ཡང་མེད་ཞུ་ནི་ལགས། ད་མ་པ་འཆར་གཞི་འདི་མེན་པས་ལགས། དེ་འབདཝ་ད་ལུ་གཙོ་རིམ་སྒྲིགཔ་ད་ལུ་ང་བཅས་འདི་ནང་ལུ་ཐོབ་མ་ཚུགས་པས་ཞུ་ནི་ལགས། ད་དང་པ་ར་ད་ཅི་སྔོན་ལས་ཞུ་ཡི་ལགས། ཏེ་ད་ན་ཧིང་གཞེས་ཧིང་ང་བཅས་ཀྱི་ཀོ་བིཌ་ཀྱི་དུས་ཚོད་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་ལས་གྲུབ་པའི་གི་ང་བཅས་ཀྱི་མི་ནི་ཧའི་ཌེལ་ཟེར་གློག་མེ་ལས་འགུལ་ཆུང་བ་ཟེར་མི་གི་ལས་རིམ་ཅིག་བརྩམས་ཏེ་གིས་སྦེ་ང་བཅས་ཀྱི་ད་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ཏེ་ཇོ་མོ་གཙང་ཁ་གི་ས་གནས་ནང་ལུ་ཕར་ལའུ་རི་གི་རྒེད་འོག་ནང་ལུ་ཏེ་ཇོ་མོ་རི་གློག་མེ་ལས་འགུལ་ཟེར་ཆུང་བ་ཅིག་ཐོབ་སྟེ་ཡོད་ཞུ་ནི་ལགས། ཨ་ནི་ནང་ལུ་ང་བཅས་ཀྱིས་གནམ་མེད་ས་མེད་ཕར་ཏེ་ང་བཅས་ཀྱི་ས་གནས་ཀྱི་མི་སེར་ཚུ་འདི་གནམ་མེད་ས་མེད་སྐལ་བ་བཟང་ཡི། ཏེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་ང་བཅས་ཀྱིས་ཏེ་གུས་བཏུད་དང་བཀའ་དྲིན་དགའ་ཚོར་སྦོམ་སྦེ་ར་ཞུ་དགོ་ཞུ་ནི་ལགས། ད་གློག་མེ་ལས་འགུལ་ད་ལྟོ་ཕར་གྱི་ལཱ་ཚུ་ཡང་ད་ལམ་སེལ་ནི་དང་དེ་ལས་ཕར་གྱི་གཞན་མི་གི་ལཱ་གི་ལཱ་འགོ་ཚུ་ད་ལམ་ད་འགོ་བཙུགས་དོ་ཞུ་ནི་ལགས། ཨ་ནི་འབདཝ་ད་ལུ་མ་འོངས་པ་ལུ་ང་བཅས་ཀྱི་ཕར་ཏེ་ཇོ་མོ་གཙང་ཁ་དྲུང་ཁག་གི་འོག་གི་རྒེད་འོག་གསུམ་གྱི་མི་སེར་ཚུ་ལུ་འདི་གིས་ཏེ་འཚོ་བ་གནས་སྟངས་དང་ང་བཅས་ཀྱི་མི་སྡེ་དཔལ་འབྱོར་ལུ་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ཚུགས་ཞུ་ནི་ལགས། འདི་ག་ཅི་སྨོ་ཟེར་བ་ཅིན་འདི་ད་ད་རེས་ནངས་པ་ང་བཅས་ཀྱི་ཕར་གྱི་གནས་སྟངས་བལྟ་བ་ཅིན་འདི་དུས་རྟག་བུ་ར་གནམ་བྱཱར་ལུ་ཏེ་གློག་མེ་མེད་པའི་གི་དཀའ་ངལ་ཅིག་ཡོད་པས་ལགས། ཨ་ནི་ཚུ་ཕར་ལས་ཕར་གྱི་ཏེ་ག་དེམ་ཅིག་སྦེ་ཕར་གྱི་ཇོ་མོ་རི་གི་གློག་མེ་ལས་འགུལ་འདི་གྲུབ་ཚུགས་པ་ཅིན་འདི་ལས་ཀྱིས་ར་ང་བཅས་ཕར་གྱི་གློག་མེ་གི་དཀའ་ངལ་འདི་འདི་གིས་སེལ་ཚུགས་ཞུ་ནི་ལགས། ད་གཉིས་པ་འབདཝ་ད་ལུ་ང་བཅས་ནཱ་ནཱ་གི་མས་ལགས། ད་མགྱོགས་པ་ར་ད་འོང་ནི་མས་ལགས། ད་ཞབས་མི་དབང་མངའ་བདག་རིན་པོ་ཆེ་གིས་འབད་དེ་ར་འབད་རུང་ཏེ་རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ་ཏེ་གསལ་སྟོན་གནང་ཡི་ལགས། ཏེ་ག་དེ་སྦེ་གནང་ཡི་གོ་ཟེར་བ་ཅིན་ཏེ་མགྱོགས་པ་ར་ཕར་ཉེ་ར་ཨ་མ་པྲོ་ཇེཀཊ་ཡང་འགོ་བཙུགས་ནི་ཨིན་ཟེར་བཀའ་གནང་ཡི་ཞུ་ནི་ལགས། འདི་གིས་ང་བཅས་ནཱ་བསམ་གྲུབ་ལྗོངས་མཁར་གྱི་ཏེ་མི་སེར་ཚུ་འདི་གནམ་མེད་ས་མེད་ཏེ་ས་ལངས་ཏེ་ཡོད་ལགས། ད་འདི་ནམ་འགོ་བཙུགས་ག་ཟེར་ལགས། ད་ཉེ་ར་ཨ་མ་པྲོ་ཇེཀཊ་ནང་ལུ་འབད་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཌ་བཱལ་ཕེསི་སྦེ་ལགས། གཅིག་ཕར་མར་ས་ལ་གི་རྒྱུད་ལུ་གཅིག་ཕར་སྒོམ་ཐར་བདེ་ཆེན་ལུ་ང་བཅས་ཀྱིས་ད་བཙུགས་དོ་ཞུ་ནི་ལགས། ཨ་ནཱ་ལུ་ཏེ་ད་ཉེ་ར་ཨ་མ་གི་ལས་འགུལ་འདི་ཏེ་ད་ལྟོ་བ་ལས་མེན་ལགས། ལོ་རྒྱུས་འདི་ཧེ་མ་ལས་ཡོད་ལགས། ཨིན་དེ་ར་འབད་རུང་ང་བཅས་ཀྱིས་ཏེ་དངོས་སུ་སྦེ་ཏེ་གཞུང་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་གཞན་མི་གློག་མེ་ལས་འགུལ་ཚུ་གི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ང་བཅས་ལས་འགུལ་འདི་བཙུགས་མ་ཚུགས་ལགས། ཏེ་བཙུགས་མ་ཚུགས་མི་འདི་མ་པ་ང་བཅས་ཀྱི་ལས་འགུལ་གྱི་ཞིབ་འཚོལ་ལགས། ཌི་པི་ཨར་སླབ་མས་པ་ལགས། ག་ར་ཞིབ་འཚོལ་ཡོངས་རྫོགས་ཚུ་ཧེ་མ་ལས་གྲུབ་ཚར་ཡི་ལགས། དེ་ནང་ལུ་ཏེ་ང་བཅས་ཀྱིས་ཡར་འབྲེལ་བ་འཐབ་བལྟཝ་ད་ལུ་ཏེ་མ་དངུལ་ཚུ་ཡང་ཧ་ལམ་ཅིག་གྲ་སྒྲིག་ཡོད་པའི་གི་ལོ་རྒྱུས་མས་ལགས། ཏེ་མ་དངུལ་ཡང་ག་ཏེ་ལས་ག་དེ་སྦེ་འཚོལ་དགོ་ཟེར་བ་ཅིན་ཏེ་ཕར་ཨེ་ཌི་བི་ལས་ང་བཅས་ཀྱི་ཨེ་ཤི་ཡན་བེངཀ་ལས་ག་ར་སྐྱིན་འགྲུལ་དང་ཡང་གེ་རེནཊ་གི་ཐོག་ལས་སྦེ་ལེན་ནི་སྦེ་ག་ར་ཏེ་ཧ་ལམ་ད་ཆ་འཇོག་གྲུབ་ཚར་ནུག། དེ་གིས་ཏེ་ད་མགྱོགས་པ་ར་ང་བཅས་ཀྱིས་ལཱ་ཚུ་འགོ་བཙུགས་པ་ཅིན་ཏེ་ད་རྒེད་འོག་གསུམ་གྱིས་མ་ཚད་པར་ཕར་བཀྲིས་སྒང་གི་ཕར་ཁྲིམས་ཤིང་གི་རྒེད་འོག་ཚུ་འབད་རུང་གནམ་མེད་ས་མེད་མི་སྡེ་དཔལ་འབྱོར་ལུ་ཕན་སྦོམ་སྦེ་ར་ཐོགས་ཚུགས་ཞུ་ནི་ལགས། ད་གློག་མེ་ལས་འགུལ་འདི་མ་པ་སྔོན་ལས་ཞུ་ཡི་ལགས། ཏེ་ང་བཅས་རྒྱལ་ཁབ་ནང་གི་ཏེ་སྲོག་ཤིང་ཨིན་ལགས། གློག་མེ་ལས་འགུལ་ཚུ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ད་རེས་ནངས་པ་ཏེ་འོང་འབབ་མཐོ་ཤོས་ཐོབ་པའི་གི་ལས་འགུལ་འདི་ང་བཅས་ཀྱི་གློག་མེ་ལས་འགུལ་ཨིན་ལགས། ཨ་ནི་གི་ལས་འགུལ་གཉིས་ཀྱིས་ང་བཅས་ནང་ལུ་འགྲུབ་ཚུགས་པ་ཅིན་ཏེ་ལས་ཀྱིས་ར་ང་བཅས་ནཱ་བསམ་གྲུབ་ལྗོངས་མཁར་གྱི་རྫོང་ཁག་མི་སེར་ཚུ་འདི་ཏེ་མི་སྡེ་དཔལ་འབྱོར་ཡང་ཡར་འཕར་འགྱོ་ཚུགས་ནི་མས། དེ་མ་ཚད་པར་ང་བཅས་ཀྱི་རྒྱལ་ཁབ་ཀྱི་དོན་ལས་འབད་རུང་གློག་མེ་ལས་འགུལ་འདི་ང་བཅས་གྲུབ་ཚར་བའི་གི་སྒང་ལས་ང་བཅས་ཀྱིས་བཙོང་ནི་འདི་ཕྱི་ཁར་བཙོང་དགོ་ལགས། བཙོངམ་ད་ཏེ་ཧེ་མ་དང་མ་འདྲ་བའི་གི་དཔྱེ་འབད་བ་ཅིན་ཏེ་ཧེ་མ་ལས་གྲུབ་པའི་གི་ཏེ་ཕར་ཀུ་རི་ཆུ་འདྲཝ་ཡང་ན་ཆུ་རྐ་འདྲཝ་འདི་ཧེ་མ་གི་གོང་ཚད་ཉུང་ཉུང་སྦེ་འདུག་པ་ལགས། ད་རེས་ང་བཅས་ཀྱིས་དེང་སང་གི་འཕྲུལ་སྒྱུར་དང་དུས་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་གྲུབ་ཚུགས་པའི་སྒང་ལས་ང་བཅས་ཀྱི་གློག་མེ་ལས་འགུལ་འདི་ཏེ་ཕར་རྒྱ་གར་ལུ་བཙོང་ཚུགས་ནི་མས། ནི་དང་འདྲཝ་སྦེ་ང་བཅས་ཀྱིས་ཕར་བང་ལ་དེཤ་རྒྱལ་ཁབ་བང་ལ་དེཤ་ནང་འབད་དེ་ར་འབད་རུང་ད་གློག་མེ་ལས་འགུལ་འདི་ང་བཅས་འབྲུག་ལས་སྦེ་ཁོང་ལུ་ཕྱིར་ཚོང་འབད་ནི་སྦེ་ཏེ་མ་པ་ཧ་ལམ་ཏེ་ཆིངས་ཡིག་ཚུ་ཡང་ཧ་ལམ་གྲ་སྒྲིག་ཡོད་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་གིས་སྦེ་གློག་མེ་ལས་འགུལ་འདི་ད་ཆུང་བ་མ་ཚད་ང་བཅས་ཀྱིས་ད་སྦོམ་ཡང་ད་ངེས་ར་ཨ་མ་གིས་ཐོབ་ནི་མས། དེ་གིས་ཏེ་ང་བཅས་ཀྱི་མི་སྡེ་དཔལ་འབྱོར་ལུ་བསམ་གྲུབ་ལྗོངས་མཁར་གྱི་མི་སེར་ཚུ་ལུ་ཏེ་ཕན་པ་སྦོམ་སྦེ་ར་འབྱུང་ནི་མས། དེ་འདི་ང་བཅས་ཀྱི་བསམ་གྲུབ་ལྗོངས་མཁར་གྱི་རྫོང་ཁག་གི་མི་སེར་ཚུ་ལུ་གནས་ཚུལ་གནམ་མེད་ས་མེད་ལེགས་ཤོམ་ཅིག་མས་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ང་ར་དང་གཅིག་ཁར་སྐར་མ་ལྔ་གི་གོ་སྐབས་ཞུ་དགོ་ནི་མས་ལགས། གློག་མེ་ལས་འགུལ་འདི་ང་བཅས་ར་གི་རྒྱལ་ཁབ་ཀྱི་རྟེན་གཞི་ལུ་ཡང་གནམ་མེད་ས་མེད་ཁེ་ཕན་ཆེ་བའི་གི་ལས་འགུལ་ཅིག། དེ་མ་ཚད་ས་གོ་གི་མི་སེར་ནང་ཡང་ས་གོ་གི་མི་སེར་ཚུ་ལུ་གནོད་པ་འདི་འདི་ར་འབྱུང་པས། ཕན་པ་འདི་འདི་ར་འབྱུང་མི་ཨིན་པས་ཟེར་ང་ར་གི་དྲི་བ་འདི་གནོད་པ་ལུ་གཞི་བཞག་སྟེ་གིས་སྦེ་ཞུ་དགོ་པས་ལགས། དཔེ་ཕར་སྤུ་ན་གཙང་ཆུ་དང་པ་དང་གཉིས་པ་འགོ་བཙུགས་ནི་འབདཝ་ད་ལུ་གློག་མེ་ལས་འགུལ་གྱི་དོན་ལུ་གོ་སྐབས་ཅིག་ཡོད་དོ་འོང་མནོ་བ་འཇོ་ཁྲོམ་འདི་འགོ་བཙུགས་ད་ནུག་པ་ལགས། ཏེ་བ་འཇོ་ཁྲོམ་འདི་འགོ་བཙུགས་ཁྱིམ་རྐྱབ་ཚོང་ཁང་བཙུགས། ཡོད་མི་ཚུ་གིས་རང་ལས་བཏོན། མེད་མི་ཚུ་གིས་སྐྱིན་འགྲུལ་ལེན་ཏེ་གིས་སྦེ་འགོ་བཙུགསཔ་ཨིན་པས་ཟེར། ཏེ་གློག་མེ་ལས་འགུལ་འདི་དུས་ཚོད་བཀག་པའི་གི་ལས་འགུལ་ཅིག་འབད་བའི་སྒང་ལས་གློག་མེ་ལས་འགུལ་མཇུག་བསྡུ་ཞིནམ་རང་གི་ས་གོ་ནང་ལུ་ད་རེས་འབདཝ་ད་འཇུ་མི་ཐང་ཁ་ལུ་རང་སྡོད་ས་གི་ས་གོ་ཚོང་ཁང་འདི་ཚུ་ཡང་མི་ནང་ཡོད་པའི་སྒང་ལས་བ་འཇོ་ཁྲོམ་ཁ་ལུ་ཚོང་ཉོ་འོང་མི་ར་མིན་འདུག་པ་ལགས། ཨ་ནི་འབདཝ་ད་ལུ་ཁྱིམ་ཡོད་རུང་ཁྱིམ་ནང་སྡོད་མི་མེད། ཁྱིམ་བཙོང་དགོ་པའི་གི་ཉེན་ཁ། ཚོང་བཙུགས་ཏེ་གིས་སྦེ་འབད་རུང་ཚོང་ཉོ་མི་གི་མི་མེདཔ་ལས་བརྟེན་ཏེ་གིས་སྦེ་ཚོང་ཁང་ལེགས་ཤོམ་འགྱོ་མ་བཏུབ། སྐྱིན་འགྲུལ་འདི་ཚུ་ཁ་བཏབ་མ་ཚུགས་པའི་གི་གནས་སྟངས་ཤརཝ་ཨིན་པས་ཟེར། བསམ་གྲུབ་ལྗོངས་མཁར་ལུ་གློག་མེ་ལས་འགུལ་ཆུང་བ་ཅིག་གྲ་སྒྲིག་ཚུད་དེ་གིས་སྦེ་འདུག། མགྱོགས་པ་ར་གཙོ་རིམ་སྒྲིག་སྟེ་གིས་སྦེ་ནེ་ར་ཨ་མ་ཡང་འགོ་བཙུགས་ནི་ཨིན་པས་པ་ལགས། ཨ་ནི་འབདཝ་ད་ཨ་ནི་བཟུམ་མའི་གི་འཆར་གཞི་འདི་ཚུ་རེ་བ་དང་དམིགས་པ་ཕྱི་འཇུག་གཙུག་སྡེ་འདི་ཚུ་གི་བར་ན་མཉམ་འབྲེལ་འབད་དགོཔ་ཡོད་པས། ནཱ་གིས་ག་ཅི་གཟིགས་ཅི་ཟེར། ལགས་བཀའ་དྲིན་ཆེ་ལགས། ད་སྐྱོན་དང་ཡོན་ཏན་འདི་ཏེ་ཧེ་མ་གི་ལས་འགུལ་ཚུ་ལས་ལེན་དགོ་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ཏེ་ཕར་དབང་འདུས་ལུ་དཔྱེ་བཞག་པ་ཅིན་ཏེ་ང་བཅས་ཀྱི་སྤུ་ན་གཙང་ཆུ་དང་པམ་འདི་ཏེ་ལེགས་ཤོམ་སྦེ་མཐར་འཁྱོལ་ཅན་ཅིག་སྦེ་འགྱོ་མ་ཚུགས་ལགས། འདི་ནང་ལུ་སྟབས་བདེཝ་མ་བདེཝ་ཏེ་ག་དེ་སྦེ་བྱུང་ཡི་ག་ང་བཅས་ག་ར་གིས་མཁྱེན་ཞུ་ནི་ལགས། ད་ང་བཅས་ཀྱི་ནཱ་གི་ལས་འགུལ་མས་ལགས། ཏེ་ལས་འགུལ་འབདཝ་ད་ལུ་ད་ང་བཅས་ཀྱི་ལས་འགུལ་འདི་ག་བཟུམ་བརྩམས་ཏེ་ར་འབད་རུང་ཧེ་མ་གི་སྐྱོན་དང་ཡོན་ཏན་ལུ་ང་བཅས་གཞི་བཞག་དགོ་ཞུ་ནི་ལགས། ད་ག་དེམ་ཅིག་སྦེ་ང་བཅས་ནཱ་ལུ་ལས་འགུལ་བཙུགསཔ་ད་ལུ་ཏེ་ཧེ་མ་ལས་ར་རང་གི་ཧེ་མ་གི་སྟབས་མ་བདེ་མི་ཚུ་ག་དེ་སྦེ་ཐོན་ཡི་ག་ལགས། དཔྱེ་འབད་བ་ཅིན་ང་བཅས་ནཱ་ཁོ་ལོང་ཆུ་གི་གློག་མེ་ལས་འགུལ་ནང་འབད་དེ་ར་འབད་རུང་སྟབས་མ་བདེཝ་སྦོམ་སྦེ་ར་བྱུང་ཡི་པ་ལགས། ཨ་ནི་ཚུ་ག་ཅི་ལས་བརྟེན་ཏེ་བྱུང་ཡི་ག་ལགས། ཞིབ་འཚོལ་ལེགས་ཤོམ་སྦེ་ར་འབད་དགོ་ལགས། ནི་དང་འདྲཝ་སྦེ་ང་བཅས་ཕར་སྤུ་ན་ཁ་ལུ་ཕར་སྤུ་ན་ཁ་སྤུ་ན་གཙང་ཆུ་དང་པ་ནང་ལུ་ཏེ་སྟབས་བདེཝ་མ་བདེཝ་ང་བཅས་གཞུང་ལུ་གྱོང་གུད་ག་དེམ་ཅིག་ཕོག་སྟེ་ཡོད་ག་ལགས། དེ་ལས་འདི་དང་འདྲཝ་འདི་གིས་སྦེ་ང་བཅས་ཀྱི་ཁྲོམ་ཚོགས་ནང་ལུ་སྟབས་མ་བདེཝ་ག་དེ་སྦེ་བྱུང་ཡི་ག་འདི་ག་ར་ང་བཅས་ཀྱིས་ལེགས་ཤོམ་སྦེ་ར་དབྱེ་ཞིབ་འབད་དགོ་ཞུ་ནི་ལགས། འབདཝ་ད་ལུ་ཏེ་ཤུལ་ལས་ག་དེམ་ཅིག་སྦེ་དབྱེ་ཞིབ་འབད་དེ་གི་ཆ་ལས་ཟེརཝ་ད་ལུ་ནེ་བཟུམ་གྱི་ང་བཅས་དཀའ་ངལ་འདི་རྩ་དང་སྤུ་ལས་ར་མི་ཐོན་ཟེར། མ་པ་ནཱ་གིས་གསུངམ་ཨིན་མས། གསུངས་ཏེ་ལགས། མཉམ་འབྲེལ་མེད་པའི་གི་ཟེར་ཐུགས་བདེན་ལགས། ང་བཅས་རྒྱལ་ཁབ་ནང་ལུ་ནམ་ཅིག་ར་འབད་རུང་མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངམ་སྨོ་ཟེར་བ་ཅིན་ཏེ་ཡིག་ཚང་གཅིག་གིས་གཅིག་ལུ་བློ་མ་སླབ་པའི་གི་རྐྱེན་ཅིག་འདུག་ཟེར་ལགས། གཅིག་གིས་རང་གི་དབང་ཚད་བཟུང་། ཕར་ལོགས་མ་གིས་ཕར་གྱི་དབང་ཚད་བཟུང་། ཨ་ནི་འབདཝ་ད་ལུ་ཏེ་གཅིག་འདི་ང་བཅས་ཀྱི་མཉམ་འབྲེལ་མེད་པའི་གི་སྟབས་མ་བདེཝ་ཡོད་ལགས། ད་ཨ་ནི་འདི་ད་རེས་ནངས་པ་ང་བཅས་ཀྱིས་ལྟ་བུ་ན་བུ་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ཀྱི་ལཱ་དང་བྱ་བ་ག་ཅི་ར་འབད་དེ་ར་འབད་རུང་ཡིག་ཚང་གཅིག་གིས་གཅིག་ལུ་ཁ་སླབ་བསྟུན་གྲོས་འབད་འབད་བ་ཅིན་ཏེ་ག་ཅི་ར་འབད་རུང་འགྲུབ་མ་ཚུགས་པའི་གི་ཏེ་ སྟབས་མ་བདེཝ་ག་ནི་མེད་ཟེར་གསུངས་ཏེ་ར་ཡོད། ཨ་ནི་འབདཝ་ད་ལུ་ང་བཅས་ནཱ་བློ་འགེལ་གྱི་དེ་ལས་ཏེ་འདི་ཚུ་གོ་བ་ལེན་ཏེ་གིས་སྦེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ར་ཕྱག་ལཱ་མཛད་དགོ་ཞུ་ནི་ལགས། མཉམ་འབྲེལ་གུ་སྦེ་ར་ཞུ་དགོ་ནི་མས་ལགས། ད་གློག་མེ་ལས་འགུལ་ཅིག་བསམ་གྲུབ་ལྗོངས་མཁར་གྱི་ས་གོ་ནང་འགོ་བཙུགས་པ་ཅིན་ལོགས་གཅིག་ཁ་ལས་ས་གནས་གཞུང་གི་ཁ་ཐུག་ལས་འཆར་གཞི་དེ་གི་གཙོ་རིམ་རོགས་སོ་སོ་སྦེ་ར་སྒྲིག་སྟེ་འོང་ནི་ཨིན་པས། ལོགས་གཅིག་ཁ་ལས་གློག་མེ་ལས་འགུལ་འོང་པའི་སྒང་ལས་དུས་ཚོད་བཀག་པའི་གི་ལས་འགུལ་འབདཝ་ད་འཆར་གཞི་དང་གནས་སྐབས་ག་ཅི་ར་འོང་སྟེ་འབད་རུང་དུས་ཐུང་ལུ་གཞི་བཞག་པའི་གི་ལས་འགུལ་ཅིག་དུས་ཚོད་བཀག་པའི་གི་ལས་འགུལ་ཅིག་འབད་བའི་སྒང་ལས་དུས་ཚོད་ཐུང་ཀུ་ཅིག་ནང་མགྱོགས་པ་འབད་ཚུགས་པའི་གི་ཐབས་ལམ་སྟོན་དགོ་པས་ཟེར། ཨ་ནི་འབདཝ་ད་ས་གནས་གཞུང་དང་གློག་མེ་ལས་འགུལ་གཉིས་ཀྱི་འཆར་གཞི་གཉིས་གཞི་མཐུན་སྦེ་བཟོ་ནི་གི་དོན་ལུ་རྟགས་མཐུན་ཏོག་ཏོ་སྦེ་ལོག་ཤུལ་ལས་དེ་གི་རྗེམ་འདི་མི་སེར་ལུ་མ་ལུས་པར་བཟོ་དགོ་པ་ཅིན་ས་གནས་གཞུང་གི་འགན་ཁུར་ག་ཅི་ཡོདཔ་སྦེ་གཟིགསཔ་མས་ཟེར། ལགས་བཀའ་དྲིན་ཆེ་ལགས། ད་དཔྱེ་འབད་བ་ཅིན་འདི་མདང་ཞག་ང་བཅས་ར་ཕར་ཇོ་མོ་གཙང་ཁ་ཕར་ཇོ་མོ་རི་གི་ལས་འགུལ་ནང་འབད་བ་ཅིན་འདི་ལས་འགུལ་འདི་འགོ་མ་བཙུགསཔ་ལས་ས་གནས་གཞུང་གཅིག་ཁར་ལུ་ནཱ་དྲག་ཤོས་རྫོང་བདག་གིས་དབུ་གཙོས་ཏེ་གིས་སྦེ་ཕར་གྱི་དྲག་ཤོས་དྲུང་པ་དེ་ལས་རྒཔོ་དེ་ལས་མི་སེར་ཚུ་གཅིག་ཁར་ལུ་བསྟུན་གྲོས་ལེགས་ཤོམ་སྦེ་ར་འབད་ཡི་ལགས། འདོད་དོན་ལེགས་ཤོམ་སྦེ་ར་འབད་ཡི་ལགས། དེ་ནང་ལུ་སྟབས་བདེཝ་མ་བདེཝ་ག་ཅི་འདུག་ག། ཡང་མི་སེར་གྱི་ཧོངས་ལས་གཞུང་ལུ་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ལས་འགུལ་གྱི་ཧོངས་ལས་ཕར་ལུ་གནོད་པ་བྱུང་བའི་གི་ཏེ་ས་གནས་ནང་ལུ་ལས་འགུལ་གྱི་རྒྱབ་སྐྱོར་འབད་དགོཔ་ག་ཅི་འདུག་ག་ག་ར་འབད་ཚར་ཡི་ལགས། ཨ་ནི་འབདཝ་ད་ལུ་ལཱ་འདི་འགོ་མ་བཙུགསཔ་ལས་ར་ཧེ་མ་བསྟུན་གྲོས་ཧེ་མ་ལས་འབད་བ་ཅིན་ཏེ་ཤུལ་ལས་སྟབས་མ་བདེཝ་མི་འཐོན་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་དཔྱེ་ཕར་ང་བཅས་ཀྱི་ཇོ་མོ་རི་ལུ་གཞི་བཞགཔ་མས། དེ་འབདཝ་ད་ལུ་གཞན་མི་ཚུ་འབད་དེ་ར་འབད་རུང་ཨ་ནི་བཟུམ་ར་མཛད་པ་ཅིན་ཏེ་ཤུལ་ལས་སྟབས་མ་བདེཝ་མི་འཐོན་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ས་གནས་གཞུང་ཟེར་མི་འདི་གཞུང་ཆུང་ཀུ་མེན་ལགས། ས་གནས་མི་སེར་ཚུ་ལུ་ཐད་ཀར་ལུ་ཕན་ཐོགས་པའི་གི་ས་གནས་གཞུང་ཨིན་ལགས། ཨ་ནི་ཚུ་གཅིག་ཁར་ལུ་ཏེ་ང་བཅས་ཕར་ལས་འདི་ཁོང་གིས་ལེགས་ཤོམ་སྦེ་ར་བསྟུན་གྲོས་འབད་དེ་གིས་སྦེ་མི་སེར་ཚུ་གི་ཧོངས་ལས་འབད་རུང་རྒྱབ་སྐྱོར་འདུག། ཏེ་ས་གནས་གཞུང་གི་ཧོངས་ལས་འབད་རུང་རྒྱབ་སྐྱོར་འདུག། ཏེ་ཕར་རོགས་གཞུང་ལྟེ་བ་ཏེ་ང་བཅས་ཀྱི་གློག་མེ་ལས་འཛིན་གྱི་ཧོངས་ལས་འབད་རུང་ཏེ་འདི་ནང་ལུ་རྒྱབ་སྐྱོར་མ་ཐོབ་ཐོབ་ལས་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ང་བཅས་ཀྱིས་སྟབས་མ་བདེཝ་ག་ནི་ཡང་མི་འཐོན་ཟེར་བའི་གི་རེ་བ་དང་སྨོན་ལམ་སྦོམ་སྦེ་ར་བསྐྱེད་དོ་ཞུ་ནི་ཨིན་ལགས། བཅོ་ཁ་རྐྱབ་དགོཔ་ཅིག་ག་ཅི་ཡོདཔ་སྦེ་གཟིགས་ཅི་ལགས། ཧེ་མ་གི་ལས་འགུལ་ཚུ་གི་ཡོན་ཏན་ལེན་དགོ་ལེན་ཏེ་གིས་སྦེ་ད་རེས་བཅོ་ཁ་རྐྱབ་དགོཔ་ཡོད་པ་ཅིན་ད་ལས་ཕར་རྐྱབ་དགོ་ཟེར་ནཱ་གིས་འདི་གསུངས་ཏེ་འབདཝ། ད་བཅོ་ཁ་ཟེར་རུང་སྔོན་མ་ར་ཕར་ས་གནས་དང་ས་གནས་ཀྱི་མི་སེར་དང་ཡང་ཡིག་ཚང་ལྟེ་བ་ཚུ་གི་མཉམ་འབྲེལ་ཅིག་ལེགས་ཤོམ་མེད་པའི་གི་རྟགས་མཚན་མས་པ་ལགས། ཨ་ནི་ཚུ་འདི་ང་བཅས་ལེགས་ཤོམ་སྦེ་ར་བཅོ་ཁ་རྐྱབ་དགོཔ་འདུག་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ང་ར་དང་གཅིག་ཁར་དུས་ཚོད་འདི་དེམ་ཅིག་སྦེ་ཚང་སོ་ཡི། ཨ་ནི་གི་ནང་འཁོད་ནང་སྐར་མ་5་ཐོབ་ལགས། ལགས་ལགས། གསལ་བཤད་ཕུལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་འབད་བ་ཅིན་ལགས། ད་ནཱ་གིས་མ་པ་གསུངས་དོ་བཟུམ་སྦེ་ད་འབྲུག་རྒྱལ་ཁབ་ཀྱི་དོན་ལས་ད་གློག་མེ་ལས་འགུལ་འདི་ཚུ་འདི་ཏེ་ང་བཅས་ལུ་ངེས་པར་མཁོ་བའི་གི་ད་མཐུན་རྐྱེན་ང་བཅས་ཀྱི་ངེས་པར་མཁོ་བའི་གི་ད་འོང་འབབ་ཀྱི་ཐབས་ལམ་ཅིག་ཨིན་པས་ཟེར་ཞུ་ནི་ལགས། འདི་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་ཡོད་ལགས། ཨིནམ་ད་ལུ་ད་གློག་མེ་ལས་འགུལ་འདི་ཚུ་ལུ་བརྟེན་ཏེ་གིས་སྦེ་ཏེ་ཉེན་ཁ་ཡང་ད་མ་པ་ཅིག་འདི་ད་ཅི་ནཱ་འགྲེལ་བརྩོན་པ་གི་ཁ་ཐུག་ལས་དྲི་གནང་སྟེ་ལགས། ཉེན་ཁ་ཡང་ཁག་དག་པ་ཅིག་ར་འདུག་ལགས། ད་ང་བཅས་ར་མི་སྡེ་ལུ་ཡང་ཉེན་ཁ་ཡོད་པའི་གི་ཅིག་གསུངས་གནང་སྟེ་ཏེ་གཞན་མི་ཉེན་ཁ་ག་ཅི་ར་ནཱ་གི་ཁ་ཐུག་ལས་གཟིགསཔ་མས་ཟེར་བའི་གི་ད་ངེ་གི་མ་པ་གོ་སྐབས་ཅིག་སྦེ་ཕུལ་དོ་ཟེར་ཞུ་ནི་ལགས། ལགས་ལགས། ད་ལཱ་ག་ཅི་ར་འབད་རུང་ལགས། ཉེན་ཁ་དང་ཏེ་གོ་སྐབས་འདི་གཅིག་ཁར་སྦེ་ར་འོང་མི་ལགས། ཏེ་གཅིག་ལེགས་ཤོམ་འགྱོཝ་ད་ལུ་གཅིག་འདི་ང་བཅས་ཏེ་ར་མེདཔ་འགྱོཝ་མས་པ་ལགས། ཨ་ནི་འབདཝ་ད་ལུ་གཅིག་འདི་ང་བཅས་ཀྱི་ཉེན་ཁ་ཟེར་རུང་ཏེ་ཕར་ས་གནས་ཀྱི་མི་སེར་ཚུ་ལུ་ཏེ་ལས་འགུལ་འགོ་བཙུགསཔ་ད་ལུ་ཏེ་སྟབས་བདེཝ་མ་བདེཝ་ཐོན་མི་ལགས། མི་སེར་ཚུ་གི་ས་ལས་འགུལ་གྱི་འབག་དགོཔ་སྨོ་ལགས། ང་བཅས་ཀྱི་ས་གནས་ཀྱི་འདི་ནང་གི་ཏེ་དཔྱེ་འབད་བ་ཅིན་ཏེ་ང་བཅས་ཀྱི་དངུལ་ཐོག་ཁྲོམ་ར་ཚལ་ལུ་འདྲཝ་ཨ་ནི་ཚུ་འབད་དེ་ར་འབད་རུང་ཏེ་འདི་ནང་ལུ་ཏེ་ཐལཝ་ལས་འགུལ་འགོ་བཙུགས་ད་ཐལཝ་དང་ནེ་བཟུམ་མའི་གི་ཏེ་སྟབས་བདེཝ་མ་བདེཝ་ཚུ་ཐོནམ་ད་ལུ་ཏེ་ང་བཅས་ཀྱི་ས་གནས་ཀྱི་མི་སེར་ཚུ་གི་ལོ་ཐོག་དང་དེ་ལས་དངུལ་ཐོག་ཁྲོམ་ར་ཚུ་འབད་དེ་ར་འབད་རུང་ཏེ་སྟབས་མ་བདེཝ་ཐོན་པའི་གི་ཉེན་ཁ་ཚུ་ང་བཅས་ཀྱིས་ཨ་ནི་ཚུ་མཇལཝ་མས་ཞུ་ནི་ལགས། ལགས་ལགས། ད་དྲི་བ་དོ་རུང་ཅིག་མ་པ་འདི་ཡང་གོ་སྐབས་སྦེ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་འབྲུག་བྷུ་ཊཱན་རྟེན་འབྲེལ་པར་ཊི་ལུ་ད་ང་བཅས་ཀྱི་གློག་མེ་ལས་འགུལ་འདི་ཚུ་གཞི་བཙུགས་འབད་དེ་གིས་སྦེ་ཏེ་ད་ང་བཅས་མི་སེར་ལུ་ཞབས་ཏོག་ཕུལ་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་མེད་མི་ཁྱད་ཆོས་ཅིག་ད་བྷུ་ཊཱན་རྟེན་འབྲེལ་པར་ཊི་ལུ་ག་བཟུམ་ཅིག་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ད་ཁྱད་ཆོས་ཟེརཝ་ད་ལུ་ཏེ་དམངས་གཙོ་ཚོགས་པ་ལུ་ཡང་ཚོགས་པ་གི་འདེམས་ངོ་ཚུ་ལུ་མི་འོང་ཟེར་མནོཝ་མས་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་འབད་དེ་ར་འབད་རུང་ཁྱད་ཆོས་ལུ་འདི་ནང་ལུ་ཁྱད་ཆོས་མི་འོང་ཟེར་མནོཝ་མས་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་འཆར་གཞི་འདི་གཞུང་ག་རྒྱལ་མི་འདི་གིས་བརྩམ་མི་ལགས། དེ་འབདཝ་ད་ལུ་ཕྱག་ལཱ་འདི་ག་ར་རོགས་མར་འོག་ལས་ཞུ་མི་ཚུ་ཡོད་པ་ལགས། ཏེ་དཔྱེ་འབད་བ་ཅིན་ཏེ་གཞུང་ལྟེ་བ་གིས་འཆར་གཞི་བརྩམས་སྦེ་ཏེ་མ་དངུལ་གྱི་ལས་སྣ་ཚུ་ནཱ་རྫོང་ཁག་ནང་བཀྲམ། རྫོང་ཁག་ནང་ལས་དྲག་ཤོས་ཚོང་བདག་གིས་དབུ་གཙོས་པའི་གི་རྒེད་འོག་བདག་སྐྱོང་དང་དེ་ལས་རྫོང་ཁག་ཚུ་གིས་སྦེ་རྒཔོ་ཚུ་གིས་སྦེ་ཕྱག་ལཱ་གནང་མི་ལགས། ཨ་ནི་བཟུམ་སྦེ་ར་ང་བཅས་ཡར་གཞུང་ལྟེ་བ་ལུ་གློག་མེ་གི་ལས་འགུལ་དང་འབྲེལ་བ་ཡོད་པའི་གི་ག་དེམ་ཅིག་ཁྱད་ཆོས་ཡོད་ལགས། ད་ང་བཅས་ཀྱིས་ཕྱི་ཁ་ལས་གནམ་མེད་ས་མེད་ཅིག་འབག་དགོཔ་མི་ཆེ་ལགས། ག་ཅི་སྨོ་ཟེར་བ་ཅིན་ཏེ་ཁྱད་ཆོས་ནཱ་ལས་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ཁྱད་ཆོས་འདི་མི་སེར་དམངས་གཙོ་ཚོགས་པའི་འདེམས་ངོ་ནང་ཡང་མི་འོང་ལགས། ང་བཅས་ཨ་ནི་བཟུམ་གྱི་ཁྱད་ཆོས་འདི་མེད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་འདི་དགོངསམ་མ་ཁྲེལ་ཟེར་ཞུ་དགོ་པས་ལགས། ངེ་གི་ད་ང་ཞུཝ་ད་ལུ་ཏེ་ཁྱད་ཆོས་ཟེར་ཐོན་ཡར་སོ་དོ་ཟེར་ཞུ་ནི་ལགས། མ་པ་འདི་ཡང་དྲི་བ་བཏུབ་པས་ཟེར་ཞུ་ནི་ལགས། ད་གཅིག་འདི་ཁྱད་ཆོས་ལགས། ད་ནཱ་ལུ་ང་བཅས་ལུ་མེད་པའི་གི་ཁྱད་ཆོས་མ་འདྲཝ་ཅིག་ད་བྷུ་ཊཱན་བསྟན་དགྲ་ལུ་ག་ཅི་ཡོད་ག་ཟེར། ད་གློག་མེ་ལས་འགུལ་འདི་ཚུ་གཞི་བཙུགས་འབད་དེ་གིས་སྦེ་ཏེ་ང་བཅས་ཀྱིས་མཐར་འཁྱོལ་ཅན་སྦེ་སྒྲུབ་ནི་གི་དོན་ལུ་ལགས། ཁྱད་ཆོས་འདི་ཨིན་ལགས། ཁྱད་ཆོས་སྦེ་མེན་མ་ཤེས་ན། ཁྱད་ཆོས་མེན་སྨོ་ལགས། ལགས་སོ། བཀའ་དྲིན་ཆེ་ལགས། ད་ཁྱད་ཆོས་དང་ཁྱད་ཆོས་ཀྱི་བར་ན་ལུ་ཁྱད་པར་ཅིག་ཨ་ཙི་ཅིག་གོ་བ་ལོག་སོ་ཡར་སོ་ནུག་ལགས། ད་ཁྱད་ཆོས་ཟེར་རུང་ང་གིས་གོང་ལུ་ཞུ་དོ་བཟུམ་ཅིག་ར་ཨིན་ལགས། ད་ང་བཅས་ལུ་མེད་པའི་གི་ཆོས་ལུགས་དམངས་གཙོ་ཚོགས་པ་ལུ་ག་ཅི་འོང་ག་ཟེར་ལགས། ངེ་ར་ལོག་དྲི་བ་བཀོད་དགོ་པས་པ་ལགས། ད་གཞུང་འདི་དབུ་བརྙེས་ཞིནམ་ལས་སྤྱི་ཚོགས་ཀྱི་འཐུས་མི་ཚུ་གིས་འདི་ཏེ་ང་བཅས་ཀྱི་ཁྲིམས་དང་སྲིད་བྱུས་ལམ་སྲོལ་བརྩམས་པ་ལགས། དེ་ནི་ད་འདྲཝ་སྦེ་གཞུང་འདི་བློན་ཆེན་གྱིས་དབུ་གཙོས་ཏེ་གིས་སྦེ་ལྷན་རྒྱས་གཞུང་ཚོགས་ཀྱིས་སྐྱོང་མི་ལགས། སྐྱོང་མི་ལགས། ང་བཅས་ཀྱི་ལྷན་སྡེ་རྣམ་པ་གསུམ་ཟེར་ཡོད་པས་ལགས། ཏེ་གཅིག་ཁྲིམས་བཟོ། གཅིག་ང་བཅས་ཀྱི་དྲང་ཁྲིམས། ཏེ་གཅིག་འཛིན་སྐྱོང་ཟེར་ལགས། འཛིན་སྐྱོང་ནང་ལུ་བློན་ཆེན་གྱིས་དབུ་གཙོས་ཏེ་གིས་སྦེ་གཞུང་འདི་ཁོང་གིས་སྐྱོང་པ་ལགས། ཨ་ནི་འབདཝ་ད་ལུ་ད་ཁྱད་ཆོས་ཟེར་རུང་གཞུང་ག་འོང་སྟེ་ར་འབད་རུང་ཏེ་ཁྱད་ཆོས་འདི་ཧ་ལམ་ཅོག་ར་འཐད་འོང་ལགས། ཏེ་དམངས་གཙོ་ཚོགས་པ་སྐྱོང་པ་ཅིན་ཁྱད་ཆོས་འདི་མ་འདྲཝ་སོ་སོ་སྦེ་ར་འོང་། ཏེ་རྟེན་འབྲེལ་ཚོགས་པ་འོང་པ་ཅིན་འདི་ཁྱད་ཆོས་འདི་ག་ནི་ཡང་མེད། ཁྱད་ཆོས་ག་ནི་ཡང་མེད་ཟེར་བའི་གི་འདི་ང་གིས་མ་མཇལ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ད་ཁྱད་ཆོས་ཟེར་མི་འདི་མ་པ་གཙོ་བོ་ར་ད་ལཱ་དང་བྱ་བ་ག་ཅི་ར་འབད་རུང་ར་གཞུང་གི་འདི་བློན་པོ་དང་བློན་ཆེན་ག་གིས་སྤྱི་ཚོགས་ཀྱི་འཐུས་མི་ཚུ་འབད་རུང་འདི་ནང་ལུ་ལགཔ་རྐྱབ་སྦེ་འབད་ནི་གི་ཆ་རྐྱེན་ཅིག་མེད་ལགས། དེ་འབདཝ་ད་ལུ་སྲིད་བྱུས་དང་ལམ་ལུགས་ཚུ་ཏེ་ལཱ་འབདཝ་ད་ལུ་ག་དེམ་ཅིག་སྦེ་ཕར་གློག་མེ་ལས་འགུལ་ལུ་སྟབས་བདེ་ཏོག་ཏོ་བཟོ་ནི་གི་འདི་ཁེ་དབང་འདི་ཡང་གཞུང་ལུ་ཡོད་པས་ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་གཞུང་གི་འདི་ང་བཅས་ཀྱི་ཁྱད་ཆོས་ང་བཅས་ལུ་མ་འདྲཝ་སྦེ་ག་ནི་ཡང་མེད་ལགས། ཏེ་འདི་ག་ལུ་ཡང་མི་འོང་ཟེར་མནོཝ་མས་ལགས། གཞུང་ག་འོང་རུང་། དེ་འབདཝ་ད་ལུ་གཞུང་སྐྱོང་འདི་སྒྲིང་སྒྲིང་དགོ་པས་ལགས། གཞུང་སྐྱོང་གི་སྲིད་བྱུས་དང་ལམ་ལུགས་ཁྲིམས་ག་ཅི་ར་འབད་རུང་སྒྲིང་སྒྲིང་སྦེ་གནས་ཚུགས་པའི་གི་གཞུང་ཅིག་འོང་པ་ཅིན་ཏེ་འདི་ཁྱད་ཆོས་ར་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་པས་ལགས། སྐོར་ཐེངས་གཉིས་པའི་གི་ནང་ལུ་ནཱ་གོ་རིམ་དང་པའི་གི་གོ་སྐབས་འདི་ཨ་ནེམ་ཅིག་སྦེ་ཚང་ཅི། གོ་རིམ་གཉིས་པའི་གི་ནང་ལུ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་གི་དོན་ལུ་དོན་ཚན་གཉིས་པ་འདི་གསལ་སྟོན་གནང་དགོ་ནི་ཨིན་པས་ལགས། གོ་སྐབས་འདི་ད་ཅི་བཟུམ་སྦེ་ཅོག་ར་འཐདཔ་སྦེ་ཐོབ་ལགས། སྐར་མ་5་གིས་གསལ་བཤད་གནང་ནི། དེ་བཟུམ་སྦེ་ལྔ་གི་ནང་འཁོད་ནང་ལྔ་དང་ལྔ་དེ་གི་ནང་འཁོད་ནང་ནང་འཁོད་ཀྱི་སྦེ། དྲི་བ་གཉིས་པ་འདི་འོང་འབབ་འབར་མི་རྒྱལ་ཁབ་ཟེརཝ་མས་ལགས། འོང་འབབ་འབར་མི་རྒྱལ་ཁབ་གུ་གཞི་བཞག་སྟེ་གི་སྦེ་སྐར་མ་5་གི་གོ་སྐབས་ལགས། ལགས། ད་དོན་ཚན་འདི་འབད་བ་ཅིན་འོང་འབབ་འབར་མི་གི་རྒྱལ་ཁབ་ཟེར་མི་འདི་ད་ཨིང་སྐད་ནང་འབད་བ་ཅིན་middle income country མས་ལགས། ད་ང་བཅས་ར་འབྲུག་མི་སྤྱིར་བཏང་གིས་མཁྱེན་ཟེར་ཞུ་ནི་ལགས། ད་ད་ལྟོ་ཟླཝ་ཡང་མ་ལང་ཟེར་ཞུ་ནི། ང་བཅས་འབྲུག་རྒྱལ་ཁབ་འདི་དང་ཞག་གི་ད་ད་རིས་ཟླཝ་གི་ཏེ་ཨིན་ཚེས་13་ལུ་ང་བཅས་ད་འོང་འབབ་ཆུང་བའི་གི་རྒྱལ་ཁབ་ནང་ལས་ཏེ་ཡར་གནས་རིམ་འདི་ཏེ་འོང་འབབ་འབར་མི་གི་ཏེ་གནས་རིམ་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ད་དེ་སྦེ་གནས་རིམ་འདི་ཚུ་ཏེ་དབྱེ་བ་དཔྱད་དགོ་མི་འདི་ཡང་རོགས་རྩ་བ་ར་ད་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་ད་དབྱེ་རིམ་བཞི་དེ་ཅིག་སྦེ་ད་ཁྱད་ཚིག་དག་པ་ཅིག་ལུ་གཞི་བཞག་སྟེ་གི་སྦེ་ད་རུང་དབྱེ་རིམ་དབྱེ་བ་དཔྱད་ནི་འདུག་ཟེར་ཞུ་ནི་ལགས། གཅིག་འདི་ང་བཅས་ཀྱི་ད་འོང་འབབ་ལུ་བརྟེན་ཏེ་གི་སྦེ་ཨིང་སྐད་ནང་འབད་བ་ཅིན་Gross National Income ཟེར་ད་རྒྱལ་ཡོངས་ཀྱི་ནང་ལུ་ད་འོང་འབབ་ལུ་གཞི་བཞག་སྟེ་གི་སྦེ་གཅིག། ཁྱད་ཚིག་གཅིག་འདི་ང་བཅས་ཀྱི་ད་Human Development Index ཟེར་སླབ་སྦེ་ང་བཅས་ར་མི་སྡེ་གི་ཤེས་རིག་ཤེས་ཡོན་དང་དེ་ལས་དེ་བཟུམ་སྦེ་གསོ་བའི་གི་མཐུན་རྐྱེན་འདི་ཚུ་ལུ་གཞི་བཞག་སྟེ་གི་སྦེ་ང་བཅས་ཀྱིས་ཏེ་ཁོང་གིས་དབྱེ་བ་ཕྱེ་ནི་འདུག་ཟེར་ཞུ་ནི་ལགས། འདི་དང་ཅོག་ར་འཐདཔ་སྦེ་དེ་ལས་ད་ཁྱད་ཚིག་གསུམ་པ་འདི་འབད་བ་ཅིན་ད་ང་བཅས་ཀྱི་Economic Vulnerability ཟེར་ད་དཔལ་འབྱོར་གྱི་ད་ང་བཅས་ཀྱི་གནས་ཚད་ག་དེ་སྦེ་འདུག་ག་འདི་ཚུ་ལུ་གཞི་བཞག་སྟེ་གི་སྦེ་དོན་ཚན་གསུམ་ལུ་གཞི་བཞག་སྟེ་གི་སྦེ་འབདཝ་ད་ལུ་དུས་ཅི་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་འདི་ཏེ་འོང་འབབ་ཆུང་བའི་གི་ཏེ་གོང་འཕེལ་མ་འགྱོ་བའི་གི་ཏེ་གནས་རིམ་གུ་ལས་ཏེ་ཡར་ཏེ་གནས་རིམ་ཏེ་ཡར་middle income ད་གནས་རིམ་བར་མའི་གི་ནང་ལུ་བཀལ་ནུག་ཟེར་ཞུ་ནི་ལགས། འདི་གིས་ད་གནོད་པ་ཟེར་རུང་མ་པ་གོ་སྐབས་མས་ཅིག་ཟེར་ལགས། གོ་སྐབས་འདི་ང་བཅས་ཀྱིས་ད་འབྲུག་རྒྱལ་ཁབ་ལུ་བཟུམ་ཅིག་འབད་བ་ཅིན་ཧེ་མ་ར་གནོད་པ་འདི་ཞུ་དགོ་པས་ལགས། ད་གནོད་པ་གི་ཐད་ཁར་ལྷོདཔ་ད་ལུ་ཧེ་མ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ད་ཨིན་ནི་འདི་ང་བཅས་ཀྱི་དཔྱེ་གཏམ་ལུ་ཡང་ཏེ་འཛམ་གླིང་ནོར་གྱི་བང་མཛོད་ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་ཟེར། ད་རང་གི་ནང་ལུ་ཡོད་པ་ཅིན་བཏོན་ནི་མས། དེ་མེན་ཏེ་རོགས་ལུ་ར་གྲོགས་རམ་དང་གནང་སྦྱིན་ལུ་ང་བཅས་ཀྱི་ཁ་ཐུག་ལས་དེ་ལུ་ཏེ་གཙོ་བོ་བཏོན་ཏེ་གིས་སྦེ་རྒྱལ་ཁབ་གོང་འཕེལ་གཏང་དགོ་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་གནས་རིམ་འདི་ད་མི་ཌལ་ཨིན་ཀམ་ད་ང་བཅས་གནས་འོང་འབབ་བར་མའི་གི་གནས་རིམ་གུ་ལུ་ཏེ་ལྷོདཔ་ལས་བརྟེན་ཏེ་གིས་སྦེ་ད་ཧེ་མ་ང་བཅས་ཀྱིས་ད་རྒྱབ་སྐྱོར་ཐོབ་མི་གི་ད་གོ་སྐབས་འདི་ཚུ་དུམ་གྲ་རེ་འགྱངས་འོང་ཟེར་ཞུ་ནི་ལགས། ཨིནམ་ད་ལུ་ད་འབྲུག་རྒྱལ་ཁབ་ལུ་ཁེ་ཕན་འདི་སྦོམ་སྦེ་ག་ཅི་ཡོད་གོ་ཟེར་བ་ཅིན་ད་ང་བཅས་ཀྱི་དཔལ་འབྱོར་འདི་རྩ་བ་ར་རོགས་ད་ཚོང་འབྲེལ་ཕྱིར་ཚོང་འབད་རུང་ནང་འདྲེན་འབད་རུང་ད་བརྒྱ་ཆ་ལས་90་དེ་ཅིག་ང་བཅས་ཀྱིས་རྒྱ་གར་རྒྱལ་ཁབ་དང་གཅིག་ཁར་ད་ང་བཅས་ཀྱིས་འབྲེལ་བ་འཐབ་སྟེ་གིས་སྦེ་ཁོང་དང་གཅིག་ཁར་ལུ་ཏེ་ཚོང་སྒྱུར་འཐབ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ལུ་ད་གནོད་པ་གི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་གནོད་པ་འདི་མི་འོང་ནི་མས་ཟེར་ཞུ་ནི་ལགས། ད་དཔེ་ཅིག་སྦེ་ཞུ་བ་ཅིན་ད་ང་བཅས་ཀྱི་ད་རང་བཞིན་གནས་སྟངས་ཉམས་སྲུང་འདི་ཚུ་གི་ཐད་ཁར་ལྷོདཔ་ད་ལུ་ད་གནང་སྦྱིན་ཐོབ་ནི་གི་གོ་སྐབས་འདི་ལེ་ཤ་ར་ཡོད་ལགས། དཔེ་འབད་བ་ཅིན་ད་འཛམ་གླིང་གི་ནང་ལུ་Global Environment Facility ཟེར་དེ་ཡང་ཏེ་རུང་ད་གནང་སྦྱིན་བྱིན་ནི་གི་གཙུག་སྡེ་ཅིག་ཨིན་པས་ལགས། དེ་བཟུམ་སྦེ་འདི་ད་འདི་གི་ནང་ལུ་དབྱེ་རིམ་སོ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 ་སྦེ་ཁོང་གི་ཁ་ཐུག་ལས་ཏེ་གནང་སྦྱིན་འདི་ཚུ་གནང་མི་ཟེར་ཞུ་ནི་ལགས། ད་ཁོང་གི་ཁ་ཐུག་ལས་གོ་སྐབས་རོགས་ད་གོང་འཕེལ་མ་འགྱོ་བའི་གི་ད་འོང་འབབ་འདི་གནམ་མེད་ས་མེད་ཆུང་བ་ཡོད་པའི་གི་རྒྱལ་ཁབ་དག་པ་ཅིག་གིས་རྐྱངམ་ཅིག་ལས་ཀྱིས་མི་ཐོབ་ཟེར། གཞན་གྱིས་ཏེ་འདི་ལོངས་སྤྱོད་འཐབ་མི་ཆོག་ཟེར་བའི་གི་དེ་སྦེ་ཡོད་ཟེར་ཞུ་ནི་ལགས། ད་རེས་ང་བཅས་འབྲུག་རྒྱལ་ཁབ་ཀྱི་ཐད་ཁར་ལྷོདཔ་ད་ལུ་འདི་གི་གོ་སྐབས་དུམ་གྲ་རེ་འགྱངས་ནི་མས། ཨིནམ་ད་ལུ་ང་བཅས་ཀྱི་གོ་སྐབས་འདི་ག་ཅི་ཡོད་གོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ལུ་གོང་འཕེལ་གྱི་རྒྱབ་སྐྱོར་འབད་མི་འདི་གཙོ་བོ་ར་རྒྱ་གར་རྒྱལ་ཁབ་མས། དེ་བཟུམ་སྦེ་ཇ་པཱན་གྱི་རྒྱལ་ཁབ་འདུག། དེ་བཟུམ་སྦེ་ཡུ་རོ་པི་ཡན་ཡུ་ནི་ཡན་ཟེར་ད་ཡུ་རོབ་ཀྱི་རུང་ད་རྒྱལ་ཁབ་འདི་ཚུ་འདུག་ཟེར་ཞུ་ནི་ལགས། གོ་སྐབས་ཡང་གཞན་ལེ་ཤ་ར་འདུག། ཨིན་ནི་འདི་གདོང་ལེན་འདི་དུམ་གྲ་ཅིག་འབྱུང་ནི་མས། ཨིནམ་ད་ལུ་ད་རུང་ང་བཅས་ལུ་གོ་སྐབས་ཐེབས་ཅིག་ག་ཅི་ཐོབ་པས་གོ་ཟེར་བ་ཅིན་ཕྱི་ཁ་ལས་རུང་ཏེ་འོང་འབབ་གྲོགས་རམ་གནང་སྦྱིན་གནང་མི་མེད་པའི་སྒང་ལས་ང་བཅས་ཁ་ཐུག་ལས་རྩ་འགེངས་ཏེ་སྦེ་ནཱ་ང་བཅས་ར་གིས་རྩ་འགེངས་ཏེ་སྦེ་ཏེ་འོང་འབབ་འདི་ཏེ་ང་བཅས་ཀྱིས་བཟོ་ཚུགས་པའི་གི་གོ་སྐབས་ཅིག་ཡང་འདི་གིས་བྱིནམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཕྱི་ཁ་ལས་ག་ཅི་ར་རོགས་ཀྱིས་གནང་སྦྱིན་འདི་ར་བྱིན་ཏེ་བཞག་པ་ཅིན་ང་བཅས་ཀྱིས་ནམ་ཅིག་ཡང་ང་བཅས་ར་གི་ཏེ་ལྕོགས་གྲུབ་འདི་ཡར་རྒྱས་མི་གཏང་ནི་གི་ཏེ་གནོད་པ་ཅིག་ཡང་དེ་སྦེ་འགྱོཝ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་འབྲུག་རྒྱལ་ཁབ་འདི་ད་འོང་འབབ་ཆུང་བ་ལས་ཏེ་ང་བཅས་བར་མ་གི་ནང་ལུ་ཏེ་ལྷོད་དེ་གིས་ཡོདཔ་ད་ལུ་ད་ང་བཅས་ཀྱི་ཁ་ཐུག་ལས་ད་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ད་འདི་ཚུ་ཧེ་མ་ལས་ང་བཅས་ཀྱིས་ད་གནོད་པ་འབྱུང་སྲིད་ནི་མས་ཟེར་ཞིནམ་ལས་ང་བཅས་ཀྱིས་དཔལ་འབྱོར་སྒྲིང་སྒྲི་སྦེ་བཟོ་ནི་ཟེར་དཔལ་འབྱོར་གྱི་ཡོང་འབོར་ཡང་ཏེ་ང་བཅས་ཀྱིས་ད་ལྟོ་ཐེར་འབུམ་ཌོ་ལར་གཉིས་དང་ཕྱེད་ཡོད་ས་ལས་ལྔ་དགུ་བསྐྱེད་ནི་གི་དེ་ལས་ཕྱིའི་མ་རྩ་གཞི་བཙུགས་ཀྱི་གོ་སྐབས་འདི་ཚུ་ཡང་ང་བཅས་ཀྱིས་ལེན་ཞིནམ་ལས་ད་ད་ལྟོ་ཐེར་འབུམ་43ཡོད་ས་ལས་ང་བཅས་ཁ་ཐུག་ལས་དམིགས་གཏད་འདི་ཐེར་འབུམ་500གུ་བསྐྱེད་ནི་གི་དེ་བཟུམ་སྦེ་ལས་འགུལ་འདི་ཚུ་ཡང་ཏེ་གཞི་བཙུགས་འབད་ནི་གི་ང་བཅས་ཀྱི་ཁས་བླངས་ནང་ལུ་ཚུད་དེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། དོན་ཚན་གུ་གཞི་བཞག་སྟེ་གིས་སྦེ་ང་ར་དང་གཅིག་ཁར་སྐར་མ་5གི་གོ་སྐབས་ཞུ་གེ། དང་པ་ར་ངེ་གི་དྲི་བ་འདི་དང་ཤ་གཅིག་ཁར་ནཱ་གིས་གསུང་དོ་བཟུམ་སྦེ་ར་ཨིན། ང་བཅས་འོང་འབབ་ཆུང་བའི་གི་རྒྱལ་ཁབ་ནང་ལས་འོང་འབབ་བར་ན་སྐོམ་གྱི་རྒྱལ་ཁབ་ནང་མཐར་འཁྱོལ་ཡི་ཟེར། ཨ་ནི་འབདཝ་ད་མཐར་འཁྱོལ་ནི་གི་དུས་ཚོད་འདི་ཧ་མ་དྲག་ཡི་ག་ཟེར་དང་པ་ར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་མ་པ་ད་སླབ་ལུགས་ཅིག་ལུ་གོ་ལུགས་གཉིས་དང་ལྟ་ལུགས་ཅིག་ལུ་མཐོང་ལུགས་གཉིས་ཟེར་མ་པ་ལས་ར་ད་གོ་བ་ལེན་ཐངས་གཉིས་སྦེ་སྡོད་ནི་མས་ཟེར་ཞུ་ནི་ལགས། ད་ཧེ་མ་ཡང་ང་བཅས་ཚར་གཅིག་ད་ཏེ་མཐར་འཁྱོལ་ཏེ་གིས་སྦེ་འོང་འབབ་ཆུང་བ་ལས་ཏེ་བར་མ་ནང་ལུ་ཏེ་མཐར་འཁྱོལ་ནི་གི་དུས་ཚོད་འདི་ཧེ་མ་ཡང་ཚར་གཅིག་ཐོབ་ཅི། ང་བཅས་ཏེ་ཡུན་འགྱངས་ང་བཅས་ཀྱིས་ཕར་ཕྱིན་པའི་དུས་ཚོད་འདི་བཞག་ནུག་ཟེར་ཞུ་ནི་ལགས། ཧེ་མ་དེ་བཟུམ་ཅོག་ར་འཐདཔ་སྦེ་དཔྱེ་ཅིག་སྦེ་ཞུ་བ་ཅིན་ད་རྒྱལ་ཁབ་དག་པ་ཅིག་ང་བཅས་རའི་ཁྱིམ་ཚང་རྒྱ་གར་ཁྱིམ་ཚང་བང་ལ་དེཤ་དང་ནེ་པཱལ་འདི་ཚུ་བཟུམ་ཅིག་ཡང་ཏེ་ཁོང་ཡང་ཏེ་ད་ད་ལྟོ་མཐར་འཁྱོལ་ནི་གི་དུས་ཚོད་འདི་ཕར་འགྱངས་འབད་དེ་བཞག་པའི་གི་ལོ་རྒྱུས་འདུག་ཟེར་ཞུ་ནི་ལགས། ང་བཅས་ཀྱི་ཐད་ཁར་ལྷོདཔ་ད་ལུ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། གཅིག་ལས་འབདན་དུས་ཚོད་ཧ་དྲགཔ་བཟུམ་ཅིག་སྦེ་གཅིག་ལས་འབདན་ཏེ་ང་བཅས་ཀྱི་གོ་སྐབས་ཅིག་ཨིན་པས་ཟེར་ཞུ་ནི་ལགས། ད་གོ་སྐབས་ཀྱི་ཐད་ཁར་ལུ་ང་བཅས་དབང་དུ་བཏང་པ་ཅིན་ད་ལྟོ་དུས་ཚོད་ཧ་མ་དྲགཔ་བཟུམ་སྦེ་ང་གིས་འདི་དེ་སྦེ་བརྗོདཔ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ང་བཅས་རྒྱལ་ཁབ་འདི་འོང་འབབ་ཆུང་བའི་ནང་ལས་འོང་འབབ་བར་ན་སྐོམ་གྱི་རྒྱལ་ཁབ་ནང་ལུ་མཐར་འཁྱོལཝ་ད་ལུ་ཁེ་ཕན་ཡང་དེ་དེ་ར་འདུག། གནོད་པ་ཡང་དེ་དེ་ར་འདུག་ལགས། གནོད་པ་ཡོད་པའི་གི་ས་གོ་འདི་ཚོང་འབྲེལ་འདི་ར་ཨིན་པས་པ་ལགས། རྒྱལ་ཁབ་འདི་དཔལ་འབྱོར་སྒྲིང་སྒྲིང་ཐལ་དགོ་པ་ཅིན་ཚོང་ལམ་དང་ཚོང་འབྲེལ་འཐབ་ས་གི་ས་གོ་དང་རྒྱལ་ཁབ་གཞན་གྱི་ཚོང་འབྲེལ་འཐབ་ས་གི་ལྟེ་བ་ཚུ་སྟབས་བདེ་ཏོག་ཏོ་དགོ་ནི་ཨིན་པས་ཟེར། ད་ཅི་ནཱ་ལས་བརྒྱ་ཆ་90་དེ་ཅིག་རྒྱ་གར་གཞུང་དང་འཐབ་ཨིན་པས་ཟེར། བརྒྱ་ཆ་80་དེ་ཅིག་གི་རྩིས་རྒྱ་གར་གཞུང་དང་ང་བཅས་འབྲུག་རྒྱལ་ཁབ་ཀྱི་ནང་འཁོད་ནང་འཐབ་མས་ལགས། ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་ཚོང་ལམ་འདི། ཨིནམ་ད་ལུ་འདི་ནང་ལུ་དཀའ་ངལ་འདི་ག་ཅི་ཡོདཔ་སྦེ་མཐོངམ་སྨོ་ཟེར་བ་ཅིན་རྒྱལ་ཁབ་གཞན་མི་གིས་འདི་མ་པ་ལས་ར་སྒོ་བསྡམས་ཏེ་འགྱོ་དོ་བཟུམ་སྦེ་རྒྱ་གར་རྒྱལ་ཁབ་ཀྱིས་འདི་ང་བཅས་ར་ཟུང་ཕྱོགས་ཀྱི་མཐུན་འབྲེལ་གུ་གཞི་བཞག་སྟེ་གིས་སྦེ་འབདཝ་ད་སྒོ་དེ་མེད་དམ་སྦེ་ཁེ་ཕན་ཡང་མིན་འདུག། གོ་སྐབས་ཡང་ཐེབས་ཡང་མིན་འདུག། སྔར་ག་ཨིནམ་སྦེ་ར་སྡོད་ནི་ཨིན་པས་ལགས། རྒྱལ་ཁབ་གཞན་མི་གི་ཐད་ཁར་ལྷོདཔ་ད་ཚོང་ལམ་འདི་གོ་སྐབས་ཡོདཔ་སྦེ་མཐོངམ་སྨོ་ཡང་ཅིན་འདི་གནོད་པ་ཡོདཔ་སྦེ་གཟིགསཔ་སྨོ་ལགས་ནཱ་གིས། ལགས་སོ། བཀའ་དྲིན་ཆེ་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ང་བཅས་འོང་འབབ་ཆུང་བ་ལས་ད་གནས་རིམ་བར་མའི་གི་ནང་ལུ་ད་མཐར་འཁྱོལཝ་ད་ལུ་ད་ཧེ་མ་ང་བཅས་ར་གི་ཅ་ལ་དག་པ་ཅིག་ལུ་རོགས་ཕྱིའི་རྒྱལ་ཁབ་དང་གཅིག་ཁར་ལུ་ད་ཚོང་སྒྱུར་འཐབ་ད་ལུ་ད་ང་བཅས་ཀྱི་ཁྲལ་མར་ཕབ་ཀྱི་ཏེ་གོ་སྐབས་འདི་ཚུ་ཡང་འདུག་ཟེར་ཞུ་ནི་ལགས། ད་རེས་འདི་སྒང་འབད་བ་ཅིན་ང་བཅས་འོང་འབབ་ཆུང་ནི་འདི་གིས་ལགས། ད་རེས་ང་བཅས་ཀྱི་ད་འོང་འབབ་འདི་ད་བར་མའི་གི་ནང་ལུ་གནས་རིམ་ནང་ལུ་རྒྱལ་ཁབ་འདི་འདི་ནང་ལུ་ལྷོད་ནི་འདི་གིས་ད་ཧེ་མ་ཁྲལ་མར་ཕབ་ཐོབ་མི་གི་གོ་སྐབས་ཐོབ་མི་འདི་ཚུ་ཡང་ད་འདི་བྱང་ནི་གི་ཉེན་ཁ་འདུག་ལགས། འདུག་ནི་འདི་ལགས། ཨིནམ་ད་ལུ་ད་ནཱ་གིས་གསུང་དོ་བཟུམ་སྦེ་ད་རྒྱ་གར་དང་གཅིག་ཁར་དང་པ་ང་བཅས་ཀྱིས་བརྒྱ་ཆ་ལས་འབད་བ་ཅིན་90་དེ་ཅིག་ཚོང་འབྲེལ་འཐབ་ས་འདི་རྒྱ་གར་དང་གཅིག་ཁར་ཨིན་མས། ད་ད་རེས་ཀྱི་གོ་སྐབས་འདི་ང་རའི་ཁ་ཐུག་ལས་འབད་བ་ཅིན་གནོད་པ་སྦེ་མེན་པར་གོ་སྐབས་སྦེ་སྦེ་ར་ཏེ་མཇལཝ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་རྒྱལ་ཁབ་གཞན་དང་གཅིག་ཁར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ལུ་ག་ཅི་ར་རུང་གོ་སྐབས་འདི་དེ་སྦེ་ར་ཡངས་ཏོག་ཏོ་སྦེ་བྱིན་གནང་སྟེ་བཞག་པ་ཅིན་ང་བཅས་ར་ཏེ་དུས་ནམ་ཅིག་ཡང་ཏེ་འགྲན་མི་བཏང་ནི་མས་པ་ལགས། ད་ད་རེས་གོ་སྐབས་ཅིག་འདི་ང་བཅས་ཁ་ཐུག་ལས་རྒྱལ་ཁབ་གཞན་དང་གཅིག་ཁར་ཡང་གསུང་གྲོས་གནང་སྟེ་ཆིངས་ཡིག་འདི་ཚུ་དེམ་ང་བཅས་ཀྱིས་བཟོ་སྟེ་གིས་སྦེ་ཏེ་གོ་སྐབས་འདི་ཚུ་ལེན་ནི་གི་གོ་སྐབས་ཅིག་སྦེ་ང་རའི་ཁ་ཐུག་ལས་ཏེ་གོ་སྐབས་སྦེ་ཅིག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཆུང་བའི་རྒྱལ་ཁབ་ནང་ལས་མཐར་འཁྱོལ་ཏེ་གིས་སྦེ་འོང་འབབ་བར་ན་སྐོམ་གྱི་རྒྱལ་ཁབ་ནང་ཚུདཔ་ད་ལུ་ཁྱད་ཚད་གསུམ་ད་ཅི་ནཱ་ལས་གསལ་ཏེ་གིས་སྦེ་གསུངས་གནང་སྟེ་ཁྱད་ཚད་གསུམ་འདི་ཁྱད་ཚད་ལྡན་ཏོག་ཏོ་སྦེ་ཐོནམ་ལས་བརྟེན་ཏེ་གིས་སྦེ་མཐར་འཁྱོལཝ་ཨིན་པས་པ་ལགས། དེ་འབདཝ་ད་ད་ལྟོ་ང་བཅས་ར་གི་རྒྱལ་ཁབ་འདི་འོང་འབབ་བར་ན་སྐོམ་འོང་ས་གི་རྒྱལ་ཁབ་འོང་འབབ་བར་ན་སྐོམ་ཡོད་པའི་གི་རྒྱལ་ཁབ་སྦེ་བཞག་དགོ་ནི་མས། འོང་འབབ་བར་ན་སྐོམ་ཟེར་མི་འདི་ནཱ་གིས་གོ་བ་ཅིག་ག་དེ་སྦེ་བཞེས་དོ་ག་ཟེར། གོ་བ་ཅིག་ག་དེ་སྦེ་བཞེས་དོ་ག་ཟེར། ལགས། ད་ང་ར་གིས་རུང་ཁོང་ར་གིས་ད་འཛམ་གླིང་དངུལ་ཁང་དང་དེ་ལས་དེ་བཟུམ་སྦེ་འཛམ་གླིང་སྤྱི་ཚོགས་ཀྱི་རུང་གཙུག་སྡེ་འདི་ཚུ་གིས་དབྱེ་བ་ཕྱེ་ནི་གི་གཙོ་བོ་ར་ད་ང་བཅས་ཀྱི་འོང་འབབ་འདི་ཚུ་ད་དཔེ་འབད་བ་ཅིན་ད་ཌོ་ལར་1000་ང་ག་ར་ད་ཐད་རི་བ་རི་སྦེ་ཞུ་མི་ཤེས་པས། 1000་དེ་ཅིག་ཡོད་པས་ལགས། 1000་ལས་མར་ད་ཡོད་པ་ཅིན་འོང་འབབ་ཆུང་བ་སྦེ་བརྩིཝ་མས་པ་ལགས། བར་མ་ཟེར་མཁན་ལས་1000་གནས་རིམ་འདི་གུ་ལས་ཡར་ཅིག་འདི་ཡོདཔ་ད་ལུ་འདི་ནང་ལུ་ཏེ་ང་བཅས་བར་མ་གི་གནས་རིམ་ནང་ལུ་ཚུད་པས་ཟེར་ཞུ་ནི་ལགས། དེ་གི་ཡར་ལྟག་ལུ་དོ་རུང་ཌོ་ལར་4000་དེ་ཅིག་ཡོད་པས་ལགས། ད་ཨ་ནི་གི་ལྟག་ལས་ཡོད་པ་ཅིན་རྐྱངམ་ཅིག་ང་བཅས་ཀྱི་ད་འོང་འབབ་ཆེ་བ་གི་གྲངས་སུ་སྦེ་ཚུད་པས་ཟེར་ཞུ་ནི། ད་བར་མ་ཟེརཝ་ད་ལུ་ང་ར་ལུ་གོ་བ་འདི་ད་ང་བཅས་ཀྱི་ད་འོང་འབབ་ཀྱི་དབང་དུ་བཏང་པ་ཅིན་སྟོང་ཕྲག་1་དང་སྟོང་ཕྲག་4་གི་བར་ན་དེ་ཅིག་གི་འདི་ལུ་གོ་བ་ལེནམ་ཨིན་ཟེར་ཞུ་ནི་ལགས། འོང་འབབ་བར་ན་སྐོམ་གྱི་རྒྱལ་ཁབ་ནང་ཚུད་མི་ལས་བརྟེན་ཏེ་གིས་སྦེ་ད་གོ་སྐབས་ད་ཧེ་མ་འདི་ཧེ་མ་གི་གནས་སྟངས་ཚུ་བཞག་སྟེ་གིས་སྦེ་ད་རེས་ཀྱི་གོ་སྐབས་འདི་ལེན་དགོ་པས་ལགས། ཨ་ནི་འབདཝ་ད་འོང་འབབ་བར་མའི་གི་རྒྱལ་ཁབ་ནང་ཚུད་མི་ལས་བརྟེན་ཏེ་གིས་སྦེ་ང་བཅས་ར་གིས་གོ་སྐབས་ལེན་ནི་གི་ཐབས་ལམ་ཅིག་ག་ཅི་སྒྲིག་དགོཔ་འདུག་ག་ཟེར། ད་ཐབས་ལམ་ཚུ་རུང་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ཧེ་མ་བཟུམ་ཅིག་འབད་བ་ཅིན་ད་དཔེ་ང་ར་གི་ཉམས་མྱོང་དང་ཤེས་ཚད་ཡང་ཏེ་རང་བཞིན་གནས་སྟངས་འཛིན་སྐྱོང་ནང་འབད་ནི་འདི་གིས་འདི་གུ་བཞག་སྟེ་ཞུ་གེ་ཟེར་ཞུ་ནི་ལགས། ད་ཧེ་མ་ ཞུ་ཞུ་ལགས། ལགས། ཚིག་ད་མཇུག་བསྡུ་ནི་གི་གོ་སྐབས་ཆུང་ཀུ་ཅིག་ལགས། ཞུ་གེ། ཧེ་མ་འབད་བ་ཅིན་ང་བཅས་ཀྱིས་ད་རང་བཞིན་གནས་སྟངས་ཉམས་སྲུང་གི་དོན་ལས་གོ་སྐབས་ཅིག་འདི་ག་ཅི་ལས་འདུག་ཟེར་བ་ཅིན་གོ་ལོ་བཱལ་ཨིན་ཝའི་རོན་མེནཊ་ཕེ་སི་ལི་ཊི་ཟེར་ད་འདི་གིས་ད་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར་ཐོབ་པས་ཟེར་ཞུ་ནི་ལགས། ད་འདི་མི་ལགས། ད་ལགས་སོ། ནང་འཁོད་ནང་གི་འདི་ང་ར་ཏེ་གཅིག་ཁར་འདི་དེམ་ཅིག་སྦེ་ཚང་མི་ཨིན་རུང་ནཱ་འདེམས་ངོ་གཉིས་ཀྱི་ནང་འཁོད་ནང་ཡང་སྐར་མ་5་གི་གོ་སྐབས་ཐོབ་ལགས། བཀའ་དྲིན་ཆེ་ལགས། ད་ནཱ་གིས་ང་བཅས་འབྲུག་རྒྱལ་ཁབ་འདི་འོང་འབབ་ཆུང་བ་ལས་བར་མ་ཏེ་མཐའ་འཁྱོལ་འགྱོ་བའི་གི་ཕན་གནོད་ཚུ་ཏེ་མ་བཏུབ་བཏུབ་སྦེ་ར་གསུངས་གནང་དེས་ལགས། ད་འདི་ཨ་ནེ་སྦེ་ར་ཨིན་ཞུ་ནི་ལགས། ད་གཅིག་ལས་འབདན་གནས་ཚུལ་ལེགས་ཤོམ་ཅིག་ཨིན་ལགས། ད་གཅིག་ལས་འབདན་རྒྱལ་ཁབ་འདི་ང་བཅས་ལས་ད་ང་བཅས་ཀྱི་རྒྱབ་སྐྱོར་འདི་གནམ་མེད་ས་མེད་མར་བབས་འགྱོ་བའི་གི་ཏེ་གནས་ཚུལ་ཅིག་མས་ཞུ་ནི་ལགས། ད་ག་དེམ་ཅིག་སྦེ་མ་པ་ནཱ་གིས་ཧིང་སངས་ས་གསུངས་གནང་སྟེ་ཨིན་ཏེ་ར་འབད་རུང་ཏེ་རྒྱལ་ཁབ་འདི་འོང་འབབ་ཆུང་བ་ལས་བར་མ་མཐའ་འཁྱོལ་ཡར་སོ་ཡི་ལགས། ང་བཅས་ཀྱིས་རྒྱབ་སྐྱོར་འབད་མི་འདི་མ་དངུལ་གྱི་རྒྱབ་སྐྱོར་འདི་གནམ་མེད་ས་མེད་མར་བབས་འགྱོ་ལགས། ཨ་ནི་ལུ་ནཱ་གིས་ཏེ་ག་དེམ་ཅིག་སྦེ་དམངས་གཙོ་ཚོགས་པ་གིས་གཞུང་སྐྱོང་པ་ཅིན་ཏེ་འདི་ལུ་ཏེ་རྒྱབ་སྣོན་དང་གྲ་སྒྲིག་ཚུ་ག་དེ་སྦེ་ཡོད་ག་ཟེར་ཅིག་གསུང་གནང་ལགས། ལགས། དྲི་བ་འདི་ཏེ་ངེ་གི་དོན་ལས་ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་ཅི་ང་གིས་ད་གསལ་བཤད་འདི་ཞུཝ་ད་ལུ་ཏེ་འདི་ཚུ་ཞུ་མ་ཚུགས་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཐད་རི་བ་རི་ལགས། ད་ང་བཅས་ཀྱི་གནས་རིམ་འདི་ད་ཏེ་འོང་འབབ་ཆུང་བ་ལས་བར་མ་གི་གནས་རིམ་ནང་ལུ་ལྷོད་པའི་སྒང་ལས་གོ་སྐབས་དག་པ་ཅིག་ཅང་མེད་ཟེར་ཞུ་ནི་ལགས། ཨིནམ་ད་ལུ་ང་ད་ཅི་ཞུ་དོ་བཟུམ་སྦེ་གོ་སྐབས་དག་པ་ཅིག་འདི་གོ་སྐབས་སྦེ་ར་ཏེ་ང་བཅས་ཀྱིས་ཐོབ་ཚུགས་ཟེར་ཞུ་ནི་ལགས། གོ་སྐབས་ལེན་ཚུགས་ཟེར་ཞུ་ནི་ལགས། ད་རེས་མི་སེར་དམངས་གཙོ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་མ་པ་མི་སེར་གྱི་ཁ་ཐུག་ལས་གནང་ཡང་གནང་འོང་མནོ་བའི་གི་རེ་བ་ཡོད། ཏེ་རེ་བ་ཡང་འདི་བསྐྱེད་དོ། སྨོན་ལམ་ཡང་འདི་བཏབ་དོ་ཟེར་ཞུ་ནི་ལགས། ད་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ང་བཅས་ལུ་ཁྱད་ཆོས་ཟེར་རུང་ཁྱད་ཆོས་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་དབུ་ཁྲིད་ལུ་ཡོད་ཟེར་ཞུ་ནི་ལགས། བློན་ཆེན་སྐུ་བགྲེས་དྲག་ཤོས་ཚེ་རིང་སྟོབས་རྒྱས་ཀྱི་ད་ཉམས་མྱོང་དང་ལྕོགས་གྲུབ་འདི་ཚུ་ང་བཅས་ར་འབྲུག་རྒྱལ་ཁབ་ནང་ལུ་མིང་གཏམ་འདི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཞིན་ན་ཕྱི་རྒྱལ་ཁབ་ཀྱི་ད་དབུ་ཁྲིད་འདི་ཚུ་གིས་ཆ་བཞག་ཚུགས་པའི་གི་སྐྱེ་བོ་ཅིག་དང་ད་འབྲེལ་བ་ལེགས་ཤོམ་སྦེ་དམ་ཟབ་སྦེ་ཡོད་པའི་གི་སྐྱེ་བོ་ཅིག་ཨིན་ལགས། དེ་ང་བཅས་ཀྱི་ཁ་ཐུག་ལས་ལེགས་ཤོམ་སྦེ་ད་ལག་ལེན་འཐབ་སྟེ་གི་སྦེ་ཕྱི་རྒྱལ་ཁབ་ལས་གྲོགས་རམ་དང་གནང་སྦྱིན་འདི་ཚུ་ལེན་ཚུགས་པའི་གི་གོ་སྐབས་ཅིག་ང་བཅས་ཁ་ཐུག་ལས་དེ་སྦེ་མཇལཝ་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་རེས་ང་བཅས་འོང་འབབ་ཆུང་བ་ལས་འོང་འབབ་ད་གནས་རིམ་འདི་འོང་འབབ་བར་མའི་གི་ནང་ལྷོད་དེ་འབད་རུང་ད་གོ་སྐབས་འདི་ད་ང་བཅས་ཁ་ཐུག་ལས་ལེགས་ཤོམ་སྦེ་ར་ལོངས་སྤྱོད་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། མ་པ་ནཱ་གིས་ཏེ་བློན་ཆེན་ལྕོགས་གྲུབ་ཡོད། ཏེ་བློན་ཆེན་གཞན་དང་མ་འདྲ་བའི་གི་ཁྱད་ཆོས་མཐུན་ལམ་ཡོད་ཟེར་གསུངམ་ཨིན་མས་ལགས། ད་མ་པ་བློན་ཆེན་ཚུ་ཨ་ནེ་སྦེ་ར་ཨིན་ལགས། ཧེ་མ་བློན་ཆེན་དང་པ་འབད་རུང་གནམ་མེད་ས་མེད་གཞན་དང་མ་འདྲ་བའི་གི་བློན་ཆེན་ར་སྡོད་ཅི། ད་ནཱ་གིས་མ་པ་ཨ་ནི་ཕྱག་འགན་འདི་བློན་ཆེན་ཚེ་རིང་སྟོབས་རྒྱས་མེད་པ་ཅིན་འདི་གཞན་མི་གིས་འབད་མ་ཚུགས་དོ་བཟུམ་སྦེ་གི་སྣང་བ་ཡང་ཤར་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་མཐུན་ལམ་འདི་ཁོ་རྐྱངམ་ཅིག་ཡོད་དོ་བཟུམ་སྦེ་གཞན་མི་བློན་ཆེན་འོང་པ་ཅིན་འདི་ག་ནི་ཡང་འབད་མ་བཏུབ་བཟུམ་སྦེ་གི་སྣང་བ་ཤར་ཡི། ཨིནམ་ད་ལུ་ད་ངེ་གི་དྲི་བ་འདི་ཏེ་བློན་ཆེན་ཚེ་རིང་སྟོབས་རྒྱས་མེན་པར་ག་དེམ་ཅིག་སྦེ་བློན་ཆེན་འདི་དམངས་གཙོ་ཚོགས་པ་ལས་གཞན་མི་གིས་ཅིག་མཛད་པ་ཅིན་འདི་འདི་ཚུ་ཐབས་ལམ་ཚུ་ག་དེ་སྦེ་སྒྲིག་ནི་དེ་ལགས། ཨ་ནི་ཅིག་གསུང་གནང་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ཀྱི་རྒྱལ་ཁབ་ཀྱི་གནས་སྟངས་ལུ་གཞི་བཞག་སྟེ་གི་སྦེ་ཞུ་དགོ་པས་ལགས། ད་ད་རེས་ཀྱི་རྒྱལ་ཁབ་ཀྱི་གནས་སྟངས་དཔལ་འབྱོར་གྱི་གནས་སྟངས་འབད་དེ་འབད་རུང་ང་བཅས་ར་མི་སེར་གྱི་འཚོ་བའི་གནས་སྟངས་འབད་དེ་འབད་རུང་ད་གནས་ཚད་ག་བཟུམ་ཅིག་ནང་ལུ་ལྷོད་དེ་ཡོད་ག་འདི་ད་འདེམས་ངོ་ཁྱོད་ར་གིས་ཡང་མ་དགའ་བ་དྲགས་སྦེ་མཁྱེན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ཀྱི་གནས་སྟངས་ནང་ལུ་ད་ཝའི་དེ་སྦེ་འབད་བ་ཅིན་ཟེར་གྱི་དྲི་བ་ཨིན་པས་ཟེར་ཞུ་ནི་ལགས། དེ་སྦེ་ང་བཅས་ཀྱིས་མོ་བཏབ་འབད་དགོཔ་མིན་ནུག་ཟེར་ཞུ་ནི་ལགས། ད་རེས་སྤྱི་ཚོགས་བཞི་པའི་གི་སྐབས་ལུ་འདི་ང་བཅས་ཀྱི་ཁ་ཐུག་ལས་འདི་མི་སེར་དམངས་གཙོ་ཚོགས་པའི་གི་སྲིད་འཛིན་འདི་དྲག་ཤོས་ཚེ་རིང་སྟོབས་རྒྱས་ཨིན། བློན་ཆེན་ཡང་ཏེ་ཁོ་གིས་ར་མཛད་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ལུ་ཁྱད་ཆོས་འདི་ཁྱད་ཆོས་མ་འདྲཝ་འདི་ཅིག་འདི་ང་བཅས་ཀྱི་དབུ་ཁྲིད་ལུ་ཡོད། ཁོ་ལུ་ཉམས་མྱོང་ཡོད། ལྕོགས་གྲུབ་ཡོད། དེ་སྦེ་ཞུ་དགོ་མི་འདི་བློ་པུས་མོ་གུ་ལས་ཐུག་སྟེ་ང་གིས་ཞུཝ་མེན་ཟེར་ཞུ་ནི་ལགས། ནཱ་གིས་གཟིགས་ས་ཨིན། ནཱ་གིས་མཁྱེན་ས་ཨིན། ཏེ་རྒྱལ་སྤྱི་གི་རྒྱལ་ཁབ་50གི་ནང་ལས་དབུ་ཁྲིད་འདི་ཚུ་གིས་ད་ཁྱད་ཆོས་ཀྱི་རྟགས་མ་འདི་ཚུ་བཞེས་ཡོད་པའི་གི་ད་མི་ངོ་ཅིག་ཨིན་ཟེར་ཞུ་ནི་ལགས། གི་དྲན་གསོ་ཅིག་ཕུལ་དགོ་ནི་མས་ལགས། བློན་ཆེན་གྱི་ལྕོགས་གྲུབ་དང་ཁྱད་ཆོས་མེན་པར་ཞིན་ན་འོང་འབབ་བར་མའི་རྒྱལ་ཁབ་ཟེར་འོང་མས་ལགས། དོན་ཚན་འདི། ལགས། ག་ཅི་སྨོ་ཟེར་བ་ཅིན་འདི་ནཱ་གི་འོང་འབབ་བར་མ་ལུ་མེན་པར་བློན་ཆེན་ལུ་ཤུགས་འགྱོ་ད་ལུ་རང་གི་ངེ་གི་དྲི་བ་དེ་སྦེ་ཡར་སོ་ཞུ་ནི་ལགས། ད་གོ་སྐབས་འདི་མ་པ་ང་བཅས་ཀྱི་རྒྱལ་ཁབ་ནང་ལུ་འོང་འབབ་ཆུང་བ་ལས་བར་མ་ལུ་ཏེ་མཐའ་འཁྱོལ་འགྱོཝ་ད་ལུ་ཏེ་ང་བཅས་མ་པ་རང་གི་རྐངམ་ལུ་རང་གིས་ལོང་ཚུགས་ནི་གི་གོ་སྐབས་ཅིག་མས་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཏེ་ལས་འགུལ་དང་ཏེ་གནས་སྐབས་རིག་པ་གསརཔ་ཚུ་ཏེ་ག་ཅི་ར་བརྩམས་དོ་ག་ཟེར་དྲི་བ་ཅིག་ཨིན་ལགས། ངེའི་ཁ་ཐུག་ལས་འབད་དེ་འབད་རུང་ད་འགྲན་འཛིན་པ་ལུ་ད་དོགས་སེལ་ཅིག་ལགས། ད་ང་བཅས་ར་དཔྱེ་གཏམ་ལུ་ཡང་ཏེ་ལན་འདི་རྔ་དང་བསྟུན་པའི་འཆམ་ཟེར། ད་དྲི་བ་ཕར་ལས་ད་བློན་ཆེན་གྱི་སྐོར་ལས་ཐོན་ནི་འདི་གིས་ང་གིས་ལན་འདི་རྐྱབ་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་ཁ་ཐུག་ལས་ད་འོང་གོ་སྐབས་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། དྲི་བ་གི་ལན་འདི་འབད་བ་ཅིན་ད་གོ་སྐབས་ཅིག་ཨིན་ལགས། གོ་སྐབས་ང་བཅས་ཀྱི་ཁ་ཐུག་ལས་ད་ཅི་གོང་ལུ་ཞུ་དོ་བཟུམ་སྦེ་གློག་མེ་ལས་འགུལ་འདི་ཚུ་གཞི་བཙུགས་འབད་ཕྱིའི་མ་རྩ་གཞི་བཙུགས་འབད་ཏེ་ང་བཅས་ཀྱི་དཔལ་འབྱོར་འདི་བཅོ་ཁ་རྐྱབ་སྟེ་གི་སྦེ་ད་སྒེར་སྡེ་གོང་འཕེལ་བཏང་ནི་གི་ད་ཁས་བླངས་འདི་ཚུ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འདེམས་ངོ་གཉིས་ཀྱི་ཁ་ཐུག་ལས་སྐོར་ཐེངས་གཉིས་པའི་ནང་ཡང་མ་བཏུབ་བཏུབ་སྦེ་བཅོ་མ་བཏོག་གནང་ཡི། འདེམས་ངོ་གཉིས་ཆ་ར་གི་ཁ་ཐུག་ལས་ར་འཕྲལ་འཕྲལ་ར་ང་ར་ལུ་ཚོགས་བརྡ་ཅིག་ཕུལ་དོ་བཟུམ་སྦེ་ཚོར་ཡི། བཀའ་དྲིན་ཆེ་ལགས། བཀའ་དྲིན་ཆེ། གུས་ཞབས་སྦེ་ཞུ་ཡི་ལགས། ད་སྐོར་ཐེངས་གསུམ་པའི་ནང་ལུ་ང་བཅས་བར་ན་ལུ་གྲོས་བསྡུར་འབད་དགོཔ་ག་ནི་ཡང་མེད། ནཱ་གཉིས་ཤོ་མཉམ་སྦེ་གོ་སྐབས་སྐར་མ་གསུམ་གསུམ་དེ་རེ་གོ་སྐབས་ཐོབ་ལགས། མཇུག་བསྡུ་གི་གསལ་བཤད་གནང་ནི་གི་གོ་སྐབས་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ། ལགས་ལགས། ད་མཇུག་ར་མ་པ་ཁས་བླངས་ཟེར་རུང་ག་ར་ཕུལ་ཚར་ཡི་ལགས། ད་མ་ མ་པ་ཞུ་ནི་འདི་ལེ་ཤ་ར་ཡོད་པས་ལགས། དུས་ཚོད་ལུ་ང་བཅས་ཞུ་མི་ཚུགས་ནི་མས། ཞུ་མ་ཚུགས། ད་གཅིག་འདི་མ་པ་དོགས་སེལ་ཅིག་ཨིན་ལགས། མ་པ་སྲིད་ཚོགས་མང་གཙོ་ཚོགས་པའི་གི་སྲིད་ཚོགས་ཀྱིས་ཨ་ནེ་སྦེ་ཟེར་ཟེར་ཞུཝ་མེན། ད་དང་ཞག་བློན་ཆེན་བགྲེསཔ་ཚེ་རིང་སྟོབས་ཀྱིས་ཕར་ལུ་ད་ཅི་ཞུ་དོ་བཟུམ་སྦེ་ར་ཏེ་ཁས་བླངས་འདི་ཇོ་མོ་རི་གི་ཁས་བླངས་འདི་ཏེ་ཡོད་མས་ཟེར་ཞུཝ་ད་ལུ་མི་སེར་ཚུ་གིས་ད་རྒྱབ་སྐྱོར་པ་ཚུ་གིས་གོ་བ་ག་དེ་སྦེ་ལེན་ནུག་གོ་ཟེར་བ་ཅིན་འདི་ང་བཅས་ཇོ་མོ་རི་གི་པྲོ་ཇེཀཊ་འདི་ཐོབ་མི་འདི་དམངས་གཙོ་ཚོགས་པ་གི་བཀའ་དྲིན་འོང་ནི་མས་ཟེར་བའི་གི་དར་ཁྱབ་ཡར་སོ་ནུག་པ་ལགས། ཨ་ནི་འདི་མི་བདེན་ཟེར་ང་གིས་ནཱ་ལུ་དོགས་སེལ་ཅིག་ཕུལ་ཡི་ལགས། ལས་འགུལ་འདི་དམངས་གཙོ་ཚོགས་པ་གཞུང་སྐྱོང་ནི་གི་སྐྱོང་པ་གི་དུས་ཚོད་མེན་པར་ཏེ་ཧེ་མ་རོགས་གཞུང་མཉམ་རུབ་ཚོགས་པ་གིས་གཞུང་སྐྱོང་བའི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་དམིགས་བསལ་གྱི་ལས་འགུལ་སྦེ་བརྩམས་མི་གི་ལས་འགུལ་ཅིག་ཨིན། དེ་འདི་རྩ་དང་པོ་ལས་ར་མི་བདེན་ཟེར་མ་པ་ཁས་བླངས་ནང་འདི་འདུག་ལགས། ལེགས་ཤོམ་མས། དེ་འབདཝ་ད་ལུ་ཁས་བླངས་ནང་བཙུགས་པའི་ལས་བརྟེན་ཏེ་གིས་སྦེ་ལས་འགུལ་ཐོབ་ཐོབཔ་མེན་ཟེར་ཞུ་ནི་ཨིན་ལགས། ཅིག་འདི་ད་དོགས་སེལ་སྦེ་ཞུཝ་ཨིན་ལགས། ད་ཅི་ང་བཅས་མ་པ་ད་ཅི་སྔོན་ལས་མ་པ་ཞུ་ནི་སྦེ་སྡོད་སྡོདཔ་ཅིག་ཨིན། ཞུ་མ་ཚུགས། ད་ང་བཅས་ཀྱི་གཞུང་གཡོགཔ་ཚུ་གཞུང་ག་འོང་སྟེ་ར་འབད་རུང་རེ་བ་རེ་ཆེ་འདི་ཏོ་ལོབ་ནམ་སེལ་འོང་ག་ཟེར་ང་བཅས་ཀྱི་རེ་བ་ཨ་ནེ་སྦེ་ར་ཨིན་ལགས། དེ་འབདཝ་ད་ལུ་གཞུང་གཅིག་འོངམ་ཅིག་ཏོ་ལོབ་སེལ་མས་ལགས། གཞུང་གཉིས་འོང་རུང་ཏོ་ལོབ་སེལ་མས། གཞུང་གཡོགཔ་ཚུ་སེལ་དགོ་མས་ལགས། དེ་འབདཝ་ད་ལུ་གློ་ཕོགས་ཡོད་པའི་སྦེ་འཛིན་ས་མ་བྱེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་དང་ཞག་ཁམས་ན་ཧིང་གཞེས་ནིང་སེལཝ་ད་ལུ་ཏོ་ལོབ་འདི་བེ་སིཀ་ཏེ་ཏོ་ལོབ་སེལ་བཞག། བེ་སིཀ་གུ་བསྡམ་ནི་མེན་པར་ཨེ་ལོ་ཝནསི་སྦེ་བཞག་མས་པ་ལགས། ཨ་ནི་གིས་འདི་གཞུང་གཡོགཔ་ཚུ་ག་ནམ་དགོངསམ་ཞུཝ་ད་ལུ་འདི་གིས་ཁེ་ཕན་མིན་འདུག་ལགས། ད་ལྟོ་གནས་སྐབས་ཅིག་ལུ་ཏེ་ཨེ་ལོ་ཝནསི་གི་ཏོ་ལོབ་ཀྱིས་འདི་ཨ་ཙི་ཕན་ཐོགས་པས་པ་ལགས། དེ་འབདཝ་ད་ལུ་བེ་སིཀ་པེ་ལུ་མ་བཏབ་པའི་སྒང་ལས་འདི་ལུ་མ་འོངས་པ་ལུ་ཁོང་ལུ་ཕན་ཐབས་ཅིག་མིན་འདུག་ཞུ་ནི་ལགས། ང་བཅས་ག་དེམ་ཅིག་སྦེ་བྷུ་ཊཱན་རྟེན་འབྲེལ་ཚོགས་པའི་གི་བཙག་འཐུ་གྲུབ་པ་ཅིན་འདི་མ་འོངས་པ་ལུ་ང་བཅས་ཁས་བླངས་འདི་ཏེ་ཁ་བ་རི་བོ་སྦེ་ར་ཨེ་ལོ་ཝནསི་ཚུ་འདི་བེ་སིཀ་ལུ་བཏབ་པ་ཅིན་འདི་འདི་གིས་ཕན་རླབས་སྦོམ་སྦེ་ར་འབྱུང་ཚུགས་ནི་མས་མནོ་བའི་གི་ང་གིས་ནཱ་ལུ་ཁས་བླངས་ཅིག་ཕུལ་དོ་ཞུ་ནི་ལགས། ད་ཅི་འདི་མ་པ་ག་དེམ་ཅིག་མཁྱེན་ལགས། ང་བཅས་ཀྱི་ད་ཚོང་རྐྱབ་མི་ཚུ་མས། ཀོན་ཊེཀ་ཊར་ཚུ་མས། ཏེ་ཚོང་རྐྱབ་ཁྲེ་ཁྲེ་བུ་ལོན་བཏང་མ་ཚུགསཔ་ད་ལུ་ལོག་ལཱ་འབད་ནི་གི་ཏེ་NPL་འཐེན་བཞག། དེ་ལས་ལོག་ལཱ་འབད་གེ་ཟེར་བེངཀ་གེ་རན་ཊི་མ་ཐོབ། གནམ་མེད་ས་མེད་ནང་དོག་ས་འགྱོ་སྦེ་ལཱ་ག་ཏེ་འགྱོ་རུང་ཏེ་ཀོན་ཊེཀ་ཊར་ཚུ་གིས་ཁག་འབག་གི་ལཱ་འབད་མི་ཚུ་ག་ཏེ་འགྱོ་རུང་ནི་སྦེ་ཝའི་ཨ་ནི་སྟབས་མ་བདེཝ་འདུག་ཟེར་བའི་གི་ལོ་རྒྱུས་བཤདཔ་ཨིན་པས། ཨ་ནི་ཚུ་ང་བཅས་ཀྱིས་སྟབས་བདེ་ཏོག་ཏོ་བཟོ་ནི་གི་རེ་བ་དང་སྨོན་ལམ་ཡོད་ཞུ་ནི་ལགས། ད་ང་བཅས་ཀྱི་བཙག་འཐུ་འདི་ཚུར་ཚུར་བཞག་དོ་ལགས། ད་ཏེ་ཁོང་ནང་ལས་ཕར་གཡུས་སྒོ་ལས་ཕར་ཏེ་ང་བཅས་ཀྱི་འདྲ་མི་འདྲ་གནས་ཚུལ་འདྲ་མི་འདྲ་ཡང་ཏེ་ངན་ལས་ཀྱི་དབང་དུ་ཤོར་ནི་གི་ཡང་འཇིགས་སྐུལ་གྱི་དབང་དུ་ཤོར་ནི་གི་གནམ་མེད་ས་མེད་ཉེན་ཁ་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཚོགས་རྒྱན་འགྲེམ་ད་ལུ་མི་སེར་ཚུ་འགྲེམ་སྟེ་དགོ་ལགས། ད་རོགས་ཀྱི་འཇིགས་སྐུལ་ལུ་འཛིན་ན་ཡང་རོགས་ཀྱི་ངན་ལས་ལུ་འཛིན་ན་རོགས་ཀྱི་ནང་སུབ་ལུ་འཛིན་ན་ཏེ་ང་གིས་ཞུ་དགོཔ་མེད། ཡང་ངེ་གི་སྲིད་ཚོགས་ཀྱིས་འབད་དོ་ཡང་མི་སེར་མང་གཙོ་ཚོགས་པ་གིས་འབད་དོ་ཨ་ནི་ཚུ་ནཱ་བུ་གིས་ཚོགས་རྒྱན་བཙུགས་ཏེ་གིས་སྦེ་ལོ་མང་རབས་ཅིག་ཡར་སོ་ཡི། ད་བཙག་འཐུ་ད་བཞི་པ་མས། ཨ་ནི་ཚུ་འབདཝ་ད་ལུ་ནཱ་བུ་གིས་ཐུགས་རེ་བསྒྲིམས་ཏེ་གིས་སྦེ་ཚོགས་རྒྱན་འདི་ལྷག་བསམ་རྣམ་དག་གི་སྒོ་ལས་སྦེ་བཙུགས་ཏེ་བཀའ་དྲིན་བསྐྱང་གནང་ཞུ་ནི་ལགས། ཏེ་བྷུ་ཊཱན་རྟེན་འབྲེལ་པར་ཊི་ལུ་འཇིགས་མེད་དབང་ཕྱུག་ང་ལུ་རྒྱབ་སྐྱོར་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་གི་གོ་སྐབས། ངེ་གི་མཇུག་བསྡུ་གི་གསལ་བཤད་འདི་མ་ཕུལ་ཧེ་མ་ད་ངེའི་ཁ་ཐུག་ལས་ཞུ་ནི་ཟེར་རུང་ད་མ་ནཱ་གིས་ལན་སྦེ་ང་གིས་མི་ཞུ་ཟེར་ཞུ་ནི་ལགས། ད་འབྲུག་པའི་མི་གི་ད་རིག་པ་ཡོད་ཡོན་ཏན་ཡོད་ཉམས་མྱོང་ཡོད་ཏེ་ག་དེ་ཅིག་ཡང་མཁྱེན་ང་བ་དྲག་སྦེ་ཁོང་གིས་མཁྱེན་ཟེར་ཞུ་ནི་ལགས། ད་མཇུག་ར་ང་རའི་གི་ཁ་ཐུག་ལས་ད་གསོལ་འདེབས་ཟེར་རུང་ད་རེ་བ་ཟེར་རུང་ཏེ་ཞུ་བ་ཟེར་རུང་ད་ནཱ་འདེམས་ངོ་གིས་གསུང་དོ་བཟུམ་སྦེ་ར་ཞུ་གནང་དོ་བཟུམ་སྦེ་ར་རྩ་བ་ར་ད་རེས་བཙག་འཐུ་འདི་ང་བཅས་ཀྱི་གཞན་དང་མ་འདྲ་བའི་གི་བཙག་འཐུ་ཨིན་ལགས། དེ་ཨིནམ་ལས་བརྟེན་ཏེ་གིས་སྦེ་ང་བཅས་རང་མོས་ཀྱི་རྣམ་དག་གི་ཐོག་ལས་སྦེ་འདི་བཙག་འཐུ་འདི་གྲུབ་དགོ་ཟེར། ད་དེ་འབདཝ་ལས་བརྟེན་ཏེ་གིས་སྦེ་ངེ་གི་ཁ་ཐུག་ལས་འབད་དེ་འབད་རུང་གསོལ་འདེབས་འདི་ང་བཅས་ཀྱི་ལུང་ཕྱོགས་དབྱེ་བ་ཕྱེ་ནི་མེདཔ་ཅིག་ནང་སུབ་དང་གཡོ་སྒྱུ་གི་དབང་དུ་ཤོར་ནི་མེདཔ་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་སྦེ་ཞུ་སྦེ་འབདཝ་ད་ལུ་ང་བཅས་འབྲུག་པའི་མི་སེར་གྱིས་མི་མཁྱེན་ཟེར་མེན་ལགས། ག་དེ་ཅིག་ཡང་མཁྱེན་ལགས། ངེའི་ཁ་ཐུག་ལས་རྩ་བ་ར་ཐུགས་ཀྱིས་དྲན་གསོ་སྦེ་ཞུ་དོ་ཟེར་ཞུ་ནི་ལགས། ད་ང་བཅས་འབྲུག་པའི་མི་ལུ་གོང་ལུ་ཞུ་དོ་བཟུམ་སྦེ་ཨིན། ཡོན་ཏན་ཡོད་རིག་པ་ཡོད་ཉམས་མྱོང་ཡོད་ལགས། ཉམས་མྱོང་ཡོད་པའི་གི་ནང་ལས་ད་རེས་ཀྱི་བཙག་འཐུ་འདི་འབད་བའི་སྒང་ལས་ལན་ཐེངས་བཞི་པའི་གི་བཙག་འཐུ་ཨིན་ལགས། གཞུང་ཧེ་མ་ཏེ་བཙག་འཐུ་འབད་བའི་གི་གདམ་འཐུ་འབད་བའི་གི་ཉམས་མྱོང་ཡོད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་ཏེ་དོགས་པ་རྩ་དང་པོ་ལས་མེད་ཟེར་ཞུ་ནི་ལགས། ཨིན་རུང་ར་ད་ལྟོ་ཐུགས་ཀྱིས་དྲན་གསོ་སྦེ་ཕུལ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ང་རའི་ཁ་ཐུག་ལས་དམིགས་བསལ་གྱི་གསོལ་འདེབས་ཅིག་ང་བཅས་ར་གི་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་ཕམ་སྤུན་ཆ་ཚུ་ལུ་ཞུ་དགོཔ་ཅིག་འབད་བ་ཅིན་ལགས། ད་ང་བཅས་ར་རྒྱལ་ཁབ་ཀྱི་ཏེ་ས་གནས་ག་ཏེ་ལས་ཕར་འགྱོ་སྟེ་འབད་རུང་ར་ད་དུས་ཅི་འོས་ འོས་འབབ་ཡོད་པའི་གི་སྲིད་ཚོགས་འདི་མི་སེར་དམངས་གཙོ་ཚོགས་པ་མཇལཝ་མས་ཟེར། གོ་སྐབས་ཡང་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་ནི་མས་ཟེར་གསུངས་དེས་ཟེར་དེ་སྦེ་གསུང་གྲོས་བྱུང་དེས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཇོ་མོ་གཙང་ཁ་མར་ཚ་ལ་གི་འདེམས་ཁོངས་འདི་ཡང་གཞུང་སྐྱོང་གི་ས་ཁོངས་ནང་བཀོད་བཞག་ན་ད་ལྡོག་ཕྱོགས་ཀྱི་ས་ཁོངས་ནང་བཞག་ན་ཏེ་ང་བཅས་ད་མི་སེར་ཆ་ཁྱབ་ཀྱིས་ཐུགས་ཐག་ཅིག་བཅད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ད་འདེམས་ངོ་ང་ར་བཟུམ་ཅིག་འབད་བ་ཅིན་དུས་ཅི་འགོ་ཐོག་བཅའ་མར་གཏོགས་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དམིགས་བསལ་གྱི་གསོལ་འདེབས་ཅིག་གོ་སྐབས་ཚར་གཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ང་བཅས་ར་འགྲེམས་ཐོག་ཚོགས་རྒྱན་འདི་ཚུ་གནང་ནི་གི་འགོ་བཙུགས་ཅི་ལགས། འགྲེམས་ཐོག་ཚོགས་རྒྱན་གནང་མི་འདི་ཚུ་ལུ་ད་ང་ལུ་ཧེ་མ་ལས་གནང་ཚར་ཚརཝ་འབད་བ་ཅིན་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་མ་གནང་མི་ཡོད་པ་ཅིན་ང་ལུ་གནང་ཐབས་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་ལས་མཇུག་ར་ངེ་གི་དམིགས་བསལ་གྱི་གསོལ་འདེབས་ཅིག་འདི་ང་བཅས་ར་ཚོགས་རྒྱན་གྱི་ཉིནམ་ད་དབྱིན་ཟླ་དང་པའི་གི་ཏ་རིག་9་མས་ལགས། ཏ་རིག་9་གི་རྒྱབ་ལས་ཏེ་ང་བཅས་ར་འབྲུག་པའི་མི་ག་ར་ཏེ་ཁྱིམ་གཅིག་ནང་གི་བཟའ་ཚང་ཅིག་སྦེ་བཞུགས་ནི་ཡོདཔ་ཅིག་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་བཙག་འཐུ་གི་སྐབས་ལུ་ཁོང་གི་སྲིད་ཚོགས་དང་ང་བཅས་ཀྱི་སྲིད་ཚོགས་ཟེར་ཁོང་གི་འདེམས་ངོ་དང་ང་བཅས་ཀྱི་འདེམས་ངོ་ཟེར་ཁོ་དང་ང་ཟེར་ཏེ་དེ་སྦེ་དུམ་གྲ་རེ་བྱུང་སྟེ་འབད་རུང་ར་ག་ར་གི་ཁ་ཐུག་ལས་ལོག་སྟེ་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ཅིག་སྦེ་བཞུགས་ནི་ཡོདཔ་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་མཇུག་ར་ད་ནངས་པ་ང་བཅས་ར་དབྱིན་ལོ་2024་གི་ད་ཏ་རིག་1་མས་ལགས། ད་ང་བཅས་ར་མི་སེར་དམངས་གཙོ་ཚོགས་པའི་གི་བཟའ་ཚང་དང་ལྷག་པར་དུ་འདེམས་ངོ་ང་རའི་ཁ་ཐུག་ལས་ཏེ་ཕྱི་གླིང་པའི་གི་ཏེ་ལོ་གསར་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། འདེམས་ངོ་ནི་ལུ་དང་པ་ར་མ་བཏུབ་བཏུབ་སྦེ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ཀྱི་ལས་རིམ་འདི་ང་བཅས་མི་མང་རྩོད་འགྲན་བཞི་ཕུལ་འབདཝ་ད་མཇུག་འདི་ང་བཅས་ནཱ་ལས་བསྡུཝ་ཨིན། དེ་བཟུམ་སྦེ་ང་བཅས་ར་གི་སྡེ་ཚན་འདི་ཨིན་པ་ཅིན་ད་རེས་བཀྲ་ཤིས་ར་ནཱ་ལས་ཕབ་སྦེ་ལོག་ཐིམ་ཕུག་ད་འདི་ནངས་པ་གནངས་ཚེ་ཅིག་ཁར་ལོག་བཅར་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ནངས་པ་འབད་རུང་མི་མང་རྩོད་འགྲན་གྱི་རིམ་པ་བཞི་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ། དེ་ཚུ་གི་ངོ་སྤྲོད་ཅིག་ཞུ་དགོ་ནི་མས་ལགས། མི་མང་རྩོད་འགྲན་དང་པ་འདི་དགེ་ལེགས་ཕུག་རྫོང་གོ་མ་ཁྲིད། གསར་སྤང་རྫོང་ཁག་གཤོང་སྤང་ཁ་འདེམས་ཁོངས་ཀྱི་འདི་ཨིན་པས། མི་མང་རྩོད་འགྲན་གཉིས་པ་འདི་ཨིན་པ་ཅིན་ཆུ་ཁ་རྫོང་ཁག་སྦོང་སྒོ་སྐྱབས་ཆ་འདེམས་ཁོངས་ཀྱི། དེ་བཟུམ་སྦེ་གསུམ་པ་འདི་ཨིན་པ་ཅིན་ལོག་སྟེ་ར་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ཀྱི་འདི་ཨིན་པས་ལགས། བཞི་པ་འདི་ཨིན་པ་ཅིན་ད་རེས་དུས་ཚོད་ད་རིས་བཟུམ་ཅིག་ནང་ཕུལ་འོང་ལགས། གནས་ཚུལ་ཆུ་ཚོད་8་ཀྱི་གནས་ཚུལ་མཇུག་བསྡུ་ཞིནམ་ལས་ཕུལ་མི་འདི་ཨིན་པ་ཅིན་སྐྱེངས་མཁར་ཝེ་རིང་ལ་འདེམས་ཁོངས་ཀྱི་འདི་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ནངས་པ་གི་མི་མང་རྩོད་འགྲན་གྱི་ངོ་སྤྲོད་ཚུ་དེམ་ཅིག་སྦེ་ཞུ་འབད་ཞིནམ་ད་དང་པ་ར་ང་བཅས་བཀའ་དྲིན་དགའ་བསུ་བསམ་དགོཔ་ཅིག་ང་བཅས་ནཱ་ས་གོ་ནང་འོང་འབདཝ་ད་ང་བཅས་ལུ་དགོཔ་ཅིག་ས་གོ་འདི་ཨིན་ལགས། ཨ་ནི་འབདཝ་ད་བསམ་གྲུབ་ལྗོངས་མཁར་རྫོང་ཁག་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་འདི་ང་བཅས་ལུ་རྒྱབ་སྐྱོར་སྦེ་གནང་མི་སློབ་དཔོན་དབུ་འཛིན་སློབ་དཔོན་དེ་བཟུམ་སྦེ་སློབ་ཕྲུག་དང་སློབ་གྲྭ་གི་ལས་བྱེདཔ་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་ང་བཅས་རྫོང་ཁག་ནང་ལུ་འོང་འབདཝ་ད་ལུ་ལས་རིམ་འགོ་འདྲེན་འཐབ་གནང་མི་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མི་དེ་བཟུམ་སྦེ་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་གི་རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་ང་བཅས་ལུ་ལས་རིམ་གྱི་འགོ་འདྲེན་ཚུ་མ་བཏུབ་བཏུབ་སྦེ་འཐབ་ནི་གི་དོན་ལུ་རྒྱབ་སྐྱོར་གནང་མི་ལུ་ཡང་བཀའ་དྲིན་ཆེ་ལགས། དེ་བཟུམ་སྦེ་ང་བཅས་ཡོངས་འབྲེལ་གྱི་ཐོག་ལས་རྒྱུན་ལམ་དང་ཡོངས་འབྲེལ་གྱི་ཞབས་ཏོག་གནང་མི་འདི་ཨིན་པ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ཨིན། འབྲུག་གཞུང་འཕྲུལ་རིག་ལས་སྡེ་གིས་དུས་ནམ་ར་འབད་རུང་བར་ཆད་ག་ནི་ཡང་མེད་པར་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གློག་མེ་ལས་འཛིན་ལུ་ང་བཅས་ནཱ་ས་གོ་ནང་ལུ་ལས་རིམ་ཕུལ་འབདཝ་ད་བཅའ་སྒྲིང་སྟེ་སྦེ་གློག་མེ་ལུ་བར་ཆད་ག་ནི་ཡང་མེད་པར་རྒྱབ་སྐྱོར་དེ་སྦེ་གནང་མི་ལུ་ཡང་བཀའ་དྲིན་ཆེ་ལགས། དེ་བཟུམ་སྦེ་ཁྲིམས་སྲུང་གི་ཁ་ཐུག་ལས་དུས་ནམ་ར་འབད་རུང་ང་བཅས་ཀྱི་ཉེན་སྲུང་གི་ཐབས་ལམ་ཚུ་སྒྲིག་གནང་མི་ཨིན་པས། དེ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ། ད་རིས་བཟུམ་ཅིག་འབད་བ་ཅིན་འདི་ང་བཅས་སྡོད་ས་གི་ས་གོ་ཡང་ཁྲིམས་སྲུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་ལས་རིམ་འདི་ད་རེས་ང་ར་གི་སྡེ་ཚན་གྱི་ཁ་ཐུག་ལས་མཇུག་སྦེ་འབདཝ་ད་ལུ་སྨོན་ལམ་ཟེར་རུང་དགའ་བསུ་ཟེར་རུང་ཚིག་འདི་དག་པ་ཅིག་ནཱ་ལས་མར་ཞུ་ནི་ཡོད་པས་ལགས། འདི་ཚུ་ཞུ་དགོ་ནི་ཨིན་པས་ཟེར། དང་པ་ར་འབྲུག་གི་བཙག་འཐུ་ལྷན་ཚོགས་ཀྱིས་འགོ་འདྲེན་འཐབ། ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་མཉམ་འབྲེལ་འབད་དེ་གིས་སྦེ་ཕུལ་མི་ལས་རིམ་མི་མང་རྩོད་འགྲན་འདི་ལས་བརྟེན་ཏེ་གིས་སྦེ་འཕྲལ་རང་གི་བདེ་ཐབས་སྒྲིག་ཚུགས་མི་ཅིག་ཕུགས་རྒྱལ་ཁབ་ཀྱི་མཐའ་དོན་ལུ་བརྩོན་པའི་གི་སྲིད་ཚོགས་ཅིག་དང་འདེམས་ངོ་ཚུ་གདམ་འཐུ་གནང་ནི་ནང་ལུ་ཕན་ཐོགས་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ད་ང་བཅས་ག་ཏེ་ར་འགྱོ་རུང་ཡང་ང་བཅས་ལུ་རྒྱབ་སྐྱོར་གནང་མི་སྦོམ་སྦེ་ཐོནམ་ཨིན་པས་ལགས། ཨིནམ་ད་ལུ་ང་བཅས་ཀྱི་ཁ་ཐུག་ལས་དགའ་བསུ་འདི་ཁ་སྐམ་གྱི་ཆང་རག་ཅིག་ལས་བརྒལ་ཕུལ་ནི་མེད་ལགས། ད་རིས་ཕུལ་ཏེ་འབད་རུང་འདི་ར་ཨིན་ལགས། ཨིནམ་ད་ལུ་ཏེ་དགའ་བསུ་ཞུ་བཏུབ་ཅིག་མེད་རུང་ཡང་བཟའ་བའི་བཟའ་རོགས་མེད་རུང་ལྟོ་རེ་བཀག་བཅུག་ལོག་ཤོག་ཟེར་བའི་གི་དཔྱེ་བཟུམ་སྦེ་ཨིན་པས་ལགས། ང་བཅས་ཀྱི་ཁ་ཐུག་ལས་ཁ་སྐམ་གྱི་ཆང་རག་ཕུལ་མི་འདི་གིས་ནཱ་བུ་གི་དགའ་བསུ་ཆོདཔ་ཅིག་མི་འོང་། ཨིན་ཏེ་གིས་སྦེ་འབད་རུང་ཞུ་དགོ་པས་ཟེར་ལགས། དང་པ་ར་འབྲུག་གི་བཙག་འཐུ་ལྷན་ཚོགས་ལུ་བཙག་འཐུ་ལྷན་འཛིན་སྤྱི་ཁྱབ་ཀྱིས་གཙོས་པའི་ལྷན་འཛིན་རྣམ་པ་གཉིས་ཀྱིས་བཙག་འཐུ་འདི་བཙག་འཐུ་ནང་ལུ་ཕྱག་ལཱ་གནང་མི་ག་ར་གི་ཁ་ཐུག་ལས་རང་མོས་དང་རྣམ་དག་གི་སྒོ་ལས་འགོ་འདྲེན་འཐབ་ལས་བརྟེན་ཏེ་གིས་སྦེ་ སྤྱིར་བཏང་འགོ་ཐོག་བཙག་འཐུ་གི་རིམ་པ་ཚུ་རྐྱེན་བར་ཆད་ག་ནི་མེད་པར་ལེགས་ཤོམ་སྦེ་འགྱོ་ཚུགས་མི་ལུ་བཀྲ་ཤིས་བདེ་ལེགས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་ང་བཅས་སྤྱིར་བཏང་བཙག་འཐུ་གི་རིམ་པ་འདི་ཚུ་ཡང་ད་རེས་གོ་རིམ་སྒྲིག་སྟེ་གི་སྦེ་ལགས་ཕྱག་ར་གནང་པའི་སྒང་འདུག། སྤྱིར་བཏང་བཙག་འཐུ་གི་རིམ་པ་འདི་ཚུ་ཡང་མ་བཏུབ་བཏུབ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཕུལ་དོ་ཟེར་ཞུ་ནི་ལགས། ད་རྫོང་ཁག་བདག་སྐྱོང་ནང་ལུ་ལོག་སྟེ་ར་བཀའ་དྲིན་དགའ་ཚོར་ཞུ་དགོ་པས་ལགས། ནཱ་རྐྱངམ་ཅིག་མེན་པར་ང་བཅས་འགྱོ་ས་གི་ས་གོ་རྫོང་ཁག་20ནང་ལུ་ང་བཅས་ནམ་ར་འགྱོ་སྟེ་གི་སྦེ་འབད་རུང་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་རྫོང་ཁག་བཙག་འཐུ་གི་བཙག་འཐུ་ཡིག་ཚང་ནང་ལུ་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་གནམ་མེད་ས་མེད་འགོ་འདྲེན་མ་བཏུབ་བཏུབ་སྦེ་འཐབ་གནང་པའི་ཁར་ངོས་ལེན་འགོ་དཔོན་དང་རྒྱལ་ཡོངས་ཀྱི་ལྟ་རྟོག་པ་ཚུ་གིས་མཉམ་འབྲེལ་གང་དྲག་གནངམ་ལས་བརྟེན་ཏེ་གི་སྦེ་ང་བཅས་ལས་རིམ་འདི་རྐྱེན་བར་ཆད་ག་ནི་ཡང་མ་བྱུང་པར་ལེགས་ཤོམ་སྦེ་ར་འགོ་འདྲེན་འཐབ་ཅི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྲིད་ཚོགས་གཉིས་ཀྱི་འདེམས་ངོ་ཚུ་གི་ཁ་ཐུག་ལས་འབད་རུང་དང་པ་དུས་ཚོད་ཁར་བྱོན་པ་གིས་མ་ཚད་གཉིས་པ་མི་མང་རྩོད་འགྲན་ནང་ལུ་མ་བཏུབ་བཏུབ་སྦེ་བཅའ་མར་གཏོགས་གནངམ་ཨིན་པས། དེ་ལུ་ཡང་ལས་རིམ་ནང་ལུ་དེ་བཟུམ་མའི་གི་རྒྱབ་སྐྱོར་གནང་མི་ལུ་སྲིད་ཚོགས་གཉིས་ཀྱི་འདེམས་ངོ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ས་གོ་ག་ཏེ་ར་འབད་རུང་ལས་རིམ་ཅིག་ཕུལ་འབདཝ་ད་ལུ་ལྟདམོ་བལྟ་མི་མེད་པ་ཅིན་ཏེ་ས་གོ་ར་བཅོས་ཉན་ཉན་མཐོངམ་ཨིན་པས་ལགས། ས་གོ་ག་ཏེ་ར་འབད་རུང་འགོ་འདྲེན་འཐབ་མི་གིས་འཐབ་རྒྱབ་སྐྱོར་གནང་མི་གིས་གནང་ལས་རིམ་གཟིགས་པར་འབྱོན་མི་གིས་འབྱོན་འབདཝ་ད་ལུ་ང་བཅས་ཀྱི་ལས་རིམ་འདི་ག་ཅི་བ་བག་ཆགས་ལྡིང་སྟེ་སྦེ་འགྱོ་མི་འདི་ལུ་ལས་རིམ་གཟིགས་པར་འབྱོན་མི་ག་ར་ལུ་བཀའ་དྲིན་དགའ་ཚོར་ཕུལ་དོ་ཟེར་ཞུ་ནི། ད་ཅི་འདི་ང་རའི་སྡེ་ཚན་ཚུ་ལུ་ཞུ་དགོ་པས་ལགས། ང་བཅས་ད་ལྟོ་མིག་གིས་གཟིགས་ས་ལུ་འདི་ང་བཅས་གཉིས་བ་གིས་མཐོང་ནི་མེད་ཟེར་ཞུ་ནི་ལགས། ལས་རིམ་འགོ་འདྲེན་འཐབ་མི་ངེ་གི་ཆ་རོགས་དང་གྲོས་འཛིན་པ་ང་ར་གཅིག་ལས་བརྒལ་མི་མཐོང་པས། དེ་འབདཝ་ད་ལུ་རྒྱབ་ཁ་ལུ་ཀཝ་བཅད་དེ་གི་སྦེ་དངོས་མཐོང་གི་ལས་རིམ་ཚུ་རིམ་པ་སྒྲིག་སྟེ་གི་སྦེ་འགོ་འདྲེན་འཐབ་མི་འདི་ང་བཅས་རྒྱབ་ཁ་ལུ་འཕྲུལ་རིག་གི་སྡེ་ཚན་ཅིག་མཁས་མཆོག་ག་ར་ཁོང་ཨིན་ཟེར་ཞུ་ནི་ལགས། རུ་ཏོ་རྒོད་ཀྱི་ལྕགས་རྐང་ཨོ་རོ་གི་ཇིབ་ཟེར་དེ་ཅིག་ཅིག་བཟུམ་སྦེ་འགྱོཝ་ཨིན་པས། ཏེ་ཀཝ་ཁོང་གིས་བཅད་གདོང་ཁར་ང་བཅས་སྟོན་ཏེ་གི་སྦེ་ངོ་སྟོན་འབདཝ་ད་ལུ་ང་བཅས་ཀྱི་ཁྱད་ཆོས་དང་ཉམས་མྱོང་ལྕོགས་གྲུབ་ཚུ་ལས་བརྟེན་ཏེ་གི་སྦེ་མེན་པར་རྒྱབ་ཁ་ལུ་ང་བཅས་ར་གི་མཉམ་རོགས་ཚུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་མི་འདི་ལུ་ཁོང་ལུ་ཡང་ཁོང་གི་རྒྱབ་སྐྱོར་དང་ཉམས་མྱོང་མཁས་རིག་འདི་ཚུ་སྟོན་ཏེ་གི་སྦེ་ལས་རིམ་འདི་ཨ་ནེམ་ཅིག་ཕྱོགས་སྒྲིག་བཀོད་གནང་མི་ལུ་བཀའ་དྲིན་དགའ་ཚོར་ཕུལ་དོ་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ས་གོ་ག་ཏེ་ར་འགྱོ་རུང་ཡང་འབྲེལ་བ་ཡོད་པའི་གི་གཙུག་སྡེ་ཟེར་རུང་འབྲེལ་བ་ཡོད་པའི་གི་མི་ངོམ་ཚུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གི་སྦེ་ལས་རིམ་འདི་ཨ་ནེམ་ཅིག་འགྱོཝ་ཨིན་པས་ཟེར། ག་དེམ་ཅིག་སྦེ་ལས་རིམ་ནང་ལུ་འཐུས་ཤོར་ཤོར་སྐྱེ་ས་སྐྱེ་སྐྱེཝ་ས་ཁར་མ་ཚུདཔ་རེ་བྱུང་པ་ཅིན་འདི་ང་ར་གིས་འཛོལ་བ་ཨིན། ང་ར་གིས་འཐུས་ཤོར་ཤོརཝ་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ང་ར་གི་ཁ་ཐུག་ལས་འབད་རུང་གོ་སྐབས་དེམ་ཅིག་ཐོབ་འབདཝ་ད་ལུ་ལས་རིམ་འདི་གོངམ་སྐུ་གཟུགས་ཅན་ཚུ་གིས་གཟིགས་དོ་འོང་ཟེར། ཕམ་རྒན་ཤོས་ཚུ་གིས་གཟིགས་དོ་འོང་། ན་གཞོན་དང་རང་དང་བསྟུན་པའི་གི་མཉམ་རོགས་དེ་བཟུམ་སྦེ་ཤེསཔ་མཐོངམ་ཉམས་མྱོང་ཅན་ལྕོགས་གྲུབ་ཅན་ཤེསཔ་མཐོངམ་ལེ་ཤ་ཅིག་གིས་གཟིགས་འོང་མནོ་སྟེ་གི་སྦེ་ཤེསཔ་རང་གིས་བལྟ་མ་ཤེསཔ་རོགས་ལས་ཞུ་སྟེ་གི་སྦེ་ར་རྩ་འགེངས་ཏེ་གི་སྦེ་ཕྱག་ཞུ་ཡི། ཨིན་རུང་འཛོལཝ་བླ་མའི་གསུང་ཟེར་དོ་བཟུམ་སྦེ་འཕྲལ་འཕྲལ་འཛོལ་བ་རེ་ཐོན་སྲིད་ལགས། དེ་ལུ་ཡང་ག་ར་གིས་བཟོད་པ་བཞེས་ཏེ་གི་སྦེ་བཀའ་དྲིན་བསྐྱང་དགོ་ཟེར་ཞུ་ནི་ལགས། དེ་ལས་ད་སྲིད་ཚོགས་གཉིས་ཀྱི་ནང་ལས་ཉིནམ་བརྒྱད་ཀྱི་རྒྱབ་ཁ་ལས་ང་བཅས་རྒྱལ་ཡོངས་ཀྱི་བཙག་འཐུ་གི་ཉིནམ་འདི་འགོ་འདྲེན་འཐབ་ནི་ཨིན་པས། དེ་ནང་ལུ་སྲིད་ཚོགས་གཉིས་བྷུ་ཊཱན་རྟེན་འབྲེལ་ཚོགས་པ་དང་མི་སེར་དམངས་གཙོ་ཚོགས་པ་གཉིས་གཅིག་གིས་གཞུང་སྐྱོང་སྦེ་འབྱོན་ནི་ཨིན་པས། གཅིག་གིས་ལྡོག་ཕྱོགས་སྦེ་འབྱོན་ནི་ཨིན་པས་ལགས། ག་ར་འབྱོན་ཏེ་གི་སྦེ་འབད་རུང་ང་བཅས་ར་ལུ་དགོཔ་འདི་དང་པ་ཅིག་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ནི། གཉིས་པ་མི་སེར་གྱི་འཕྲལ་དང་ཕུགས་ཀྱི་མཐའ་དོན་དེ་བཟུམ་སྦེ་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་མཐའ་དོན་ལུ་བརྩོན་ཏེ་གི་སྦེ་དམིགས་ཡུལ་གཅིག་གི་སྒོ་ལས་ཕྱག་ཞུ་འོང་མནོ་བའི་གི་རེ་བ་དང་སྨོན་ལམ་ང་བཅས་ལས་རིམ་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་ཕུལ་དོ་ཟེར་ཞུ་ནི་ལགས། ད་གཅིག་འདི་ནངས་པ་གི་ཉིནམ་འདི་ང་བཅས་ཆོས་ལུགས་པའི་གི་ལོ་གསར་ཟེར་སླབ་རུང་བཏུབ་པས། སྤྱི་ལོ་གསར་ཚེས་ཀྱི་ལོ་གསར་འབདཝ་ལས་བརྟེན་ཏེ་གི་སྦེ་ནཱ་ལས་མར་ཚིག་དེ་དག་པ་ཅིག་ཞུ་དགོ་ནི་མས་ཟེར་ལགས། སྤྱི་ལོ་2023འདི་ད་མེ་ཏོག་གི་ཆརཔ་གནམ་ལས་བབས། དགའ་སྐྱིད་ཀྱི་ཉི་མ་དགུང་ལས་གསལ་ཏེ་གི་སྦེ་དགའ་སྐྱིད་སྤྲོ་གསུམ་གྱི་ངང་ལུ་མཇུག་བསྡུཝ་ཨིན་པས་ཟེར། ནངས་པ་ལས་འགོ་བཙུགས་ཏེ་གི་སྦེ་ང་བཅས་དགའཝ་ཁ་ལུ་མ་ཤོང་ཞི་འཛུམ་གདོང་ལུ་མ་ཤོང་པར་སྦེ་ལོ་གཅིག་གི་རིང་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་དེ་གི་སྦེ་སང་ཕོད་དུས་ཚོད་ཨ་ནེམ་ཅིག་ཁར་ཡང་ང་བཅས་ག་ར་ལོག་གདོང་སྐོར་རྐྱབ་ཚུགས་པའི་གི་རེ་བ་དང་སྨོན་ལམ་དང་གཅིག་ཁར་སྤྱི་ལོ་གསར་ཚེས་ཀྱི་བཀྲ་ཤིས་བདེ་ལེགས་ཕུལ་དོ་ཟེར་ཞུ་ནི་ལགས། ད་མཇུག་ར་ང་བཅས་བཙག་འཐུ་གི་རིམ་པ་ཚུ་ལེགས་ཤོམ་འགྱོཝ་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་དམངས་གཙོའི་རིང་ལུགས་ཀྱི་གཞི་འགྱམ་འདི་ཚུ་སྒྲིང་སྒྲིང་ཐལ་ཏེ་གི་སྦེ་དང་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་དེ་བཟུམ་སྦེ་མི་དབང་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱི་དགོངས་པ་ཚུ་རང་བཞིན་ལྷུན་གྱིས་གྲུབ་སྟེ་གི་སྦེ་ང་བཅས་ར་དཔལ་ལྡན་འབྲུག་པའི་བསྟན་པ་འདི་གོང་ལས་གོང་དུ་འཕེལ་བཅུག་ཟེར་བའི་གི་བཀྲ་ཤིས་སྨོན་ལམ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། It has come to the knowledge of the Election Commission of Bhutan that the students and teachers of educational institutions, colleges and schools who had been registered as postal voters during the primary round and wishing to vote by postal ballot during the general elections have not updated their address. As a result of this, their postal ballots are being redirected to Bhutan Post because of incorrect addresses and phone numbers. Given that these postal voters are currently on vacation, the Bhutan Post has been facing challenges in getting their postal ballots delivered to the addresses provided to the ECB. Therefore, the concerned registered postal voters are urged to collect their respective postal ballots in their names and addresses from the nearest Bhutan Post offices. Such voters must ensure to return the postal ballots to the respective returning officers immediately upon casting their votes so that the ballots reach their constituency on time. Tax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  time. The State Mining Corporation Limited announces vacancies for the post of one risk officer, one company secretary, one estate manager cum assistant administrative officer, three excavator operators and two crusher operators. Interested candidates fulfilling the set eligibility criteria may submit your applications along with the relevant documents to HR Corporate Head Office in Samtse within 10th of January 2024. For further information, please refer the terms of reference at www.smcl.bt or call 05365886 during office hours. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +91952324 90358 or nurse at +91 91934469023. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. སྐུ་གཟུགས་བཟང་པོ། ཏེ་ངེའི་མིང་འབད་བ་ཅིན་ཀུན་ལེགས་དབང་མོ་ཟེར་སླབ་ཨིན། ཏེ་ད་ལྟོ་ང་ར་འབད་བ་ཅིན་ཚོང་ཆམ་ཆིམ་ཅིག་འབད་དེ་འདུག་ལགས། ཏེ་ང་གིས་འབད་བ་ཅིན་ཧཱརཌ་ཝེར་ཚོང་ཁང་ཅིག་ཨིན་ལགས། ཏེ་ཨ་ནི་འབད་འབད་ཏེ་ཧཱརཌ་ཝེར་གྱི་ནང་ན་ང་བཅས་ཧའིཌྲོ་པོ་ནིཀསི་གི་ཅ་ལ་ག་ར་ཐོབ་ཚུགས་ནི་དེ་གིས་ཏེ་ང་གིས་ཧའིཌྲོ་པོ་ནིཀ་གི་ཨ་ནི་སྦེ་ཅ་ལ་ཚུ་ག་ར་ང་གིས་བཟོ་དོ་ཟེར་ཞུ་ནི། བྷུ་ཊཱན་ཧའིཌྲོ་པོ་ནིཀསི་ཟེར་མི་འདི་ང་གིས་གཞི་བཙུགས་སྦེ་ད་ལྟོ་གང་མ་འགྱོ་ལགས། ལོ་གཅིག་དེ་ཅིག་གི་ཧ་ལམ་ལོ་གཅིག་འགྱོ་ཡི་མ་འགྱོ་ཅིག་འགྱོ་ཡི་ལགས། ཏེ་ཨ་ནི་ཧའིཌྲོ་པོ་ནིཀ་འདི་འགོ་བཙུགས་དགོ་མི་འདི་ངོ་མ་ར་ང་བཅས་ར་གི་ད་ནངས་པ་རོགས་ཕར་ལས་ཕར་ཕྱི་རྒྱལ་ཁབ་ནང་ལས་ཕར་གནམ་མེད་ས་མེད་ཡོངས་འབྲེལ་ཐོན་ཐོནམ་ད་དེ་ལས་རོགས་ཨ་ནི་སག་སེསི་ཕུལ་འགྱོ་འགྱོ་གི་ལོ་རྒྱུས་རེ་གོ། དེ་ལས་ང་བཅས་ཡུ་ཊུབ་ནང་ལས་ཕར་མཇལ། དེ་ལས་ཕེསི་བུཀ་ནང་ལས་ཕར་གུ་གཱལ་ནང་ལས་ཕར་མཇལཝ་ད་ཏེ་ང་ཡང་གནམ་མེད་ས་མེད་སེམས་ཤུགས་ཅིག་ཡང་ཐོན་ཡི། དེ་ལས་ང་ར་གི་ཕོ་རྒནམ་ཅིག་ཡོད་པས་ལགས། ཀ་ཛིན་ཕོ་རྒནམ། ཏེ་ཁོ་གིས་རོགས་ཧའིཌྲོ་པོ་ནིཀསི་ཟེར་མི་འདི་ཨ་ནི་སྦེ་ཨ་ནི་སྦེ་ཨིན་མས་ཟེར་ཏེ་ཁོ་ཚར་གཅིག་འགོ་བཙུགས་ད་ཟེར་ཨ་ནི་སྦེ་ཁོ་གིས་ང་ལུ་གསུངས་ཏེ་ཏེ་ང་ར་ཡང་གནམ་མེད་ས་མེད་ཀིའུ་རི་ཨོ་སི་ཊི་ཅིག་ཐོན་སྦེ་ཏེ་ང་ར་གིས་ས་ལངས་ཏེ་ཏེ་ང་ར་གིས་ནཱ་ཧའིཌྲོ་པོ་ནིཀ་འགོ་བཙུགས་སྦེ་ད་ལྟོ་བྷུ་ཊཱན་ཧའིཌྲོ་པོ་ནིཀསི་ལའི་སེནསི་ར་ཡོད་ཟེར་ཞུ་ནི། ད་ཧའིཌྲོ་པོ་ནིཀསི་ད་ང་གིས་ཨར་ལི་2020ནང་འགོ་ཡི་ལགས། ཏེ་ང་གི་ཀ་ཛིན་ཕོ་རྒནམ་འདི་གིས་རོགས་མར་ལས་མར་ཨ་ནི་སྦེ་འབད་དེ་འདུག། ཏེ་ཁྱོད་ད་ཁྱོད་ཀྱིས་ཨ་ནི་པ་ལམ་བིང་དང་ཨི་ལེག་ཊི་ཀཱལ་གྱི་ལཱ་ཤེས་པས་མེན་ན་སྨོ། ཏེ་ཁྱོད་ཀྱིས་འབད་བལྟ་བ་ཅིན་ཁྱོད་ཀྱིས་འབད་ཚུགས་ནི་མས་ཟེར་ཚར་གཅིག་འབད་བལྟ་ད་ཟེར། ཏེ་ཨ་ནི་སྦེ་འབདཝ་ད་དེ་ལས་ང་ར་གིས་ཨ་ཙི་རེ་རི་སརཆ་འབད་བལྟཝ་ད་ཨིན་ཡང་ཨིན་མས་ལགས། ཁོ་གིས་སླབ་དོ་བཟུམ་སྦེ་རོགས་མར་ལས་མར་གནམ་མེད་ས་མེད་ཕྱི་རྒྱལ་ཁབ་ནང་ལས་ཕར་རོགས་ཨ་ནི་བཟུམ་ཀམ་པ་ནི་ཕྱེ་སྟེ་ཧའིཌྲོ་པོ་ནིཀ་གི་ཨ་ནི་སྦེ་རོགས་ཕར་མིང་གི་ཀམ་པ་ནི་ར་ཕྱེ་སྦེ་རོགས་གནམ་མེད་ས་མེད་མ་དངུལ་བཟོ་བའི་གི་ལོ་རྒྱུས་ཡང་འདུག། དེ་ལས་ཨ་ནི་ར་རང་གིས་རང་སྦེ་ལངས་སྦེ་འབད་མི་འདུག། དེ་ལས་རོགས་ཨོཕ་སི་ཛན་གྲོ་འབད་འབདཝ་གིས་ཨ་ནི་བཟུམ་སྦེ་གནམ་མེད་ས་མེད་རོགས་མར་ལས་མར་པོ་པུ་ལར་ཐལ་ཏེ་འདུག་ར། ཏེ་ཨ་ནི་འབད་ནི་ང་ར་ས་ལངས་ཏེ་འགོ་བཙུགས་ད་ཡི། ཏེ་ཊ་རའིལ་གྱི་ཐོག་ཁར་འབདཝ་ད་ཏེ་རོགས་མ་པ་སྐད་ལེགས་ཤོམ་སྐྱེ་བཏུབ་པས་ཟེར་ཞུ་ནི་ཨིན་ལགས། ཏེ་ད་ཧའིཌྲོ་པོ་ནིཀསི་ཟེར་མི་ནང་ང་བཅས་ཨིང་སྐད་ནང་འབད་བ་ཅིན་ཧའིཌྲོ་པོ་ནིཀསི་སླབ་མས། རྫོང་ཁ་ནང་ལས་འབད་བ་ཅིན་རོགས་མ་པ་ཤུགས་འབྲུག་གཤེར་གྱི་ལྡུམ་ར་ཟེར་མས་པ་ལགས། ཏེ་ཧའིཌྲོ་ཟེར་མི་འདི་མ་པ་ཆུ་ནང་སླབ་མི་མས། ཏེ་ང་བཅས་ར་གི་པོ་ནིཀསི་ཟེར་མི་འདི་ལེ་བར་ཝརཀ་ལོ། ཏེ་ཆུ་གིས་འབད་ལཱ་འབད་ནི་ལགས། ང་བཅས་ཧའིཌྲོ་པོ་ནིཀསི་ཟེར་མི་འདི་མ་པ་ར་ང་བཅས་ཀྱིས་ཆུ་གི་ཐོག་ཁར་ལཱ་འབད་ནི། ང་བཅས་ས་མ་པ་ལས་ལག་ལེན་འཐབ་ནི་མེད་ལགས། སོའིལ་ལེསི་ཕར་མིང་ཟེར་སླབ་མས་ལགས། ཨ་ནི་འདི་ལགས། འགོ་དང་པ་ང་གིས་ཧའིཌྲོ་པོ་ནིཀ་འདི་ཚར་གཅིག་ང་ར་གི་ཁྱིམ་ནང་ཆུང་ཀུ་ཅིག་བཙུགས་ད་ཡི་ལགས། བཙུགས་ད་འབད་འབདཝ་ད་ང་བཅས་ཨ་ནི་ ཆུ་གི་ཐོག་ཁར་རྐྱངམ་ཅིག་ཏེ་ཨ་ཙི་ལེགས་ཤོམ་སྦེ་སྐྱེ་མི་བཏུབ་པས་ལགས། ཁོ་ལུ་རྫས་སྦྱོར་ཨ་ཙི་རེ་བླུག་དགོ་པས་ལགས། ཏེ་རྫས་སྦྱོར་འདི་ང་བཅས་ཡུ་རི་ཡ་ལུ་ཨ་ནི་འདི་ཚུ་བླུག་ནི་མེད། ཨེན་པི་ཀེ་དང་མའི་ཀྲོ་ནིའུ་ཊི་རེནཊསི་ལུ་ལགས་ཨ་ནི་འདི་ཚུ་བླུག་ནི། ཁྱིམ་ནང་ཚར་གཅིག་འགོ་བཙུགས་སྦེ་ད་ལེགས་ཤོམ་སྦེ་སྐྱེ་མ་བཏུབ་ཟེར་ཞུ་ནི། ཏེ་ལོག་ཤུལ་ལས་ཏེ་ང་ར་ད་རང་གི་སྦྱོང་བརྡར་མེད་པ་ཅིན་ཏེ་མ་པ་ལས་འབད་མི་ཚུགས་ནི་མས་ཟེར་མནོ་བསམ་བཏང་སྦེ་དེ་ལས་ང་གིས་ཡར་ལས་མར་སྦེ་ཕེསི་བུཀ་ནང་ཕར་སརཆ་འབད་དོ་རུང་ཕར་ཨིན་ཌི་ཡན་ནང་སརཆ་བི་ཀཱས་ཟེར་ཁོ་དང་གཅིག་ཁར་མཇལ། ཏེ་ཁོ་ནང་ཁོ་དང་གཅིག་ཁར་སྦེ་ང་ལོ་གཅིག་གི་དོན་ལས་ཨ་ནི་ག་ཅི་ལོ་ཝཊསི་ཨེཔ་གི་ཐོག་ཁར་སྦེ་ང་ཁོ་ནང་ལས་སྦྱོང་བརྡར་ལེན་ཡི་ཟེར་ཞུ་ནི་ལགས། མར་ང་བཅས་ཀྱིས་པི་ལེནཊ་ག་དེ་སྦེ་གོ་རོ་འབད་ན་ལས་འགོ་བཙུགས་ཏེ་དེ་ལས་ང་བཅས་ར་གི་ཨ་ནི་སིསི་ཊེམ་འདི་ཚུ་ག་དེ་སྦེ་བཟོ་ན་ཏེ་ཊེམ་པ་རེ་ཅར་འབད་བ་ཅིན་ག་དེ་སྦེ་མེན་ཊེན་འབད་ན་ནིའུ་ཊི་རེནཊསི་འབད་བ་ཅིན་ག་དེ་སྦེ་བླུག་ན་ག་ར་ང་ཁོ་ནང་ལས་སྦྱོང་བརྡར་ལེན་ཡི་ཟེར་ཞུ་ནི་ལགས། འགོ་དང་པ་ང་གིས་ཨ་ནི་འབདཝ་ད་པའིཔ་འདི་ཚུ་འབད་བ་ཅིན་ང་ར་གི་ཧཱརཌ་ཝེར་ནང་བརྟེན་སྦེ་འབད་ཡི་ལགས། མ་པ་པའིཔ་ཚུ་ལ་ལུ་བཏུབ་མི་དང་མ་བཏུབ་མི་འདུག་ལགས། ལ་ལུ་ཕུཌ་གྲེཌ་ཟེར་ལ་ལུ་རང་ལུ་ཨ་ནི་རྫས་སྦྱོར་རང་ལུ་གཟུགས་ནང་གནོད་མི་གི་ཡང་འདུག། ཏེ་རྫས་སྦྱོར་ཕུཌ་གྲེཌ་ཡོད་པའི་དང་མེད་མི་པའིཔ་བལྟ་སྦེ་བཙུགས་དགོ་པས་ལགས། ཏེ་ཨ་ནི་འབདཝ་ད་ང་གིས་ཕུཌ་གྲེཌ་ཡོད་མི་པའིཔ་འདི་ཚུ་དེ་ར་ང་གིས་བཙུགས་སྦེ་འབད། དེ་ལས་ཅ་ལ་གཞན་འདི་ཚུ་ང་གིས་ཨ་ཙི་ཅིག་ཁོ་ནང་ལུ་མར་རི་ཀུ་ཨེསཊ་འབད་འབདཝ་ད་ང་ཡང་ཚར་གཅིག་ཨ་ཙི་ཅིག་འགོ་བཙུགས་ལྟ་གེ་འགོ་དང་མེད་མི་བཏུབ་མི་མི་བཏུབ་ཚར་གཅིག་ལྟ་གེ་ཟེར་ཏེ་ཁོ་ནང་ལུ་ཨ་ཙི་ཅིག་རི་ཀུ་ཨེསཊ་འབད་འབདཝ་ཁོ་མར་ནང་ལས་ནིའུ་ཊི་རེནཊསི་དང་དེ་ལས་ང་བཅས་ར་གི་ཁོ་ལུ་དགོ་མི་ནེཊ་ཀཔསི་ལོ་དེ་ལས་ཊི་ཤུ་ཀཔསི་ལོ་དེ་ལས་ལི་ཀར་བོཊལ་ཟེར་ལེ་ཤ་ཡོད་པ་ལགས། ཏེ་ཨ་ནི་ཁོ་ལུ་རི་ཀུ་ཨེསཊ་འབད་འབད་ཨ་ཙི་ཅིག་ཁོ་ནང་ལེན་སྦེ་ཊ་རའི་ཡལ་གྱི་ཐོག་ཁར་འབད་ད་ཡི་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་གིས་ཨ་ནི་ལེ་ཊུསི་དང་སི་ཊོ་བེ་རི་བཙུགས་ཡི་ལགས། ཏེ་ལེ་ཊུསི་དང་སི་ཊོ་བེ་རི་ཟེར་གནམ་མེད་ས་མེད་ལེགས་ཤོམ་འགྱོཝ་མས། ཏེ་བཙུགས་བཙུགས་འབདཝ་ད་ང་བཅས་ར་གི་འབྲུག་པའི་གི་མངམ་ར་སླབ་མི་ད་ཨེ་མ་དགའ་ཡ་སྨོ་ལགས། ཏེ་ད་ང་བཅས་ར་གིས་ཡུ་ཊུབ་ནང་ལས་ཕར་བལྟ་གུ་གཱལ་ནང་ལས་ཕར་བལྟ་བ་ཅིན་རོགས་མ་ཕྱི་རྒྱལ་ཁབ་འདི་མངམ་ར་ལེ་ཊུསི་དང་སཱག་འདི་ཚུ་བཟའ་མི་མངམ་ཁུངས་འདི་ཨ་ནི་བཟུམ་ཤེས་མས། ཏེ་ང་བཅས་ནཱ་འབད་བ་ཅིན་ཨེ་མ་དགའ་ཤོས་ཅིག། ཏེ་ང་གིས་ཨེ་མ་དང་ཊོ་མེ་ཊོསི་དེ་ལས་ང་བཅས་ར་སེམས་ཅུམ་ཡང་དགའ་ཡ། ཏེ་སེམས་ཅུམ་ཚུ་བཏབ་ད་ཏེ་ཨ་ནི་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་འོང་མས་ལགས། ད་ལྟོ་ཚུན་ཚོད་ང་གིས་ནཱ་ལེ་ཊུསི་དེ་ལས་སི་ཊོ་བེ་རིསི་དེ་ལས་ང་བཅས་ཀྱི་སེམས་ཅུམ་དེ་ལས་རྡོ་ལུམ་ཚར་གཅིག་ཊ་རའི་འབད་དོ་ལགས། རྡོ་ལུམ་འདི་མེ་ཏོག་ཤར་ཡི་ལགས། དེ་ལས་ང་བཅས་ར་གི་ཨ་ནི་སོའི་བིནསི་ཊོ་མེ་ཊོསི་དེ་ལས་ང་གིས་ཨ་ནི་ག་ཅི་ལོ་ཨེ་མ་དེ་ལས་ཀིའུ་ཀམ་བར་དེ་ལས་ཨ་ནི་བི་ཊར་གོརཌ་འདི་ཚུ་བཙུགས་ཏེ་ཡོད་ལགས། ཏེ་ཨ་ནི་སེམས་ཅུམ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་ཀྱིས་ཨ་ནི་ཇུ་ལའི་ཌེཊ་14་དེ་ཅིག་ནང་སིཌ་བཙུགས་བཙུགསཔ་ཨིན་ལགས། ཏེ་ད་ལྟོ་འབད་བ་ཅིན་ཁོ་ཧ་ལམ་ཟླཝ་གཉིས་ཨ་ཙི་ཅིག་མ་འགྱོ་བས་ལགས། ཟླཝ་གཉིས་མ་འགྱོཝ་ལས་ར་ང་བཅས་ཀྱིས་ཨ་ནི་ཧར་ཝེསཊ་འབད་བཏུབ་པས་ཟེར་ཞུ་ནི། ཏེ་གནམ་མེད་ས་མེད་ཕཱསཊར་གོ་རོཐ་འདུག། ཏེ་ཆུ་འབད་བ་ཅིན་ར་ཨ་ནཱ་ཨིན་དེ་གིས་གནམ་མེད་ས་མེད་ཕཱསཊར་གོ་རོཐ་ཏེ་ནིའུ་ཊི་རེནཊསི་ཡང་ང་བཅས་ར་གི་ནང་བླུག་དེ་གིས་མས་གོ་རོཐ་ལེགས་ཤོམ་འདུག་ཟེར་ཞུ་ནི། ད་མ་པ་ང་བཅས་ཨ་ནི་འདི་ཁ་ཙ་ཁ་ཉིནམ་ཨོ་གསཊ་ཌེཊ་29་ནང་བཙུགས་ཡི་ལགས། སིཌ་སྦེ་བཙུགས་སྦེ་འབད་འབད་ཏེ་ད་རེས་ཨ་ནི་བཟུམ་ཧབ་ཏ་གཅིག་ལྷགཔ་ཅིག་འགྱོ་ཡི་ལགས། དེ་འབདཝ་ད་གོ་རོཐ་ཨ་ནི་སྦེ་འགྱོཝ་མས། ཏེ་ཨ་ནི་བཟུམ་འབད་བ་ཅིན་ཨ་ནི་གི་ནང་སྡོད་མི་འདི་ང་བཅས་ཀྱིས་ས་གི་ཚབ་མ་སྦེ་པི་ལེནཊ་ཧོལ་འབད་ནི་དེ་ལས་ལི་ཀར་བོཊལ་ནང་ལུ་ཨ་ནི་ཀི་ལེ་བོཊལ་གིས་བཟོ་བཟོཝ་ཨིན་མས། ཀི་ལེ་བོཊལ་གིས་བེག་སྦེ་སྦེ་བཟོ་བཟོཝ་ཨིན་ཟེར་མས། ཏེ་ང་བཅས་ཀྱི་རུཊ་འབད་བ་ཅིན་ཨ་ནི་སྦེ་སྡོད་འོང་ལགས། ཏེ་ཨ་ནི་ག་ར་ནིའུ་ཊི་རེནཊསི་ག་ཅི་དགོ་པ་ཅིན་ག་ར་ཨ་ནི་མར་ཆུ་ནང་ལས་ཁོ་ར་གིས་ཆུ་གི་ནང་ན་ནིའུ་ཊི་རེནཊསི་ག་ཅི་དགོ་པ་ཅིན་ཁོ་ར་རུཊ་གིས་ཨེབ་སོརབ་འབད་འབད་དེ་ཁོ་གིས་ཨ་ནི་སྦེ་གོ་རོཐ་འདི་ཨ་ནི་སྦེ་བྱིན་སྲོལ་འདུག་ཟེར་ཞུ་ནི། ཏེ་ཨ་ནི་འབད་བ་ཅིན་ང་བཅས་ཁ་ཙ་ཁ་ཉིནམ་ཁོ་ཨ་ནི་ཊཱནསི་པི་ལེནཊ་འདི་ཁ་ཙ་ང་བཅས་ཨ་ནི་ཇུ་ལའི་ལཱསཊ་ཝིཀ་ནང་ང་བཅས་ཨ་ནི་སྦེ་བཙུགས་ཡི་ཟེར་ཞུ་ནི། མ་པ་ཨ་ནི་འདི་རུ་ང་གིས་ཨ་ནི་བསྡམ་བཞག་མི་འདི་ཁོ་བོ་ཏི་རི་མས་ཟུར་ཡམ་འགྱོ་ནི་བོ་ཏི་རི་མས་ཟེར་བསྡམ་བཞག་ཅི་ལགས། ཏེ་མ་པ་ཁོ་གིས་མ་པ་ཨ་ནི་ཕུ་རུཊ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་བྱིན་མས་ལགས། ཨ་ནི་ང་བཅས་ཀྱིས་ཁ་ཙ་ཁ་ཉིནམ་ཇུ་ལའི་ལཱསཊ་མནཐ་ནང་ལཱསཊ་ཨ་ནི་ཝིཀ་འདི་ནང་ཝིཀ་འདི་ཅིག་ནང་ང་བཅས་ཀྱིས་བཙུགས་བཙུགསཔ་ཨིན་ལགས། ཏེ་མ་པ་སྦོམ་འགྱོ་སྦེ་ད་ཀིའུ་ཀམ་བར་གནམ་མེད་ས་མེད་ལེགས་ཤོམ་སྦེ་ཕེ་རེཤ་སྦེ་སྐྱེ་ནི་འདུག། ཏེ་མེ་ཏོག་ཡང་ཧ་ལམ་ཤར་ཏེ་ལགས། ཨ་ནི་རྡོག་མ་འདི་ཚུ་ཡང་ད་ཧ་ལམ་ལྔ་དྲུག་དེ་ཅིག་ར་རྡོག་མ་སྦོམ་སྦེ་འགྱོ་ནུག། ཏེ་རྡོག་མ་དོ་རུང་འཐོན་ནི་གི་དོན་ལས་མེ་ཏོག་ཧ་ལམ་ཤར་ཏེ་འདུག་ལགས། ང་བཅས་ཨ་ནི་གནམ་འབད་ན་འབད་བ་ཅིན་ང་བཅས་ཀྱིས་ད་ལྟོ་སོན་བཙུགས་སྦེ་ར་གང་མ་འགྱོ་ལགས། ཧབ་ཏ་གཉིས་དེ་ཅིག་ཙམ་ཅིག་འགྱོ་ཡི་ལགས། ང་བཅས་སོན་བཙུགས་སྦེ་ལགས། ཏེ་སྦོམ་ཨ་ནི་སྦེ་འགྱོཝ་མས་ལགས། ཆུ་གི་ཐོག་ཁར་འབད་ཞིནམ་ལས་ཏེ་ཁོ་གི་རུཊ་ཁོ་གི་ཨ་ནི་མར་གྱི་ཨ་ནི་ར་ཏོ་འབད་བ་ཅིན་ཨ་ནི་སྦེ་སྡོད་འོང་ལགས། ག་ར་ཁོ་ལུ་ག་ཅི་དགོ་མི་འདི་ག་ར་ནིའུ་ཊི་རེནཊསི་ཨ་ནི་སྦེ་ཁོ་ར་ཡར་ལྟ་འཐོན་སྦེ་ག་ར་ཆུ་གི་ཐོག་ཁར་ས་མེདཔ་སྦེ་ལགས། ང་བཅས་ལཱ་འབདཝ་ད་ཡང་འཇམ་པས་པ་ལགས། ཏེ་ས་གི་ཐོག་ཁར་འབད་བ་ཅིན་འདི་ད་ང་བཅས་ར་གིས་ཡུར་མ་རྐྱབ་དགོ་པས། ཏེ་མར་ས་བརྐོ་དགོ་པས། ཨ་ནི་བཟུམ་འབད་དགོ་པས། ཏེ་ང་བཅས་ས་དང་གཅིག་ཁར་མ་པ་ལས་འབྲེལ་བ་མ་འཐབ། ཏེ་ལཱ་ཡང་ཨ་ཙི་ལཱ་འབད་ནི་འཇམ་ཡང་འཇམ་པས། ཏེ་ཁོ་སྦོམ་འགྱོ་ནི་མགྱོགས་དྲགས་ཡང་འདུག་ཟེར་ཞུ་ནི་ལགས། ཏེ་མ་པ་ང་བཅས་ར་གི་ཨ་ནི་ཨེཌ་ཝན་ཊེཇ་འདི་ལེ་ཤ་ཡོད་ལགས། ཧའི་ཌོ་པོ་ནིཀ་གི་ཐོག་ཁར་ཨེཌ་ཝན་ཊེཇ་ལེ་ཤ་ཡོད་པའི་ནང་ལས་ང་གིས་ཨ་ཙི་མདོར་བསྡུས་ཅིག་ང་གིས་ཨ་ནི་སྦེ་ཞུ་བ་ཅིན་ད་ང་བཅས་ར་གི་ཧའི་ཌོ་པོ་ནིཀ་གི་ཐོག་ཁར་འབད་བ་ཅིན་ཕཱསཊར་གོ་རོཐ་འདུག་ལགས། ཏེ་ཕོ་སི་ཊར་གོར་ཐི་ག་ཅི་སྦེ་ཡོད་ཟེར་ང་གིས་ཨ་ནི་སྦེ་ཞུ་བ་ཅིན་ད་ང་བཅས་ས་གི་ཐོག་ཁར་འབད་བ་ཅིན་ཁོ་རུཊ་གིས་སྦེ་ང་བཅས་ར་གི་ནིའུ་ཊི་རི་ཡེནཊསི་ཧེད་སྦེ་འགྱོ་ད་ཨེ་ནར་ཇི་ག་ར་ཨ་ནཱ་ཝེསཊ་འགྱོ་འོང་ཟེར་མས་སྨོ་ལགས། ཨ་ནི་ཕོ་སི་ཊར་གོར་ཐི་མིན་འདུག་ཌི་ལེ་འགྱོ་མི་ད་ཨ་ནི་མས། ཏེ་ང་བཅས་ཀྱི་ཧའི་ཌྲོ་པོ་ནིཀ་གི་ཐོག་ཁར་འབད་བ་ཅིན་ང་བཅས་ནིའུ་ཊི་རི་ཡེནཊསི་ག་ར་ང་བཅས་ཀྱི་རི་ཛར་ཝར་ཊེངཀ་ནང་བླུགས་སྦེ་བྱིན་ནི་དེ་གིས་ཁོ་གིས་ག་ཅི་དགོཔ་ཅིག་ཁོ་ར་ཨ་ནི་རུཊ་གིས་སྦེ་ཡར་ད་འཐེན་སྦེ་ཏེ་ཁོ་གོར་ཐི་གནམ་མེད་ས་མེད་ཕཱསཊ་ཅིག་མས་ཟེར་ཞུ་ནི་ལགས། གཉིས་པ་འབད་བ་ཅིན་ང་བཅས་ར་གི་སི་པེསི་ཆུང་ཀུ་ཅིག་ནང་པི་ལཱནཊ་ཧ་ལམ་བཙུགས་བཙུགས་སྦེ་ལགས། ཨ་ནི་ཁོ་འདི་ཝར་ཊི་ཀཱལ་ཕར་མིང་འབད་ནི་ད་ང་བཅས་ཀྱི་ཨ་ནཱ་52པི་ལཱནཊ་ཨིན་པས་ལགས། ཏེ་52པི་ལཱནཊ་འདི་ད་དཔེ་འབད་བ་ཅིན་ད་ང་བཅས་ས་གི་ཐོག་ཁར་བཙུགས་པ་ཅིན་ཏེ་ས་ཌེ་སི་མཱལ་ཕྱེད་ཀ་དེ་ཅིག་ནང་55ཤོང་མི་གི་ལོ་རྒྱུས་ཨིན་མས་ལགས། 52ཤོང་མི་གི། ཏེ་ད་ང་བཅས་ནཱ་འབད་བ་ཅིན་རོགས་ཨ་ནི་ས་གོ་ད་ལྟོ་ཕིཊ་འབད་བ་ཅིན་ཕར་དང་ཚུར་འབད་བ་ཅིན་ཕིཊ་10དེ་ཅིག་ཏེ་ཡར་དང་མར་འབད་བ་ཅིན་ཕིཊ་2ལས་བརྒལ་མེད་ལགས། ད་ཨ་ནི་འབད་ནི་སི་ཀོ་ཝེར་ཕིཊ་ཨ་བཟུམ་ཅིག་ནང་ར་ང་བཅས་ཀྱིས་ཡར་ཝར་ཊི་ཀཱལ་ནང་སྦེ་ཨ་ནི་སྦེ་བཙུགས་བཙུགས་སྦེ་ལགས། ས་གི་ཐོག་ཁར་འབད་བ་ཅིན་རོགས་ས་བཅུད་ཡོད་ས་འདི་གནམ་མེད་ས་མེད་ང་བཅས་ར་རྡོག་མ་མངམ་སྦེ་བཏགས་རྡོག་མ་མངམ་སྦེ་བྱིན་མས་པ་ལགས། ཏེ་ས་བཅུད་མེད་ས་འདི་རྡོག་མ་ཡང་ལེགས་ཤོམ་སྦེ་མ་བཏགས་པའི་ཨ་བཟུམ་འདུག། ཏེ་ང་བཅས་ནཱ་འདི་རྡོག་མ་ཡང་གནམ་མེད་ས་མེད་ལེགས་ཤོམ་སྦེ་བཏགས་མས། ཏེ་འདི་ཡང་ག་ཅི་སྦེ་ཟེར་བ་ཅིན་ང་བཅས་ར་ཁོ་ལུ་དགོ་མི་ང་བཅས་ར་གི་ནིའུ་ཊི་རི་ཡེནཊསི་NPK དང་མའི་ཀོ་རོ་ནིའུ་ཊི་རི་ཡེནཊསི་འདི་ཚུ་ཁོ་དང་འཁྲིལ་འཁྲིལ་སྦེ་ང་བཅས་ཁོ་ལུ་བྱིན་ནི་འདི་ཁོ་གི་ཕུ་རུ་ཊིང་ཡང་གནམ་མེད་ས་མེད་ལེགས་ཤོམ་བྱིན་མས་ལགས། གཅིག་ང་བཅས་ར་གི་ད་ང་བཅས་ཀྱི་ས་གི་ཐོག་ཁར་ལཱ་འབདཝ་ད་འདི་ད་ནངས་པ་ཀ་ལའི་མེཊ་ཅེན་ཇེསི་དང་གོ་ལོ་བཱལ་ཝར་མིང་གིས་འབད་ད་ཆུ་གི་རྐ་སྐམ་པའི་གི་གཏམ་ལོ་རྒྱུས་གནམ་མེད་ས་མེད་གོ་མས་པ་ལགས། གོ་མས་པ། ཏེ་ད་རུང་ཨ་ནི་འབདཝ་ད་ཏེ་ང་བཅས་ར་གི་ཨ་ནཱ་འབད་བ་ཅིན་ཏེ་ང་བཅས་རི་ཛར་ཝར་ཊེངཀ་ནང་བླུགས་བཞག་སྦེ་ཏེ་ང་བཅས་ར་གི་ཨ་ནི་ག་ཅི་ལོ་ཆུ་འདི་ཏེ་སར་ཀུ་ལེཊ་འབད་སྦེ་པའིཔ་ནང་ལས་ཁོ་ར་སར་ཀུ་ལེཊ་འབད་སྡོད་ནི་གིས་ཏེ་ཆུ་འདི་ཨ་ནི་95%འདི་ཆུ་འདི་སེབ་འགྱོཝ་མས་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ས་གི་ཐོག་ཁར་འབད་བ་ཅིན་ཧ་ལམ་ད་ཊོ་མེ་ཊོ་གི་ཐོག་ཁར་འབད་བ་ཅིན་ད་ཊོ་མེ་ཊོསི་འབད་བ་ཅིན་120གརམསི་བཏོན་ནི་གི་དོན་ལས་ང་བཅས་ར་གི་ཆུ་ཧ་ལམ་ལི་ཊར་40དེ་ཅིག་གིས་བཟོ་བའི་གི་ལོ་རྒྱུས་འདུག་ལགས། ཏེ་ང་བཅས་ར་གི་ནཱ་འབད་བ་ཅིན་ལི་ཊར་1ཡང་མི་བཟོ་བའི་གི་ལོ་རྒྱུས་ཨ་ནི་སྦེ་རོགས་ཞིབ་གསལ་ཨ་ནི་སྦེ་གནང་ནུག་ཟེར་ཞུ་ནི་ལགས། ཏེ་ད་ང་བཅས་ར་ཧའི་ཌྲོ་པོ་ནིཀ་ཅིག་ཁེ་ཕན་ངོ་མ་འདི་ར་ང་བཅས་ར་གི་ཨོཕ་སི་ཛན་ནང་གོ་རོ་འབད་ནི་གི་ཡར་རའུནཌ་སྦེ་གོ་རོ་འབད་ནི་གི་ལགས། ད་ག་ཅི་སྨོ་ཟེར་ང་བཅས་ཀྱི་ཧའི་ཌྲོ་པོ་ནིཀ་འདི་ཅིག་འདི་ང་བཅས་ཀྱི་ཨིན་ཌོར་ཕར་མིང་ཟེར་ཨ་ནི་སླབ་སྲོལ་འདུག་པ་ལགས། ད་ཨ་ནི་འབད་ནི་ང་བཅས་གིརིན་ཧའུསི་ནང་ན་ཊེམ་པ་རེ་ཅར་འདི་ཚུ་ཀོན་ཊོལ་འབད་ཀུ་ལིང་དང་ཧི་ཊིང་སིསི་ཊེམ་བྱིན་པ་ཅིན་ང་བཅས་ར་གི་ཨོཕ་སི་ཛན་ནང་ཡང་ང་བཅས་ར་གི་ཊོ་མེ་ཊོསི་ལོ་ད་ཝིན་ཊར་ནང་འབད་བ་ཅིན་ཊོ་མེ་ཊོསི་ལོ་ཨེ་མ་ལོ་བིནསི་ལོ་ཨ་ནི་འདི་ཚུ་ག་ར་བཙུགས་ཚུགས་པའི་གི་ཨ་ནི་བཟུམ་འདུག་ལགས། ཁོ་ལུ་ཁེ་ཕན་ད་ཨ་ནི་འདུག་ལགས། ཏེ་ཅིག་ང་བཅས་ར་གི་ཧའི་ཌྲོ་པོ་ནིཀ་ནང་ད་ང་བཅས་ར་གི་ཞིང་ནང་འབད་བ་ཅིན་ཞིང་གི་ཐོག་ང་བཅས་ར་ཧེ་མ་ར་མ་ཚུགས་ལས་ཧེ་མ་ར་ང་བཅས་ར་གི་ས་འདི་ཚུ་ག་ར་བརྐོ་སྦེ་ང་བཅས་ར་གིས་པི་པ་རེ་ཤཱན་འབད་དགོ་པས། དེ་ལས་བཙུགས་ཚར་ཞིནམ་ལས་ང་བཅས་ར་གིས་ས་དང་གཅིག་ཁར་འབྲེལ་བ་འཐབ་དགོ་པས། ས་འདི་ཐོག་ཁ་ལས་དོ་རུང་ང་བཅས་ར་གིས་བདུན་ཕྲག་རེ་རེ་གཉིས་གཉིས་ཀྱི་བར་ན་ར་ཚར་རེ་ར་ང་བཅས་ར་གིས་ཡུརམ་པ་འདི་ཚུ་རྐྱབ་དགོ་པས། ཏེ་ཨ་ནཱ་འདི་ང་བཅས་ར་ཡུརམ་པ་མ་པ་ལས་རྐྱབ་མ་དགོ་པའི་འདི་གིས་ད་ཡུརམ་པ་ཡང་སྐྱེ་ས་མེད། ཡུརམ་པ་ཡང་རྐྱབ་མ་དགོ་པས། ཁོ་འདི་ལཱ་འཇམ་ར་འཇམ་པས་ལགས། ཏེ་ད་ང་བཅས་ར་གིས་མི་གནམ་མེད་ས་མེད་མི་དགོ་པས་པ་ལགས། ཏེ་ད་ང་བཅས་ར་ཞིང་ནང་ལཱ་འབད་བ་ཅིན་ཏེ་མི་ལས་མི་འདི་ཚུ་ཚུད་ཨ་ནི་བཟུམ་སྦེ་སྡོད་དགོ་པས་པ་ལགས། ཏེ་ཨ་ནཱ་འདི་ང་བཅས་ལས་མི་འདི་ཚུ་མ་དགོ་རང་མི་རང་རྐྱང་གིས་ཏེ་ཨ་ནི་ཁོ་ལྡུམ་ར་སྦོམ་སྦེ་ང་བཅས་ར་གིས་འབད་ཚུགས་ནི་མས་ལགས། ད་ང་བཅས་ར་ད་ནངས་པ་ད་མ་པ་ད་ཞིང་ནང་ང་བཅས་ཀྱིས་ཚོད་བསྲེ་འདི་ཚུ་བཙུགས་འབདཝ་ད་ང་གིས་ཨ་ནི་ཚུ་ཧ་ལམ་བརྗེད་པ་ལགས། ཀུན་གསལ་ནང་ལས་ཕར་ང་བཅས་ར་གིས་ཡར་ལས་ནཱ་ལས་ཕར་བརྗེདཔ་ད་ཏེ་ང་གིས་མངམ་ར་ག་ཅི་བརྗེད་ཟེར་ན་ཏེ་ར་ང་བཅས་ར་ཧར་ཝེསཊ་འབད་ནི་ར་ད་འབུཔ་བཏགས་སྨོ་ལགས། ཏེ་འབུཔ་བཏགས་ལ་ལུ་རུལ་འགྱོ་ཨ་ནི་བཟུམ་སྦེ་ནད་གཞི་མ་འདྲཝ་མ་འདྲཝ་ག་ར་ས་དང་འཁྲིལ་འཁྲིལཝ་གིས་ཨ་ནི་བཟུམ་ནད་གཞི་འོངམ་མས་པ་ལགས། ཏེ་ང་བཅས་ཨ་ནཱ་འདི་ཏེ་ས་ལག་ལེན་མ་འཐབ་ནི་འདི་གིས་ཏེ་ཨ་ནི་བཟུམ་ནད་གཞི་འདི་ཚུ་མེད་པས། ཏེ་ཅིག་ང་བཅས་ཨིན་ཌོར་ཕར་མིང་འབད་ནི་འདི་གིས་ཏེ་ཌི་ཟིསི་དང་འདི་ཚུ་ཏེ་ཌི་ཟིསི་ལོ་པེསཊ་ལོ་ང་བཅས་ལེགས་ཤོམ་སྦེ་ཀོན་ཊོལ་འབད་ཚུགས་པས་ལགས། ང་བཅས་ར་གི་ད་ཧའི་ཌྲོ་པོ་ནིཀ་ཟེར་མི་འདི་མ་པ་རོགས་ཞུ་ཡང་ཨ་ནེ་སྦེ་ཞུ་མས། མ་པ་གསུང་ཡང་ཨ་ནེ་སྦེ་གསུང་མས། རོགས་ཧའི་ཌྲོ་པོ་ནིཀ་འདི་ཕིའུ་ཅར་ཕར་མིང་ཨིན་ཟེར། དེ་ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་ད་ག་ར་གིས་མཁྱེན་ས་ཨིན་མས་སྨོ་ལགས། ད་ང་བཅས་ད་ལྟོ་གོ་ལོ་བཱལ་ཝར་མིང་དང་ཀ་ལའི་མེཊ་ཅེན་ཇེསི་གིས་འབདཝ་ད་ང་བཅས་ར་ཆུ་གི་རྐ་འདི་ཚུ་སྐམ་འགྱོ་ཡི་གི་ཚ་གྱང་འདུག། དེ་ལས་ང་བཅས་ར་གི་ལོ་རེ་ལོ་རེ་ཨ་ནི་མི་རློབས་ཡར་ཡར་སེང་འགྱོ་འབདཝ་ད་ང་བཅས་ར་གི་ད་ལྟོ་ཨེ་རི་བཱལ་ལེནཌ་འདི་ཚུ་མངམ་ར་ང་བཅས་ར་ཁྱིམ་རྐྱབ་མི་འདི་ཚུ་སྡོད། འབདཝ་ད་ང་བཅས་ར་ཨེ་རི་བཱལ་ལེནཌ་ར་ལྗང་ལྗང་གི་ལོ་རྒྱུས་འདུག། དེ་ལས་ང་བཅས་ར་གི་ཅིག་ང་བཅས་ར་གི་ཨིན་ཊེན་སིབ་ཕར་མིང་ཕ་མ་གི་ཕ་མ་གི་ཨ་རྒས་དང་ཨ་རྒས་ལས་ཨ་རྒས་དང་ཨང་རྒས་ལས་འགོ་བཙུགས་ཏེ་ཕ་མ་གི་ཕ་མ་གི་ཨ་ནི་སེམ་ལེནཌ་གི་ཐོག་ཁར་ལཱ་འབད་ནི་གི་ཁོ་གི་ཨ་ནི་ཕར་ཊི་ལི་ཊི་ཨ་ནི་འདི་ག་ར་ཨ་ནི་ཌི་གྲེ་ཌེ་ཤཱན་འགྱོ་སྦེ་དེ་ང་བཅས་ཡིལཌ་ལེགས་ཤོམ་མ་འོང་། ད་ཨ་ནེ་སྦེ་འདུག་པ་ལགས། ཏེ་ང་བཅས་བྷུ་ཊཱན་ནང་འབད་བ་ཅིན་མ་པ་ང་བཅས་2,77,000 acres arable land ཡོད་པའི་གི་ལོ་རྒྱུས་ཨིན་མས། དེ་ད་ཨ་ནཱ་ལས་ང་བཅས་ར་གི་ 63,710 acres ཙམ་ཅིག་ང་བཅས་ར་གིས་ཨ་ནི་སྦེ་ཀཱལ་ཊི་བེཊ་འབད་དེ་འདུག་པ་ལགས། ཏེ་ད་ང་གིས་འབད་བ་ཅིན་ཡུཐ་ཀྱི་དེ་ལས་ག་ཅི་སྦེ་འདུག་ཟེར་ཞུ་བ་ཅིན་ད་ལྟོ་ང་གིས་ད་ལྟོ་2,77,000ནང་ལས་63ཙམ་ཅིག་ཡུསི་གནང་ནི་འདུག། ཨ་ནཱ་ལས་63,000ཙམ་ཅིག་ཡུསི་གནང་ནི་འདུག། ཏེ་ཨ་ནཱ་ལས་སོ་སོ་རེསཊ་འདི་འབད་བ་ཅིན་ང་བཅས་ཀྱིས་ད་ནངས་པ་དཀའ་ངལ་འདི་ག་ཅི་སྦེ་བཀོ་བཞག་པའི་དཀའ་ངལ་ཨ་ནི་སྦེ་བརྗེད་སོང་ཅི། ད་ནངས་པ་ཝའིལཌ་ཨེ་ནི་མཱལསི་གི་ཨ་ནི་གི་འདུག། དེ་ལས་ཅིག་ས་ང་བཅས་ད་ཅི་ཞུ་དོ་བཟུམ་སྦེ་མེན་པ་ཝར་མེད་པའི་གི་ལོ་རྒྱུས་མས། ཅིག་ཆུ་མེད་པའི་གི་ལོ་རྒྱུས་མས། ཅིག་པྲོ་ཌག་ཤཱན་ལེགས་ཤོམ་མ་འོང་པའི་གི་ལོ་རྒྱུས་མས་ཨིན་མས་པ་ལགས། ཏེ་ཨ་ནི་འབདཝ་ད་ང་བཅས་ཡུཐ་ཀྱིས་འབད་བ་ཅིན་ལཱ་གནམ་མེད་ས་མེད་འབད་མ་དགོ་པས། ད་ནངས་པ་ཡུཐ་མངམ་ར་དཔེ་ཅིག་ད་ལྟོ་ཨིན་མས། ཁྱད་པར་སང་ས་འདུག། ཏེ་ང་བཅས་ར་གི་ཡུཐ་ཀྱིས་སྦེ་ཨ་བཟུམ་ཨི་ནི་ཤི་ཡེ་ཊིབ་འབད་བ་ཅིན་ཏེ་ཨ་ནི་ལེགས་ཤོམ་འགྱོ་ནི་མས་ཟེར་མནོ་བསམ་བཏང་ཡི་ལགས། ད་བརྐོ་བརྐོ་མ་དགོ་པས། ཝི་ཌིང་རྐྱབ་མ་དགོ་པས། ལཱ་གནམ་མེད་ས་མེད་འབད་མ་དགོ་པས། ཅིག་ས་ཨ་ནི་འདི་ཧའི་ཌྲོ་པོ་ནིཀསི་ཟེར་མི་འདི་སའིནསི་བཟུམ་མས་པ་ལགས། ཏེ་ད་ང་བཅས་ཀྱི་ཁོང་ལུ་ཏེ་ཨ་བཟུམ་ཧའི་ཌྲོ་པོ་ནིཀསི་ཟེར་མི་ཨ་ནི་འདུག་མས་ཟེར་ཁོང་ལུ་བྱིན་པ་ཅིན་ཏེ་ང་བཅས་ལས་ལྷགཔ་ཁོང་གིས་འབད་ཚུགས་མི་གི་ཁེ་ཕན་སྦོམ་སྦེ་ར་བྱིན། ཏེ་ཅིག་ས་ང་བཅས་ཀྱི་ཝར་ཊི་ཀཱལ་ཕཱར་མིང་ནང་འབད་བ་ཅིན་པྲོ་ཌག་ཤཱན་མངམ་འབག་ཚུགས་པས་པ་ལགས། ཏེ་པྲོ་ཌག་ཤཱན་མངམ་སྦེ་འབག་ཚུགས་པ་ཅིན་ཏེ་ད་ང་བཅས་ར་གི་མར་ལས་ད་ལྟོ་ཚུན་ཚོད་ང་བཅས་ཨིམ་པོརཊ་གནམ་མེད་ས་མེད་ཨིམ་པོརཊ་འབད་དེ་འདུག་པ་ལགས། ཏེ་ཁ་ཙ་ང་གིས་ཨ་ནི་སྦེ་ཨ་ཙི་རེ་ཨ་ནི་སྦེ་རི་སརཆ་ཆུང་ཀུ་རེ་འབད་ད་ང་བཅས་ཀྱིས་ཁ་ཙ་ཇ་ནུ་ཝ་རི་2021ལས་སྦེ་མཱརཆ་2021ཚུན་ཚོད་ང་བཅས་ཀྱིས་1.6བི་ལི་ཡོན་གྱི་ཨ་ནི་ཚོད་བསྲེ་རྐྱངམ་ཅིག་འབག་མ་མར་ཨིན་ཌི་ཡ་ནང་ལས་རྐྱངམ་ཅིག་འབག་མ་གི་ལོ་རྒྱུས་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ཏེ་གནམ་མེད་ས་མེད་ཨ་ཙི་ཚ་གྱང་སྦོམ་སྦེ་ལང་དགོཔ་ཐོན་ལགས། ང་ར་རང་རྐྱང་གིས་ལགས། ཏེ་ཨ་ནི་ང་བཅས་ར་ཡུཐ་ཀྱིས་འབད་བ་ཅིན་ད་ལྟོ་ཨ་ནི་བཟུམ་ཝར་ཊི་ཀཱལ་ཕཱར་མིང་ནང་དེ་ལས་ང་བཅས་ཀྱི་ཨོཕ་སི་ཛན་ནང་གོ་རོ་འབད་མི་གི་ཧའི་ཝེ་ལུ་འདི་ཚུ་བཙུགས་ཚུགས་པ་ཅིན་ང་བཅས་ག་ར་གིས་རུབ་སྟེ་ཨ་ནི་བཟུམ་བཙུགས་པ་ཅིན་ཏེ་ང་བཅས་མར་ལས་ནང་འདྲེན་འཐབ་ནི་གི་ཧ་ལམ་ཕབ་ཚུགས་ནི་གི་ཨ་ནི་སྦེ་ཁེ་ཕན་ཅིག་ཨིན་ལགས། ཅེ་ལེན་ཇེསི་འདི་བྱུང་མས་ཟེར་ཞུ་ནི་ལགས། ད་ཧ་ལམ་དཀའ་ངལ་འདི་ཨིན་ལགས་ང་ལུ་ཡང། ད་ནི་རོགས་མར་ཕྱི་རྒྱལ་ཁབ་ནང་གཞན་གྱི་རྒྱལ་ཁབ་ནང་ལས་ཕར་འདི་རོགས་གནམ་མེད་ས་མེད་བཟུམ་པོ་པུ་ལར་ཐལ་སྦེ་འདུག་པ་ལགས། ཏེ་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་གསརཔ་འབད་ནི་གི་ཏེ་མི་ལུ་གོ་བ་སྤྲོད་ནི་གི་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ལ་ལུ་གིས་ཝའི་ཨ་ནི་ཐོན་འོང་ག་ཟེར་ཏེ་མངམ་གིས་ར་ཏེ་བརྒྱ་ཆ་ནང་ལས་100འབད་བ་ཅིན་རོགས་གཅིག་གཉིས་དེ་ཅིག་གིས་འབད་བ་ཅིན་ཝའི་ཨིན་མས་མས་ཟེར་ཨ་ནི་བཟུམ་གསུང་མི་འདུག། མངམ་གིས་ར་ག་དེ་སྦེ་འོང་ག་ཟེར་དོགས་པ་ཅིག་ཡང་ཟ་མི་འདུག་ལགས། ཏེ་གཉིས་པ་ཟེར་ད་ང་གིས་ད་ལྟོ་ང་ར་གིས་སྦེ་ཏི་རུ་ཨ་ཙི་རེ་ཡོད་མི་གིས་ང་ར་གིས་འབད་ནི་འདི་གིས་ཏེ་གནམ་མེད་ས་མེད་སི་ཊག་ཅར་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་བཙུགས་མ་ཚུགས། དེ་ལས་ད་ག་ཅི་ར་འབད་རུང་ཨ་ཙི་རོགས་མར་ཊེཀ་ནི་ཀཱལ་དང་འཁྲིལ་ཏེ་འབད་མ་ཚུགས་ནི་འདི་གིས་ཨ་ཙི་ཅིག་ང་ལུ་ཏི་རུ་མེད་ནི་གི་ཨ་ནི་དཀའ་ངལ་བྱུང་མས་ལགས། མ་འོངས་པ་ལུ་འབད་བ་ཅིན་ད་ང་བཅས་ར་གིས་ནཱ་ད་ང་ར་གིས་ད་ལྟོ་ཚུན་ཚོད་མར་ལས་རོགས་ནཱ་ལས་ལྷབ་མི་ཡོན་ཏན་འབད་རུང་ཏེ་ང་ར་གི་ཉམས་མྱོང་འབད་རུང་ང་ར་རྐྱངམ་ཅིག་ལུ་མ་བཞག་པར་ཏེ་རོགས་ཨིན་ཊེ་རེསི་ཊེཌ་ཨིན་མི་ང་བཅས་ར་གི་འབྲུག་པའི་མི་མཉམ་རོགས་འདི་ཚུ་ལུ་ཏེ་ད་ཡུཐ་འདི་ཚུ་འབད་རུང་རང་རང་འདྲ་འདྲ་འབད་རུང་ག་འབད་རུང་སྤྲོ་བ་ཡོད་མི་འདི་ལུ་ཚུ་ལུ་ང་བསྟན་བྱིན་ནི་གི་རེ་བ་ཡོད་པས་ལགས། ཨ་ནི་འབདཝ་ད་ང་གིས་ནི་ཊེ་ནིང་སེན་ཊར་ཆུང་ཀུ་ཅིག་ཡང་སེཊ་ཨཔ་འབད་ནི་གི་རེ་བ་ཡོད། དེ་ལས་ཅིག་ས་ད་ང་གིས་ཨ་ནི་ཧའི་ཌྲོ་པོ་ནིཀ་ཟེར་ད་ད་ལྟོ་ང་གིས་ཆུང་ཀུ་ཅིག་འབད་ནི་གི་ཨ་ཙི་ཨ་ལུ་འདི་ཚུ་གིས་ལྟ་རུང་ཨ་ཙི་ཅིག་ཁོང་མོ་ཊི་ཝེ་ཊེཌ་མི་འགྱོ་བས་ཨིན་སི་པ་ཡར་མི་འགྱོ་བས་པ་ལགས། ཏེ་ཨ་ནི་འབདཝ་ད་ང་གིས་ཨ་ཙི་ཅིག་ཕཱརམ་ཡང་ཨ་ཙི་ཅིག་སྦོམ་སྦེ་བཙུགས་སྦེ་ད་ཨ་ནི་ནང་ལས་ཨིན་ཀམ་ཨ་ནི་སྦེ་ཇེ་ནེ་རེཊ་འབད་ཚུགས་མས། ཨ་ནི་སྦེ་ཨིན་མས་ཟེར་བ་ཅིན་ད་རུང་ཨ་ལུ་འདི་ཚུ་གིས་བདེན་འཛིན་རིག་ཚུགས་མས་པ་ལགས། ཏེ་ཨ་ནི་ཨ་ཙི་ཅིག་ཨོ་ཊོ་མེ་ཤཱན་ནང་སྦེ་ཨ་ཙི་ཅིག་ཨཔ་གྲེཌ་འབད་ནི་གི་ཨ་ནི་ཅིག་པི་ལེན་ཅིག་ཡོད་ཟེར་ཞུ་ནི། དེ་ལས་ཅིག་ས་ང་བཅས་ཨ་ནི་སོའིལ་ལེསི་ཕཱར་མིང་ནང་ན་ད་ལྟོ་ང་གིས་སོའིལ་ལེསི་ཕཱར་མིང་ནང་འབད་བ་ཅིན་ང་བཅས་ར་གི་ནཱ་རྣམ་པ་གསུམ་དེ་ཅིག་ཡོད་པ་ལགས། ཅིག་ཨ་ནི་ཧའི་ཌྲོ་པོ་ནིཀ་ད་ལྟོ་ང་གིས་འབད་བའི་བསྒང་ཨིན་སྨོ་ལགས། ཧའི་ཌྲོ་པོ་ནིཀ་དེ་ལས་ཨེ་ཀྭ་པོ་ནིཀ་ཨེ་རོ་པོ་ནིཀ་ཟེར་ཡོད་པས་ལགས། སོའིལ་ལེསི་ཕཱར་མིང་། ད་ཨ་ནི་མ་པ་ཁོང་ཀོན་སེཔཊ་འདི་ག་ར་ཅོག་ར་གཅིག་དེ་འབདཝ་ད་ཨ་ཙི་ཅིག་བཙུགས་ཐངས་ཀྱི་ཨ་ཙི་ཅིག་ཁྱད་པར་སོ་སོ་ཅིག་ཡོད་པས་ལགས། ཨ་ནི་ཡང་ང་བཅས་ཀྱིས་ལག་ལེན་འཐབ་ནི་མས། ད་ཨ་ནི་ཡང་ང་གིས་ཡུཐ་འདི་ཚུ་ལུ་ད་ཧའི་ཌྲོ་པོ་ནིཀ་རྐྱངམ་ཅིག་མེན་མས། ད་ཨེ་ཀྭ་པོ་ནིཀ་ཟེར་མི་ཡོད། ཨེ་རོ་པོ་ནིཀ་ཟེར་མི་ཡོད། ཨ་ནི་བཟུམ་ཅིག་ཡོད་ཟེར་ཏེ་ང་གིས་ཨ་ནི་བཟུམ་ཌེ་མོ་ཆུང་ཀུ་ཅིག་ཡང་ཏེ་ང་ར་གིས་ཨ་ནཱ་ཟུར་ཁར་སྦེ་ཆུང་ཀུ་ཅིག་བཟོ་ནི་གི་ཏེ་ཨ་ནི་པི་ལེན་ཨ་ནི་ཡོད་ཟེར་ཞུ་ནི། དེ་ལས་ད་ལྟོ་ང་བཅས་ཀྱིས་ཏེ་མར་ལས་ཧའི་ཌྲོ་པོ་ནིཀ་གི་ཅ་ལ་མངམ་ར་མར་ལས་ནང་འདྲེན་འཐབ་དགོ་པས་པ་ལགས། ཏེ་ནཱ་བཟོ་མི་ག་ཡང་མེད་པས། ཏེ་ད་ང་གིས་ཨ་ནི་སྦེ་མཇལཝ་ད་ཏེ་མངམ་ར་ང་བཅས་ར་གིས་ནཱ་ཡང་བཟོ་ཚུགས་ནི་མས་ལགས། ད་ཧའི་ཌྲོ་པོ་ནིཀ་གི་ཅ་ལ་འདི་ཚུ་ཨ་ནི་ལི་ཀར་བོལསི་ལོ་དེ་ལས་ང་བཅས་ར་གི་ད་ཨ་ནི་ཀོ་ཀོ་པེབ་ལེཊསི་ལོ་ཨ་ནི་འདི་ཚུ་ལེ་ཤ་འདུག་པ་ལགས། ཏེ་ཨ་ནི་འདི་ཚུ་ཏེ་ང་བཅས་ར་གིས་ནཱ་ལས་བཟོ་ཚུགས་ནི་གི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཅིག་ཟེར་ཞུ་ནི་ལགས། ཏེ་ད་ ཅིག་ཟེར་ང་བཅས་ནིའུ་ཊི་རེནཊསི་འདི་ཚུ་ད་ལྟོ་ནིའུ་ཊི་རེནཊསི་འདི་ཚུ་ག་ར་ང་བཅས་ར་མར་ལས་ཨིམ་པོརཊ་འབད་དོ་བ་ལགས། ཏེ་ནིའུ་ཊི་རེནཊསི་འབད་རུང་ང་བཅས་ཨོར་གེ་ནིཀ་གི་ཐོག་ཁར་ག་དེ་འབག་ཚུགས་པས་ག། ཏེ་མ་པ་ཏེ་ང་གིས་ཨ་ནི་སྦེ་བལྟཝ་ད་འདི་འབད་ཚུགས་ནི་བཟུམ་སྦེ་མཐོངམ་མས་ལགས། ཏེ་ཨ་ནི་ཡང་པི་ལེན་ཆུང་ཀུ་ཅིག་ཨིན་ཟེར་ཞུ་ནི་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ད་ང་བཅས་བུ་ཆ་ནང་ཧའི་ཌོ་པོ་ནིཀ་ནང་ད་ག་ར་ལུ་འབད་རུང་ད་ང་གིས་ཤེས་མི་ཉམས་མྱོང་དང་ང་གིས་ཨིན་མི་ཡོན་ཏན་ཆུང་ཀུ་འདི་ལགས། ཏེ་རོགས་བཟུམ་སྦེ་ཁྱད་ཆོས་འདི་ང་མི་ང་ཤེས་ཤེསཔ་མཐོང་མཐོངམ་ཅིག་འདི་ང་བཅས་ར་འབྲུག་པའི་མི་ལུ་ག་ར་ལུ་ང་ར་སྤེལ་ནི་གི་གནམ་མེད་ས་མེད་སྤྲོ་བ་ཡོད། ཏེ་གནམ་མེད་ས་མེད་ས་ཡང་ལང་སྟེ་ཡོད་ལགས། ཏེ་ག་འཇོནམ་ཅིག་འཇོན་པ་ཤོག་ང་འབད་ས། ཏེ་ང་ཨ་རྟག་ར་ཨ་ནི་སྦེ་ཏེ་འཇོན་མ་ཚུགས་རུང་ཏེ་ང་བཅས་ར་གི་ད་ནངས་པ་མོ་བཱའིལ་ཨིན་ཝཊསི་ཨེཔ་ཨིན་ཕེསི་བུཀ་མེ་སེན་ཇར་ནང་ལུ་ཕར་ང་ལུ་ཀོན་ཊེཀཊ་གནང་སྦེ་ཏེ་ང་ལུ་ཏེ་ནཱ་ཧའི་ཌོ་པོ་ནིཀ་གི་སྐོར་ལས་ག་དེ་ག་ཅི་ཤེས་དགོ་ག་ཅི་ཤེས་དགོ་མནོ་ཡི་ག། ཏེ་ཁོ་གི་སྐོར་ལས་ཨིན་ཕོར་མེ་ཤཱན་ག་ཅི་དགོ་ག་ག་ར་ཏེ་ང་ལུ་གསུངས་པ་ཅིན་ང་ལུ་ཏེ་ང་ལུ་མི་ཞུ་མེད་ཅ་ཟེར་ང་གིས་མ་པ་ལས་མི་ཞུ་ཟེར་ཞུ་ནི། ཏེ་སི་ཀུལསི་ནང་ལས་ཕར་ཅིག་མེན་རུང་ང་རི་ཀུ་ཨེསཊ་ཏེ་ཨ་ནི་ཨིན་ལགས། ང་བཅས་ར་གི་སི་ཀུལསི་གི་ནང་ལས་ཕར་ད་ནངས་པ་ཀ་རི་ཀུ་ལམ་ནང་ཚུད་དེ་འདུག་པ་ལགས། ང་བཅས་ར་གི་སི་མཱརཊ་ཨ་ནི་ཁོང་གིས་འབད་བ་ཅིན་སི་མཱརཊ་ཨེནཌ་ཕར་མིང་ཟེར་ར་ཨིན་ཟེར་མས་པ་ལགས། ཏེ་ཨ་ནི་འབདཝ་ད་ཀ་རི་ཀུ་ལམ་ནང་ཚུད་དེ་འདུག། ཏེ་ང་གིས་སི་ཀུལསི་ནང་ལས་ཕར་ང་གིས་སློབ་དཔོན་འདི་ཚུ་ལུ་རི་ཀུ་ཨེསཊ་འབད་ནི་ཨིན་ལགས། ད་སི་ཀུལ་ཨ་ལུ་འདི་ཚུ་ནང་ཚར་གཅིག་ང་བཅས་ར་གི་པེཀ་ཊི་ཀལ་སྦེ་ཨ་ཙི་ངོ་མ་སྦེ་སྟོན་ནི་གི་དེ་ལས་ནཱ་འཁྱིད་སྦེ་བྱོན་ད་ཏེ་ཅརཇ་ག་ཅི་ཞུ་ནི་མེད། ང་གིས་ཕི་རི་སྦེ་ཕུལ་ནི་ཟེར་ཞུ་ནི་ལགས། It has come to the knowledge of the Election Commission of Bhutan that the students and teachers of educational institutions, colleges and schools who had been registered as postal voters during the primary round and wishing to vote by postal ballot during the general elections have not updated their address. As a result of this, their postal ballots are being redirected to Bhutan Post because of incorrect addresses and phone numbers. Given that these postal voters are currently on vacation, the Bhutan Post has been facing challenges in getting their postal ballots delivered to the addresses provided to the ECB. Therefore, the concerned registered postal voters are urged to collect their respective postal ballots in their names and addresses from the nearest Bhutan Post offices. Such voters must ensure to return the postal ballots to the respective returning officers immediately upon casting their votes so that the ballots reach their constituency on time. Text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  time. The State Mining Corporation Limited announces vacancies for the post of one risk officer, one company secretary, one estate manager cum assistant administrative officer, three excavator operators, and two crusher operators. Interested candidates fulfilling the set eligibility criteria may submit your applications along with the relevant documents to HR Corporate Head Office in Samtse within 10th of January 2024. For further information, please refer the terms of reference at www.smcl.bt or call 05365886 during office hours. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The His Majesty's Skidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, But be careful. Oh my God! The whole forest is on fire! I hope my husband and babies are safe. Chichi! No, no! You must fly right now! The fire will reach here anytime! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Chichi, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Chichi. I will always protect you. Ah, Chichi, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Chichi. Chichi, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. It has come to the knowledge of the Election Commission of Bhutan that the students and teachers of educational institutions, colleges and schools who had been registered as postal voters during the primary round and wishing to vote by postal ballot during the general elections have not updated their address. As a result of this, their postal ballots are being redirected to Bhutan Post because of incorrect addresses and phone numbers. Given that these postal voters are currently on vacation, the Bhutan Post has been facing challenges in getting their postal ballots delivered to the addresses provided to the ECB. Therefore, the concerned registered postal voters are urged to collect their respective postal ballots in their names and addresses from the nearest Bhutan Post offices. Such voters must ensure to return the postal ballots to the respective returning officers immediately upon casting their votes so that the ballots reach their constituency on time. Tax time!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  The State Mining Corporation Limited announces vacancies for the post of one risk officer, one company secretary, one estate manager cum assistant administrative officer, three excavator operators and two crusher operators. Interested candidates fulfilling the set eligibility criteria may submit your applications along with the relevant documents to HR Corporate Head Office in Samtse within 10th of January 2024. For further information, please refer the terms of reference at www.smcl.bt or call 05365886 during office hours. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la.